འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་ཚུ་ཞུ་ནི་འགོ་བཙུགསཔ་ད་གཅིག་ཁར་ལས་རིམ་ཕུལ་མི་ཚུ་གི་ཁ་ཐུག་ལས་གནས་ཚུལ་ལྷག་མི་ཚེ་རིང་དབང་ཕྱུག་གིས་སྐུ་གཟུགས་བཟང་པོ། ད་ལས་རིམ་འདི་ཚུ་གི་གྲས་ལས་དང་པ་ར་གནས་ཚུལ་ཚུ་ཞུ་གེ། འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ཚེ་རིང་དབང་ཕྱུག་གིས་གནས་ཚུལ་ཞུ་གེ། དུས་ཅི་ལོ་ལྟར་ཆུ་བྱ་འཕུར་དཀགཔ་གི་ལྟ་ཞིབ་འབད་མི་དང་འཁྲིལ་བ་ཅིན་རྒྱལ་ཁབ་ནང་ཆུ་བྱ་འཕུར་དཀགཔ་29ཡོདཔ་སྦེ་ཐོ་བཀོད་འབད་ནུག། དེ་ཡང་ན་ཧིང་དང་ཕྱདཔ་ད་དུས་ཅི་ཡར་སེང་སོང་ཡོདཔ་ཨིན་མས། ཏེ་རྒྱལ་འཛིན་རང་བཞིན་སྲུང་སྐྱོབ་ཚོགས་སྡེ་གིས་རབས་ཆད་ནིའི་ཉེན་ཁ་ཡོད་པའི་བྱ་སྡེ་ཉེན་སྲུང་དང་འཁྱམ་ས་དེ་ལས་གྱངས་ཁ་བལྟ་ནི་གི་དོན་ལུ་བརྟག་ཞིབ་དེ་སྤྱི་ལོ་2003ལས་ར་འབད་ནི་འགོ་བཙུགས་ནུག། འཛམ་གླིང་ནང་རབས་ཆད་ནི་འགོ་ཐོག་སྟེ་ཡོད་མི་ཆུ་བྱ་འཕུར་དཀགཔ་འདི་བྱ་སྦོམ་ཤོས་ཅིག་ཨིནམ་ད་འཛམ་གླིང་ནང་བྱ་འདི་60དེ་ཅིག་ལས་བརྒལ་མེདཔ་ཨིན་མས། དེ་ནང་ལས་བརྒྱ་ཆ་50དེ་ཅིག་འབྲུག་ལུ་ཡོདཔ་ཨིན་མས། དེ་ཡང་ཆུ་བྱ་འཕུར་དཀགཔ་བསྡོམས་ཀྱིས་29ཡོད་ས་ལས་24འདི་རི་ཁ་ལས་ཕར་ཡོདཔ་སྦེ་མཐོང་སྟེ་ཡོདཔ་ད་ལྔ་འདི་རྩི་རང་ལྕང་ཅིག་ལུ་ཡོད་མི་ཆུ་བྱ་འཕུར་དཀགཔ་ཉམས་སྲུང་འབད་ས་ལུ་ཡོདཔ་སྦེ་བཤད་ཅི། ཏེ་རྒྱལ་འཛིན་རང་བཞིན་སྲུང་སྐྱོབ་ཚོགས་སྡེ་གིས་བྱའི་རིགས་འདི་རིགས་རྒྱུན་སྤེལ་ཏེ་གྱངས་ཁ་ཡར་སེང་འབད་ནི་གི་དོན་ལས་བྱ་འདི་འཁྱམ་སའི་ཉེ་འདབས་ལུ་རིགས་རྒྱུན་ལྟེ་བ་ཅིག་གཞི་བཙུགས་འབད་ནུག། དེ་དང་གཅིག་ཁར་དུས་ཅི་བྱ་འདི་གྱངས་ཁ་མཐོ་ཤོས་ར་སྤུ་ན་གཙང་ཆུའི་མཐའམ་བདའ་སྟེ་12མཐོང་སྟེ་ཡོདཔ་ད་དེ་ལས་ཝང་ཆུ་དང་མང་སྡེ་ཆུའི་མཐའམ་བདའ་སྟེ་བཞི་བཞི་དང་ཕེབས་བསུ་རི་དྭགས་སྲུང་སྐྱོབ་ས་ཁོངས་ནང་བཞི་མཐོང་ཡོདཔ་ཨིན་མས། ཨིན་རུང་བརྟག་ཞིབ་སྙན་ཞུ་དང་འཁྲིལཝ་ད་ཧེ་མ་གྱངས་ཁ་མཐོ་ཤོས་སྦེ་ཡོད་མི་ཕོ་ཆུ་དང་མོ་ཆུ་དེ་ལས་མང་སྡེ་ཆུ་སྟོད་ཀྱི་ས་ཁོངས་ཚུ་ནང་ལུ་གྱངས་ཁ་འདི་མར་བབས་སོང་ཡོདཔ་ཨིན་མས། ད་རུང་བརྟག་ཞིབ་ཀྱི་སྐབས་ལུ་བྱ་འདི་གི་ཚང་བཞི་ཡོདཔ་སྦེ་མཐོང་ས་ལས་གསུམ་སྤུ་ན་གཙང་ཆུ་མཐའམ་བདའ་སྟེ་དང་གཅིག་མང་སྡེ་ཆུ་མཐའམ་བདའ་ཡོདཔ་སྦེ་མཐོང་ནུག། ཏེ་རྒྱལ་ཁབ་ནང་ཆུ་བྱ་འཕུར་དཀགཔ་ཚུ་འཁྱམ་སྡོད་མི་ལུ་བལྟ་བ་ཅིན་ཆུ་དང་སྐྱེ་ལྡན་རིགས་ནང་ལེགས་ཤོམ་ཡོད་པའི་བརྡ་མཚོན་སྟོནམ་ཨིན་མས། བྱ་འདི་ཧེ་མ་ཚར་ཅིག་ཤར་ལྷོ་ཨེ་ཤི་ཡ་ལུང་ཕྱོགས་ནང་འཁྱམ་སྡོད་དོ་ཡོད་རུང་ད་རེས་འབྲུག་དང་རྒྱ་གར་བྱང་ཤར་ཁ་ཐུག་དེ་ལས་མཡན་མར་ལུ་མ་གཏོགས་གཞན་མི་རྒྱལ་ཁབ་ཚུ་ནང་མེདཔ་ཨིན་མས། ཏེ་བྱ་འདི་ཚུ་ཉམས་སྲུང་འབད་ནི་གི་དོན་ལུ་རྒྱལ་འཛིན་རང་བཞིན་སྲུང་སྐྱོབ་ཚོགས་སྡེ་གིས་མི་སྡེ་ནང་ལས་ཕར་བྱ་འདི་ཚུ་གི་འཁྱམ་སའི་ས་གོ་ཉམས་སྲུང་འབད་དགོ་པའི་གོ་བརྡའི་ལས་རིམ་ཚུ་འགོ་འདྲེན་འཐབ་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དེ་བི་ཀ་པྲ་དཱན་གྱི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། འབྲུག་ཉིན་འབྲེལ་སྡེ་ཚོགས་ཀྱིས་ན་གཞོན་ཁས་བླངས་པ་ཚུ་ལུ་དབང་ཆ་བྱིན་ནི་དང་འཛམ་གླིང་ནང་གི་མི་སྡེ་གི་ལས་རིམ་ཚུ་ནང་གྲལ་ཁར་གཏོགས་བཅུག་ནི་གི་དོན་ལུ་ན་གཞོན་ཁས་བླངས་པའི་སྲིད་བྱུས་2025ཅན་མ་འདི་གསར་བཏོན་འབད་ནུག། སྲིད་བྱུས་འདི་གིས་ན་གཞོན་ཚུ་མི་སྡེ་ལུ་ཕན་ཐོགས་པའི་ཞབས་ཏོག་གི་ལཱ་ཚུ་ནང་གྲལ་ཁར་གཏོགས་བཅུག་ནི་ཨིན་མས། ཏེ་སྲིད་བྱུས་འདི་དམིགས་ཡུལ་གཙོ་བོ་ར་ཤེས་རིག་གཙུག་སྡེ་ཚུ་ནང་འབྲུག་ཉིན་འབྲེལ་སྡེ་ཚོགས་ཀྱི་སྡེ་ཕྲན་ཚུ་འགོ་བཙུགས་ཞིནམ་ལས་ན་གཞོན་ཁས་བླངས་ཀྱི་ཞབས་ཏོག་ཚུ་གཞི་བཙུགས་འབད་ནི་འདི་ཨིན་མས། དེ་བཟུམ་སྦེ་ན་གཞོན་ཚུ་ལུ་ཁས་བླངས་ཞབས་ཏོག་གི་གོ་སྐབས་ཚུ་ཡང་ཡར་དྲག་གཏང་ནིའི་དོན་ལུ་ཨིན་མས། ཏེ་སྲིད་བྱུས་འདི་ཡང་ད་རེས་འབྲུག་ཉིན་འབྲེལ་སྡེ་ཚོགས་གཞི་བཙུགས་ཀྱི་ཉིནམ་ཐེངས་བརྒྱད་པ་དང་བསྟུན་སྒོ་འབྱེད་འབད་ནུག། འབྲུག་ཉིན་འབྲེལ་སྡེ་ཚོགས་དང་འཁྲིལ་བ་ཅིན་སྲིད་བྱུས་འདི་གིས་ན་གཞོན་ཚུ་ལུ་མི་སྡེ་གི་ཞབས་ཏོག་ནང་གྲལ་ཁར་གཏོགས་ནི་གི་གོ་སྐབས་ཚུ་ཡར་དྲག་གཏང་ཚུགས་ནི་མ་ཚད་རྒྱལ་སྤྱི་གི་མི་སྡེ་གི་ལས་རིམ་ཚུ་ནང་ཡང་གྲལ་ཁར་གཏོགས་ནི་ལུ་ལྷན་ཐབས་འབད་འོང་ཟེར་ཨིན་མས། ཏེ་གནད་དོན་འདི་གི་སྐོར་ལས་ཁ་གསལ་སྦེ་མཁྱེན་ནིའི་དོན་ལུ་ང་བཅས་ཀྱི་གནས་ཚུལ་བསྡུ་ལེན་འབད་མི་བཀྲ་ཤིས་སྒྲོལ་དཀར་གྱིས་འབྲུག་ཉིན་འབྲེལ་སྡེ་ཚོགས་ཀྱི་ཡོངས་ཁྱབ་དྲུང་ཆེན་དགྲ་རྒྱལ་བསྟན་འཛིན་རྡོ་རྗེ་དང་གཅིག་ཁར་དྲི་ལན་འབད་དེ་ཡོད་མི་འདི་ཕུལ་གེ། དྲི་བ་དང་པམ་འདི་འབད་བ་ཅིན་ན་གཞོན་ཁས་བླངས་ཀྱི་སྲིད་བྱུས་འདི་རྒྱལ་ཡོངས་དགའ་སྐྱིད་དཔལ་འཛོམས་དང་རྒྱལ་ཡོངས་ན་གཞོན་གྱི་གཙོ་རིམ་ཚུ་དང་གཅིག་ཁར་འབྲེལ་བ་ག་དེ་སྦེ་ར་ཡོདཔ་ཨིན་ན་ཅིག་གསུང་གནང་ཟེར་ཞུ་ནི། ལགས་བཀའ་དྲིན་ཆེ་ཟེར་ཞུ་དོ་ལགས། ཏེ་ད་རེས་ཀྱི་ཏེ་ན་གཞོན་གྱི་སྲིད་བྱུས་ཟེར་འབད་རུང་འདྲ་ཏེ་སྤྱིར་ཏེ་ང་བཅས་ར་ཡུན་བརྟན་གྱི་ཕྱུག་པོའི་རྒྱལ་ཁབ་ཅིག་འབདཝ་ལས་བརྟེན་ཏེ་གིས་སྦེ་ཏེ་ད་ཅི་འདི་ང་བཅས་ཀྱི་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ལྟ་བ་སྦེ་ཞུ་དོ་ཅིག་འབད་བ་ཅིན་ཏེ་ང་བཅས་ཀྱི་ཏེ་གཞུང་སྐྱོང་ལེགས་སྡེ་ཟེར་ཞུ་མི་སྨོ་ལགས། Good governance། ད་ང་བཅས་ཀྱི་ཞལ་ལས་གསུམ་མས། ཏེ་ད་ཕྱག་རྟགས་གནང་གནངམ་གི་ཏེ་ད་གན་རྒྱ་འབད་རུང་འདྲ་ཡིག་ཆ་འབད་རུང་ལེ་ཤ་འདུག། ཏེ་ང་བཅས་ར་ཏེ་རྒྱལ་ཡོངས་དུས་ཆེན་ཐེངས་གཉིས་གསུམ་ཅིག་ནང་ར་མི་དབང་མངའ་བདག་རིན་པོ་ཆེ་གིས་ང་བཙུགས་དགོ་པས་ཟེར་མི་གི་ལོ་རྒྱུས་ལས་ད་དེ་ལས་བཀའ་སློབ་ལས་འགོ་བཙུགས་ཞིནམ་ད་ལུ་ཏེ་ང་བཅས་ར་ཏེ་ད་གཞུང་སྐྱོང་ལེགས་སྡེ་འདི་གཙོ་བོ་བཏོན་དགོ་པའི་སྐོར་ལས་གསུངས་དེས་ཟེར་ཞུ་ནི་ལགས། དེ་ལྟར་དུ་འབདཝ་ད་ལུ་ད་ཁ་གིས་སླབ་སྲོལ་གྱི་མཐུནམ་སྦེ་ཏེ་འབྲུག་ཉིན་འབྲེལ་སྡེ་ཚོགས་ཀྱིས་ད་རེས་ཀྱི་ཏེ་ཁས་བླངས་ ན་གཞོན་ཁས་བླངས་ཀྱི་སྲིད་བྱུས་འདི་ཏེ་ང་བཅས་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ལྟེ་བ་ལྟར་དུ་འབད་བ་ཅིན་ཏེ་དཔེར་ན་གཞུང་སྐྱོང་ལེགས་ལྡན་གྱི་ཐོག་ལས་སྦེ་འབད་ཞིནམ་ད་ལུ་ད་ང་བཅས་ད་ལྟོ་ལས་ར་གཞི་འགྱམ་བཙུགསཔ་ད་ལུ་མ་འོངས་པ་གི་ཚུ་ལུ་ཕྱག་ལཱ་དང་ཕྱག་ཞུཝ་ད་ལུ་ཏེ་དེ་ཚུ་ཕྱག་ཞུཝ་ད་ལུ་ཡང་ཏེ་ད་ང་བཅས་ར་ཟ་ཟེརཝ་དང་སྒམ་ཟེར་གྱི་ཁྱད་པར་མེད། ཏེ་དེ་ཚུ་གཙོ་རིམ་ཅིག་བཙུགསཔ་ད་ལུ་ཏེ་དེ་ཚུ་ལུ་ཁེ་ཕན་འདི་བཟོ་ཚུགས་པས་ཟེར་ཞུ་ནི་ཨིན་ལགས། ད་ད་རེས་ཀྱི་སྲིད་བྱུས་འདི་ན་གཞོན་འབྲེལ་གཏོགས་དང་འབྲེལ་བའི་གཞན་མི་སྲིད་བྱུས་ཚུ་དང་ཕྱདཔ་ད་མ་འདྲཝ་ག་ཅི་ར་ཡོདཔ་ཨིན་ན་ཅིག་གསུང་གནང་ཟེར་ཞུ་ནི་ཨིན་ལགས། དེའི་ཐད་ཁར་ལུ་འདི་སོ་སོ་སྦེ་ཡོད་ཟེར་འདི་མི་མཇལ་ལགས། ད་མ་འདྲཝ་ཟེར་རུང་ར་ང་བཅས་ཁས་བླངས་འདི་འབདཝ་ད་ལུ་ན་གཞོན་ཟེར་མི་འདི་ལུ་གོ་སྐབས་འདི་སྤྲོདཔ་ད་ལུ་ཏེ་ཁས་བླངས་ཟེར་མི་འདི་ན་གཞོན་འདི་གཅིག་ཁར་བསྡོམ་ད་ལུ་ཏེ་ང་བཅས་རྒྱལ་སྤྱིའི་ངན་འབྲེལ་སྡེ་ཚོགས་ International Federation གི་ལམ་ལུགས་དང་སྲིད་བྱུས་འདི་ཚུ་ཡང་འདུག། དེ་ལྟ་སྟེ་འབདཝ་ད་ལུ་ཏེ་ང་བཅས་ཀྱི་ཐེབས་འདི་ར་ཟེར་རུང་ཏེ་ཨ་ནི་ཅིག་ཏེ་ཁེ་ཕན་འདི་ཚུ་འབག་ནི་གི་མ་གཏོགས་ཏེ་ཐེབས་འདི་ཏེ་རྒྱལ་ཁབ་ནང་བཟུམ་ཅིག་འབད་བ་ཅིན་ཏེ་སོ་སོ་སྦེ་ག་ནི་ཡང་མེད། ད་ང་བཅས་གོ་སྐབས་འདི་ར་རྒྱལ་སྤྱི་གི་གོ་སྐབས་འདི་ཚུ་རྒྱལ་ཁབ་ནང་ཏེ་ཁོང་ན་གཞོན་འདི་ཚུ་ལུ་འབག་ནི་གི་རེ་བ་ཨིན་ཟེར་ཞུ་དོ་ལགས། ད་སྲིད་བྱུས་འདི་གིས་ན་གཞོན་ཁས་བླངས་པ་ཚུ་ལུ་ལགས་དངུལ་ཕོགས་ཐོབ་མི་ལས་བྱེདཔ་ཚུ་གི་ཚབ་སྦེ་ལཱ་འབད་བཅུག་ནི་ལུ་བཀག་ཚུགས་ག་ཟེར་ཨིན་ལགས། ཁས་བླངས་འབད་ནི་གི་ཐད་ཁར་ལུ་འདི་སྟབས་མ་བདེཝ་ཅིག་མིན་འདུག་ལགས། ད་ང་བཅས་ཀྱི་ད་དངུལ་ཕོགས་ཀྱི་ཐོབ་མི་ཚུ་གི་འདི་ད་ང་བཅས་ཁས་བླངས་ཀྱི་འདི་ཆ་རྐྱེན་དང་འགན་ཁུར་འགན་འཁྲི་འདི་ཚུ་སོ་སོ་ཡོདཔ་ལས་བརྟེན་ཏེ་གིས་སྦེ་འདི་ཚུ་གི་ནང་ལུ་ཏེ་ཁེ་དབང་ཅིག་མི་མཇལ་ཟེར་ཞུ་ནི། ད་གལ་སྲིད་ཀྱི་ད་ང་བཅས་ཀྱི་ཁས་བླངས་པ་ན་གཞོན་འབད་རུང་འདྲ་ག་དེ་སྦེ་འབད་རུང་ར་ཏེ་ང་བཅས་ར་གི་ཁས་བླངས་འདི་ཚུ་ཕྱག་ཞུཝ་ད་ལུ་ཏེ་ཁྱད་ཆོས་དང་ལྡན་མི་གི་ཁས་བླངས་པ་ཟེར་ཡོད་ལགས། ཏེ་སྦྱོང་བརྡར་རྣམ་པ་སྣ་ཚོགས་གནང་ཞིནམ་ད་ལུ་ཁྱད་ཆོས་ལྡན་པའི་འབད་བ་ཅིན་ཏེ་ད་དཔེར་ན་ལུ་ང་བཅས་ཀྱི་ད་ཕུངམ་འཛིན་སྐྱོང་གི་ཁྱད་ཆོས་ཡང་ཅིན་གློ་བུར་རྐྱེན་ངན་ཞབས་ཏོག་གི་ཕརསཊ་ཨེཌ་གི་ཁས་བླངས་པ་སྦེ་འབད་ཞིནམ་ད་ཁྱད་ཆོས་ལྡན་མི་གི་སྦྱོང་བརྡར་ཚུ་འབད་ཞིནམ་ད་ཨིནམ་འདྲཝ་ཅིག་འབད་བ་ཅིན་དཔེར་ན་ད་བདུན་ཕྲག་གཅིག་བརྒལ་བའི་སྒང་ལས་ཏེ་རོགས་འདི་ཚུ་ལུ་ཏེ་དངུལ་ཕོགས་དང་ཐོབ་པའི་གི་ལམ་ལུགས་ཡོད་ལགས། འདི་ཚུ་འབདཝ་ལས་བརྟེན་ཏེ་སྦེ་ད་ལམ་ལུགས་འདི་ཚུ་གི་ནང་ང་བཅས་ཀྱིས་འཕྲོ་མཐུད་དེ་སྦེ་ལྷན་ཐབས་སྦེ་འབད་ནི་མ་གཏོགས་ཏེ་རོགས་ཕྱག་ལཱ་གནང་མི་འདི་ཚུ་གི་ནང་ལུ་ད་ང་བཅས་ཀྱིས་ད་ཁས་བླངས་ཀྱི་ཞབས་ཏོག་གི་ཐོག་ལས་འབད་ཞིནམ་ད་ལུ་འབད་ཚུགས་པའི་གི་རེ་བ་ཡང་མེད། དེ་གུ་ལུ་འབད་ནི་གི་ཏེ་ད་དམིགས་ཡུལ་ཡང་མེད་ཟེར་ཞུ་དོ་ལགས། ལགས་སོ་ལགས། ད་འབྲུག་ངན་འབྲེལ་སྡེ་ཚོགས་ཀྱིས་ལགས་སྲིད་བྱུས་འདི་ལས་བརྒྱུད་དེ་ཡུན་བརྟན་གྱི་ཁེ་ཕན་དང་དམིགས་ཡུལ་ག་ཅི་བཟུམ་ཅིག་ར་སྒྲུབ་ནི་གི་རེ་ཆེ་བསྐྱེད་དོ་ག་ཟེར་ཅིག་ཨིན་ལགས། ད་ད་རིས་ལས་ང་བཅས་ཀྱིས་ཕུན་སུམ་ཚོགས་ཞིནམ་ད་ལུ་སྦེ་ཏེ་ད་ན་གཞོན་ཁས་བླངས་ཀྱི་སྲིད་བྱུས་ཟེར་བརྩམ་དང་གཅིག་ཁར་ལུ་ཏེ་དེ་ཚུ་ཏེ་ང་བཅས་ར་གི་ཏེ་གཙུག་ལག་ཤེས་རིག་སྤེལ་ཁང་འདི་ཚུ་ལུ་ཏེ་ང་བཅས་ཀྱིས་རྩིས་ཕུལ་ཡི་ཟེར་ཞུ་ནི་ལགས། རྩིས་ཕུལ་མི་འདི་ད་ང་བཅས་ཀྱིས་ན་གཞོན་འདི་ཚུ་ལུ་གོ་སྐབས་ཕུལ་དགོ། ན་གཞོན་ཚུ་ལུ་ཏེ་ད་ཁེ་དབང་འདི་བྱིན་དགོ་ཟེར་སླབ་ད་པ་ཏེ་མ་འབད་བ་ཅིན་མི་བཏུབ་པས། དེ་འབདཝ་ལས་བརྟེན་ཏེ་སྦེ་ད་ད་རིས་ཀྱི་ནང་ལས་འབད་ཞིནམ་ད་ལུ་ཏེ་ད་ང་བཅས་རེཌ་ཀོརོསི་ཀ་ལབ་ཟེར་ཏེ་རོགས་ད་ཤེས་རིག་སྤེལ་ཁང་ཚུ་ནང་བཙུགས་ནི་སྦེ་ཏེ་རོགས་བཀའ་ཡི་གནང་བ་ཡང་ཐོབ་འབད་ཞིནམ་ད་ལུ་ཏེ་ད་དེ་ལྟ་སྟེ་སྦེ་ཏེ་ང་བཅས་ཀྱི་ཤེས་རིག་སྤེལ་ཁང་ཚུ་ནང་ལུ་ཏེ་རེཌ་ཀོརོསི་ཀ་ལབ་ཟེར་སྦེ་གཞི་བཙུགས་པའི་སྒང་ལས་ཏེ་རང་དབང་རང་བཙན་དང་གཅིག་ཁར་ལུ་ཁེ་དབང་འདི་ཁོང་ལུ་ཕུལ་ཡི་ཟེར་ཞུ་དོ། ཏེ་ང་བཅས་འབྲུག་ངན་འབྲེལ་སྡེ་ཚོགས་ཀྱིས་དེ་ནང་ལྷན་ཐབས་ཟེར་རུང་རྒྱུ་དངོས་དཔེར་ན་མི་སྟོབས་ཀྱི་རྒྱུ་དངོས་ཁྱད་ཆོས་ཀྱི་སྦྱོང་བརྡར་གྱི་རྒྱུ་དངོས་དེ་བཟུམ་སྦེ་ད་དངུལ་གྱི་ཐད་ཁར་འབད་ཟེར་ཞུ་རུང་དེ་ཚུ་ཏེ་ཕྱི་ཁ་གི་དང་གཅིག་ཁར་ལུ་མཉམ་འབྲེལ་ཡོདཔ་དང་གཅིག་ཁར་ལུ་རྒྱལ་ཁབ་191གཞན་མི་དང་གཅིག་ཁར་ལུ་ཏེ་ད་མཐུན་འབྲེལ་ཡོདཔ་ལས་བརྟེན་ཏེ་གིས་སྦེ་དེ་ཚུ་གོ་སྐབས་འདི་འབག་ནི་གི་རེ་བ་ཨིན་ཟེར་ཞུ་དོ་ལགས། འབྲུག་ངན་འབྲེལ་སྡེ་ཚོགས་ཀྱི་ཁ་ཐུག་ལས་ན་གཞོན་ཁས་བླངས་ཀྱི་སྲིད་བྱུས་2025ཅན་མ་གསར་བཏོན་འབད་དེ་ཡོད་མི་གི་ཐོག་ལུ་ང་བཅས་རྒྱང་བསྒྲགས་ཀྱི་གནས་ཚུལ་བསྡུ་ལེན་འབད་མི་བཀྲ་ཤིས་སྒྲོལ་དཀར་གྱིས་འབྲུག་ངན་འབྲེལ་སྡེ་ཚོགས་ཀྱི་ཡོངས་ཁྱབ་དྲུང་ཆེན་དགྲ་འདུལ་བསྟན་འཛིན་རྡོ་རྗེ་དང་གཅིག་ཁར་དྲི་ལན་འབད་དེ་ཡོད་པའི་ལས་རིམ་འདི་དེམ་ཅིག་སྦེ་ཕུལ་ཚརཝ་དང་གཅིག་ཁར་ད་ལྟོ་གི་གནས་ཚུལ་ཚུ་དེམ་ཅིག་སྦེ་ཞུ་ཚར་ཡི། ད་ནཱ་ལས་ཕར་ཉིནམ་གསུམ་གྱི་གནམ་བཟང་ངན་གྱི་སྐོར་ལས་ཞུ་བ་ཅིན། ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་སྦེ་ཕྱི་རུ་ཁམས་ལས་ཆརཔ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། ད་རུང་རྒྱལ་ཁབ་ཀྱི་ས་གནས་ཁག་ཚུ་ནང་རླུང་མ་ཤུགས་སྦེ་ཕོག་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་ནངས་པ་དང་གནངས་ཚེ་གི་གཟའ་སྐར་ཚུ་ཞུ་གེ། ནངས་པ་རང་ཟླ་གསུམ་པའི་ཚེས་12གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་དང་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་གནམ་གཏོང་ལེན་འབད་ནི་དང་གོ་གནས་གསརཔ་བསྐྱོན་ནི་སྡོད་གནས་སྤོ་ནི་དང་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་དང་ས་ཐག་རིང་སར་འགྲམ་འགྲུལ་འབད་ནི་ལས་འབད་བསྟུན་གྲོས་འབད་ནི་ཚུ་མི་བཏུབ་པས། ཏེ་ནངས་པ་གཟའ་སྤེནམ་གྱི་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་ཉིནམ་ཆུ་ཚོད་1དང་སྐར་མ་37ཚུན་ཚོད་ལུ་དུས་འཁོར་དང་དབྱངས་འཆར་གཉིས་ཆ་ལས་ར་བྱང་ཤར་ཁ་ཐུག་དང་ཉིནམ་ཆུ་ཚོད་1དང་སྐར་མ་37ལས་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་གསུམ་པའི་ཚེས་13གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་ཚུ་བཟངམ་ལས་རིམ་གྲོ་འབད་ནི་དང་གོ་གནས་གསརཔ་བསྐྱོན་ནི་དགའ་སྟོན་རྟེན་འབྲེལ་བརྩི་ནི་དང་རིག་གནས་ཡིག་རྩིས་ལྷབ་ནི་སྡོད་གནས་སྤོ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་གསར་པའི་ནང་འཛུལ་ནི་དང་ཚོང་ལཱ་གསརཔ་འགོ་བཙུགས་ནི་ཚུ་ལེགས་ཤོམ་ཡོད་རུང་ལོ་ནག་ཕོགཔ་ལས་སྒྲིབ་བཅོས་མཛད་དགོཔ་འདི་གལ་ཆེན་ཨིན་པས། ཏེ་གནངས་ཚེ་གི་ཉིནམ་འདི་ཁར་འཛེམ་དགོཔ་འདི་འབད་བ་ཅིན་ཨ་ལུ་གསར་སྐྱེས་ཕྱི་ཁར་བཏོན་ནི་དང་རྩེད་སྟོན་འབད་ནི་དེ་ལས་ལྷ་གསོལ་གསོལ་ནི་དང་གསོན་གཤིན་གྱི་མོ་རྩིས་བལྟ་ནི་ཚུ་ཨིན་པས། གནངས་ཚེ་གཟའ་ཉིམ་གྱི་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་ཕྱི་རུ་ཆུ་ཚོད་3དང་སྐར་མ་13ཚུན་ཚོད་ལུ་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ལྷོ་དང་ཆུ་ཚོད་3དང་སྐར་མ་13ལས་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་ཉིནམ་གསུམ་གྱི་གནམ་བཟང་ངན་དེ་ལས་ནངས་པ་དང་གནངས་ཚེ་གི་གཟའ་སྐར་ཚུ་དེམ་ཅིག་སྦེ་ཞུ་ཚར་ཡི། དུས་ཡུན་དུམ་གྲ་ཅིག་ལས་ལས་རིམ་ཚུ་གོ་རིམ་སྦེ་ཕུལ་འོང་། བཀའ་དྲིན་ཆེ། We are privileged to have key leaders from the JMC authority share their insights on developments in the special administrative region and launch an open recruitment drive to invite Bhutanese talent to participate in His Majesty the King's vision to build a mindfully prosperous and successful JMC. དབང་འདུས་ཕོ་བྲང་རྗེ་ན་རྒེད་འོག་ཤར་ཁོག་ཐ་ཁ་རྡོ་ལུང་དགོན་པ་ལུ་ལོ་ལྟར་ལྷ་སྲོལ་ཡོད་པའི་སྟོན་མཇུག་ཐེངས་11པ་འདི་རང་ཟླ་4པའི་ཚེས་11དང་12སྤྱི་ཟླ་6པའི་སྤྱི་ཚེས་7དང་8ལུ་ལྷག་གནང་ནི་ཨིནམ་ལས་ཚོགས་པའི་འཐུས་མི་དང་དད་ཅན་སྦྱིན་བདག་ཚུ་ཞལ་འདེབས་ཕུལ་གནང་སྟེ་བཅའ་མར་གཏོགས་གནང་ཟེར་ཨིནམ་མ་ཚད་མི་སེར་ཚུ་ཡང་ཆོས་ཕྱོགས་ཀྱི་ལས་རིམ་ནང་ལུ་བཅའ་མར་གཏོགས་གནང་ཟེར་ཞུ་བ་འབདཝ་ཨིན་མས། གཞུང་གྲྭ་ཚང་གི་མཚམས་དཀོན་མཆོག་གི་བབས་པའི་ས་ལུ་སྦེ་རང་ཟླ་3པའི་ཚེས་13དྲོ་པ་ཆུ་ཚོད་6:30ལས་ཟླ་ངོ་གཉིས་ཀྱི་རིང་རྒྱབ་ཁྲིད་མགུ་ཏོ་དང་པུས་མོ་སྐེདཔ་ཤིང་འབྲས་འཛིན་མི་ལ་སོགས་པ་དང་གནོད་པའི་ཞབས་ཏོག་ཕུལ་གནང་ནི་ཟེར་ཨིན་མས། དེ་ནང་ལུ་མཇལ་མི་ཚུ་གིས་བདག་གཞན་གཉིས་ཆ་ར་ཕན་ཐབས་ཀྱི་དོན་ལུ་གཅིག་གིས་གཅིག་ལུ་གྲོགས་རམ་ག་དེ་དྲག་དྲག་འབད་དེ་ཤ་དང་ཆང་གི་རིགས་རྩ་ལས་ར་བཞེས་མ་གནང་ཟེར་ཨིན་མས། སྤ་རོ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ལམ་འགོ་དང་ཤར་པ་གི་སའི་ཇོ་བདག་དང་འབྲེལ་ཡོད་ཚུ་གིས་ས་གནས་ས་ཁོངས་འཆར་གཞིའི་ཟིན་བྲིས་ཀྱི་སྐོར་ལས་མི་མང་གྲོས་བསྟུན་ཞལ་འཛོམས་འགོ་འདྲེན་འཐབ་ནི་ཟེར་ཨིན་མས། གྲོས་བསྟུན་ཞལ་འཛོམས་ནང་ལུ་ག་ར་གིས་མཉམ་འབྲེལ་འབད་དེ་བཅའ་མར་གཏོགས་གནང་ཟེར་ཨིནམ་ད་དེ་ཡང་ལམ་འགོ་གི་དོན་ལུ་འབད་བ་ཅིན་སྤྱི་ཟླ་5པའི་སྤྱི་ཚེས་12ཉིནམ་ཆུ་ཚོད་2ལས་ཕྱི་རུ་ཆུ་ཚོད་5དང་སྐར་མ་30ཚུན་ལམ་གོང་རྒེད་འོག་ཡིག་ཚང་ནང་ལུ་དང་དེ་བཟུམ་སྦེ་ཤར་པ་གི་ས་གནས་ཀྱི་ས་ཁོངས་འཆར་གཞིའི་གྲོས་བསྟུན་ཞལ་འཛོམས་དེ་སྤྱི་ཟླ་5པའི་སྤྱི་ཚེས་13དྲོ་པ་ཆུ་ཚོད་9དང་སྐར་མ་30ལས་ཉིནམ་ཆུ་ཚོད་1ཚུན་ཤར་པ་རྒེད་འོག་ཡིག་ཚང་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཨིན་མས། ལམ་གོང་ས་གནས་ས་ཁོངས་ཀྱི་དོན་ལུ་ཐོ་བཀོད་དེ་ཉིནམ་ཆུ་ཚོད་1དང་སྐར་མ་30ལུ་དང་ཤར་པ་གི་དོན་ལུ་དྲོ་པ་ཆུ་ཚོད་9ལས་འགོ་བཙུགས་འོང་ཟེར་ཨིན་མས། ཁ་གསལ་གྱི་དོན་ལུ་རྫོང་ཁག་བདག་སྐྱོང་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། གློག་འཐེན་སྣུམ་འཁོར་བཟོ་མི་ལས་སྡེ་ཨང་དང་པ་གིས་བཟོ་སྐྲུན་འབད་ཡོད་མི་BYD་སིལ་ཟེར་མི་གློག་ཤུགས་སྣུམ་འཁོར་འདི་སྒོ་འབྱེད་འབད་ཡོདཔ་ཨིན། སྣུམ་འཁོར་འདི་ཉེན་སྲུང་ཅན་གྱི་བླེཌ་བེ་ཊི་རི་ཟེར་མི་གློག་རྫས་འཕྲུལ་ཆས་ལག་ལེན་འཐབ་དོ་ཡོདཔ་ད་འཛམ་གླིང་ནང་ལུ་བློ་གཏད་དང་ཡིད་ཆེས་བསྐྱེད་ཚུགས་ཏེ་ཡོད། BYD་སིལ་འདི་ཚད་གཞི་ཀི་ལོ་མི་ཊར་460དང་510འབད་མི་གཉིས་ཡོདཔ་ལས་གདམ་ཁ་དང་འཁྲིལ་ཐོབ་ཚུགས། སྣུམ་འཁོར་འདི་གིས་གློག་རིག་གི་མགྱོགས་ཚད་བརྡ་དོན་ལུ་བརྟེན་མགྱོགས་ཚད་ཀྱི་ཉེན་བརྡ་ཚུ་ཡང་ཐོབ་ཚུགས་ནི་དང་ཨི་མར་ཇེན་སི་ལེན་ཀི་པིང་ཨེ་སིསཊ་གི་མཐུན་རྐྱེན་ཡང་ཡོདཔ་ཨིན། དེ་གིས་ཡང་མ་ཚད་པར་དེང་སང་གི་མཐུན་རྐྱེན་མ་འདྲཝ་ལེ་ཤ་ར་ཡོདཔ་ལས་ག་ར་གིས་ཐིམ་ཕུག་བབས་པའི་ས་ལུ་ཡོད་པའི་ཨ་སང་ག་མོ་བི་ལི་ཊི་ནང་ལུ་བྱོན་གནང་། International Glory Travel གིས་ནེ་པཱལ་དང་ལྷ་ས་ལུ་གནས་སྐོར་འཁྱིད་ནི་དང་གནས་བཤད་ཚུ་ཡང་སྲོང་བཙན་སྒམ་པོའི་མ་ཎི་བཀའ་འབུམ་དང་ཨོ་རྒྱན་ཆེན་པོའི་པདྨ་བཀའ་ཐང་སོགས་ཁྱད་པར་ཚུལ་ལྡན་ཡིག་ཆ་ཚུ་ལས་བརྟེན་ཞུ་ནི་ཨིནམ་ལས་བྱོན་འདོད་ཡོད་མི་ཚུ་གིས་ཐིམ་ཕུག་ཁྲོམ་སྡེ་ཡིག་ཚང་གི་གདོང་ཕྱོགས་ལུ་ཡོད་པའི་ཡིག་ཚང་ནང་ལུ་ཐོ་བཀོད་མཛད་པར་བྱོན་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་77115128ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། People's Trade Fair གིས་གསལ་བསྒྲགས་འབད་མི་ནང་ད་རེས་གནམ་སོ་ཁའི་ཚོང་འབྲེལ་འགྲེམས་སྟོན་འདི་སྤྱི་ཟླ་5པའི་སྤྱི་ཚེས་7ལས་11ཚུན་ལྕང་གླིང་མི་ཐང་སྣུམ་འཁོར་བཞག་སའི་ས་ཁོངས་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཨིནམ་ད་འགྲེམས་སྟོན་འདི་ནང་ལུ་ནེ་པཱལ་དང་རྒྱ་གར་དེ་ལས་འབྲུག་རྒྱལ་ཁབ་ཚུ་ནང་ལས་ཚོང་པ་ཚུ་གིས་བཅའ་མར་གཏོགས་ནི་ཟེར་ཨིན་མས། ཏེ་དེ་གི་སྐབས་ལུ་རང་གི་རྒྱལ་ཁབ་དང་བསྟུན་པའི་ཁྱད་ཆོས་ཡོད་པའི་རྒྱལ་ཁབ་དེ་ཚུ་གི་ཐོན་སྐྱེད་ཀྱི་རིགས་སྐུ་འདྲ་དང་མཆོད་ཆས་དེ་ལས་ཧིན་དུ་ཆོས་ལུགས་ཀྱི་ཅ་ཆས་སྣ་ཚོགས་དང་རྒྱན་ཆས་ཀྱི་རིགས་དེ་བཟུམ་སྦེ་ར་ནང་ཆས་དང་ཐབ་ཆས་དེ་ལས་བཟོ་བཟོ་ནི་གི་སྨན་རིགས་དང་གཞན་ཅ་ཆས་ཀྱི་རིགས་ཚུ་གོང་ཚད་རན་ཏོག་ཏོ་སྦེ་ཐོབ་ཚུགས་ཟེར་ཨིན་མས། དེ་འབདཝ་ལས་ག་ར་གིས་གོ་སྐབས་བཟང་པོ་དེ་བཟུམ་གྱི་ཚོང་འབྲེལ་འགྲེམས་སྟོན་ནང་ལུ་བྱོན་གནང་ཟེར་ཨིན་མས། འབྲུག་མེ་ཏོག་ལྟ་བཤལ་གྱིས་གནམ་གྲུའི་ཐོག་ལས་ཏི་རུ་དངུལ་ཀྲམ་འབུམ་གཅིག་དང་སྟོང་ཕྲག་45སྦེ་ལྷ་ས་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་3་སི་ཊར་དང་4་སི་ཊར་ཟ་ཁང་ནང་ཨིནམ་ད་ད་ལྟོ་ཚུན་ཚོད་གནས་སྐོར་ལེ་ཤ་ཅིག་འགོ་འདྲེན་འཐབ་ཡོད་པའི་ཉམས་མྱོང་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལ་དང་ཕུལ་བཞིན་དུ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319གི་ཐོག་ལས་འབྲེལ་བ་འཐབ་གནང་ཟེར་མས། བཀྲ་ཤིས་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་སྤྱི་ཟླ་5པའི་སྤྱི་ཚེས་1ལས་འགོ་བཙུགས་ཏེ་ཨིན་ཊར་ནེཊ་ལིསི་ལའིན་ཞབས་ཏོག་ཚུ་བསྐྱར་ཞིབ་འབད་ཡོདཔ་ད་དེ་ཡང་ཁྱིམ་དང་ཚོང་ལས་དེ་ལས་གཙུག་སྡེ་ཚུ་གི་དོན་ལུ་ཞབས་ཏོག་འདི་དང་འབྲེལ་བའི་མགྱོགས་ཚད་ཡར་དྲག་གཏང་ཐབས་དང་བློ་གཏད་དང་ཡིད་ཆེས་བསྐྱེད་ཚུགས་པའི་ཞབས་ཏོག་སྟབས་བདེ་ཏོག་ཏོ་ཕུལ་ཐབས་ལུ་དམིགས་ཏེ་ཨིན་མས། དེ་དང་གཅིག་ཁར་ད་ལྟོ་ཡོད་པའི་བྲོཌ་བེནཌ་ལག་ལེན་པ་ཚུ་སྤྱི་ཟླ་5པའི་སྤྱི་ཚེས་1ལས་བསྐྱར་ཞིབ་འབད་ཡོད་པའི་ཞབས་ཏོག་གསརཔ་གི་ཐོག་ལུ་སྤོ་བཤུད་འབད་ཡི་ཟེར་མས། ཚོང་མགྲོན་པ་ཚུ་གིས་ཧེ་མ་གི་འཆར་གཞི་ཚུ་ལག་ལེན་འཐབ་མི་ཚུགས་ནི་དང་ད་རེས་ཀྱི་5G དང་4G བརྒྱུད་ལམ་ཐོག་ལས་མཐུད་འབྲེལ་འབད་ཡོད་པའི་ཨིན་ཊར་ནེཊ་ལིསི་ལའིན་ཚོང་མགྲོན་པ་ཚུ་གིས་བསྐྱར་ཞིབ་འབད་ཡོད་པའི་ཞབས་ཏོག་ཐོག་ལུ་སྤོ་བཤུད་འབད་ནི་དང་འདོད་ཡོད་པ་ཅིན་ཉེ་འདབས་ཀྱི་བཀྲ་ཤིས་བརྒྱུད་འཕྲིན་ཚོང་མགྲོན་ཞབས་ཏོག་ལྟེ་བ་ནང་ལུ་བྱོན་གནང་ཟེར་མས། འབྲུག་གསེར་གྱི་ལུང་བསྟན་གྱིས་སྤྱི་ཟླ་ལྔ་པའི་ནང་ལྷ་ས་ལུ་གནམ་གྲུའི་ཐོག་ལས་ཉིན་གྲངས་22ཀྱི་རིང་ཏི་རུ་དངུལ་ཀྲམ་150,000སྦེ་གནས་སྐོར་འཁྱིད་ནི་ཟེར་ཨིན་མས། དེ་ཡང་གནས་སྐོརཔ་ཚུ་གནས་མཇལ་ཁ་ཞུཝ་ད་སེམས་བག་ཕེབས་ཏོག་ཏོ་སྦེ་ཤུལ་ལས་བློ་འགྱོད་ག་ནི་ཡང་མེད་པར་བསམ་རྫོགས་ཏོག་ཏོ་སྦེ་མཇལ་ཁ་ཞུ་ནི་གི་གོ་སྐབས་ཡོདཔ་མ་ཚད་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་3སི་ཊར་དང་4སི་ཊར་ནང་ཨིནམ་ལས་འབྱོན་འདོད་ཡོད་མི་ཚུ་གིས་17558396གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཏམ་ཁུ་འདི་ཆོས་དང་འཇིག་རྟེན་གཉིས་ཆ་རའི་ཁ་ཐུག་ལས་ལོངས་སྤྱོད་མ་བཏུབ་པའི་རྫས་ངན་ཅིག་འབདཝ་ལས་རྒྱལ་ཁབ་ནང་ཏམ་ཁུ་དང་ཏམ་ཁུ་དང་འབྲེལ་བའི་ཐོན་སྐྱེད་ཀྱི་རིགས་ཚུ་བདེན་མིན་ཅན་སྦེ་དམ་འཛིན་འབད་ནིའི་དོན་ལུ་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་མི་མང་ལུ་ཏམ་ཁུ་འཐུང་མ་བཅུག་པའི་ས་གོ་དང་མི་མང་གི་ས་གོ་དཔེར་ན་ཚོང་སྡེ་ལྟེ་བ་སྤྲོ་ཁང་ལྟེ་བ་མི་མང་འཛོམས་ས་དང་ས་ཁོངས་བཙུགས་ཏེ་མི་མང་སྐྱེལ་འདྲེན་གྲྭ་ཚང་དང་བཤད་གྲྭ་དེ་ལས་ལྷ་ཁང་ཚུ་ནང་ཏམ་ཁུ་འཐུང་མ་བཅུགཔ་ཨིན། གལ་སྲིད་ཏམ་ཁུ་འཐུང་མ་བཅུག་པའི་ས་ཁོངས་ནང་ཏམ་ཁུ་འཐུང་པ་ཅིན་འབྲུག་གི་ཏམ་ཁུ་དམ་འཛིན་བཅའ་ཡིག་2010དང་སྒྲིག་གཞི་2016དང་འཁྲིལ་ཏེ་ཉེས་བྱ་དངུལ་ཀྲམ་500རེ་ཕོགཔ་མ་ཚད་ས་ཁོངས་དེའི་འགན་འཛིན་ལུ་ཉེས་བྱ་མི་ངོམ་རེ་ལུ་རྩིས་རྐྱབ་སྟེ་དངུལ་ཀྲམ་སྟོང་ཕྲག་རེ་ཕོགཔ་ཨིན། དེ་བཟུམ་སྦེ་ཏམ་ཁུ་འཐུང་མ་བཅུག་པའི་ས་ཁོངས་དེ་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་མེད་པ་ཅིན་ས་ཁོངས་དེའི་འགན་འཛིན་ལུ་ཉེས་བྱ་དངུལ་ཀྲམ་སྟོང་ཕྲག་10རེ་ཕོགཔ་ཨིན། ཏམ་ཁུ་བཙོང་མི་ཚོང་པ་ཚུ་གིས་འབད་རུང་ཏམ་ཁུ་དང་ཏམ་ཁུའི་ཐོན་སྐྱེད་ཚུ་ཕྱི་ཁར་གསལ་སྟོན་འབད་ནི་དང་བཀྲམ་སྤེལ་འབད་ནི་ལ་སོགས་པ་ཚུ་འབད་མ་ཆོགཔ་མ་ཚད་ཏམ་ཁུ་དུམ་རེ་རེ་སྦེ་ཡང་བཙོང་མ་ཆོགཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་ཉེས་བྱ་སྟོང་ཕྲག་གཅིག་ལས་སྟོང་ཕྲག་36གི་བར་ན་ཕོགཔ་ཨིན། དེ་ལས་ཚོང་པ་ཚུ་གིས་རང་སོའི་ས་ཁོངས་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་བཞག་དགོཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་ཉེས་བྱ་དང་ཉེས་ཆད་ཚུ་དམ་དམ་སྦེ་བཀལཝ་ཨིན། དེ་འབདཝ་ལས་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་ནི་ལས་ག་དེ་དྲག་དྲག་འཛེམ་གནང་། གློག་འཐེན་སྣུམ་འཁོར་བཟོ་མི་ལས་སྡེ་ཨང་དང་པ་གིས་བཟོ་སྐྲུན་འབད་ཡོད་མི་BYD སིལ་ཟེར་མི་གློག་ཤུགས་སྣུམ་འཁོར་འདི་སྒོ་འབྱེད་འབད་ཡོདཔ་ཨིན། སྣུམ་འཁོར་འདི་ཉེན་སྲུང་ཅན་གྱི་བླེཌ་བེ་ཊི་རི་ཟེར་མི་གློག་རྫས་འཕྲུལ་ཆས་ལག་ལེན་འཐབ་དོ་ཡོདཔ་ད་འཛམ་གླིང་ནང་ལུ་བློ་གཏད་དང་ཡིད་ཆེས་བསྐྱེད་ཚུགས་ཏེ་ཡོད། BYD སིལ་འདི་ཚད་གཞི་ཀི་ལོ་མི་ཊར་460དང་510འབད་མི་གཉིས་ཡོདཔ་ལས་གདམ་ཁ་དང་འཁྲིལ་ཐོབ་ཚུགས། སྣུམ་འཁོར་འདི་གིས་གློག་རིག་གི་མགྱོགས་ཚད་བརྡ་དོན་ལུ་བརྟེན་མགྱོགས་ཚད་ཀྱི་ཉེན་བརྡ་ཚུ་ཡང་ཐོབ་ཚུགས་ནི་དང་Emergency Lane Keeping Assist གི་མཐུན་རྐྱེན་ཡང་ཡོདཔ་ཨིན། དེ་གིས་ཡང་མ་ཚད་པར་དེང་སང་གི་མཐུན་རྐྱེན་མ་འདྲཝ་ལེ་ཤ་ར་ཡོདཔ་ལས་ག་ར་གིས་ཐིམ་ཕུག་བ་སྦིས་ས་ལུ་ཡོད་པའི་ཨ་སང་ག་མོ་བི་ལི་ཊི་ནང་ལུ་བྱོན་གནང་། སྤ་རོ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ལམ་འགོ་དང་ཤར་བ་གི་སའི་ཇོ་བདག་དང་འབྲེལ་ཡོད་ཚུ་གིས་ས་གནས་ས་ཁོངས་འཆར་གཞིའི་ཟིན་བྲིས་ཀྱི་སྐོར་ལས་མི་མང་གྲོས་བསྟུན་ཞལ་འཛོམས་འགོ་འདྲེན་འཐབ་ནི་ཟེར་ཨིན་མས། གྲོས་བསྟུན་ཞལ་འཛོམས་ནང་ལུ་ག་ར་གིས་མཉམ་འབྲེལ་འབད་དེ་བཅའ་མར་གཏོགས་གནང་ཟེར་ཨིནམ་ད་དེ་ཡང་ལམ་འགོ་གི་དོན་ལུ་འབད་བ་ཅིན་སྤྱི་ཟླ་ལྔ་པའི་སྤྱི་ཚེས་12ཉིན་མ་ཆུ་ཚོད་2ལས་ཕྱི་རུ་ཆུ་ཚོད་5:30ཚུན་ལམ་གོང་རྒེད་འོག་ཡིག་ཚང་ནང་ལུ་དང་དེ་བཟུམ་སྦེ་ཤར་བ་གི་ས་གནས་ཀྱི་ས་ཁོངས་འཆར་གཞིའི་གྲོས་བསྟུན་ཞལ་འཛོམས་དེ་སྤྱི་ཟླ་ལྔ་པའི་སྤྱི་ཚེས་13དྲོ་པ་ཆུ་ཚོད་9:30ལས་ཉིན་མ་ཆུ་ཚོད་1ཚུན་ཤར་བ་རྒེད་འོག་ཡིག་ཚང་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཨིན་མས། ལམ་གོང་ས་གནས་ས་ཁོངས་ཀྱི་དོན་ལུ་ཐོ་བཀོད་དེ་ཉིན་མ་ཆུ་ཚོད་1:30ལུ་དང་ཤར་བ་གི་དོན་ལུ་དྲོ་པ་ཆུ་ཚོད་9ལས་འགོ་བཙུགས་འོང་ཟེར་ཨིན་མས། ཁ་གསལ་གྱི་དོན་ལུ་རྫོང་ཁག་བདག་སྐྱོང་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། International Glory Travel གིས་ནེ་པཱལ་དང་ལྷ་ས་ལུ་གནས་སྐོར་འཁྱིད་ནི་དང་གནས་བཤད་ཚུ་ཡང་སྲོང་བཙན་སྒམ་པོའི་མ་ཎི་བཀའ་འབུམ་དང་ཨོ་རྒྱན་ཆེན་པོའི་པདྨ་བཀའ་ཐང་སོགས་ཁྱད་པར་ཚུལ་ལྡན་ཡིག་ཆ་ཚུ་ལས་བརྟེན་ཞུ་ནི་ཨིནམ་ལས་བྱོན་འདོད་ཡོད་མི་ཚུ་གིས་ཐིམ་ཕུག་ཁྲོམ་སྡེ་ཡིག་ཚང་གི་གདོང་ཕྱོགས་ལུ་ཡོད་པའི་ཡིག་ཚང་ནང་ལུ་ཐོ་བཀོད་མཛད་པར་བྱོན་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་77115128ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བཀྲ་ཤིས་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་སྤྱི་ཟླ་ལྔ་པའི་སྤྱི་ཚེས་1ལས་འགོ་བཙུགས་ཏེ་ཨིན་ཊར་ནེཊ་ལིསི་ལའིན་ཞབས་ཏོག་ཚུ་བསྐྱར་ཞིབ་འབད་ཡོདཔ་ད་དེ་ཡང་ཁྱིམ་དང་ཚོང་ལས་དེ་ལས་གཙུག་སྡེ་ཚུ་གི་དོན་ལུ་ཞབས་ཏོག་འདི་དང་འབྲེལ་བའི་མགྱོགས་ཚད་ཡར་དྲག་གཏང་ཐབས་དང་བློ་གཏད་དང་ཡིད་ཆེས་བསྐྱེད་ཚུགས་པའི་ཞབས་ཏོག་སྟབས་བདེ་ཏོག་ཏོ་ཕུལ་ཐབས་ལུ་དམིགས་ཏེ་ཨིན་མས། དེ་དང་གཅིག་ཁར་ད་ལྟོ་ཡོད་པའི་བྲོཌ་བེནཌ་ལག་ལེན་པ་ཚུ་སྤྱི་ཟླ་ལྔ་པའི་སྤྱི་ཚེས་1ལས་བསྐྱར་ཞིབ་འབད་ཡོད་པའི་ཞབས་ཏོག་གསརཔ་གི་ཐོག་ལུ་སྤོ་བཤུད་འབད་ཡི་ཟེར་མས། ཚོང་མགྲོན་པ་ཚུ་གིས་ཧེ་མ་གི་འཆར་གཞི་ཚུ་ལག་ལེན་འཐབ་མི་ཚུགས་ནི་དང་ད་རེས་ཀྱི་5G དང་4G བརྒྱུད་ལམ་ཐོག་ལས་མཐུད་འབྲེལ་འབད་ཡོད་པའི་ཨིན་ཊར་ནེཊ་ལིསི་ལའིན་ཚོང་མགྲོན་པ་ཚུ་གིས་བསྐྱར་ཞིབ་འབད་ཡོད་པའི་ཞབས་ཏོག་ཐོག་ལུ་སྤོ་བཤུད་འབད་ནི་དང་འདོད་ཡོད་པ་ཅིན་ཉེ་འདབས་ཀྱི་བཀྲ་ཤིས་བརྒྱུད་འཕྲིན་ཚོང་མགྲོན་ཞབས་ཏོག་ལྟེ་བ་ནང་ལུ་བྱོན་གནང་ཟེར་མས། དབང་འདུས་ཕོ་བྲང་རྗེ་ན་རྒེད་འོག་ཤར་ཁོག་ཐ་ཁ་རྡོ་ལུང་དགོན་པ་ལུ་ལོ་ལྟར་ལྷག་སྲོལ་ཡོད་པའི་སྟོན་མཇུག་ཐེངས་11པ་འདི་རང་ཟླ་4པའི་ཚེས་11དང་12 སྤྱི་ཟླ་6པའི་སྤྱི་ཚེས་7དང་8ལུ་ལྷག་གནང་ནི་ཨིནམ་ལས་ཚོགས་པའི་འཐུས་མི་དང་དད་ཅན་སྦྱིན་བདག་ཚུ་ཞལ་འདེབས་ཕུལ་གནང་སྟེ་བཅའ་མར་གཏོགས་གནང་ཟེར་ཨིནམ་མ་ཚད་མི་སེར་ཚུ་ཡང་ཆོས་ཕྱོགས་ཀྱི་ལས་རིམ་ནང་ལུ་བཅའ་མར་གཏོགས་གནང་ཟེར་ཞུ་བ་འབདཝ་ཨིན་མས། གཞུང་གྲྭ་ཚང་གིས་མཚམས་དཀོན་མཆོག་གི་བབས་པའི་ས་ལུ་སྦེ་རང་ཟླ་3པའི་ཚེས་13དྲོ་པ་ཆུ་ཚོད་6ལས་ཟླ་ངོ་གཉིས་ཀྱི་རིང་རྒྱབ་ཁྲིད་མགུ་ཏོ་དང་པུས་མོ་སྐེདཔ་ཤིང་འབྲས་འཛིན་མི་ལ་སོགས་པ་དང་ནད་པའི་ཞབས་ཏོག་ཕུལ་གནང་ནི་ཟེར་ཨིན་མས། དེ་ནང་ལུ་མཇལ་མི་ཚུ་གིས་བདག་གཞན་གཉིས་ཆ་ར་ཕན་ཐབས་ཀྱི་དོན་ལུ་གཅིག་གིས་གཅིག་ལུ་གྲོགས་རམ་ག་དེ་དྲག་དྲག་འབད་དེ་ཤ་དང་ཆང་གི་རིགས་རྩ་ལས་ར་བཞེས་མ་གནང་ཟེར་ཨིན་མས། ཏམ་ཁུ་འདི་ཆོས་དང་འཇིག་རྟེན་གཉིས་ཆ་རའི་ཁ་ཐུག་ལས་ལོངས་སྤྱོད་མ་བཏུབ་པའི་རྫས་ངན་ཅིག་འབདཝ་ལས་རྒྱལ་ཁབ་ནང་ཏམ་ཁུ་དང་ཏམ་ཁུ་དང་འབྲེལ་བའི་ཐོན་སྐྱེད་ཀྱི་རིགས་ཚུ་བདེན་མིན་ཅན་སྦེ་དམ་འཛིན་འབད་ནིའི་དོན་ལུ་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་མི་མང་ལུ་ཏམ་ཁུ་འཐུང་མ་ཆོག་པའི་ས་གོ་དང་མི་མང་གི་ས་གོ་དཔེར་ན་ཚོང་སྡེ་ལྟེ་བ་སྤྲོ་ཁང་ལྟེ་བ་མི་མང་འཛོམས་ས་དང་ས་ཁོངས་བཙུགས་ཏེ་མི་མང་སྐྱེལ་འདྲེན་གྲྭ་ཚང་དང་བཤད་གྲྭ་དེ་ལས་ལྷ་ཁང་ཚུ་ནང་ཏམ་ཁུ་འཐུང་མ་ཆོགཔ་ཨིན། གལ་སྲིད་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་པ་ཅིན་འབྲུག་གི་ཏམ་ཁུ་དམ་འཛིན་བཅའ་ཡིག་2010དང་སྒྲིག་གཞི་2016དང་འཁྲིལ་ཏེ་ཉེས་བྱ་དངུལ་ཀྲམ་500རེ་ཕོགཔ་མ་ཚད་ས་ཁོངས་དེའི་འགན་འཛིན་ལུ་ཉེས་བྱ་མི་ངོམ་རེ་ལུ་རྩིས་རྐྱབ་སྟེ་དངུལ་ཀྲམ་སྟོང་ཕྲག་རེ་ཕོགཔ་ཨིན། དེ་བཟུམ་སྦེ་ཏམ་ཁུ་འཐུང་མ་ཆོག་པའི་ས་ཁོངས་དེ་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་མེད་པ་ཅིན་ས་ཁོངས་དེའི་འགན་འཛིན་ལུ་ཉེས་བྱ་དངུལ་ཀྲམ་སྟོང་ཕྲག་10རེ་ཕོགཔ་ཨིན། ཏམ་ཁུ་བཙོང་མི་ཚོང་པ་ཚུ་གིས་འབད་རུང་ཏམ་ཁུ་དང་ཏམ་ཁུའི་ཐོན་སྐྱེད་ཚུ་ཕྱི་ཁར་གསལ་སྟོན་འབད་ནི་དང་བཀྲམ་སྤེལ་འབད་ནི་ལ་སོགས་པ་ཚུ་འབད་མ་ཆོགཔ་མ་ཚད་ཏམ་ཁུ་དུམ་རེ་རེ་སྦེ་ཡང་བཙོང་མ་ཆོགཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་ཉེས་བྱ་སྟོང་ཕྲག་གཅིག་ལས་སྟོང་ཕྲག་36གི་བར་ན་ཕོགཔ་ཨིན། དེ་ལས་ཚོང་པ་ཚུ་གིས་རང་སོའི་ས་ཁོངས་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་བཞག་དགོཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་ཉེས་བྱ་དང་ཉེས་ཆད་ཚུ་དམ་དམ་སྦེ་བཀལཝ་ཨིན། དེ་འབདཝ་ལས་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་ནི་ལས་ག་དེ་དྲག་དྲག་འཛེམ་གནང་། བཙག་འཐུ་ལས་གྲུབ་པའི་གི་འཐུས་མི་ཅིག་སྦེ་ཁྱེད་ལུ་ཨ་ནི་བཟོ་གེ་འབད་གེ་བཅའ་གེ་ཟེར་ཚོགས་ཁང་ནང་ལུ་བརྗོད། ཆགས་འདུག་པས་ཟེར། ཏེ་ཧེ་མ་གི་ཤུལ་ཨིན་ན་ཡང་ཅིན་ད་རིས་ཀྱི་གྲུབ་འབྲས་སྦེ་ཐོན་དོ་ག་ཨ་ནི་སྦེ་ཆགས་འདུག་པས་ཟེར། ཏེ་ཆོས་ཟབ་ཟེར་དུས་ཟབ་ཟེར་དུས་ཅི་བཟུམ་སྦེ་གོ་སྐབས་ཡོད་ས་ལུ་ཉེན་ཁ་ཡང་དེ་སྦེ་ཉེན་ཁ་ཚུ་ཐོན་འདུག་པས་ཟེར། སྐུ་གཟུགས་བཟང་པོ། ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི། ད་རིས་ཀྱི་ལས་རིམ་འདི་ཨིནམ་འདྲཝ་ཅིག་འབད་བ་ཅིན་སྤྱིར་བཏང་གི་སྲིད་བྱུས་དང་ཁྲིམས་གཞན་ག་ཅི་དང་ཡང་མ་འདྲ་བའི་གི་དམིགས་བསལ་གྱི་ལས་རིམ་ཅིག་གདམ་ཁ་རྐྱབ་སྟེ་གི་སྦེ་ཡོད་ཟེར་ཞུ་ནི། དེ་སྦེ་གདམ་ཁ་རྐྱབ་དགོ་མི་འདི་ད་རིས་ང་བཅས་ར་གི་རྒྱལ་ཁབ་ནང་ལུ་ཁྲིམས་ཟེརཝ་འབད་ནི་མིན་འདུག། ཡིག་ཆ་གི་རིགས་ག་ཅི་ར་འབད་རུང་སྐད་སྒྱུར་དང་འབྲེལ་བའི་གི་སྟབས་མ་བདེཝ་འདི་སྲིད་བྱུས་དང་ཁྲིམས་བཟོ་གི་གནས་ཚུལ་འདི་ཚུ་ནང་ཡང་ཐོནམ་ཨིནམ་ཏེ་ང་བཅས་ག་ར་གིས་མཁྱེན་ཟེར་ཞུ་ནི། དེ་འབདཝ་ལས་བརྟེན་ཏེ་གི་སྦེ་ང་བཅས་ར་སྐད་སྒྱུར་ཟེར་མི་འདི་ག་དེ་སྦེ་རྐྱབ་རུང་བཏུབ་འདྲས། མི་རང་རང་སོ་སོ་གི་ལྕོགས་གྲུབ་རང་རང་སོ་སོ་གི་འཇོན་ཐབས་དང་འཁྲིལ་ཏེ་གི་སྦེ་ཡིག་ཆ་གི་རིགས་ཚུ་ག་དེ་སྦེ་སྐད་སྒྱུར་རྐྱབ་རུང་བཏུབ་དོ་འདྲས་མནོ་བའི་གི་ཚོར་སྣང་ཅིག་བྱུངམ་ལས་བརྟེན་ཏེ་གི་སྦེ་ད་རིས་སྐད་སྒྱུར་ཟེར་མི་འདི་ག་དེམ་ཅིག་ལུ་ཧ་གོ་དགོཔ་ཨིན་ན། སྐད་སྒྱུར་དང་བསྟུན་བསྟུན་པའི་གི་རབ་དང་རིམ་པ་འདི་ཚུ་སྒྲིག་སྟེ་གི་སྦེ་འདི་རྐྱབ་དགོ་པ་ཅིན་ག་དེ་སྦེ་རྐྱབ་ན། འདི་རྐྱབ་ཐངས་ག་དེ་སྦེ་ཨིན་ན། འདི་རྐྱབ་དགོ་པ་ཅིན་མི་ལུ་ཁྱད་ཚད་དང་ཉམས་མྱོང་ཡོན་ཏན་འདི་ཚུ་ག་ཅི་ར་དགོ་ག། གཞི་འདི་ཚུ་ལུ་བཟུང་སྟེ་གི་སྦེ་ལས་རིམ་ཅིག་ཕུལ་ནི་གི་སྦེ་བཅའ་སྒྲིག་རྐྱབ་སྟེ་ཡོད་ཟེར་ཞུ་ནི། དེ་གི་དོན་ལུ་ང་རའི་སྐུ་མགྲོན་འདི་ཨིནམ་འདྲཝ་ཅིག་འབད་བ་ཅིན་འབྲུག་གཞུང་འཕྲུལ་རིག་ལས་སྡེ་ནང་ལས་སློབ་དཔོན་ཀུན་བཟང་རྡོ་རྗེ་ནཱ་བཞུགས་ཏེ་གི་སྦེ་ཡོད་ཟེར། ད་ང་ར་གིས་ཞུ་བ་ཕུལ་བཞིན་དུ་ནཱ་བྱོན་གནང་མི་ལུ་བཀའ་དྲིན་ཆེ་ཟེར། ད་ཅི་གོང་ལས་ཞུ་དོ་བཟུམ་སྦེ་ཨིན་ལགས། སྐད་སྒྱུར་ཟེར་མི་འདི་མི་རང་རང་སོ་སོ་གི་ལྕོགས་གྲུབ་དང་འཁྲིལ་ཏེ་གི་སྦེ་ག་དེ་སྦེ་རྐྱབ་རུང་བཏུབ་དོ་འདྲས་མནོ་བའི་གི་ཚོར་སྣང་ཅིག་ཡོདཔ་ལས་བརྟེན་ཏེ་གི་སྦེ་ད་རིས་ལས་རིམ་འདི་འགོ་འདྲེན་འཐབ་ཅི་ཟེར། དེ་འབདཝ་ལས་བརྟེན་ད་མ་དྲི་ལན་འབདཝ་ད་ལུ་སྟབས་བདེ་ཏོག་ཏོ་སྦེ་མི་གིས་ཧ་གོ་ནི་གི་དོན་ལུ་ང་ར་གི་ཁ་ཐུག་ལས་དང་པ་ར་སྐད་སྒྱུར་ཟེར་མི་འདི་ག་བཟུམ་ཅིག་ལུ་ཧ་གོ་དགོཔ་ཨིན་ན་ངོ་སྤྲོད་མདོར་བསྡུས་ཅིག་ནཱ་ལས་འདི་ཅིག་གསན་གནང་ཟེར། ལགས་སོ་ལགས། སློབ་དཔོན་ཚུ་དང་པ་ར་ད་ནཱ་གི་འབྲུག་རྒྱང་བསྒྲགས་ལས་འཛིན་གྱི་ཁ་ཐུག་ལས་འབད་ཞིན་ན་ཏེ་ང་ལུ་དེ་བཟུམ་མའི་གི་སྐད་སྒྱུར་གྱི་སྐོར་ལས་ལོ་རྒྱུས་བཤད་ནི་ཅིག་གི་གོ་སྐབས་ཅིག་གནང་སྦེ་འབད་མི་འདི་ལུ་ཏེ་ནཱ་འབྲུག་རྒྱང་བསྒྲགས་ལས་འཛིན་དང་ལྷག་པར་དུ་སློབ་དཔོན་ཁྱོད་ར་ལུ་ག་ནི་བ་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན་ལགས། ཏེ་དེ་བཟུམ་སྦེ་ར་ད་ང་བཅས་ར་ནཱ་རྒྱང་མཐོང་གཟིགས་མི་གི་སྐུ་མགྲོན་ཆེ་འབྲིང་ཆུང་གསུམ་ ག་ར་ལུ་ཡང་ཏེ་སྐུ་གཟུགས་བཟང་པོ་ཟེར་ཞུ་ནི་དང་འབྲེལ་ཏེ་ད་རིས་ང་ར་མ་པ་འདི་ལུ་གནམ་མེད་ས་མེད་མཁསཔ་ཅིག་སྦོམ་སྦེ་འདི་ག་ནི་ཡང་མེད། ཏེ་ང་རའི་ཤེས་ཤེསཔ་མཐོང་མཐོངམ་ཅིག་ཏེ་ཞུ་ནི་གི་རྩིས་ཅིག་རྐྱབ་གེ་ཟེར་ཞུ་ནི་སྦེ་ཨིན་ལགས། ད་ནཱ་གི་དྲི་བ་གཙོ་བོ་ང་བཅས་ར་སྐད་སྒྱུར་ཟེར་མི་འདི་ཏེ་ག་ཅི་བཟུམ་ཅིག་ལུ་གོ་དགོཔ་ཨིན་ན་ཟེར་གསུངས་མས་སྨོ་ལགས། ཏེ་མ་གཞི་ད་སྐད་སྒྱུར་འདི་ང་བཅས་ར་གི་འབྲུག་རྒྱལ་ཁབ་ནང་ལུ་ད་རྐྱབ་ནི་རྐྱབ་ར་རྐྱབ་དགོ་པས་སྨོ་ལགས་སྐད་སྒྱུར་འདི། ཏེ་དེ་འབདཝ་ད་ད་འདི་གི་སྐོར་ལས་ག་ར་གིས་མ་པ་ཧ་གོ་མི་འདི་ཏེ་ད་ལེ་ཤ་ར་ཡོདཔ་འོང་། ཨིན་རུང་ཧ་མ་གོ་མི་ཚུ་གི་དོན་ལུ་ཧ་གོ་བཟོ་དགོཔ་འདི་ཁག་ཆེ་ལགས། ཏེ་ད་སྐད་སྒྱུར་ཟེར་མི་འདི་གཙོ་བོ་ར་ང་བཅས་ར་ད་སྤྱིར་བཏང་ཅིག་སྦེ་ཞུ་བ་ཅིན་ང་བཅས་ར་འཛམ་བུ་གླིང་ནང་ལུ་ཏེ་ཁ་སྐད་སྐད་རིགས་མི་འདྲ་བ་དཔེ་འབད་བ་ཅིན་ད་ང་བཅས་ར་འབྲུག་རྒྱལ་ཁབ་ཀྱི་རྒྱལ་ཡོངས་སྐད་ཡིག་རྫོང་ཁ་མས་སྨོ་ལགས། ཏེ་དེ་བཟུམ་སྦེ་ང་བཅས་ར་ཁྱིམ་ཚང་རྒྱལ་ཁབ་ཀྱི་ད་མར་རྒྱ་གར་གྱི་འབད་བ་ཅིན་ཏེ་རུང་ཧིན་དི་མས། དེ་ལས་རྒྱ་ནག་གི་འབད་བ་ཅིན་ད་མན་ཌ་རིན་མས། དེ་བཟུམ་སྦེ་མར་བང་ལ་དེཤ་གི་འབད་བ་ཅིན་ད་བེང་ག་ལི་འདི་མས། བལ་ཡུལ་གྱི་ནེ་པ་ལི་ལོ། དེ་བཟུམ་སྦེ་ད་ང་བཅས་ར་རྒྱལ་ཁབ་རང་རང་སོ་སོ་གི་ད་ཇ་པཱན་འབད་བ་ཅིན་ཇ་པ་ནིསི། ར་ཤི་ཡ་འབད་བ་ཅིན་ར་ཤི་ཡན་ལོ། ཕ་རཱནསི་འབད་བ་ཅིན་ཕྲེནཆ་ལོ། པོར་ཅུ་གཱལ་འབད་བ་ཅིན་པོར་ཅུ་གིསི་ལོ། དེ་བཟུམ་སྦེ་ཕར་ཨ་མེ་རི་ཀ་དང་ཨིང་ལེནཌ་འདི་ཚུ་གི་འབད་བ་ཅིན་ཨིང་ལིཤ་ལོ་ཟེར་རྒྱལ་ཁབ་རང་རང་སོ་སོ་གི་དང་པ་རྒྱལ་ཡོངས་སྐད་ཡིག་སྨོ་ལགས། ཏེ་དེ་ལས་དེ་གིས་མ་ཚད་པར་ད་རྒྱལ་ཁབ་རང་རང་སོ་སོ་གི་ས་གོ་ནང་ལུ་ཏེ་ལུང་ཕྱོགས་སོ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 ་གི་ཏེ་ཡུལ་སྐད་མ་འདྲཝ། དཔེ་འབད་བ་ཅིན་ང་བཅས་འབྲུག་རྒྱལ་ཁབ་ནང་བཟུམ་ཅིག་འབད་རུང་ད་རྫོང་ཁ་མ་བརྩི་བར་ཡུལ་སྐད་ལེ་ཤ་ཅིག་ཡོདཔ་ཏེ་སྨོ་ཤིག་ལགས། ད་དཔེ་དུམ་གྲ་ཅིག་བཀོད་ད་པ་ཅིན་ང་བཅས་ར་བུམ་ཐང་ཚང་ལ་ལྷོག་པོ་དགོན་སྡེ་ལེབ་ཅ་ཨིན་དོ་ཨ་རན་ལོ། དེ་ལས་དྭགས་པོ་གི་ཁ་ལོ་བྲོ་ཀེཊ་ལོ་བྲོ་ཀཊ་ལོ་ལ་ཁ་ལོ། དེ་ལས་ཏེ་ཁེང་ཁ་ཀུར་སྟོད་ཆ་ལི་ཛ་ལ་གཉན་ཁ་ཟེར་ཡོདཔ་ཅིག་ང་བཅས་ཀྱི་འབྲུག་རྒྱལ་ཁབ་ཆུང་ཀུ་ཅིག་ནང་ར་ཁ་སྐད་མ་འདྲཝ་20་དེ་ཅིག་འདུག་པ་ལགས། དེ་བཟུམ་སྦེ་ཏེ་ད་རྒྱལ་ཁབ་སྦོམ་ཚུ་ནང་འདི་ག་དེམ་ཅིག་འོང་སྨོ་ཤིག་ལགས། ཏེ་ད་མདོར་བསྡུ་བ་ཅིན་འཛམ་བུ་གླིང་ནང་གི་ཁ་སྐད་ཡོངས་བསྡོམས་ད་ཡོདཔ་ཅིག་གྲངས་ཀ་སྦེ་གྱངས་ཁ་སྦེ་རྩིས་རྐྱབ་པ་ཅིན་ཡོདཔ་ཅིག་ད་ལྟོ་7100་ལྷགཔ་ཅིག་འདུག་ཟེར་མས་པ་ལགས། ཏེ་7100་ལྷགཔ་ཅིག་ནང་ལས་ཡིག་ཐོག་བྲིས་ཚུལ་ཡོད་པའི་གི་ཁ་སྐད་འདི་སྐད་ཡིག་འདི་ཨིནམ་འདྲཝ་ཅིག་འབད་བ་ཅིན་200་300་འི་བར་ན་འདུག་ཟེར་མས་ལགས། ཏེ་200་300་དེ་ད་ཞིབ་འཚོལ་པ་ལ་ལུ་ཅིག་གིས་འབད་བ་ཅིན་230་ལྷགཔ་ཅིག་འདུག་ཟེར་མས། ལ་ལུ་290་དེ་ཅིག་འདུག་ཟེར་མས། ལ་ལུ་300་ཨིན་མས་ཟེར་མས། ཏེ་ག་དེ་སྦེ་ར་ཨིན་རུང་200་300་གི་བར་ན་ཡོདཔ་སྦེ་ང་བཅས་ཧ་གོ་དགོ་པས། ཏེ་ཨ་ནེམ་ཅིག་ད་འཛམ་བུ་གླིང་ནང་ལུ་ཁ་སྐད་ཨ་ནེམ་ཅིག་ཡོད་པའི་གི་ནང་ན་ལུ་ཏེ་ང་བཅས་ར་སྐད་སྒྱུར་ཟེར་མི་འདི་ཡིག་ཐོག་གི་སྐད་སྒྱུར་ཨིན་རུང་འདྲ། དེ་བཟུམ་སྦེ་ངག་ཐོག་གི་སྐད་སྒྱུར་ཨིན་རུང་འདྲ། དེ་ལས་ཕར་བརྗོད་བྱ་དོན་དག་འདི་ཏེ་ད་ཆོས་ཀྱི་དོན་དག་ཨིན་རུང་སྲིད་ཀྱི་དོན་དག་ཨིན་རུང་ཡང་ཅིན་ཏེ་ང་བཅས་ར་འཚོ་བའི་གནས་སྟངས་དང་བསྟུན་པའི་གི་ད་སྲུང་དང་བློ་ཟེར་དང་རྩོམ་དང་ཏེ་སྒྲུང་དང་ཨ་ནི་བཟུམ་ག་ཅི་ར་ཨིན་ཏེ་འབད་ཟེར་ཅི་རུང་གཙོ་བོ་ར་ཨ་ནི་ཚུ་བསྒྱུར་ས་གི་སྐད་ཡིག་ཟེར། དེ་ལས་ཕར་ག་ཅི་ལོ་བསྒྱུར་ནི་གི་སྐད་ཡིག་ཕར་བསྒྱུར་ས་གི་སྐད་ཡིག་ཟེར། ཨིང་ལིཤ་ནང་འབད་བ་ཅིན་ཚུར་བསྒྱུར་ནི་གི་སྐད་ཡིག་འདི་སོརསི་ལེང་གུཨེཇ་ཟེར་སླབ་མས་པ། དེ་ལས་ཕར་བསྒྱུར་ས་གི་སྐད་ཡིག་འདི་འབད་བ་ཅིན་ཊར་གེཊ་ལེང་གུཨེཇ་ཟེར། ཏེ་ཨ་ནི་ད་ཁ་སྐད་ག་ཅི་ལས་ག་ཅི་ནང་བསྒྱུར་ནི་ཨིན་ན་ཨ་ནི་འདི་ཚུ་གི་བར་ན་ལུ་གོ་དོན་མ་འཁྲུལ་བར་སྦེ་ཏེ་སྐད་ཡིག་གཅིག་གིས་གཅིག་ལུ་ང་བཅས་འབད་བ་ཅིན་ནོར་འཁྲུལ་མེད་པར་སྦེ་གོ་དོན་རྩིས་སྤྲོད་དེ་གིས་སྦེ་བསྒྱུར་མི་ཅིག་ལུ་སྐད་སྒྱུར་ཟེར་ཨ་ནི་སྦེ་གོ་དགོ་པས་ཟེར་ཨིན་ལགས། སྐད་སྒྱུར་ཟེར་མི་འདི། ལགས་ལགས། ད་བཅུད་བསྡུ་བ་ཅིན་སྐད་སྒྱུར་ཟེར་མི་འདི་བསྒྱུར་བྱ་དང་སྒྱུར་བྱེད་ཀྱི་སྐད་ཡིག་གཉིས་ལུ་བཅུད་བསྡུ་བའི་ཤུལ་གཅིག་ནང་ཡོད་མི་འདི་གཅིག་ནང་བསྒྱུར་མི་འདི་ལུ་ཨིན་ཟེར་ནཱ་ལས་འདི་གསལ་གནང་ཡི། བཀའ་དྲིན་ཆེ་ཟེར། ད་གཅིག་འདི་ང་བཅས་ར་ཆུ་འགོ་འདི་རྐ་ལུ་ཐུག་དགོ་ཟེར་དོ་དཔེ་བཟུམ་སྦེ་ག་ཅི་ར་འབད་རུང་བྱུང་རིམ་ཅིག་དགོ་པས་ཟེར། ད་རེས་ད་ཅི་གོང་ལས་ངོ་སྤྲོད་ཞུ་དོ་བཟུམ་སྦེ་ཨིན་ལགས། ད་སྐད་སྒྱུར་ཟེར་མི་འདི་ག་དེ་སྦེ་རྐྱབ་རུང་བཏུབ་འདྲས་ཟེར། རང་རང་སོ་སོ་གི་ལྕོགས་གྲུབ་དང་འཁྲིལ་རང་གིས་ག་ཧ་གོ་མི་འདི་བྲིས་ད་རུང་བཏུབ་འདྲས་མནོ་བའི་གི་གནས་སྟངས་ཚུ་ལུ་བལྟཝ་ད་སྐད་སྒྱུར་ལུ་བྱུང་རིམ་ཟེར་བ་ཡང་མེདཔ་འདྲས་མནོ་བའི་གི་དོགས་པ་ཆགས་མི་འདུག་ཟེར། ཨ་ནི་འབདཝ་ད་ང་ར་ལུ་འབད་རུང་སྐད་སྒྱུར་ལུ་བྱུང་རིམ་ཟེར་མི་ཅིག་ཡོད་ག་སྨོ་མནོ་བའི་གི་དོགས་པ་ཡོད་ལགས། དྲང་སྟེ་ར་ཞུ་དགོ། ཨ་ནི་འབདཝ་ད་སྐད་སྒྱུར་ལུ་བྱུང་རིམ་ཟེར་མི་ཅིག་ཁུངས་དྲང་ནི་ཡོད་ག་ཟེར་ལགས། སློབ་དཔོན་ཚུ་ཨ་ནི་འདི་ད་ཡོད་ར་ཡོད་ལགས། ད་སྐད་སྒྱུར་ལུ་ཡང་ད་ག་ཅི་ར་འབད་རུང་ང་བཅས་ར་ཡར་ལས་མར་བྱུང་རིམ་ཅིག་འོང་ར་འོངམ་མས་པ་སྨོ་ལགས། ཏེ་དེ་བཟུམ་སྦེ་ར་སྐད་སྒྱུར་ལུ་ཡང་བྱུང་རིམ་འདི་ད་ཨ་ནི་སྐད་སྒྱུར་གྱི་བྱུང་རིམ་འདི་ད་ང་བཅས་ར་སྤྱིར་བཏང་འཛམ་བུ་གླིང་གི་དབང་དུ་བཏང་བ་ཅིན་ཏེ་དེ་ད་སྐད་སྒྱུར་ཟེརཝ་ད་ཨ་ནི་ངག་ཐོག་སྐད་སྒྱུར་དང་ཡིག་ཐོག་སྐད་སྒྱུར་སྦེ་ར་དབྱེ་བ་ཕྱེ་དགོ་པས་པ་ལགས། ལགས། ད་ངག་ཐོག་སྐད་སྒྱུར་གྱི་བྱུང་རིམ་དང་ཡིག་ཐོག་སྐད་སྒྱུར་གྱི་བྱུང་རིམ། ད་ངག་ཐོག་སྐད་སྒྱུར་གྱི་བྱུང་རིམ་འདི་འབད་བ་ཅིན་ད་འཛམ་བུ་གླིང་ནང་གི་ཁ་སྐད་ག་དེ་གི་ཐོག་ལུ་ཧེ་མ་བྱུང་ཡི་ག་དེ་ལས་ག་དེ་ཤུལ་མ་བྱུང་ཡི་ག་དེ་ཏན་ཏན་ཅིག་སྦེ་ཞུ་མི་ཤེས་པས་ལགས། དེ་ཚུ་ཐོ་བཀོད་དང་དེ་ཚུ་ག་ནི་ཡང་མིན་ནུག་པ་ལགས། ཏེ་ད་ཡིག་ཐོག་སྐད་སྒྱུར་གྱི་བྱུང་རིམ་འདི་ཨིན་པ་ཅིན་འཛམ་བུ་གླིང་ནང་ལུ་ཡུདཔ་ཅིག་སྤྱི་ལོ་འབད་བ་ཅིན་སྤྱི་ལོ་400དེ་ཅིག་ནང་ལས་ཕར་ལུ་ཏེ་གི་རིག་དང་ལེ་ཊིན་གྱི་སྐད་ཡིག་ནང་ལས་ཕར་ཏེ་རུང་ཨ་ནི་ཡེ་ཤུ་གི་ཆོས་ལུགས་འདི་ཚུ་ཕར་དང་ཚུར་བསྒྱུར་ཡི་གི་ལོ་རྒྱུས་ཅིག་འདུག་ལགས། ལགས། ཏེ་དེ་བདེན་པ་ཅིན་ཏེ་རུང་ལྷག་ཤོས་འདི་ཨ་ནི་སྦེ་ཕོག་ནི་མས་ལགས། ཏེ་ད་ང་བཅས་རའི་གི་འབྲུག་རྒྱལ་ཁབ་ནང་འཁོད་ཀྱི་སྐད་སྒྱུར་གྱི་བྱུང་རིམ་གུ་ལུ་སྦེ་ཆ་བཞག་སྟེ་ཞུ་བ་ཅིན་ཏེ་དེ་ད་ངག་ཐོག་སྐད་སྒྱུར་དང་ཡིག་ཐོག་སྐད་སྒྱུར་སྦེ་དབྱེ་བ་ཕྱེ་དགོ་པས་སྨོ་ཤིག་ལགས། ཏེ་ད་ངག་ཐོག་སྐད་སྒྱུར་འདི་ཨིན་པ་ཅིན་ང་བཅས་རའི་གི་འབྲུག་རྒྱལ་ཁབ་ནང་ལུ་ཏེ་རུང་ད་ང་བཅས་ད་མནོ་བསམ་ཕར་རྒྱ་སྦོམ་སྦེ་བཏང་སྟེ་གི་སྦེ་ཞུ་རུང་ཅིག་འབད་བ་ཅིན་ཏེ་ཆོས་འབྱུང་རྙིངམ་ཚུ་དང་འཁྲིལ་བ་ཅིན་ང་བཅས་ཀྱི་འབྲུག་རྒྱལ་ཁབ་འདི་ཏེ་རུང་ལོ་ངོ་སྟོང་ཕྲག་དང་ཁྲི་ཕྲག་གི་ཧེ་མ་ལས་ར་ཏེ་ས་གཞི་འདི་ཆགས་ཏེ་དེ་ནང་ལུ་དེ་ལས་འགྲོ་བ་སེམས་ཅན་གྱི་རིགས་ལྷག་པར་དུ་དེ་ལས་མི་རིགས་ཅིག་བྱུང་སྟེ་ཡོདཔ་སྦེ་ར་ཤེསཔ་མས་པ། ལགས། ཏེ་ཨ་ནི་སྦེ་ཨིན་པ་ཅིན་ཏེ་དེ་ལས་ད་རུང་ཐ་ན་ལུ་ཏེ་ང་བཅས་ར་སངས་རྒྱས་ཤཱཀྱ་ཐུབ་པ་ད་ལྟོ་གི་སངས་རྒྱས་ཤཱཀྱ་ཐུབ་པ་འདི་ཁོ་ར་སངས་མ་རྒྱས་པའི་གི་ཧེ་མ་ཏེ་དེ་ལས་ཆོས་རྒྱལ་ད་རྒྱལ་བུ་དོན་གྲུབ་ལོ་གཙུག་ན་ནོར་བུ་ལོ་ཐམས་ཅད་སྒྲོལ་ལོ་དེ་ལས་འབྲལ་མེད་ཀུན་ལྡན་ལོ་ཟེར་ཨ་ནི་སྦེ་ཏེ་ཆོས་རྒྱལ་བྱང་ཆུབ་སེམས་དཔའ་ཨ་ནི་ཚུ་གིས་སྐྱེ་བ་བཞེས་ཏེ་གི་སྦེ་ཏེ་བྱང་ཆུབ་ཀྱི་སྤྱོད་པ་གནང་ནི་གི་དོན་ལུ་ང་བཅས་འབྲུག་རྒྱལ་ཁབ་ཀྱི་ལུང་ཕྱོགས་ཁག་ལས་ཕར་ཕེབས་པའི་གི་ལོ་རྒྱུས་འདི་ཚུ་འདུག་པ་ལགས། ཆོས་འབྱུང་རྙིངམ་ཚུ་ནང་། ཏེ་ཨ་ནི་སྦེ་ཨིན་པ་ཅིན་ད་ཁོང་བྱོན་མི་ནམ་དུས་ཏེ་ད་སངས་རྒྱས་ཤཱཀྱ་ཐུབ་པ་ར་མ་བྱོན་མས་སྨོ་ཤིག་ལགས། ཨ་ནི་སྦེ་འབདཝ་ད་ཏེ་ཁོང་བྱོན་མི་ནམ་དུས་ད་ནཱ་ས་གནས་ནང་གི་མི་རིགས་འདི་ཚུ་དང་གཅིག་ཁར་འབྲེལ་བ་ཅིག་མཛད་ར་མཛད་མཛདཔ་འོང་སྨོ་ལགས། འབྲེལ་བ་མཛདཔ་ད་ད་ཁོང་གཞན་ཁ་ལས་བྱོན་བྱོནམ་མེན། དེ་གིས་ནཱ་སྡོད་མི་གི་ས་གོ་ནང་གི་མི་འདི་ཚུ་དང་གཅིག་ཁར་ད་ངག་ཐོག་སྐད་སྒྱུར་ཅིག་བྱུང་ར་བྱུང་ཅི་སྨོ་སྦེ་ཆ་བཞག་དགོ་པས་ལགས། ཏེ་ཨ་ནི་ཏེ་དེ་ལས་ད་རུང་དེ་གིས་མི་ཚད་པས་ལགས། ཏེ་ད་སངས་རྒྱས་ཤཱཀྱ་ཐུབ་པ་ཁོ་ར་དངོས་སུ་ནཱ་འཇིག་རྟེན་ནང་བྱོན། དེ་ལས་ཏེ་རྡོ་རྗེ་གདན་ལུ་མངོན་པར་རྫོགས་པར་སངས་རྒྱས། ཏེ་དེ་ལས་ཆོས་འཁོར་རིམ་པ་གསུམ་འདི་ཚུ་རིམ་པ་བཞིན་དུ་བསྐོར་གནང་སྦེ་སྦེ་འབད་ཞིནམ་ཏེ་སངས་རྒྱས་ཀྱི་བསྟན་པ་འདི་དར་ཁྱབ་ཤུགས་སྦེ་འགྱོ་ཡི་ནམ་དུས་འབད་དེ་འབད་ཟེར་ཅི་རུང་ཏེ་རྒྱ་གར་གྱི་གྲུབ་ཐོབ་རྫོགས་སྐྱེས་འདི་ཚུ་ཏེ་དང་ཕུ་འབདན་རྫོགས་སྐྱེས་ཟེར་ཞུཝ་མས་པ་ལགས། ཨ་ནི་ཚུ་ཡང་ང་བཅས་ཀྱི་འབྲུག་རྒྱལ་ཁབ་ཀྱི་ལུང་ཕྱོགས་ཁ་ལས་ཕར་ཏེ་ཕེབས་པའི་གི་ལོ་རྒྱུས་དེ་སྦེ་ར་ཐོན་ནི་འདུག་ལགས། ཏེ་དེའི་ནམ་དུས་ལས་ད་ད་ཅི་ཞུ་དོ་བཟུམ་སྦེ་ར་ས་གནས་ཀྱི་མི་རིགས་འདི་ཚུ་དང་གཅིག་ཁར་ཏེ་འབྲེལ་བ་ཅིག་མཛད་ར་མཛད་མཛདཔ་འོང་མས་ཏེ་སྨོ་ཤིག་ལགས། ཏེ་འབྲེལ་བ་མཛདཔ་ད་ཨ་ནི་ཚུ་ག་ར་སྐད་སྒྱུར་གྱི་བྱུང་རིམ་བཟུམ་ཅིག་ཨིན་མས་པ་ལགས། ཏེ་ད་ཨ་ནི་ངག་ཐོག་སྐད་སྒྱུར་གྱི་བྱུང་རིམ་སྦེ་བཞག་སྨོ་ལགས། ད་ཡིག་ཐོག་སྐད་སྒྱུར་གྱི་བྱུང་རིམ་འདི་ཨིན་པ་ཅིན་ཏེ་ཨ་ནི་འདི་ཏེ་ད་ང་བཅས་ར་ཡར་རོགས་དང་ཕུ་ད་དུས་རབས་བདུན་པ་ནང་ལས་ཕར་ཏེ་སྤྱི་ལོ་འབད་བ་ཅིན་ཡོདཔ་ཅིག་629དེ་ཅིག་ཁ་ལས་ཕར་ཏེ་བོད་ཀྱི་རྒྱལ་རབས་33པ་ཆོས་རྒྱལ་སྲོང་བཙན་སྒམ་པོ་ཏེ་ཁོ་ར་རྒྱལ་སྲིད་ཀྱི་ཕྱག་འགན་བཞེས་སྦེ་བཞུགས་པའི་གི་ནམ་དུས་ལུ་ཏེ་བོད་ལུ་དེ་སྔ་རང་དབང་གི་ཡི་གུ་ཅིག་མིན་འདུག་ཡོད་མས་པ་ཁོང་ལུ། ལགས། ཏེ་ཨ་ནི་ད་ཁོང་ར་བོད་རང་དབང་གི་ཡི་གུ་ཅིག་གསར་རྩོམ་གནང་ནི་གི་ཐུགས་བཞེད་ཅིག་གནང་སྦེ་འབད་ཞིནམ་ཏེ་དེ་ལས་ཁོ་རའི་འོག་གི་བློན་པོ་ཐོན་མི་ཨ་ནུ་ཟེར་མི་འདི་གི་སྲས་ཏེ་ཐུ་མི་སམ་བྷོ་ཊ་ཟེར་མི་འདི་དགུང་ལོ་15དེ་ཅིག་སྦེ་བཞུགས་པའི་སྐབས་ཨིན་པས། ཏེ་དེ་ལས་ཨ་ནི་སྦེ་ཐུ་མི་སམ་བྷོ་ཊ་དང་གཅིག་ཁར་ཏེ་ན་གཞོན་10དེ་ཅིག་གཅིག་ཁར་སྦྲགས་ཏེ་གི་སྦེ་ཏེ་ཕར་བལ་ཡུལ་ལས་མར་སྦེ་བལ་ཡུལ་བརྒྱུད་མར་རྒྱ་གར་འཕགས་པའི་ཡུལ་ལུ་ང་བཅས་འབད་བ་ཅིན་ལེགས་སྦྱར་གྱི་སྐད་ཡིག་དང་དེ་ལས་ཏེ་ད་ལེགས་སྦྱར་གྱི་ཐོག་ལུ་ཡོད་པའི་གི་ད་ལེགས་སྦྱར་འདི་སཾསྐྲྀཏ་འདི་མས་པ་སྨོ་ལགས། ཨ་ནི་གི་ཐོག་ལུ་ཡོད་པའི་གི་ནང་པའི་གི་རིག་གཞུང་འདི་ཚུ་སློབ་སྦྱོང་འབད་བར་བཏང་གནང་ནུག་པ་ལགས། ལགས། ཏེ་རུང་ཐུ་མི་སམ་བྷོ་ཊ་གིས་དེ་ལས་ཏེ་རྒྱལ་པོའི་བཀའ་ལྟར་དུ་སྦེ་ར་མར་རྒྱ་གར་ནང་བྱོན། དེ་ལས་མར་རྒྱ་གར་ནང་ལུ་ལོ་ངོ་བདུན་དེ་ཅིག་གི་རིང་ལུ་ཏེ་ཁོ་རའི་གི་ད་སློབ་དཔོན་བྲམ་ཟེ་ལི་བྱིན་ཏེ་ལ་ལུ་ཅིག་ནང་ལི་བི་ཀ་ར་ཟེར་ཐོནམ་མས། ཏེ་བྲམ་ཟེ་ལི་བྱིན་དང་དེ་ལས་པཎྜི་ཏ་ལྷ་རིས་པའི་སེང་གེ་འདི་ཚུ་དང་གཅིག་ཁར་ཞལ་མཇལ། ཏེ་ཁོང་ལས་ཁོང་གི་སྐུ་མདུན་ལས་དེ་ལས་ལེགས་སྦྱར་གྱི་ད་རིག་གནས་དང་དེ་ལས་དེ་བཟུམ་སྦེ་ལྷག་པར་དུ་སྒྲ་ཡིག་གི་སྐོར་འདི་ཚུ་ཏེ་དེ་ལས་ནང་པའི་གི་རིག་གཞུང་འདི་ཚུ་ཏེ་ལེགས་ཤོམ་སྦེ་སྦྱང་སྦེ་སྦེ་དེ་ལས་བོད་ལུ་ལོག་བྱོན་ནུག་པ་ལགས། ཏེ་བོད་ལུ་ལོག་བྱོནམ་ད་ཁོ་ར་མར་ལས་ཡར་ལོག་བྱོནམ་ད་ང་བཅས་འབད་བ་ཅིན་ནང་པའི་གི་དཔེ་ཆ་འདི་ཚུ་བསྣམས་བྱོན་ནུག། ཏེ་དཔེ་ཆ་དཔེ་འབད་བ་ཅིན་དེ་གི་སྐབས་ལུ་ད་སྒྲ་ཡི་བསྟན་བཅོས་འདི་ཚུ། ལགས། ཏེ་དེ་ལས་དེ་བཟུམ་སྦེ་མདོ་སྡེ་ཟ་མ་ཏོག་བཀོད་པ། ཏེ་དེ་ལས་སྤྱན་རས་གཟིགས་ཀྱི་མདོ་རྒྱུད་21། དེ་ལས་རྒྱལ་བ་སྤྱོད་ཡུལ་གྱི་མདོ་ལ་སོགས་པ། ཏེ་དེ་ལས་དེ་དང་གཅིག་ཁར་དོ་རུང་དེའི་ཁ་སྐོང་སྦེ་མར་རྒྱ་གར་རྒྱལཔོ་གིས་ཡང་བོད་ཀྱི་ཆོས་རྒྱལ་སྲོང་བཙན་སྒམ་པོ་ལུ་ང་བཅས་འབད་བ་ཅིན་ཆོསམ་སྦེ་དཔེ་ཆ་ཕུལ་བཏང་ནུག་པ་ལགས། ཨ་ནི་དཔེ་ཆ་འདི་ཚུ་ད་ཨ་ནི་མདོ་སྡེ་དཀོན་མཆོག་སྤྲིན་དང་དེ་ལས་དེ་བཟུམ་སྦེ་ག་ཅི་ལོ་མདོ་སྡེ་པདྨ་དཀར་པོ། དེ་ལས་གཙུག་ཏོར་དྲི་མེད་ཀྱི་གཟུངས་ཨ་ནི་ཚུ་ཨིན་མས་ལགས། ད་ཨ་ནི་ཚུ་ག་ར་མར་ལས་ཡར་བསྣམས་བྱོན་སྦེ་སྦེ་བོད་ལུ་བྱོན། ཏེ་བོད་ལུ་དེ་ལས་ལོ་དག་པ་ཅིག་འདི་ སྐུ་མཚམས་གནང་ཨ་ནེ་སྦེ་ར་བཞུགས་ད་ནུག་ལགས། ཏེ་ད་སྤྱི་ལོ་འབད་བ་ཅིན་དེ་ལས་647དེ་ཅིག་ནང་ལས་ཕར་དེ་ལས་འབདན་ཏེ་ཕར་ལེགས་སྦྱར་གྱི་ཟེར་བ་ཅིན་དབྱངས་16མས་སྨོ་ཤིག་ལགས། ཏེ་དེ་ལས་གསལ་བྱེད་34ཨིན་མས། ཏེ་ཨ་ནི་ཚུ་ལས་ཚུར་དཔེ་བླངས་ཏེ་གི་སྦེ་ཏེ་རུང་བོད་ཀྱི་ད་དབྱངས་བཞི་དང་གསལ་བྱེད་30གུ་ལུ་གཏན་ལ་ཕབ་སྟེ་གི་སྦེ་ཏེ་བོད་ཀྱི་ཡི་གུ་གསར་རྩོམ་གནང་ནུག་པ། ཏེ་ད་ནཱ་ལུ་དེ་ལས་ཕྱི་ལོ་སྟོད་དུ་ཅ་ཆ་ཇ་གསུམ་དང་སྨད་དུ་ཞ་ས་འ་གསུམ་ཟེར་ལོ་རྒྱུས་འདི་ལེ་ཤ་ཡོད། ད་དེ་ཚུ་ད་ལྟོ་ཞུ་མི་དགོ་པས་ར་སྨོ་ལགས། ཏེ་ད་དེ་ལས་འབྲུག་གི་ད་དོ་རུང་སྤྱི་ལོ་653དེ་ཅིག་ནང་ལས་ཨ་ནཱ་ལས་དེ་ལས་འབདན་ཏེ་སུམ་ཅུ་པ་དང་རྟགས་ཀྱི་འཇུག་པ་གི་དཔེ་ཆ་འདི་བརྩམས་གནང་ནུག་པ་ལགས། ལགས། ཏེ་ད་ཡི་གུ་བརྩམས་ད་ནུག་སྨོ་ཤིག་ལགས། དེ་ལས་ད་བརྡ་སྤྲོད་ཀྱི་དཔེ་ཆ་འདི་ཏེ་སུམ་ཅུ་པ་དང་རྟགས་ཀྱི་འཇུག་པ་མས། གཙོ་བོ་ཆོས་སྐད་ཀྱི་ཐོག་ལུ། ཏེ་ཨ་ནི་བརྩམས་གནང་སྦེ་འབད་ཞིནམ་ཏེ་དེ་ལས་འབྲུག་གི་ད་ཏེ་སྔོན་མ་ཁོ་ར་མར་རྒྱ་གར་ནང་ལས་བསྣམས་བྱོན་མི་གི་སྤྱན་རས་གཟིགས་ཀྱི་མདོ་རྒྱུད་21ལ་སོགས་པའི་གི་ཏེ་དཔེ་ཆ་འདི་ཚུ་ཏེ་བོད་ཀྱི་ཆོས་སྐད་ནང་ལུ་སྦེ་བསྒྱུར། ཏེ་དེ་ལས་ད་ཨ་ནཱ་ལས་ཏེ་མདོར་བསྡུས་སུ་ཅིག་སྦེ་ཞུ་བ་ཅིན་ཏེ་ད་བསྟན་པ་བོད་ལུ་བསྟན་པ་སྔ་དར་དང་ཕྱི་དར་ཟེར་ཁག་གཉིས་བྱུང་ནུག་པ་སྨོ་ཤིག་ལགས། ཏེ་ཨ་ནི་བསྟན་པ་སྔ་དར་དང་ཕྱི་དར་གྱི་དུས་ཡུན་ནང་ལུ་ཏེ་དེ་ལས་ད་སངས་རྒྱས་ཀྱི་བཀའ་བཀའ་འགྱུར་འབད་བ་ཅིན་ད་བཀའ་འགྱུར་གྱངས་ཁ་པོ་ཏི་གྱངས་ཁ་སྦེ་འབད་བ་ཅིན་ཏེ་པོ་ཏི་108མས་སྨོ་ཤིག་ལགས། ཏེ་མང་མང་ཅིག་114མས། དེ་ཕར་དཔང་མི་གི་ཁྱད་པར་གྱིས་སྦེ་འགྱོཝ་མས་པ། ཏེ་དེ་ལས་བསྟན་འགྱུར་225ཨིན་མས། ལགས། ཏེ་དེ་ལས་ཆོས་ཚན་གྱི་དབང་དུ་བཏང་བ་ཅིན་བཀའ་འགྱུར་ནང་ལུ་ཆོས་ཚན་1500དེ་ཅིག་ཡོད། བསྟན་འགྱུར་འབད་བ་ཅིན་བསྟན་འགྱུར་ནང་ཆོས་ཚན་3500དེ་ཅིག་འདུག་པ། ཏེ་ཨ་ནི་འདི་ཚུ་ག་ར་ཏེ་ད་ལོ་ཙཱ་བ་ཡོདཔ་ཅིག་108ལ་སོགས་པ་ལོ་ཙཱ་བ་དང་ཏེ་དེ་ལས་རོགས་མཁས་མཆོག་རྒྱ་གར་གྱི་པཎྜི་ཏ་ལ་ལུ་ཅིག་ཡང་ཕྱག་ཕེབས་གནང་སྦེ་ཏེ་ཨ་ནི་ཚུ་ག་ར་གུང་འཛོམས་ཏེ་གི་སྦེ་བཀའ་དང་བསྟན་བཅོས་ཨ་ནི་སྦེ་བསྒྱུར་གནང་འདུག་པ་ལགས། ཏེ་དེའི་སྐབས་ད་ང་བཅས་ར་གི་འབྲུག་རྒྱལ་ཁབ་འདི་དང་པ་བོད་དང་གཅིག་ཁར་ནང་པའི་ཆོས་ཀྱི་ཁ་ཐུག་ལུ་འབྲེལ་བ་འདི་གཏིང་ཟབ་དྲགས་སྦེ་ར་ཡོད་པའི་འབད་ནི་འདི་གིས་ཏེ་དེ་ལས་ང་བཅས་ཀྱི་འབྲུག་ལུ་ཡང་ནང་པའི་ཆོས་འདི་ཏེ་མར་རྒྱ་གར་ནང་ལས་རུང་ཡང་བོད་ཀྱི་ཆོས་སྐད་ནང་བསྒྱུར་མི་འདི་དར་ཁྱབ་བྱུང་སྦེ་ཏེ་ཡོདཔ་ཅིག་ཡིག་ཐོག་གི་སྐད་སྒྱུར་གྱི་བྱུང་རིམ་ཅིག་ཨ་ནེ་སྦེ་བྱུང་ནུག་ལགས། ཏེ་དེ་ལས་དེ་གིས་མ་ཚད་པར་ད་དུས་རབས་བརྒྱད་པ་ནང་ལུ་ཨོ་རྒྱན་རིན་པོ་ཆེ་ང་བཅས་ར་གི་འབྲུག་རྒྱལ་ཁབ་ནང་ལུ་ཏེ་ཞབས་ཀྱིས་བཅགས་གནང་ནུག་སྨོ་ཤིག་ལགས། ལན་ཐེངས་གསུམ་བཅགས་གནང་ནུག། ཏེ་དེ་ལས་བཅགས་གནང་དོ། ད་བསླབ་ཐོ་གི་འདི་ཏེ་ས་ཆ་བལྟ་མི་ཙམ་ཡང་མེད་པར་བྱིན་གྱིས་བརླབས་གནང་མི་ཟེར་དེ་སྦེ་ར་ག་གིས་སླབ་ནི་ཡོད་སྨོ་ཤིག་ལགས། དེ་ལས་ད་ས་ཆ་གི་ཨ་ནི་ང་བཅས་ར་དངོས་སུ་སྦེ་མནོ་བསམ་བཏང་ནི་འབད་ཟེར་ཅི་རུང་ཏེ་ཐིམ་ཕུག་བྱོན་ནུག། སྤ་རོ་བྱོན་ནུག་སྨོ་ཤིག་ལགས། སྤུ་ན་ཁ་བྱོན་ནུག། ཏེ་བུམ་ཐང་ལས་ཕར་བྱོན་ནུག། ཤར་ཕྱོགས་ཁ་ཐུག་བྱོན་ནུག། ཨ་ནི་འབདཝ་ད་ཨོ་རྒྱན་རིན་པོ་ཆེ་ད་ལན་ཐེངས་གསུམ་བྱོན་མི་ནང་ལས་ལན་ཐེངས་གཅིག་ནང་འདི་ཏེ་གསང་ཡུམ་མཁའ་འགྲོ་མའི་གཞི་སྦེ་བཞུགས་ནུག་པ། ལགས། ཏེ་དེའི་སྐབས་ད་ད་ཅི་གོང་ལུ་ཞུ་དོ་བཟུམ་སྦེ་ས་གནས་ནང་གི་མི་འདི་ཚུ་གིས་འབད་རུང་ཨོ་རྒྱན་རིན་པོ་ཆེ་གི་ཞབས་ས་ལུ་བཅར་ཏེ་གི་སྦེ་གསུང་གྲོས་རེ་ཕུལ་ཕུལ་དགོ། ཏེ་དེ་ལས་ཨོ་རྒྱན་རིན་པོ་ཆེ་གིས་ཏེ་དེ་ལས་གསུང་ཆོས་དང་གདམས་ངག་འདི་ཚུ་ཡང་གནང་གནངམ་ལགས། ཏེ་དེ་ཚུ་ག་ར་མ་ཞུ་ར་ད་ང་བཅས་ར་ཡིག་ཐོག་བཀོད་བཀོདཔ་མ་གཏོགས་ཅིག་ལུ་སྐད་སྒྱུར་གྱི་བྱུང་རིམ་ར་ཨིན་མས་པ་ལགས། སྐད་སྒྱུར་གྱི་རིམ་པ་ནང་ར་ཨིན་མས་པ། ཏེ་དེ་ལས་ད་གཞུང་འབྲེལ་གྱི་སྐད་སྒྱུར་འདི་ང་བཅས་འབྲུག་རྒྱལ་ཁབ་ནང་གཞུང་འབྲེལ་གྱི་སྐད་སྒྱུར་གྱི་བྱུང་རིམ་བཟུམ་ཅིག་གི་ལོ་རྒྱུས་སྦེ་ཞུ་བ་ཅིན་ཏེ་དུས་རབས་17པ་ནང་ལུ་ཨོ་རྒྱན་རིན་པོ་ག་ཅི་ལོ་ཨོ་རྒྱན་རིན་པོ་ཆེ་གི་ལུང་བསྟན་དང་འཁྲིལ་ཏེ་གི་སྦེ་ཏེ་ར་ཞབས་དྲུང་རིན་པོ་ཆེ་ནཱ་བྱོན་ནུག་པ་སྨོ་ལགས། བྱོན་སྦེ་དེ་ལས་ཆོས་སྲིད་ལུགས་གཉིས་ཀྱི་བསྟན་པ་དབུ་བཙུགས་ཏེ་བཞུགས་པའི་གི་སྐབས་ལུ་ཏེ་མར་ཇ་ག་ཏི་ཁའི་རྒྱལཔོ་པདྨ་ནཱ་ར་ཡན་ཟེར། ཇ་ག་ཏི་ཁ་ཟེར་མི་འདི་ད་ལྟོ་ཀུཆ་བི་ཧར་ཨིན་མས་པ། ཨ་ནཱ་ཁ་གི་རྒྱལཔོ་པདྨ་ནཱ་ར་ཡན་དང་གཅིག་ཁར་ཞབས་དྲུང་ཏེ་གནམ་མེད་ས་མེད་མཐུན་འབྲེལ་ལེགས་ཤོམ་སྦེ་བྱུང་སྦེ་ཏེ་ཡར་དང་མར་ཐུགས་གསོ་གི་གསུང་འཕྲིན་ཏེ་ཨ་ནི་ཡིག་ཐོག་སྦེ་གནང་ནུག་པ། ཏེ་ཨ་ནི་ཚུ་ཡང་ད་ག་ར་ང་བཅས་ར་སྐད་སྒྱུར་གྱི་གཞུང་འབྲེལ་གྱི་སྐད་སྒྱུར་གྱི་བྱུང་རིམ་འདི་འགོ་བཙུགས་དགོ་པ་ཅིན་འབྲུག་རྒྱལ་ཁབ་ལགས། ཏེ་ཨ་ནཱ་ལས་སྦེ་འགོ་བཙུགས་དགོ་པས་ཟེར་མནོཝ་མས་ལགས། དེ་གིས་མི་ཚད་པར་ད་ལོ་རྒྱུས་དུམ་གྲ་ཅིག་ཞུ་བ་ཅིན་ཏེ་ཕར་ཞབས་དྲུང་ནཱ་བྱོན་སྦེ་1629དེ་ཅིག་ནང་ཕར་ཨིན་མས་ལགས། ལགས། 27ནང་ལུ། ཏེ་ང་བསམ་ཐོག་ཁ་རྫོང་ཡང་མ་བཞེངས་མས་པ། ཏེ་གདན་ས་གཙོ་བོ་ལྕགས་རི་སྦེ་བཟུང་སྟེ་བཞུགས་པའི་ནམ་དུས་ལུ་ཡུ་རོ་པི་ཡན་གྱི་རྒྱལ་ཁབ་དར་ནུག་པ། ཡུ་རོ་པི་ཡན་གྱི་རྒྱལ་ཁབ་པོར་ཅུ་གཱལ་ལས་ཏེ་ཕར་པོར་ཅུ་གིས་ཀྱི་ང་བཅས་འབད་བ་ཅིན་ཡེ་ཤུ་གི་བླམ་ག་ཅི་ལོ་ཨེས་ཊོ་བ་ཀ་སི་ལ། ལགས། ཕ་དར་ཡེ་ཤུ་གི་བླམ་མས་པ། ཀ་སི་ལ་དང་དེ་ལས་ཇོ་ཀབ་རལ་ཁོང་རྣམ་པ་གཉིས་ནཱ་མར་ལས་ག་ཅི་ལོ་རྒྱ་གར་གྱི་རྒྱ་མཚོ་ནང་ལས་སྦེ་གྲུ་གཟིངས་ནང་སྦེ་བརྒྱུད་དེ་མར་ག་ཅི་ལོ་ཀུཆ་བི་ཧར་ལས་སྦེ་ར་ང་མ་ཊི་ཟེར་ར་ང་མ་ཊི་ཟེར་མི་འདི་མར་དར་ནུག་པ། ཇའི་གའོན་ཨིན་མས་པ། ལགས། ཇའི་གའོན་ལས་སྦེ་ཕར་སྤ་རོ་ཐོན་སྤ་རོ་ལས་སྦེ་ནཱ་ཞབས་དྲུང་གི་སྐུ་མདུན་བཅར་ཟླ་ངོ་བརྒྱད་དེ་ཅིག་ནཱ་བཞུགས་དོ་ནུག་ལགས། ཨ་ནི་བཞུགསཔ་ད་ཁོ་ར་ཡང་མར་ལས་མར་ཕར་ཧིན་དི་ཁ་ཤས་མི་དང་བཟུམ་སྐད་སྒྱུར་པ་འདི་འཁྱིད་ནི་འདུག། ཏེ་ནཱ་ལུ་ཞབས་དྲུང་གི་སྐུ་མདུན་ལུ་དེ་སྔ་ཡར་བོད་མངའ་རིས་ཀྱི་ཁོངས་སུ་ལུ་ལགས། གུ་གེ་གི་ ད་ཨ་ནི་རྒྱལ་ས་རྩབ་རང་ཟེར་མི་འདི་ད་ནཱ་ལུ་ཨ་ནི་རྩྭ་ཐང་རྫོང་ཟེར་མི་འདི་མས་པ། ཨ་ནཱ་ལས་གྲྭ་པ་ཅིག་ནཱ་ཞབས་གྲལ་བཀུག་སྟེ་ཕྱག་ཞུ་སྦེ་འདུག་པ། ཏེ་ཁོ་གིས་ཧིན་དི་ཁ་ཨ་ཙི་རེ་ཤེས་པས་ཟེར་མས་པ། ཏེ་ཧིན་དི་ཁ་ཨ་ཙི་རེ་ཤེས་མི་འདི་ཁོང་པ་བོད་སྐད་འདི་ཀ་ཤི་མིར་དང་ལམ་ཐག་ཉེ་སུ་ཅིག་སྦེ་འབད་ནི་ཤེས་དོ་ཡོད་མས། ཏེ་དེ་ལས་ནཱ་ལུ་ཨ་ནི་ཞབས་གྲལ་གྱི་སྐུ་མདུན་ཨ་ནི་ཁོང་ཡེ་ཤུ་གི་བླམ་གཉིས་དང་གཅིག་ཁར་གསུང་གྲོས་གནང་ད་སྐད་སྒྱུར་འདི་ག་ར་ཨ་ནི་སྦེ་རྐྱབ་ནུག་པ་ལགས། ཏེ་ལོག་ཞབས་གྲལ་གྱིས་བཀའ་གནང་སྦེ་ད་འདི་གསུང་གྲོས་ཐད་ཀར་དུ་གནང་ཚུགས་ནི་གི་དོན་ལུ་ཁོང་ལུ་ཨ་ནི་ཡེ་ཤུ་གི་བླམ་གཉིས་ལུ་ཏེ་ཁ་སྐད་འདི་ཚུ་སྟོན་བྱིན་ཟེར། ཏེ་ཨ་ནི་རྩྭ་ཐང་རྫོང་གི་གྲྭ་པ་འདི་གིས་ཁོང་ལུ་ཁ་སྐད་སྟོན་སྦེ་ཏེ་ཟླ་ངོ་བརྒྱད་བཞུགས་ད་ནུག་པ་ལགས། ཨ་ནི་ཚུ་ག་ར་ཏེ་ད་སྐད་སྒྱུར་གྱི་བྱུང་རིམ་ལགས་སོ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 ། ཏེ་ད་དེ་གུ་ལུ་ཨ་ཙི་ཙི་ལུས་པས། ཨ་ཙི་ཙི་ཐེབས་ད་ཁག་ཆེ་དྲགས་ཅིག་ཡོད་པས། ཏེ་ཨ་ནི་ད་ལས་ལོག་ཤུལ་མ་ཞབས་དྲུང་རིན་པོ་ཆེ་ནཱ་ང་བཅས་ར་རྫོང་གཞིས་འདི་ཚུ་ག་ར་ཏེ་ཕྱག་བཙུགས་མ་བཏུབ་བཏུབ་སྦེ་བཟོ་ཚུགས་ད། ཨ་ནི་མཁན་ཆེན་འཇམ་དབྱངས་དཔལ་ལྡན་རྒྱ་མཚོ་གིས་ང་བཅས་ནཱ་ལུ་བཤད་གྲྭ་གི་སྡེ་བཙུགས་ནུག་པ་ལགས། བཤད་གྲྭའི་སྡེ་བཙུགསཔ་ད་ཁོ་ར་ཏེ་ཨ་ནི་གཞུང་རིག་གནས་དང་དེ་ལས་མདོ་དང་སྔགས་ག་ར་ལུ་མཁས་པ་ཅིག་འབད་ནི་འདི་གིས་ཏེ་ལྷག་པར་དུ་ཨ་ནི་སྒྲ་མདོ་དང་སྒྲ་ཀ་ལཱ་པ་དང་ཙནྡྲ་པ་དེ་བཟུམ་དབྱངས་ཅན་མ་དང་པ་ཎི་པ་ཟེར་ཨ་ནི་སྒྲ་གི་སློབ་སྟོན་འདི་ཚུ་ལེགས་ཤོམ་སྦེ་ར་གནང་སྟེ་ནཱ་ལུ་ང་བཅས་ར་ཨ་ནི་སྐད་སྒྱུར་འདི་ལེགས་ཤོམ་སྦེ་འགྱོ་དགོ་པ་ཅིན་དང་ཕུ་སྒྲ་འདི་ལེགས་སྦེ་བལྟ་དགོ་སྨོ་ཤིག་ལགས། ཨ་ནི་སྒྲ་འདི་བལྟ་དགོཔ་ད་ཏེ་ཨ་ནི་མཁན་ཆེན་གྱི་སློབམ་སྒྲ་ལུ་མཁས་པ་ལེ་ཤ་བྱུང་ནུག་ལགས། མཁས་པ་ཅིག་འདི་ཨ་ནི་རྟ་མགྲིན་དབང་རྒྱལ་དྲུང་ཡིག་རྟ་མགྲིན་དབང་རྒྱལ་ཟེར། ཏེ་དྲུང་ཡིག་རྟ་མགྲིན་དབང་རྒྱལ་གྱི་སློབམ་བུམ་ཐང་ཆོས་རྗེ་ངག་དབང་བསོད་ནམས་ཟེར་མི་འདི་བྱུང་། ཏེ་བུམ་ཐང་ཆོས་རྗེ་ངག་དབང་བསོད་ནམས་ཀྱི་སློབམ་དེ་ལས་འབྲུག་ལོ་ཙཱ་བ་ཟེར་ཨ་ནི་ལོ་ཙཱ་བའི་མཚན་ར་ཐོབ་མི་ཅིག་འདུག། འབྲུག་ལོ་ཙཱ་བ་ངག་དབང་དཔལ་བཟང་ཟེར་མི་འདི་བྱུང་ནུག། ཨ་ནི་ཚུ་ཏེ་ལོ་ཙཱ་བ་འབྲུག་པའི་ལོ་ཙཱ་བ་མེན་མས་ལགས། འབྲུག་པའི་ལོ་ཙཱ་བ། ཏེ་ལོ་ཙཱ་བ་ནཱ་གི་མི་སེར་སྦེ་ཡར་བོད་དབུས་གཙང་ཁ་ཐུག་བྱོན་ཡར་ལུ་སྒྲ་ཡིག་སློབ་སྟོན་གནང་མི་ལོ་རྒྱུས་འདུག། དེ་ལས་འབྲུག་ལོ་ཙཱ་བ་ངག་དབང་དཔལ་བཟང་གི་སློབམ་འདི་རྗེ་མཁན་ཁྲི་རབས་12པ་ཀུན་དགའ་རྒྱ་མཚོ་ཨིན། ཨ་ནི་ཚུ་ག་ར་སྒྲ་ལུ་མཁས་པ་ཨིན་མས་པ། ཏེ་དེ་ལས་ད་ཡར་ལས་མར་རིམ་པ་བཞིན་དུ་དེ་ལས་ཏེ་ག་ཅི་ལོ་ང་བཅས་ར་རྗེ་མཁན་རིམ་བྱོན་དང་ཏེ་སྡེ་སྲིད་རིམ་བྱོན་དེ་ལས་མཐར་མར་ང་བཅས་ར་མི་དབང་རིམ་བྱོན་ཏེ་ད་རྒྱལ་བརྒྱུད་ཀྱི་རིམ་པ་དབུ་བརྙེས་སྦེ་འབད་ཞིནམ་ཏེ་ད་ལྟོ་ང་བཅས་ར་མི་དབང་འབྲུག་རྒྱལ་ལྔ་པ་གི་སྐུ་ཐོག་ཚུན་ཚོད་ལུ་ཏེ་ད་ཆོས་ཀྱི་གནད་དོན་འབད་རུང་སྲིད་ཀྱི་གནད་དོན་འབད་རུང་ག་དེམ་ཅིག་ཡར་ལས་མར་སྐད་སྒྱུར་བྱུང་བྱུངམ་འོང་སྟེ་སྨོ་ཤིག་ལགས། ཨ་ནི་ཚུ་ག་ར་ང་བཅས་འབྲུག་རྒྱལ་ཁབ་ཀྱི་སྐད་སྒྱུར་གྱི་བྱུང་རིམ་ཨིན་མས། ལགས་སོ། ལགས་སོ་སློབ་དཔོན་ཀུན་བཟང་། ད་ང་ར་གི་ཁ་ཐུག་ལས་བྱུང་རིམ་ཟེར་ཞུ་བཞག་སྦེ་སྦེ་ནཱ་ལས་བཟོ་ནི་ར་མེདཔ་ཅིག་དྲིན་ལབ་གེ་དྲིན་མ་ཟ་ཞུན་ཁ་གིས་ཞུ་མ་ཚུགས་པའི་གི་གཏམ་སྦེ་ཞུ་འབདཝ་ད་ལུ་ཏེ་འདི་ཚུ་གི་ཁེ་ཕན་ད་འདི་བར་ན་ལས་སྐྱེབ་ཅིག་དགོཔ་ཐོན་སོ་ཡི་ཟེར་ལགས། ད་ཅི་འདི་ང་བཅས་ར་ཅིག་ད་རེས་ཀྱི་གོ་བརྡ་གི་ལས་རིམ་ཅིག་སྦེ་མནོ་བསམ་བཏང་བཏངམ་ཨིན་ལགས། ཨ་ནི་འབདཝ་ད་སྐད་སྒྱུར་ལུ་དབྱེ་བ་གི་རིམ་པ་ཅིག་ཡོད་ག་ཟེར་ལགས། ང་རའི་ཁ་ཐུག་ལས་ཡིད་སློབ་མའི་ལུགས་སྲོལ་གྱི་ལོ་རྒྱུས་མི་ཚུ་ར་སེ་ཁུངས་སུ་རྐྱབ་བཅུད་བསྡུ་ཚུ་ཅིག་སྦེ་སྐད་སྒྱུར་གྱི་དབྱེ་བ་ཅིག་ག་ཅི་ཡོད་ག་ཟེར་ལགས། ད་སྐད་སྒྱུར་གྱི་དབྱེ་བ་འདི་ད་ང་བཅས་ར་གི་ད་ལྟོ་ནཱ་རྫོང་ཁ་གི་ཐོག་ལུ་འབད་བ་ཅིན་འདི་སྐད་སྒྱུར་གྱི་དབྱེ་བ་འདི་ད་དེ་ཚུ་གནམ་མེད་ས་མེད་གཏན་འབེབས་སྦེ་ཕྱི་ཆུ་དེ་སྦེ་གཞུང་འབྲེལ་སྦེ་གནམ་མེད་ས་མེད་མིན་ནུག་ལགས། ཨིན་རུང་དང་ཕུ་ཡང་རྒྱ་ཆེ་བོད་ལུ་བརྒྱུད་ནམ་དེ་འབད་བ་ཅིན་སྐད་སྒྱུར་གྱི་དབྱེ་བ་འདི་ལེགས་ཤོམ་སྦེ་ར་འདུག་ལགས། ཏེ་ད་སྐད་སྒྱུར་གྱི་དབྱེ་བ་བོད་ལུ་སྔོན་མ་སྐད་གསར་བཅད་ཚར་གསུམ་མཛད་ནུག་པ། ལགས། སྔོན་མ་སྔ་དར་གྱི་སྐབས་སྐད་སྒྱུར་ག་ཅི་ལོ་གསར་བཅད་ཚར་གཉིས། དེ་ལས་ཕྱི་དར་གྱི་སྐབས་གསར་བཅད་ཚར་གཅིག་སྦེ། ཏེ་སྔ་དར་གྱི་སྐབས་གསར་བཅད་དང་པ་འདི་ཆོས་རྒྱལ་ཁྲི་སྲོང་ལྡེ་བཙན་སྐབས་མཛད་ནུག། དེ་ལས་གསར་བཅད་གཉིས་པ་འདི་མངའ་བདག་ཁྲི་རལ་པའི་སྐབས་མཛད་ནུག། ལགས། ཏེ་གསར་བཅད་གསུམ་པ་འདི་ལྷ་བླ་མ་ཡེ་ཤེས་ཀྱི་སྐབས་ལུ་མས་པ། ཏེ་བསྟན་པ་ཕྱི་དར་གྱི་སྐབས་ལུ་མས། ཏེ་ཨ་ནི་གསར་བཅད་གཉིས་པའི་སྐབས་མངའ་བདག་ཁྲི་རལ་པའི་སྐབས་ལུ་མཛད་མི་གི་གསར་བཅད་ནང་ལུ་སྐབས་ལུ་སྒྲ་སྒྱུར་བམ་པོ་གཉིས་པ་ཟེར་མི་གི་བསྟན་བཅོས་ཅིག་བརྩམས་ནུག་པ་ལགས། ལགས། ད་ཨ་ནི་སྒྲ་སྒྱུར་བམ་པོ་གཉིས་པ་ནང་ལུ་ག་ཅི་ཡོདཔ་སྨོ་ཟེར་བ་ཅིན་སྐད་སྒྱུར་གྱི་དབྱེ་བ། དེ་ལས་སྐད་སྒྱུར་འབད་ཐངས་ཀྱི་སྒྲིག་གཞི་ལམ་ལུགས། ཏེ་དེ་ལས་དེ་བཟུམ་སྦེ་ད་བསམ་འཕེལ་ཤན་སྦྱར་གྱི་ཚིག་མཛོད། ལགས། སཾ་སྐྲྀཏ་ལེགས་སྦྱར་གྱི་དང་དེ་ལས་ཡང་བོད་ཀྱི་ཤན་སྦྱར་གྱི་ཚིག་མཛོད་དེ་ཚུ་ག་ར་ཕར་ཏེ་ཨ་ནི་སྒྲ་སྒྱུར་བམ་པོ་གཉིས་པ་འདི་ཕར་བསྟན་འགྱུར་ནང་ལུ་འདུག་པ་ལགས། ད་ཨ་ནི་སྒྲ་སྒྱུར་བམ་པོ་གཉིས་པ་ནང་གི་གོ་དོན་དང་འཁྲིལ་བ་ཅིན་ཏེ་རོགས་སྐད་སྒྱུར་ལུ་དབྱེ་བ་སྒྲ་སྒྱུར་ཟེར། ལགས། དེ་ལས་དོན་སྒྱུར་ཟེར། དེ་ལས་ཐད་སྒྱུར་ཟེར། དེ་ལས་ཐད་ལོག་སྒྱུར་བ་ཟེར། དབྱེ་བ་བཞི་འདུག་པ་ལགས། ལགས། ད་ཨ་ནི་དབྱེ་བ་བཞི་འདི་ད་ང་ཧ་གོ་ནི་གི་དོན་ལུ་ཨ་ཙི་འགྲེལ་བཤད་ཆུང་ཀུ་རེ་ལགས། རྐྱབ་སྦེ་ཕུལ་བ་ཅིན། ད་ཨ་ནི་སྒྲ་སྒྱུར་ཟེར་མི་འདི་གཙོ་བོ་ར་ད་གོ་སྐབས་འདི་ནི་དོན་ལུ་གཙོ་བོ་ར་ཨ་ནི་ནཱ་བསྒྱུར་ནི་གི་སྐད་ཡིག་སྨོ་ཤིག་ལགས། ལགས། བསྒྱུར་ནི་གི་སྐད་ཡིག་ནཱ་སོརསི་ལེང་གུཨེཇ་འདི་ནང་ལས་ཕར་བསྒྱུར་ས་གི་སྐད་ཡིག་ཊར་གེཊ་ལེང་གུཨེཇ་འདི་ནང་ལུ་ད་ཨ་ནི་སྒྲ་སྒྱུར་འདི་གི་ལོ་རྒྱུས་འདི་འབད་བ་ཅིན་ཚུར་ལུ་ཡོད་མི་གི་དཔེ་འབད་བ་ཅིན་ནཱ་ཨ་ནི་བསྒྱུར་ནི་གི་སྐད་ཡིག་འདི་ནང་ལུ་ད་མེ་ཏོག་པདྨ་ཟེར། ལགས། སེང་གེ་ཟེར། དེ་ལས་དེ་བཟུམ་སྦེ་པཎྜི་ཏ་ཟེར། ཤཱཀྱ་ཟེར། ཝཱ་ར་ཎ་སི་ཟེར། སཾ་སྐྲྀཏ་ཀྱི་སྐད་ཨ་ནི་བཟུམ་ཡོད་པ་ཅིན་དེ་ལས་ཨ་ནི་འདི་ཚུ་ང་བཅས་འབད་བ་ཅིན་སྒྲ་ཁོ་ར་རང་བཞིན་བཞག་ཐོག་ལས་ཚུར་བསྒྱུར་ས་གི་སྐད་ཡིག་འདི་ནང་ལུ་ཆོས་སྐད་ད་བོད་ཀྱི་ཆོས་སྐད་འདི་ནང་ལུ་ཡང་ད་སྦེ་སྒྲ་འདི་ཚུར་ཡང་པདྨ་ར་ཟེར། ཏེ་སེང་གེ་ཟེར། ཝཱ་ར་ཎ་སི་ཟེར། ད་ཧ་གོ་ནིའི་དོན་ལུ་ཡུལ་ཝཱ་ར་ཎ་སི་ལོ་མེ་ཏོག་པདྨ་ལོ་ཟེར་ལགས། ཨ་ནི་ཚུ་ཧེ་མ་སྦྱར་སྦེ་སྦེ་ཨ་ནི་སྒྲ་གཙོ་བོ་སྟོན་བཅུག་མི་འདི་ལུ་སྒྲ་སྒྱུར་ཟེར་སླབ་མས་པ། ལགས། དེ་ལས་དོན་སྒྱུར་ཟེར་མི་འདི་ཚུ་ཨ་ནི་བསྒྱུར་ནི་གི་སྐད་ཡིག་འདི་ནང་ལས་ཏེ་ང་བཅས་འབད་བ་ཅིན་འདི་ནང་གི་ད་མིང་ཚིག་ཨིན་རུང་འདྲ་སྨོ་ཤིག་ལགས། དེ་ལས་བརྗོད་ཚིག་དང་སེན་ཊེནསི་སྦེ་ཡོད་མི་གི་བརྗོད་ཚིག་ཨིན་རུང་འདྲ་ཨ་ནི་ཚུ་གི་དོན་དག་ག་ར་ཚུར་བཅུད་བསྡུ་ལེན་མི་ཤོང་། དེ་ལས་ཕར་བསྒྱུར་ས་གི་སྐད་ཡིག་འདི་ནང་ལུ་དོན་དག་གཙོ་བོ་སྟོན་བཅུག་མི་འདི་ལུ་དོན་སྒྱུར་ཟེར་ལགས། ཏེ་ཐད་སྒྱུར་ཟེར་མི་འདི་ཚུར་ད་དཔེ་འདི་ཨ་ནི་སྦེ་ར་བཞག་སྟེ་ཞུ་བ་ཅིན་སྟབས་བདེ་བ་སྨོ་ལགས། ཏེ་ཨ་ནི་ཚུ་བསྒྱུར་ནི་གི་སྐད་ཡིག་འདི་ནང་ལུ་ཡོད་པའི་གི་ད་མིང་ཚིག་འདི་ཚུ་ཏེ་ཁོ་ར་ཕར་བསྒྱུར་ས་གི་སྐད་ཡིག་འདི་ནང་ལུ་ཊར་གེཊ་ལེང་གུཨེཇ་འདི་ནང་ལུ་ཐད་ཀར་ཐད་ཀར་གྱི་ཚིག་གི་དོན་ཁ་ཕར་བྲིས་ཏེ་གི་སྦེ་ཚིག་དོན་ཕར་བྲིས་ཞིནམ་ལས་བསྒྱུར་མི་འདི་ལུ་ཐད་སྒྱུར་ཟེར། ཏེ་ལོག་སྒྱུར་ཟེར་མི་འདི་ཏེ་ཚུར་ཨ་ནི་བསྒྱུར་ནི་གི་སྐད་ཡིག་འདི་ནང་ལུ་ལག་ལེན་འཐབ་པའི་གི་ད་མིང་ཚིག་དང་ཕྲད་རྣམ་དབྱེ་གི་རིམ་པ་གི་གོང་འོག་གི་རིམ་པ་འདི་ཚུ་ཕར་བསྒྱུར་ས་གི་སྐད་ཡིག་ཊར་གེཊ་ལེང་གུཨེཇ་འདི་ནང་ལྷོད་པའི་སྒང་ལས་ང་བཅས་འབད་བ་ཅིན་གོང་འོག་དཀྲུགས་ཏེ་གི་སྦེ་ལགས། གོང་འོག་དཀྲུགས་ཏེ་གི་སྦེ་བསྒྱུར་མི་འདི་ལུ་ལོག་སྒྱུར་ཟེར། ད་ཨ་ནི་མ་པ་ཐད་ལོག་སྒྱུར་བ་ཟེར་ཕར་སྒྲ་སྒྱུར་བམ་གཉིས་ནང་དེ་སྦེ་འདུག། མ་པ་ང་བཅས་ཀྱིས་ལོག་སྒྱུར་ཟེར་སླབ་མི་འདི་ཨིན་ལགས། ཏེ་ཡང་ཐད་སྒྱུར་ཟེར་མི་འདི་ང་བཅས་ཁྲིད་ཁྲིད་ཚིག་སྒྱུར་ཟེར་སླབ་ཨིན། ཏེ་ག་དེ་སྦེ་སླབ་རུང་མ་པ་དོན་དག་འདི་གཅིག་ར་ཨིན། དབྱེ་བ་འདི་བཅུད་བསྡུ་བ་ཅིན་བཞི་ཨིན་པས་ཟེར་སྨོ་ལགས། ད་ཨ་ནི་དབྱེ་བ་འདི་བཞི་ཨིན་ལགས། ལགས་ལགས། ད་ང་བཅས་བརྗོད་དོན་ག་ཅི་གི་ཐོག་ལུ་འབད་རུང་དོན་ཚན་ག་ཅི་གི་ཐོག་ལུ་འབད་རུང་དབྱེ་བ་རེ་ཕྱེ་འབདཝ་ད་དབྱེ་བ་ལུ་གཞི་བཞག་ས་ཅིག་དགོ་ཟེར་ལགས། ཧ་གོ་གོ་བདེ་ནི་གི་དོན་ལུ་དབྱེ་བ་གི་གཞི་བཞག་ས་ཅིག་བཅུད་བསྡུ་ས་ཅིག་སྦེ། ལགས། ད་ཨ་ནི་དབྱེ་བ་འདི་ད་སྒྲ་སྒྱུར་དོན་སྒྱུར་ཐད་སྒྱུར་ལས་ད་ཐད་ལོག་སྒྱུར་བ་ཟེར་སླབ་རུང་ལོག་སྒྱུར་ཟེར་སླབ་རུང་མ་པ་དབྱེ་བ་འདི་བཞི་མས་པ་སྨོ་ལགས། ཨ་ནི་དབྱེ་བ་བཞི་འདི་ད་གཞི་ག་ཅི་ལུ་བཞག་སྟེ་འགྱོཝ་སྨོ་ཟེར་བ་ཅིན་ད་ཅི་ཞུ་དོ་བཟུམ་སྦེ་ཚུར་བསྒྱུར་ནི་གི་སྐད་ཡིག་འདི་ལུ་རག་ལསཔ་མས་པ། བསྒྱུར་ནི་གི་སྐད་ཡིག་ད་བསྒྱུར་ནི་གི་སྐད་ཡིག་ཟེར་སླབ་རུང་བསྒྱུར་ནི་གི་ད་ཡིག་ཆ་ཨིན་པ་ཅིན་ཚུར་སོརསི་ཊེགསི་ཟེར་སླབ་མས་པ་ཨིང་ལིཤ་ནང་འབད་བ་ཅིན། ཨ་ནི་སོརསི་ཊེགསི་ནང་ཡོད་དེ་ཕར་བསྒྱུར་ས་གི་སྐད་ཡིག་ཊར་གེཊ་ལེང་གུཨེཇ་འདི་ནང་ག་དེ་སྦེ་བསྒྱུར་ནི་ཨིན་ན་འདི་ཚུ་གི་འདི་ལུ་རག་ལས་དགོ་པས་ལགས། དཔེ་འབད་བ་ཅིན་ད་ཨ་ནི་སྒྲ་སྒྱུར་འདི་ད་ཅི་ཞུ་དོ་བཟུམ་སྦེ་ར་ད་ཨ་ནི་ད་སེང་གེ་དང་པདྨ་ལ་སོགས་པ་སྨོ། ཏེ་དེ་ལས་ཕར་རུང་ལེགས་སྦྱར་ནང་ཡོད་པའི་གི་ཕར་བསྒྱུར་ས་གི་སྐད་ཡིག་ད་ལེགས་སྦྱར་ཨིན་རུང་ར་ད་རེས་ནངས་པ་འབད་བ་ཅིན་ཏེ་ཨིང་ལིཤ་བསྒྱུར་དགོཔ་ཐོན་མས་སྨོ། ཕར་ག་ཡོད་མི་འདི་ང་བཅས་འབད་བ་ཅིན་ཏེ་ཚུར་ང་བཅས་ཀྱིས་ད་ཨ་ནི་ག་ཅི་ལོ་ལེགས་སྦྱར་དང་ཆོས་སྐད་བར་ན་ར་འབད་བ་ཅིན་ཨ་ཙི་ཤོ་མཉམ་སྦེ་ལགས་དཔེ་འདི་ཨ་ནི་སྦེ་སྟབས་བདེ་ནི་མས། ཏེ་ཕར་སེང་གེ་ལོ་པདྨ་ལོ་ཟེར་ཚུར་ཨ་ནི་བསྒྱུར་ནི་གི་སྐད་ཡིག་འདི་ནང་ཡོད་མི་འདི་ག་ཅི་སྨོ་ཟེར་བ་ཅིན་ཕར་བསྒྱུར་ས་གི་སྐད་ཡིག་ཆོས་སྐད་ནང་ལུ་དེ་སྦེ་ར་བཞག་དགོ་མི་འདི་པདྨ་དང་སེང་གེ་ཤཱཀྱ་ལོ་ཝཱ་ར་ཎ་སི་ལོ་ཟེར་བཞག་དགོ་མི་འདི་ཨ་ནི་བོད་ལུ་མིན་ནུག་པ་ཏེ་ལགས། ལགས། སེང་གེ་བོད་ལུ་མིན་ནུག། ཏེ་དེ་འབདཝ་ད་གང་སེང་གེ་དཀརམོ་ཟེར་མི་ཅིག་ལུ་ཏེ་ལོ་རྒྱུས་སོ་སོ་ཨིན་ལགས། ཏེ་མེ་ཏོག་པདྨ་ལ་སོགས་ཏེ་ཡར་མེད་ནི་འདི་གིས་ཏེ་ཕར་གྱི་འདི་ར་རུང་ཚུར་བཞག་སྦེ་སྦེ་ཏེ་དེ་ལས་སླབ་ཐངས་ལུ་འགྱུར་བ་ཨ་ཙི་རེ་ཨ་ཙི་རེ་བཏང་སྦེ་སྦེ་ཨ་ནི་སྦེ་བསྒྱུར་ནི་ཅིག། ཏེ་དེ་ལས་དོ་རུང་ཨ་ཙི་རེ་ད་བདག་སྒྲ་དང་ཚིག་འཕྲོ་ལ་སོགས་པ་ཐེབས་བཞག་སྟེ་དཔེ་འབད་བ་ཅིན་ལོ་ཙཱ་བ་ལོ་ཀརྨ་པ་ལོ་ཟེར་ཨ་ནི་པ་དང་ལོ་ཙཱ་བ་ནང་གི་བ་འདི་བོད་ལུ་ཡོདཔ་ད་ཐེབས་བཞག་འགྱོཝ་མས་པ། ད་ཨ་ནི་མིང་ལུ་ཨ་ཙི་རེ་ཐེབས་བཞག་འདུག་མས། ང་བཅས་ནཱ་འབྲུག་ལུ་འབད་རུང་མིང་གུ་ལུ་ཨ་ཙི་རེ་ཨ་ཙི་རེ་ཨིང་ལིཤ་ནང་བཟུམ་ཐེབས་བཞག་འདུག་མས། ལགས། ཨ་ནི་སྦྱར་ཞིནམ་ལས་ཏེ་ཨ་ནི་སྦེ་བཏང་བཏངམ་མས་པ་ལགས། ཚུར་གཙོ་བོ་ར་ཚུར་འདི་ལུ་རག་ལས་དགོ། ཏེ་དོན་སྒྱུར་འདི་ཨ་ནི་སྦེ་ཨིན་ལགས། ཏེ་དོན་སྒྱུར་ཟེར་མི་འདི་འབད་བ་ཅིན་ཏེ་དཔེ་འབད་བ་ཅིན་ད་ཚུར་གྱི་བསྒྱུར་ནི་གི་སྐད་ཡིག་འདི་བསྒྱུར་ནི་གི་ཡིག་ཆ་འདི་སྙན་ངག་བཟུམ་དེ་ལས་སྲུང་བཟུམ་གཏམ་རྒྱུད་བཟུམ་ཏེ་བློ་གཟེར་གཙང་མ་ཨ་ནི་བཟུམ་ཨིན་པ་ཅིན་དེ་ལས་ཕར་བསྒྱུར་ས་གི་སྐད་ཡིག་འདི་ནང་ལུ་དོན་སྒྱུར་སྦེ་བཏང་དགོ་པས། ཏེ་ག་ཅི་སྨོ་ཟེར་བ་ཅིན་ཚུར་གྱི་འདི་ནང་ལུ་ད་སྙན་ངག་བཟུམ་ཅིག་འབད་རུང་སྙན་ངག་ནང་ལུ་དགའ་བ་དང་སྐྱོ་བའི་གི་ཉམས་སྨོ་ལགས། དེ་ལས་ཏེ་བདེ་བ་དང་སྡུག་པའི་གི་ཚོར་བ་འདི་ཚུ་ག་ར་ཕར་བསྒྱུར་ས་གི་སྐད་ཡིག་འདི་ནང་ལུ་སྟོན་དགོ་ནི་འདི་གིས་ཏེ་ཨ་ནི་དོན་སྒྱུར་སྦེ་མ་ལེན་པ་ཅིན་ཨ་ནི་ཉམས་ཕར་སྟོན་མི་ཚུགས་པས་པ། ཨ་ནི་འབད་ནི་འདི་གིས་ཚུར་ལུ་རག་ལསཔ་མས་པ་ཏེ་སྨོ་ཤིག་ལགས། ཏེ་དེ་ལས་ད་ཐད་སྒྱུར་ཟེར་མི་འདི་འབད་བ་ཅིན་ཏེ་དཔེ་འབད་བ་ཅིན་ད་ཆོས་ལུགས་རང་རང་སོ་སོ་གི་ལྟ་བ་དང་གྲུབ་མཐའ་སྟོན་མི་གི་དཔེ་ཆ་བཟུམ་དེ་ལས་ཏེ་ད་སྔགས་ཀྱི་རྒྱུད་སྡེ་ཚུ་བཟུམ་དེ་ལས་ཚད་མ་གི་དཔེ་ཆ་ཚུ་བཟུམ་ཚུ་འབད་བ་ཅིན་ཁོ་ཕར་ཚིག་རེ་རེ་བཞིན་དུ་བཏང་ཟེར་འབད་ནི་གི་སྦེ་འགྲེལ་བཤད་རྐྱབ་འགྲེལ་པ་རྐྱབ་འགྱོ་དགོ་ནི་འདི་གིས་ཨ་ནི་ཐད་སྒྱུར་མ་བཏང་པ་ཅིན་ཕར་གྱི་བསྒྱུར་ས་གི་སྐད་ཡིག་འདི་ནང་ལུ་བཏང་པ་ཕྱི་བཞིན་སྦེ་འགྱོ་ནི་ཉེན་ཁ་འདུག་པ་ལགས། དེ་ནང་བཟོ་ཅིན་ནཱ་འགྲེལ་པ་རྐྱབ་ད་ར་གཙོ་བོ་ར་ཐེབས་སྦེ་ཕར་འགྲེལ་པ་རྐྱབ་དགོ་པ་ཏེ་སྨོ་ཤིག་ལགས། ད་འགྲེལ་པ་རྐྱབ་དགོ་ད་ཚིག་བཏང་ཟེར་འབད་དགོ་པ་ཐད་སྒྱུར་བཏང་དགོ་པ་ཏེ། ཏེ་དེ་ལས་ཐད་ལོག་སྒྱུར་བ་འདི་ཏེ་ད་དཔེ་མདོར་བསྡུས་ཅིག་སྦེ་ཞུ་བ་ཅིན་དཔེ་འབད་བ་ཅིན་ད་ཨིང་ལིཤ་བཟུམ་ཅིག་བཞག་རུང་ཚུར་བསྒྱུར་ནི་གི་སྐད་ཡིག་འདི་ནང་ལུ་ Where are you? ཟེར་མི་ཅིག་ཡོད་པ་ཅིན་ཏེ་ཕར་བསྒྱུར་ས་གི་སྐད་ཡིག་འདི་ནང་ལུ་ལོག་སྒྱུར་མ་བཏང་པ་ཅིན་དཀྲུགས་ཏེ་གི་སྦེ་མ་བསྒྱུར་བ་ཅིན་ག་ཏེ་ཡོད་ཁྱོད་ཟེར་འགྱོཝ་མས་པ་ཏེ་སྨོ་ཤིག་ལགས། གསུངས་ཏེ། ཏེ་ངོ་མ་འདི་ང་བཅས་ཁྱོད་ག་ཏེ་ཡོད་ཟེར་རྫོང་ཁ་ནང་ཏེ་སླབ་ཐངས་ར་ཨ་ནི་སྦེ་བཏངམ་མས། ཨ་ནི་ཚུར་གྱི་གོ་རིམ་འདི་དང་ཕར་བསྒྱུར་ས་གི་ནང་ལུ་འདི་གོ་རིམ་དཀྲུགས་ཏེ་གི་སྦེ་བཏང་མི་འདུག་ལགས། ཏེ་ཨ་ནི་ཚུ་གཙོ་བོ་ར་ཚུར་ལྟོས་དགོ་པ་སྨོ་ཤིག་ལགས། གཞི་ཚུར་ལས་སྦེ་ལེན་ཏེ་ཕར། ཏེ་དེ་འབདཝ་ད་ཨིང་ལིཤ་ནང་འབད་ཨ་ཙི་མི་འདྲ་ལགས། ཨིང་ལིཤ་ནང་འབད་བ་ཅིན་ཕར་བརྗོད་བྱ་ཁོ་རའི་གི་ད་བསྒྱུར་ནི་གི་ཡིག་ཆ་འདི་ སྡེ་ཚན་ག་ཅི་ནང་གཏོགསཔ་ཨིན་ན་ཕྱོགས་ག་ཅི་ནང་གཏོགསཔ་ཨིན་ན་ཨ་ནི་བལྟ་ཞིནམ་ལས་ཁོང་གིས་དབྱེ་བ་འདི་ཨ་ནི་སྦེ་ཕྱེཝ་མས། དཔེ་འབད་བ་ཅིན་ཁོང་གིས་འདི་ད་ག་ཅི་ལོ་ལི་ཊེ་ར་རི་ཊེན་སི་ལེ་ཤཱན་ཟེར། ལགས། ལི་ཊེ་ར་རི་ཟེར་བ་ཅིན་རྩོམ་རིག་ཨིན་མས་པ་སྨོ་ལགས། ད་རྩོམ་རིག་གི་འདི་ཚུ་ཨ་ནི་སྙན་ངག་ལོ་སྒྲུང་ལོ་གཏམ་རྒྱུད་ལོ་ཟེར་མི་འདི་ཚུ་ག་ར་ནང་ཚུད་ནི་འདི་གིས་ད་ཨ་ནི་ལི་ཊེ་ར་རི་ཊེན་སི་ལེ་ཤཱན་ཟེར་དབྱེ་བ་ཕྱེ་ནི་སྦེ་བཞག། གཅིག་པོརོ་ཕེ་ཤ་ནཱལ་ཊེན་སི་ལེ་ཤཱན་ཟེར། ལགས། ཏེ་པོརོ་ཕེ་ཤ་ནཱལ་འདི་མཁས་རིག་གི་དཔེ་འབད་བ་ཅིན་གསོ་བ་དང་འབྲེལ་བའི་ཡིག་ཆ་བཟུམ་ཏེ་ཁྲིམས་དང་འབྲེལ་བའི་ཡིག་ཆ་བཟུམ་འབད་བ་ཅིན་ཁོང་ཨ་ནི་པོརོ་ཕེ་ཤ་ནཱལ་ཊེན་སི་ལེ་ཤཱན་ཟེར་བཞག། ལགས། གཅིག་ཨེཌ་མི་ནིས་ཊེ་ཊིབ་ཊེན་སི་ལེ་ཤཱན་ཟེར། ཨ་ནི་ད་འཛིན་སྐྱོང་དང་བདག་སྐྱོང་དང་འབྲེལ་བའི་ཡིག་ཆ་དཔེ་འབད་བ་ཅིན་ད་ཚོང་སྡེ་དང་ལས་སྡེ་ཨ་ནི་བཟུམ་འཛིན་སྐྱོང་འཐབ་ནིའི་ཡིག་ཆ་ཨིན་པ་ཅིན་ཁོང་གིས་ཨ་ནི་ཨེཌ་མི་ནིས་ཊེ་ཊིབ་ཊེན་སི་ལེ་ཤཱན། དེ་ལས་གཅིག་འདི་ཊེཀ་ནི་ཀཱལ་ཊེན་སི་ལེ་ཤཱན་ཟེར། ཊེཀ་ནི་ཀཱལ་ཊེན་སི་ལེ་ཤཱན་ཟེར་མི་འདི་འབད་བ་ཅིན་ང་བཅས་བཟོ་རིག་སྨོ་ལགས། ཨིན་ཇི་ནིར་དང་འབྲེལ་བའི་གི་ཡིག་ཆ་དེ་ལས་དེ་བཟུམ་སྦེ་ང་བཅས་ར་འཕྲུལ་རིག་དང་འབྲེལ་བའི་ཡིག་ཆ་འདི་ཚུ་ཨིན་པ་ཅིན་ཁོང་ཊེཀ་ནི་ཀཱལ་གྱི་ཊེན་སི་ལེ་ཤཱན་ཟེར། ཨིང་ལིཤ་ནང་འབད་བ་ཅིན་དབྱེ་བ་ཕྱེ་ནི་ལེ་ཤ་འདུག། དེ་འབདཝ་ད་གཙོ་རིམ་འདི་ཁོང་གིས་བཞི་སྦེ་བཞགཔ་མས་ལགས། ལགས། ཨ་ནི་ཅིག་ཞུ་ནི། བཅུད་བསྡུ་བ་ཅིན་དབྱེ་བ་བཞི་ཡོད། དབྱེ་བ་བཞི་བཞག་དགོ་མི་གི་གཞི་ག་ཅི་ལུ་བཞག་སྟེ་གི་སྦེ་བཞགཔ་ཨིན་ན་ཚུ་མ་ཏི་གསལ་པོ་སྦེ་གསུངས་གནང་ཡི། བཀའ་དྲིན་ཆེ་ཟེར་ལགས། ད་ལྟོ་གི་ནང་ངེ་གི་ཁ་ཐུག་ལས་དུས་ཚོད་དེམ་ཅིག་ལས་བརྒལ་ཕུལ་མི་ཚུགས་པས་ལགས། ཆུ་ཚོད་8་ཀྱི་གནས་ཚུལ་གྱི་ཤུལ་ལས་ཨིན་པ་ཅིན་ང་བཅས་ར་སྐད་སྒྱུར་འདི་བརྡ་དོན་སྤྲོད་ལེན་གྱི་དོན་ལུ་ཅིག་འབདཝ་ད་ལུ་ལམ་ལུགས་དང་སྒྲིག་གཞི་ཅིག་ཡང་དགོ་ནི་མས་ཟེར་ལགས། དེ་ཡོད་ག་མེད་ག་ཅིག་མེད་པ་ཅིན་མེད་མི་ལས་བརྟེན་ཏེ་གི་སྦེ་སྟབས་མ་བདེཝ་ག་ཅི་ཐོན་དོ་ག། དེ་དང་ཅོག་ར་འཐདཔ་སྦེ་ཏེ་ཧེ་མ་གི་ལོ་རྒྱུས་ཚུ་ལུ་གཞི་བཞག་པ་ཅིན་སྒྲ་སྒྱུར་ལོ་དེ་ལས་སྒྲ་སྒྱུར་པ་ལོ་ལོ་ཙཱ་བ་ལོ་སྐད་གཉིས་སྨྲ་བ་ལོ་ཟེར་ལེ་ཤ་གསུང་ནི་འདུག་སྨོ་ལགས། དེ་ཚུ་གི་ཁུངས་ད་རེས་ང་བཅས་ར་གི་རྒྱལ་ཁབ་ནང་སྐད་སྒྱུར་པ་སྦེ་འབད་དགོ་པ་ཅིན་དེ་ཚུ་ལུ་ཉམས་མྱོང་མཁས་རིག་ཡོན་ཏན་དེ་ཚུ་ག་ཅི་དགོ་ག་ཚུ་ད་མ་དྲི་བ་དྲིས་ལན་ཕུལ་གེ་ཟེར། ད་ལྟོ་མ་ཚད་གསལ་པོ་གསུངས་གནང་མི་ལུ་བཀའ་དྲིན་ཆེ། ལས་རིམ་གཟིགས་མི་ཚུ་གིས་ད་མ་ཆུ་ཚོད་8་ཀྱི་གནས་ཚུལ་གྱི་ཤུལ་ལས་འཕྲོ་མཐུད་གཟིགས་གནང་ཟེར་ཞུ་ནི་ལགས། ད་ལྟོ་གཟིགས་གནང་མི་ལུ་བཀའ་དྲིན་ཆེ། གློག་ལྡན་སྣུམ་འཁོར་བཟོ་མི་ལས་སྡེ་ཨང་དང་པ་གིས་བཟོ་སྐྲུན་འབད་ཡོད་མི་BYD་སིལ་ཟེར་མི་གློག་ཤུགས་སྣུམ་འཁོར་འདི་སྒོ་འབྱེད་འབད་ཡོདཔ་ཨིན། སྣུམ་འཁོར་འདི་ཉེན་སྲུང་ཅན་གྱི་བླེཌ་བེ་ཊི་རི་ཟེར་མི་གློག་རྫས་འཕྲུལ་ཆས་ལག་ལེན་འཐབ་དོ་ཡོདཔ་ད་འཛམ་གླིང་ནང་ལུ་བློ་གཏད་དང་ཡིད་ཆེས་བསྐྱེད་ཚུགས་ཏེ་ཡོད། BYD་སིལ་འདི་ཚད་གཞི་ཀི་ལོ་མི་ཊར་460་དང་510་འབད་མི་གཉིས་ཡོདཔ་ལས་གདམ་ཁ་དང་འཁྲིལ་ཐོབ་ཚུགས། སྣུམ་འཁོར་འདི་གིས་གློག་རིག་གི་མགྱོགས་ཚད་བརྡ་དོན་ལུ་བརྟེན་མགྱོགས་ཚད་ཀྱི་ཉེན་བརྡ་ཚུ་ཡང་ཐོབ་ཚུགས་ནི་དང་ཨི་མར་ཇེན་སི་ལེན་ཀི་པིང་ཨེ་སིསཊ་གི་མཐུན་རྐྱེན་ཡང་ཡོདཔ་ཨིན། དེ་གིས་ཡང་མ་ཚད་པར་དེང་སང་གི་མཐུན་རྐྱེན་མ་འདྲཝ་ལེ་ཤ་ར་ཡོདཔ་ལས་ག་ར་གིས་ཐིམ་ཕུག་བ་སྦིས་ས་ལུ་ཡོད་པའི་ཨ་སང་ག་མོ་བི་ལི་ཊི་ནང་ལུ་བྱོན་གནང་། སྤ་རོ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ལམ་འགོ་དང་ཤར་པ་གི་སའི་ཇོ་བདག་དང་འབྲེལ་ཡོད་ཚུ་གིས་ས་གནས་ས་ཁོངས་འཆར་གཞིའི་ཟིན་བྲིས་ཀྱི་སྐོར་ལས་མི་མང་གྲོས་བསྟུན་ཞལ་འཛོམས་འགོ་འདྲེན་འཐབ་ནི་ཟེར་ཨིན་མས། གྲོས་བསྟུན་ཞལ་འཛོམས་ནང་ལུ་ག་ར་གིས་མཉམ་འབྲེལ་འབད་དེ་བཅའ་མར་གཏོགས་གནང་ཟེར་ཨིནམ་ད་དེ་ཡང་ལམ་འགོ་གི་དོན་ལུ་འབད་བ་ཅིན་སྤྱི་ཟླ་ལྔ་པའི་སྤྱི་ཚེས་12་ཉིན་མ་ཆུ་ཚོད་2་ལས་ཕྱི་རུ་ཆུ་ཚོད་5་དང་སྐར་མ་30་ཚུན་ལམ་གོང་རྒེད་འོག་ཡིག་ཚང་ནང་ལུ་དང་དེ་བཟུམ་སྦེ་ཤར་པ་གི་ས་གནས་ཀྱི་ས་ཁོངས་འཆར་གཞིའི་གྲོས་བསྟུན་ཞལ་འཛོམས་དེ་སྤྱི་ཟླ་ལྔ་པའི་སྤྱི་ཚེས་13་དྲོ་པ་ཆུ་ཚོད་9་དང་སྐར་མ་30་ལས་ཉིན་མ་ཆུ་ཚོད་1་ཚུན་ཤར་པ་རྒེད་འོག་ཡིག་ཚང་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཨིན་མས། ལམ་གོང་ས་གནས་ས་ཁོངས་ཀྱི་དོན་ལུ་ཐོ་བཀོད་དེ་ཉིན་མ་ཆུ་ཚོད་1་དང་སྐར་མ་30་ལུ་དང་ཤར་པ་གི་དོན་ལུ་དྲོ་པ་ཆུ་ཚོད་9་ལས་འགོ་བཙུགས་འོང་ཟེར་ཨིན་མས། ཁ་གསལ་གྱི་དོན་ལུ་རྫོང་ཁག་བདག་སྐྱོང་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། International Glory Travel གིས་ནེ་པཱལ་དང་ལྷ་ས་ལུ་གནས་སྐོར་འཁྱིད་ནི་དང་གནས་བཤད་ཚུ་ཡང་སྲོང་བཙན་སྒམ་པོའི་མ་ཎི་བཀའ་འབུམ་དང་ཨོ་རྒྱན་ཆེན་པོའི་པདྨ་བཀའ་ཐང་སོགས་ཁྱད་པར་ཚུལ་ལྡན་ཡིག་ཆ་ཚུ་ལས་བརྟེན་ཞུ་ནི་ཨིནམ་ལས་བྱོན་འདོད་ཡོད་མི་ཚུ་གིས་ཐིམ་ཕུག་ཁྲོམ་སྡེ་ཡིག་ཚང་གི་གདོང་ཕྱོགས་ལུ་ཡོད་པའི་ཡིག་ཚང་ནང་ལུ་ཐོ་བཀོད་མཛད་པར་བྱོན་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་77115128ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བཀྲ་ཤིས་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་སྤྱི་ཟླ་ལྔ་པའི་སྤྱི་ཚེས་1་ལས་འགོ་བཙུགས་ཏེ་ཨིན་ཊར་ནེཊ་ལིསི་ལའིན་ཞབས་ཏོག་ཚུ་བསྐྱར་ཞིབ་འབད་ཡོདཔ་ད་དེ་ཡང་ཁྱིམ་དང་ཚོང་ལས་དེ་ལས་གཙུག་སྡེ་ཚུ་གི་དོན་ལུ་ཞབས་ཏོག་འདི་དང་འབྲེལ་བའི་མགྱོགས་ཚད་ཡར་དྲག་གཏང་ཐབས་དང་བློ་གཏད་དང་ཡིད་ཆེས་བསྐྱེད་ཚུགས་པའི་ཞབས་ཏོག་སྟབས་བདེ་ཏོག་ཏོ་ཕུལ་ཐབས་ལུ་དམིགས་ཏེ་ཨིན་མས། དེ་དང་གཅིག་ཁར་ད་ལྟོ་ཡོད་པའི་བྲོཌ་བེནཌ་ལག་ལེན་པ་ཚུ་སྤྱི་ཟླ་ལྔ་པའི་སྤྱི་ཚེས་1་ལས་བསྐྱར་ཞིབ་འབད་ཡོད་པའི་ཞབས་ཏོག་གསརཔ་གི་ཐོག་ལུ་སྤོ་བཤུད་འབད་ཡི་ཟེར་མས། ཚོང་མགྲོན་པ་ཚུ་གིས་ཧེ་མ་གི་འཆར་གཞི་ཚུ་ལག་ལེན་འཐབ་མི་ཚུགས་ནི་དང་ད་རེས་ཀྱི་5G་དང་4G་བརྒྱུད་ལམ་ཐོག་ལས་མཐུད་འབྲེལ་འབད་ཡོད་པའི་ཨིན་ཊར་ནེཊ་ལིསི་ལའིན་ཚོང་མགྲོན་པ་ཚུ་གིས་བསྐྱར་ཞིབ་འབད་ཡོད་པའི་ཞབས་ཏོག་ཐོག་ལུ་སྤོ་བཤུད་འབད་ནི་དང་འདོད་ཡོད་པ་ཅིན་ཉེ་འདབས་ཀྱི་བཀྲ་ཤིས་བརྒྱུད་འཕྲིན་ཚོང་མགྲོན་ཞབས་ཏོག་ལྟེ་བ་ནང་ལུ་བྱོན་གནང་ཟེར་མས། དབང་འདུས་ཕོ་བྲང་རྗེ་ན་རྒེད་འོག་ཤར་ཁོག་ཐང་ཁ་རྡོ་ལུང་དགོན་པ་ལུ་ལོ་ལྟར་ལྷ་སྲོལ་ཡོད་པའི་བརྟན་བཞུགས་ཐེངས་11པ་འདི་རང་ཟླ་4པའི་ཚེས་11དང་12་སྤྱི་ཟླ་དྲུག་པའི་སྤྱི་ཚེས་7དང་8ལུ་ལྷག་གནང་ནི་ཨིནམ་ལས་ཚོགས་པའི་འཐུས་མི་དང་དད་ཅན་སྦྱིན་བདག་ཚུ་ཞལ་འདེབས་ཕུལ་གནང་སྟེ་བཅའ་མར་གཏོགས་གནང་ཟེར་ཨིནམ་མ་ཚད་མི་སེར་ཚུ་ཡང་ཆོས་ཕྱོགས་ཀྱི་ལས་རིམ་ནང་ལུ་བཅའ་མར་གཏོགས་གནང་ཟེར་ཞུ་བ་འབདཝ་ཨིན་མས། གཞུང་གྲྭ་ཚང་གི་མཚམས་དཀོན་མཆོག་གི་བ་སྦིས་ས་ལུ་སྦེ་རང་ཟླ་གསུམ་པའི་ཚེས་13་དྲོ་པ་ཆུ་ཚོད་ཕྱེད་དང་དྲུག་ལས་ཟླ་ངོ་གཉིས་ཀྱི་རིང་རྒྱབ་ཁྲིད་མགུ་ཏོ་དང་པུས་མོ་སྐེདཔ་ཤིང་འབྲས་འཛིན་མི་ལ་སོགས་པ་དང་གནོད་པའི་ཞབས་ཏོག་ཕུལ་གནང་ནི་ཟེར་ཨིན་མས། དེ་ནང་ལུ་མཇལ་མི་ཚུ་གིས་བདག་གཞན་གཉིས་ཆ་ར་ཕན་ཐབས་ཀྱི་དོན་ལུ་གཅིག་གིས་གཅིག་ལུ་གྲོགས་རམ་ག་དེ་དྲག་དྲག་འབད་དེ་ཤ་དང་ཆང་གི་རིགས་རྩ་ལས་ར་བཞེས་མ་གནང་ཟེར་ཨིན་མས། ཏམ་ཁུ་འདི་ཆོས་དང་འཇིག་རྟེན་གཉིས་ཆ་རའི་ཁ་ཐུག་ལས་ལོངས་སྤྱོད་མ་བཏུབ་པའི་རྫས་ངན་ཅིག་འབདཝ་ལས་རྒྱལ་ཁབ་ནང་ཏམ་ཁུ་དང་ཏམ་ཁུ་དང་འབྲེལ་བའི་ཐོན་སྐྱེད་ཀྱི་རིགས་ཚུ་བདེན་མིན་ཅན་སྦེ་དམ་འཛིན་འབད་ནིའི་དོན་ལུ་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་མི་མང་ལུ་ཏམ་ཁུ་འཐུང་མ་ཆོག་པའི་ས་གོ་དང་མི་མང་གི་ས་གོ་དཔེར་ན་ཚོང་སྡེ་ལྟེ་བ་སྤྲོ་ཁང་ལྟེ་བ་མི་མང་འཛོམས་ས་དང་ས་ཁོངས་བཙུགས་ཏེ་མི་མང་སྐྱེལ་འདྲེན་གྲྭ་ཚང་དང་བཤད་གྲྭ་དེ་ལས་ལྷ་ཁང་ཚུ་ནང་ཏམ་ཁུ་འཐུང་མ་ཆོགཔ་ཨིན། གལ་སྲིད་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་པ་ཅིན་འབྲུག་གི་ཏམ་ཁུ་དམ་འཛིན་བཅའ་ཡིག་2010དང་སྒྲིག་གཞི་2016དང་འཁྲིལ་ཏེ་ཉེས་བྱ་དངུལ་ཀྲམ་500རེ་ཕོགཔ་མ་ཚད་ས་ཁོངས་དེའི་འགན་འཛིན་ལུ་ཉེས་བྱ་མི་ངོམ་རེ་ལུ་རྩིས་རྐྱབ་སྟེ་དངུལ་ཀྲམ་སྟོང་ཕྲག་རེ་ཕོགཔ་ཨིན། དེ་བཟུམ་སྦེ་ཏམ་ཁུ་འཐུང་མ་ཆོག་པའི་ས་ཁོངས་དེ་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་མེད་པ་ཅིན་ས་ཁོངས་དེའི་འགན་འཛིན་ལུ་ཉེས་བྱ་དངུལ་ཀྲམ་སྟོང་ཕྲག་10རེ་ཕོགཔ་ཨིན། ཏམ་ཁུ་བཙོང་མི་ཚོང་པ་ཚུ་གིས་འབད་རུང་ཏམ་ཁུ་དང་ཏམ་ཁུའི་ཐོན་སྐྱེད་ཚུ་ཕྱི་ཁར་གསལ་སྟོན་འབད་ནི་དང་བཀྲམ་སྤེལ་འབད་ནི་ལ་སོགས་པ་ཚུ་འབད་མ་ཆོགཔ་མ་ཚད་ཏམ་ཁུ་དུམ་རེ་རེ་སྦེ་ཡང་བཙོང་མ་ཆོགཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་ཉེས་བྱ་སྟོང་ཕྲག་1ལས་སྟོང་ཕྲག་36གི་བར་ན་ཕོགཔ་ཨིན། དེ་ལས་ཚོང་པ་ཚུ་གིས་རང་སོའི་ས་ཁོངས་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་བཞག་དགོཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་ཉེས་བྱ་དང་ཉེས་ཆད་ཚུ་དམ་དམ་སྦེ་བཀལཝ་ཨིན། དེ་འབདཝ་ལས་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་ནི་ལས་ག་དེ་དྲག་དྲག་འཛེམ་གནང་། Explore Amazing Himalaya ལྟ་བཤལ་ལས་སྡེ་གིས་སྤྱི་ཟླ་བདུན་པའི་སྤྱི་ཚེས་2ལས་སྤྱི་ཚེས་19། ཟླཝ་ལྔ་པའི་ཚེས་7ལས་24ཚུན་ཚོད་ཉིན་གྲངས་18ཀྱི་རིང་ལུ་ལྷ་ས་ལུ་གནས་སྐོར་འཁྱིད་ནི་ཟེར་ཨིན་མས། དེ་གནམ་བྱཱར་སློབ་གྲྭའི་ངལ་གསོའི་དམིགས་བསལ་གྱི་གནས་སྐོར་ལས་རིམ་ཨིནམ་ལས་དུས་ཚོད་ལེ་ཤ་མེད་མི་དང་མི་རྒན་ཤོས་ལམ་འགྱོ་མ་ཚུགས་མི་ཚུ་གི་དོན་ལུ་གནས་རྩ་ཅན་ཚུ་མཇལ་ཚུགསཔ་མ་ཚད་རང་ལུགས་འབྲུག་པའི་བཞེས་སྒོ་དང་སྐྱེལ་འདྲེན་ཡང་སྟབས་བདེ་ཏོག་ཏོ་དང་ཉེན་སྐྱོབ་ཡང་ཡོད་ཟེར་ཨིན་མས། དེ་མ་ཚད་སྤྱི་ཟླ་དྲུག་པའི་གནས་སྐོར་ལས་རིམ་ནང་ཡང་གསར་གཏོད་དག་པ་ཅིག་ཡོད་ཟེར་ཨིན་མས། བྱོན་འདོད་ཡོད་མི་ཚུ་གིས་སངས་རྒྱས་རྡོ་རྗེ་དང་གཅིག་ཁར་17749861དང་77354259གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གཟིགས་མི་ཡོངས་ལུ་ལོག་སྟེ་ར་སྐུ་གཟུགས་བཟང་པོ། འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ཚེ་རིང་དབང་ཕྱུག་གིས་རྒྱང་སྲིང་ཞུ་གེ། དང་པ་ར་གནས་ཚུལ་དོན། ཏཱ་ར་ཡ་ན་གཞི་ཚོགས་ཀྱིས་བསམ་རྩེ་གི་ལྷོ་པའི་མི་སྡེ་འདི་གཞན་དང་མ་འདྲ་བའི་ལམ་སྲོལ་གྱི་ལྟ་བཤལ་ས་གོ་ཅིག་སྦེ་ངོས་འཛིན་འབད་མི་དང་བསྟུན་མཇུག་ལས་མཇུག་སུ་གོ་སྐབས་ལེགས་ཤོམ་ཐོབ་ནི་ཨིན་མས། འབྲུག་ལ་རྒྱུན་གློག་མེ་ལས་འཛིན་དང་ཨ་དཱ་ནི་ལས་སྡེ་གིས་གློག་མེ་ལས་འགུལ་ཚུ་རྐྱབ་ནིའི་དོན་ལས་གོ་བརྡ་གི་ཆིངས་ཡིག་གུ་མཚན་རྟགས་བཀོད་ནུག། འབྲུག་པའི་ན་གཞོན་ཚུ་གིས་འབྲུག་ཉིན་འབྲེལ་སྡེ་ཚོགས་ཀྱི་ན་གཞོན་ཁས་བླངས་སྲིད་བྱུས་བརྒྱུད་དེ་རྒྱལ་སྤྱི་གི་མི་སྡེ་ཞབས་ཏོག་ལས་རིམ་ཚུ་ནང་གྲལ་ཁར་གཏོགས་ཚུགས་ནི་ཨིན་མས། ད་གནས་ཚུལ་ཁ་གསལ། ཏཱ་ར་ཡ་ན་གཞི་ཚོགས་ཀྱིས་བསམ་རྩེ་གི་ལྷོ་པའི་མི་སྡེ་འདི་གཞན་དང་མ་འདྲ་བའི་ལམ་སྲོལ་གྱི་ལྟ་བཤལ་ས་གོ་ཅིག་སྦེ་ངོས་འཛིན་འབད་མི་དང་བསྟུན་མཇུག་ལས་མཇུག་སུ་གོ་སྐབས་ལེགས་ཤོམ་ཐོབ་ནི་ཨིན་མས། ཏེ་གནད་དོན་འདི་ཡང་ཐིམ་ཕུག་ལུ་ད་རིས་ལས་ཚོགས་ནི་འགོ་བཙུགས་མི་སྤྱི་ལོ་2025གི་ལྷོ་ཨེ་ཤི་ཡ་ཨམ་སྲུའི་གྲོས་འཛོམས་ནང་གསལ་བསྒྲགས་འབད་ཡོདཔ་ཨིན་མས། ཞལ་འཛོམས་འདི་ནང་མི་དབང་རྒྱལ་ཡུམ་རྡོ་རྗེ་དབང་མོ་དབང་ཕྱུག་མཆོག་གིས་དབུ་བཞུགས་གནང་ནུག། ལྷོཔ་མི་སྡེ་ཚུ་གིས་གཞན་དང་མ་འདྲ་བའི་ལམ་སྲོལ་ཚུ་ལས་བརྟེན་ཁེ་ཕན་སྤྱོད་ནི་དང་འོང་འབབ་བཟོ་ནི་གི་དོན་ལས་ལཱ་ཚུ་འབད་ནི་འགོ་བཙུགས་ཏེ་འདུག། ད་རེས་མི་སྡེ་འདི་གི་འཚོ་བ་གཙོ་བོ་ར་སོ་ནམ་ལུ་བརྟེན་ཏེ་སྐྱོང་དོ་ཡོདཔ་ཨིན་མས། ཏེ་མི་སྡེ་ལྟ་བཤལ་གྱི་ལས་རིམ་འདི་ཁག་ཆེ་ཤོས་ཅིག་སྦེ་ངོས་འཛིན་འབད་མི་དང་བསྟུན་ ཏཱ་ར་ཡ་ན་གཞི་ཚོགས་ཀྱིས་ལྷོ་ཀྱི་མི་སྡེ་ནང་གྲོང་གསེབ་ལྟ་བཤལ་གྱི་ལས་རིམ་འདི་བསྟར་སྤྱོད་འབད་དོ་ཡོདཔ་ཨིན་མས། གཞི་ཚོགས་འདི་དང་འཁྲིལཝ་ད་ཁོང་གི་ཁ་ཐུག་ལས་མི་སྡེ་འཐུས་མི་ཚུ་དང་གཅིག་ཁར་གྲོས་བསྟུན་ཚུ་འབད་མི་དང་འབྲེལ་ཁྱིམ་གུང་པ་གཉིས་འདི་སྐྱེ་ལྡན་རྒུན་ཆུམ་བཟོ་ནི་སྦེ་ངོས་འཛིན་འབད་ཡི་ཟེར་བཤད་ཅི། ཨོ་པོར་ཅུ་ནི་ཊི་ག་ཅི་འདུག་སླབ་པ་ཅིན་ཁོང་ར་གིས་ད་ལམ་ལུགས་སྲོལ་ལྟདམོ་དང་ཞབས་ཁྲ་རྐྱབ་ནི་དེ་ལས་ལྟོ་བཟོ་ཐངས་ཀྱི་སྐོར་ལས་དེ་ལས་ཁོང་ར་གིས་མར་ཨ་ནི་བཤད་པ་རྐྱབ་ད་ལགས་མི་སྡེ་གི་ཨ་ནི་ལོ་ཀཱལ་ཊུ་རིསིཊ་གའིཌ་ཟེར་ཨ་ནི་བཟུམ་ཅིག་ཨོ་པོར་ཅུ་ནི་ཊི་བྱིན་ད་པ་ཅིན་ཁོང་ར་མར་གྱི་མི་སྡེ་འདི་ཚུ་མར་ར་གཡོག་ཐོབ་ནི་གི་ཨ་ནི་འོས་འབབ་འདུག་ཟེར་མནོ་སྟེ་ང་བཅས་ཀྱིས་མི་སྡེ་ལྟ་བཤལ་འདི་མར་ཕྱེ་དགོ་པའི་གནད་དོན་འདི་འདི་ཨིན་ཟེར་ཞུ་ནི་ལགས། ཏེ་ཐབས་ལམ་འདི་གིས་གྲོང་གསེབ་ཀྱི་ཨམ་སྲུ་དང་མི་སྡེ་ཚུ་ལུ་དབང་ཆ་བྱིན་ཚུགས་པའི་རེ་བ་འདུག། གྲོས་འཛོམས་འདི་ནང་ཨམ་སྲུ་ཚུ་ལུ་དཔལ་འབྱོར་དབང་ཆ་གི་གནད་དོན་གུ་ལུ་གྲོས་བསྡུར་ཚུ་འབད་བའི་སྐབས་མི་དབང་རྒྱལ་ཡུམ་རྡོ་རྗེ་དབང་མོ་དབང་ཕྱུག་མཆོག་དང་གཞན་མི་གསལ་བཤད་འབད་མི་ཚུ་གིས་ཨམ་སྲུ་ཚུ་ལུ་དབང་ཆ་བྱིན་ནི་གི་དོན་ལས་གྲོང་གསེབ་ལྟ་བཤལ་གྱི་ལས་རིམ་འདི་ཁག་ཆེ་བའི་སྐོར་ལས་གསུངས་ནུག། We are here because we believe that the future of our region must be shaped by women's voices, values, and vision. Let me begin with a simple truth. Women's work builds nations. Whether it is in the formal enterprises or informal care work, whether as farmers, artisans, professionals, or homemakers, women are the invisible engine of our economies. Tourism is an incredibly important sector for women. ལྟ་བཤལ་ལས་སྡེ་འདི་ཨམ་སྲུ་ཚུ་ལུ་དབང་ཆ་བྱིན་ནི་གི་དོན་ལུ་ཁག་ཆེ་བའི་ལས་སྡེ་ཅིག་ཨིན། དེ་ཡང་འཛམ་གླིང་ནང་ལྟ་བཤལ་ལས་སྡེ་ནང་ལཱ་འབད་མི་བརྒྱ་ཆ་54་དེ་ཅིག་ཨམ་སྲུ་ཚུ་ཡོདཔ་ཨིན། ཨམ་སྲུ་དང་ཕོ་སྐྱེས་ཚུ་གི་གླ་ཆའི་ཐད་ཁར་ཡང་གཞན་མི་ལས་སྡེ་ཚུ་དང་ཕྱདཔ་ད་ལྟ་བཤལ་ལས་སྡེ་ནང་དམའ་སུ་སྦེ་འདུག། དེ་འབདཝ་ལས་ལས་སྡེ་འདི་གིས་ཨམ་སྲུ་ཚུ་ལུ་ལཱ་གཡོག་གི་གོ་སྐབས་རྐྱངམ་ཅིག་གིས་མ་དོ་བར་འོང་འབབ་བཟོ་ནི་གི་གོ་སྐབས་ཡང་ཐོབ། Tourism gives women the opportunity to create their own business. Most important thing is including women. གལ་ཆེ་ཤོས་ཅིག་འདི་ཨམ་སྲུ་ཚུ་ཡང་སྲིད་བྱུས་བརྩམ་ནི་ནང་ལུ་གྲལ་ཁར་གཏོགས་བཅུག་ནི་འདི་ཨིན། དེ་ཡང་གནས་སྟངས་དང་བསྟུན་ཏེ་ཁོང་གྲོང་གསེབ་ཀྱི་ཨམ་སྲུ་ཚུ་ལུ་ཕན་ཐོགས་ཚུགས། ཏེ་ཁོང་ཨམ་སྲུ་ཚུ་གིས་ཚོང་འབྲེལ་འཐབ་ནི་དང་རྒུན་ཆུམ་གྱི་ཚོང་ལཱ་འབད་ནི་དེ་བཟུམ་སྦེ་སྐྱེ་ལྡན་ལྟ་བཤལ་ཚུ་གི་དོན་ལས་ལཱ་ཚུ་འབད་དོ་ཡོད་རུང་ཁོང་གིས་འབད་མི་ལཱ་འདི་གླ་ཆ་ཉུང་སུ་དང་བརྩི་མཐོང་དང་ངོས་འཛིན་མ་འབད་བར་འདུག། They run homestays. There's ecotourism. ལྷོ་ཨེ་ཤི་ཡ་གི་རྒྱལ་ཁབ་ང་བཅས་ཀྱི་རྒྱལ་ཁབ་བདུན་བདུན་ཅིག་ནང་ལས་ཨམ་སྲུ་གི་འགོ་ཁྲིདཔ་50་ལྷགཔ་དེ་གིས་སྦེ་ང་བཅས་ནཱ་བྱོན་ཏེ་ཡོད་ཟེར་ཞུ་ནི་སྦེ་ལགས། ཁོང་འདི་ཚུ་ལགས་སྲིད་བྱུས་ནང་ལུ་དེ་ལས་མི་སྡེ་བརྡ་བརྒྱུད་དེ་ལས་མི་སྡེ་གི་ལྟ་བཤལ་ལས་རིམ་ནང་ལུ་ཁྱད་ཆོས་ཡོདཔ་ག་ར་ནཱ་བྱོན་ཏེ་ཡོད་ཟེར་ཞུ་ནི་སྦེ་ལགས། འདི་ནང་ལུ་ཡང་ང་བཅས་ཏཱ་ར་ཡ་ན་གཞི་ཚོགས་ཀྱིས་སྦེ་ནཱ་འགོ་འདྲེན་འཐབ་ཐོག་ལས་སྦེ་འདི་ནང་ལུ་ང་བཅས་ཀྱི་ཨམ་སྲུ་འདི་ཚུ་ལུ་ང་བཅས་ཀྱི་ལྷོ་ཨེ་ཤི་ཡ་གི་སྨོ་ལགས་ལུང་ཕྱོགས་གཙོ་བོ་ང་བཅས་ཀྱི་རྒྱ་ནག་རྒྱལ་ཁབ་ནེ་པཱལ་དེ་ལས་ང་བཅས་འབྲུག་ཡུལ་གྱི་མཐུན་ལམ་ཡར་དྲག་བཟོ་ཐབས་བཟོ་ནི་གི་དམིགས་ཡུལ་གཙོ་བོ་འདི་ལས་བརྟེན་ཏེ་ཨིན་ཟེར་ཞུ་ནི་སྦེ་ལགས། གྲོས་འཛོམས་འདི་ནང་སྲིད་བྱུས་བརྩམ་མི་དང་ཕོ་མོ་དབྱེ་བ་གི་ཁྱད་ཆོས་དེ་ལས་ཨམ་སྲུའི་དབང་ཆ་དང་མི་སྡེ་ནོར་ལུག་ཚུ་གི་སྐོར་ལས་གོ་བརྡ་སྤེལ་མི་ཚུ་བརྩིས་ཏེ་མི་ངོམ་100་ལྷགཔ་ཅིག་གིས་གྲལ་ཁར་གཏོགས་དོ་ཡོདཔ་ཨིན་མས། ཏེ་ཉིནམ་གསུམ་གྱི་གྲོས་འཛོམས་འདི་ནང་ཡུན་བརྟན་དང་གྲལ་ཚུད་ཀྱི་དཔལ་འབྱོར་གྱི་གོ་སྐབས་དང་གཞི་སྒྱུར་གྱི་གནད་དོན་ཚུ་བརྩིས་ཏེ་དོན་ཚན་ཁག་ཚུ་གུ་ལུ་གྲོས་བསྡུར་འབད་ནི་གི་ལས་རིམ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་སྐལ་བཟང་ཆོས་འཕེལ་གྱི་སྙན་ཞུ་འདི་བཀྲ་ཤིས་སྒྲོལ་དཀར་གྱིས་བསྡུ་ལེན་འབདཝ་ཨིན། དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱིས་འགན་ལེན་ཤོག་འཛིན་ཚུ་བཙོངས་ཏེ་བདུན་ཕྲག་གཅིག་གི་ནང་འཁོད་དངུལ་ཀྲམ་ས་ཡ་130་ལྷགཔ་ཅིག་བསྡུ་ཚུགས་ཏེ་ཡོདཔ་ཨིན་མས། དེ་ཡང་མི་ཚུ་གིས་འགན་ལེན་ཤོག་འཛིན་ཚུ་དང་འདོད་བསྐྱེད་མི་ཐོན་མི་ལུ་བརྟེན་དགེ་ལེགས་ཕུག་མ་རྩ་གཞི་བཙུགས་དང་གོང་འཕེལ་ལས་འཛིན་གྱིས་ཧེ་མ་གི་བདུན་ཕྲག་ནང་ལས་འགན་ལེན་ཤོག་འཛིན་ཚུ་བཙོང་ནི་འགོ་བཙུགས་ནུག། མ་དངུལ་ཚུ་ཡང་དགེ་ལེགས་ཕུག་གི་རྒྱལ་སྤྱིའི་གནམ་གྲུ་ཐང་རྐྱབ་ནི་གི་དོན་ལུ་ལག་ལེན་འཐབ་ནི་ཨིནམ་ད་མ་རྩ་གཞི་བཙུགས་འབད་མི་ཚུ་གིས་ཁྲལ་མ་ཕོག་པའི་སྐྱེད་བརྒྱ་ཆ་10་ཐོབ་ནི་ཨིན་མས། ཏེ་འགན་ལེན་ཤོག་འཛིན་ཚུ་ཡང་འབྲུག་རྒྱལ་ཡོངས་དངུལ་ཁང་དང་འབྲུག་གི་དངུལ་ཁང་འབྲུག་རྒྱལ་ཉེན་སྲུང་ལས་འཛིན་དང་འབྲུག་གོང་འཕེལ་དངུལ་ཁང་དེ་ལས་ཊི་ཀེ་དངུལ་ཁང་དང་ཡང་ཅིན་ཁྲམ་ཁྲང་ས་རྒྱལ་གཞུང་འགན་ལེན་བདོག་གཏད་བརྗེ་སོར་ཁང་གི་ཡོངས་འབྲེལ་འཆར་སྒོ་ནང་ལས་ཉོ་ཚུགས་ནི་ཨིན་མས། འབྲུག་སློབ་སྦྱོང་སློབ་མའི་ལས་འཛིན་གྱིས་རྒྱ་གར་གྱི་ལས་སྡེ་ཅིག་ཨིན་མི་ཨ་དཱ་ནི་དང་མཉམ་འབྲེལ་འབད་དེ་གློག་ཤུགས་མེ་ག་ཝཊ་5000་ཚུན་བཏོན་ནི་གི་དོན་ལུ་ད་རེས་གོ་བརྡ་གི་ཆིངས་ཡིག་གུ་མཚན་རྟགས་བཀོད་ནུག། ཏེ་ཆིངས་ཡིག་མཚན་རྟགས་བཀོད་སར་བློན་ཆེན་དང་ཨ་དཱ་ནི་ལས་སྡེ་ནང་ལས་ཆེ་མཐོ་གི་འགོ་དཔོན་དེ་ལས་གཞུང་གི་འགོ་དཔོན་དང་ངོ་ཚབ་ཚུ་གིས་གྲལ་བཞུགས་གནང་ཡོདཔ་ཨིན་མས། ཆིངས་ཡིག་འདི་དང་འཁྲིལ་ཏེ་འབྲུག་སློབ་སྦྱོང་སློབ་མའི་ལས་འཛིན་དང་ཨ་དཱ་ནི་ལས་སྡེ་གིས་ལས་འགུལ་རྐྱབ་ནི་གི་དོན་ལས་ས་ཁོངས་གསརཔ་ངོས་འཛིན་འབད་ནི་དང་ལས་འགུལ་གྱི་ཁ་གསལ་སྙན་ཞུ་དེ་ལས་སློབ་མའི་ལས་འགུལ་ལེ་ཤ་རྐྱབ་ནི་ལཱ་ཚུ་འགོ་འདྲེན་འཐབ་ནི་ཨིན་མས། ཏེ་གནད་དོན་འདི་ལས་བརྟེན་འབྲུག་ལུ་གློག་མེ་ནུས་ཤུགས་ཡར་དྲག་གཏང་ནི་དང་རྒྱ་གར་ལུ་གློག་མེ་ཕྱིར་ཚོང་འཐབ་ནི་ནང་ལྷན་ཐབས་འབད་ནི་ཨིནམ་ལས་ནུས་ཤུགས་ཉེན་སྲུང་དང་དཔལ་འབྱོར་གོང་འཕེལ་གཉིས་ཆ་ར་ཕན་ཐོགས་ནི་ཨིན་མས། མ་གཞི་ཧེ་མ་འབད་བ་ཅིན་གློག་ཤུགས་མེ་ག་ཝཊ་570བཏོན་ཚུགས་པའི་དབང་ཆུ་གློག་མེ་ལས་འགུལ་རྐྱབ་ནི་སྦེ་ཡོད་རུང་འབྲུག་སླར་འབྱུང་གློག་མེ་ལས་འཛིན་གྱི་འགོ་དཔོན་ཚུ་གིས་ད་རེས་ལས་འགུལ་གྱི་ས་ཁོངས་དང་བཟོ་བཀོད་སོ་སོ་ཚུ་བཟོ་སྟེ་གློག་ཤུགས་མེ་ག་ཝཊ་900བཏོན་ཚུགས་པའི་གློག་མེ་ལས་འགུལ་རྐྱབ་ནི་གི་འཆར་གཞི་ཡོད་ཟེར་བཤད་ཅི། ཏེ་ལས་འགུལ་འདི་ནང་འབྲུག་སླར་འབྱུང་གློག་མེ་ལས་འཛིན་གྱིས་བགོ་བཤའ་བརྒྱ་ཆ་51དང་ཨ་དཱ་ནི་ལས་སྡེ་གིས་བརྒྱ་ཆ་49ཆགས་ནི་ཨིན་མི་དང་བསྟུན་བགོ་བཤའི་གན་ཡིག་གུ་ལུ་ཡང་མཚན་རྟགས་བཀོད་ཡོདཔ་ཨིན་མས། དེ་དང་གཅིག་ཁར་དབང་ཆུ་གློག་མེ་ལས་འགུལ་རྐྱབ་ནི་གི་ཐད་ཁར་བརྟག་ཞིབ་འབད་བའི་བསྒང་ར་འདུག། གློག་མེ་ལས་འགུལ་ཡར་དྲག་གི་ཐབས་ལམ་འདི་ཡང་སྤྱི་ལོ་2040ལོའི་འབྲུག་གི་སླར་འབྱུང་ནུས་ཤུགས་ཀྱི་འཆར་གཞི་ཨམ་དང་འཁྲིལ་ཏེ་ཡོདཔ་ད་འཆར་གཞི་ཨམ་འདི་ནང་གློག་ཤུགས་མེ་ག་ཝཊ་20000ཐེབས་བཟོ་ནི་གི་དམིགས་ཡུལ་ཡོདཔ་ཨིན་མས། ད་རུང་འཆར་གཞི་ཨམ་འདི་ནང་ཡུན་བརྟན་དང་ནུས་ཤུགས་ཉེན་སྲུང་གི་དོན་ལས་ཉིན་དྲོད་ཀྱི་གློག་ཤུགས་དང་སླར་འབྱུང་ནུས་ཤུགས་ཚུ་སྣ་མང་སྦེ་བཟོ་ནི་ཚུ་ཡང་ཚུད་དེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པར་བཏབ་མི་ཕུརབ་བཀྲ་ཤིས་དང་གཅིག་ཁར་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། ཐིམ་ཕུག་རྫོང་ཁག་ཁྲིམས་ཀྱི་འདུན་ས་གིས་ཐིམ་ཕུག་ལུ་ཡོད་པའི་བརྒྱུད་འཕྲིན་ཞབས་ཏོག་ལས་སྡེ་ཅིག་འབྲེལ་བ་ཡོད་མི་གཡོ་སྒྱུ་གི་གནད་དོན་གུ་ལུ་ལྟ་སྐུལ་སྙན་སེང་འདི་འགོ་འདྲེན་འཐབ་ནུག། དེ་ཡང་ན་ཧིང་སྤྱི་ཟླ་8པའི་ནང་ཁྲིམས་སྲུང་འགག་སྡེ་གིས་འབྲུག་པའི་ཆོག་ཐམ་ཆགས་མི་གཅིག་དང་རྒྱ་གར་གྱི་ལཱ་འབད་མི་གསུམ་དེ་ལས་འབྲུག་པའི་གི་ལཱ་འབད་མི་ཨམ་སྲུ་གཉིས་བཟུང་སྟེ་རྩོད་གཞི་འདི་རྩོད་དཔོན་ཡོངས་ཁྱབ་ཡིག་ཚང་ལུ་བཏང་ནུག། དེ་ལས་རྩོད་དཔོན་ཡོངས་ཁྱབ་ཡིག་ཚང་གིས་འབྲུག་གི་བརྡ་དོན་བརྒྱུད་འབྲེལ་དང་བརྡ་བརྒྱུད་བཅའ་ཁྲིམས་2018ཅན་མ་དང་འཁྲིལ་ཏེ་གློག་རིག་ནང་ལས་མི་ངོམ་རྫུན་མ་བཟོ་སྟེ་མགུ་སྐོར་རྐྱབ་ཡོད་པའི་དོགས་པ་ཡོད་མི་སྐྱེས་ལོ་21ལས་69མན་ཆད་འབད་མི་མི་ངོམ་29གུ་ལུ་ཉེས་འཛུགས་བཀལ་ཏེ་ཧེ་མ་གི་བདུན་ཕྲག་ནང་ཐིམ་ཕུག་རྫོང་ཁག་ཁྲིམས་ཀྱི་འདུན་སར་བསྐྱལ་ནུག། ཏེ་སྙན་ཞུ་དང་འཁྲིལ་བ་ཅིན་ལས་སྡེ་འདི་གིས་ཕྱི་རྒྱལ་གྱི་བརྒྱུད་འཕྲིན་ཞབས་ཏོག་ལས་སྡེ་ཨིནམ་བཟོ་སྟེ་སྦེ་ཕྱིའི་མི་ཁུངས་རྒྱ་ལས་བྱེད་མི་ཚུ་མགུ་སྐོར་རྐྱབ་ཡོད་པའི་དོགས་པ་ཡོདཔ་ཨིན་མས། དུས་ཅི་ལོ་ལྟར་ཆུ་བྱ་ཕོཝ་དཀརཔོ་གི་ལྟ་ཞིབ་ཅིག་འབད་མི་དང་འཁྲིལ་བ་ཅིན་རྒྱལ་ཁབ་ནང་ཆུ་བྱ་ཕོཝ་དཀརཔོ་29ཡོད་པའི་ཐོ་བཀོད་འབད་ནུག། དེ་ཡང་ན་ཧིང་དང་ཕྱདཔ་ད་དུས་ཅི་ཡར་སེང་སོང་ཡོདཔ་ཨིན་མས། ཏེ་རྒྱལ་འཛིན་རང་བཞིན་སྲུང་སྐྱོབ་ཚོགས་སྡེ་གིས་རབས་ཆད་ནིའི་ཉེན་ཁ་ཡོད་མི་བྱ་འདི་གི་ཉེན་སྲུང་དང་འཆམ་སྲིད་དེ་ལས་གྱངས་ཁ་བལྟ་ནི་གི་དོན་ལུ་ལྟ་ཞིབ་འདི་སྤྱི་ལོ་2003ལས་ར་འབད་ནི་འགོ་བཙུགས་ནུག། འཛམ་གླིང་ནང་རབས་ཆད་ནི་འགོ་བཙུགས་ཏེ་ཡོད་མི་ཆུ་བྱ་ཕོཝ་དཀརཔོ་འདི་བྱ་སྦོམ་ཤོས་ཅིག་ཨིནམ་ད་འཛམ་གླིང་ནང་བྱ་འདི་60དེ་ཅིག་ལས་བརྒལ་མེདཔ་ཨིན་མས། དེ་ནང་ལས་བརྒྱ་ཆ་50དེ་ཅིག་འབྲུག་ལུ་ཡོདཔ་ཨིན་མས། དེ་ཡང་ཆུ་བྱ་ཕོཝ་དཀརཔོ་བསྡོམས་ཀྱིས་29ཡོད་ས་ལས་24འདི་རི་ཁ་ལས་ཕར་ཡོདཔ་སྦེ་མཐོང་སྟེ་ཡོདཔ་ད་ལྔ་འདི་རྩི་རང་ལྕང་ཅིག་ལུ་ཡོད་མི་ཆུ་བྱ་ཕོཝ་དཀརཔོ་ཉམས་སྲུང་འབད་ས་ལུ་ཡོདཔ་སྦེ་བཤད་ཅི། ཏེ་རྒྱལ་འཛིན་རང་བཞིན་སྲུང་སྐྱོབ་ཚོགས་སྡེ་གིས་བྱའི་རིགས་འདི་རིགས་རྒྱུན་སྤེལ་ཏེ་གྱངས་ཁ་ཡར་སེང་འབད་ནི་གི་དོན་ལས་བྱ་འདི་འཆམ་སའི་ཉེ་འདབས་ལུ་རིགས་རྒྱུན་ལྟེ་བ་ཅིག་གཞི་བཙུགས་འབད་ནུག། དེ་དང་གཅིག་ཁར་དུས་ཅི་བྱ་འདི་གྱངས་ཁ་མཐོ་ཤོས་ར་སྤུ་ན་གཙང་ཆུའི་མཐའམ་བདའ་སྟེ་12མཐོང་སྟེ་ཡོདཔ་ད་དེ་ལས་ཝང་ཆུ་དང་མང་སྡེ་ཆུའི་མཐའམ་བདའ་སྟེ་བཞི་བཞི་དང་ཕེབས་བསུ་རི་དྭགས་སྲུང་སྐྱོབ་ས་ཁོངས་ནང་བཞི་མཐོང་ཡོདཔ་ཨིན་མས། ཨིན་རུང་བརྟག་ཞིབ་སྙན་ཞུ་དང་འཁྲིལཝ་ད་ཧེ་མ་གྱངས་ཁ་མཐོ་ཤོས་སྦེ་ཡོད་མི་ཕོ་ཆུ་དང་མོ་ཆུ་དེ་ལས་མང་སྡེ་ཆུ་སྟོད་ཀྱི་ས་ཁོངས་ཚུ་ནང་ལུ་གྱངས་ཁ་འདི་མར་བབས་སོང་ཡོདཔ་ཨིན་མས། ད་རུང་བརྟག་ཞིབ་ཀྱི་སྐབས་ལུ་བྱ་འདི་གི་ཚང་བཞི་ཡོདཔ་སྦེ་མཐོང་ས་ལས་གསུམ་སྤུ་ན་གཙང་ཆུ་མཐའམ་བདའ་སྟེ་དང་གཅིག་མང་སྡེ་ཆུ་མཐའམ་བདའ་ཡོདཔ་སྦེ་མཐོང་ནུག། ཏེ་རྒྱལ་ཁབ་ནང་ཆུ་བྱ་ཕོཝ་དཀརཔོ་ཚུ་འཆམ་སྡོད་མི་ལུ་བལྟ་བ་ཅིན་ཆུ་དང་སྐྱེ་ལྡན་རིགས་ནང་ལེགས་ཤོམ་ཡོད་པའི་བརྡ་མཚོན་སྟོནམ་ཨིན་མས། བྱ་འདི་ཧེ་མ་ཚར་གཅིག་ཤར་ལྷོ་ཨེ་ཤི་ཡ་ལུང་ཕྱོགས་ནང་འཆམ་སྡོད་དོ་ཡོད་རུང་ད་རེས་འབྲུག་དང་རྒྱ་གར་བྱང་ཤར་ཁ་ཐུག་དེ་ལས་མཱ་ཡན་མར་ལུ་མ་གཏོགས་གཞན་མི་རྒྱལ་ཁབ་ཚུ་ནང་མེདཔ་ཨིན་མས། ཏེ་བྱ་འདི་ཚུ་ཉམས་སྲུང་འབད་ནི་གི་དོན་ལུ་རྒྱལ་འཛིན་རང་བཞིན་སྲུང་སྐྱོབ་ཚོགས་སྡེ་གིས་མི་སྡེ་ནང་ལས་ཕར་བྱ་འདི་ཚུ་གི་འཆམ་སའི་ས་གོ་ཉམས་སྲུང་འབད་དགོ་པའི་གོ་བརྡའི་ལས་རིམ་ཚུ་འགོ་འདྲེན་འཐབ་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དེ་བི་ཀ་པྲ་དཱན་གྱི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། འབྲུག་ཉིན་འབྲེལ་སྡེ་ཚོགས་ཀྱིས་ན་གཞོན་ཁས་བླངས་པ་ཚུ་ལུ་དབང་ཆ་བྱིན་ནི་དང་འཛམ་གླིང་ནང་གི་མི་སྡེ་གི་ལས་རིམ་ཚུ་ནང་གྲལ་ཁར་གཏོགས་བཅུག་ནིའི་དོན་ལུ་ན་གཞོན་ཁས་བླངས་ཀྱི་སྲིད་བྱུས་2025ཅན་མ་འདི་གསར་བཏོན་འབད་ནུག། སྲིད་བྱུས་འདི་གིས་ན་གཞོན་ཚུ་མི་སྡེ་ལུ་ཕན་ཐོགས་པའི་ཞབས་ཏོག་གི་ལཱ་ཚུ་ནང་གྲལ་ཁར་གཏོགས་བཅུག་ནི་ཨིན་མས། ཏེ་སྲིད་བྱུས་འདི་དམིགས་ཡུལ་གཙོ་བོ་ར་ཤེས་རིག་གཙུག་སྡེ་ཚུ་ནང་འབྲུག་ཉིན་འབྲེལ་སྡེ་ཚོགས་ཀྱི་སྡེ་ཕྲན་ཚུ་འགོ་བཙུགས་ཞིནམ་ལས་ན་གཞོན་ཁས་བླངས་ཀྱི་ཞབས་ཏོག་ཚུ་གཞི་བཙུགས་འབད་ནི་འདི་ཨིན་མས། དེ་བཟུམ་སྦེ་ན་གཞོན་ཚུ་ལུ་ཁས་བླངས་ཞབས་ཏོག་གི་གོ་སྐབས་ཚུ་ཡང་ཡར་དྲག་གཏང་ནིའི་དོན་ལུ་ཨིན་མས། ཏེ་སྲིད་བྱུས་འདི་ཡང་ད་རེས་འབྲུག་ཉིན་འབྲེལ་སྡེ་ཚོགས་གཞི་བཙུགས་ཀྱི་ཉིནམ་ཐེངས་བརྒྱད་པ་དང་བསྟུན་ཏེ་སྒོ་འབྱེད་འབད་ནུག། འབྲུག་ཉིན་འབྲེལ་སྡེ་ཚོགས་དང་འཁྲིལཝ་ད་སྲིད་བྱུས་འདི་གིས་ན་གཞོན་ཚུ་ལུ་མི་སྡེ་གི་ཞབས་ཏོག་ནང་གྲལ་ཁར་གཏོགས་ནི་གི་གོ་སྐབས་ཚུ་ཡར་དྲག་གཏང་ཚུགས་ནི་མ་ཚད་རྒྱལ་སྤྱི་གི་མི་སྡེའི་ལས་རིམ་ཚུ་ནང་ཡང་གྲལ་ཁར་གཏོགས་ནི་ལུ་ལྷན་ཐབས་འབད་འོང་ཟེར་ཨིན་མས། ཏེ་གནད་དོན་འདི་གི་སྐོར་ལས་ཁ་གསལ་སྦེ་མཁྱེན་ནིའི་དོན་ལུ་ང་བཅས་ཀྱི་གནས་ཚུལ་བསྡུ་ལེན་འབད་མི་བཀྲ་ཤིས་སྒྲོལ་དཀར་གྱིས་འབྲུག་མཉམ་འབྲེལ་སྡེ་ཚོགས་ཀྱི་ཡོངས་ཁྱབ་དྲུང་ཆེན་དགྲ་གི་བསྟན་འཛིན་རྡོ་རྗེ་དང་གཅིག་ཁར་དྲི་ལན་འབད་དེ་ཡོད་མི་འདི་ཕུལ་གེ། དྲི་བ་དང་པམ་འདི་འབད་བ་ཅིན་ན་གཞོན་ཁས་བླངས་ཀྱི་སྲིད་བྱུས་འདི་རྒྱལ་ཡོངས་དགའ་སྐྱིད་དཔལ་འཛོམས་དང་རྒྱལ་ཡོངས་ན་གཞོན་གྱི་གཙོ་རིམ་ཚུ་དང་གཅིག་ཁར་འབྲེལ་བ་ག་དེ་སྦེ་ར་ཡོདཔ་ཨིན་ན་ཅིག་གསུང་གནང་ཟེར་ཞུ་ནི། ལགས་སོ། བཀའ་དྲིན་ཆེ་ཟེར་ཞུ་དོ་ལགས། ཏེ་ད་རེས་ཀྱི་ཏེ་ན་གཞོན་གྱི་སྲིད་བྱུས་ཟེར་འབད་རུང་འདྲ་ཏེ་སྤྱིར་ཏེ་ང་བཅས་ར་ཡུན་བརྟན་གྱི་ཕྱུག་པོའི་རྒྱལ་ཁབ་ཅིག་འབདཝ་ལས་བརྟེན་ཏེ་གིས་སྦེ་ཏེ་ད་ཅི་འདི་ང་བཅས་ཀྱི་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ལྟ་བ་སྦེ་ཞུ་དོ་ཅིག་འབད་བ་ཅིན་ཏེ་ང་བཅས་ཀྱི་ཏེ་གཞུང་སྐྱོང་ལེགས་སྤེལ་ཟེར་ཞུཝ་མས་སྨོ་ལགས། Good governance. ད་ང་བཅས་ཀྱི་ཞལ་ལས་གསུམ་མས། ཏེ་ད་ཕྱག་རྟགས་གནང་གནངམ་གི་ཏེ་ད་གན་རྒྱ་འབད་རུང་འདྲ་ཡིག་ཆ་འབད་རུང་ལེ་ཤ་འདུག། ཏེ་ང་བཅས་ར་ཏེ་རྒྱལ་ཡོངས་དུས་ཆེན་ཐེངས་གཉིས་གསུམ་ཅིག་ནང་ར་མི་དབང་མངའ་བདག་རིན་པོ་ཆེ་གིས་ང་བཙུགས་དགོ་པས་ཟེར་མི་གི་ལོ་རྒྱུས་ལས་ད་དེ་ལས་བཀའ་སློབ་ལས་འགོ་བཙུགས་ཞིནམ་ད་ལུ་ཏེ་ང་བཅས་ར་ཏེ་ད་གཞུང་སྐྱོང་ལེགས་སྤེལ་འདི་གཙོ་བོ་བཏོན་དགོ་པའི་སྐོར་ལས་གསུངས་དེས་ཟེར་ཞུ་ནི་ལགས། དེ་ལྟར་དུ་འབདཝ་ད་ལུ་ད་ཁ་གིས་སླབ་སོ་གིས་མཐུན་སྦེ་ཏེ་འབྲུག་མཉམ་འབྲེལ་སྡེ་ཚོགས་ཀྱི་ད་རེས་ཀྱི་ཏེ་ན་གཞོན་ཁས་བླངས་ཀྱི་སྲིད་བྱུས་དེ་ཏེ་ང་བཅས་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ལྟ་བ་ལྟར་དུ་འབད་བ་ཅིན་ཏེ་དཔེར་ན་གཞུང་སྐྱོང་ལེགས་ལྡན་གྱི་ཐོག་ལས་སྦེ་འབད་ཞིནམ་ད་ལུ་ད་ང་བཅས་ད་ལྟོ་ལས་ར་གཞི་འགྱམ་བཙུགསཔ་ད་ལུ་མ་འོངས་པ་གི་ཚུ་ལུ་ཕྱག་ལཱ་དང་ཕྱག་ཞུཝ་ད་ལུ་ཏེ་དེ་ཚུ་ཕྱག་ཞུཝ་ད་ལུ་ཡང་ཏེ་ད་ང་བཅས་ར་ཟ་ཟེརཝ་དང་སྒམ་ཟེར་གྱི་ཁྱད་པར་མེད། ཏེ་དེ་ཚུ་གཙོ་རིམ་ཅིག་བཙུགསཔ་ད་ལུ་ཏེ་དེ་ཚུ་ལུ་ཁེ་ཕན་འདི་བཟོ་ཚུགས་པས་ཟེར་ཞུ་ནི་ཨིན་ལགས། ད་ད་རེས་ཀྱི་སྲིད་བྱུས་འདི་ན་གཞོན་འབྲེལ་གཏོགས་དང་འབྲེལ་བའི་གཞན་མི་སྲིད་བྱུས་ཚུ་དང་ཕྱདཔ་ད་མ་འདྲཝ་ག་ཅི་ར་ཡོདཔ་ཨིན་ན་ཅིག་གསུང་གནང་ཟེར་ཞུ་ནི་ཨིན་ལགས། དེའི་ཐད་ཁར་ལུ་འདི་སོ་སོ་སྦེ་ཡོད་ཟེར་འདི་མི་མཇལ་ལགས། ད་མ་འདྲཝ་ཟེར་རུང་ར་ང་བཅས་ཁས་བླངས་འདི་འབདཝ་ད་ལུ་ན་གཞོན་ཟེར་མི་འདི་ལུ་གོ་སྐབས་འདི་སྤྲོདཔ་ད་ལུ་ཏེ་ཁས་བླངས་ཟེར་མི་འདི་ན་གཞོན་འདི་གཅིག་ཁར་འབུམ་ད་ལུ་ཏེ་ང་བཅས་རྒྱལ་སྤྱིའི་མཉམ་འབྲེལ་སྡེ་ཚོགས་ International Federation གི་ལམ་ལུགས་དང་སྲིད་བྱུས་འདི་ཚུ་ཡང་འདུག། དེ་ལྟར་དུ་འབདཝ་ད་ལུ་ཏེ་ང་བཅས་ཀྱི་ཐེབས་འདི་ར་ཟེར་རུང་ཏེ་ཨ་ནི་ཅིག་ཏེ་ཁེ་ཕན་འདི་ཚུ་འབག་ནི་གི་མ་གཏོགས་ཏེ་ཐེབས་འདི་ཏེ་རྒྱལ་ཁབ་ནང་བཟུམ་ཅིག་འབད་བ་ཅིན་ཏེ་སོ་སོ་སྦེ་ག་ནི་ཡང་མེད། ད་ང་བཅས་གོ་སྐབས་འདི་ར་རྒྱལ་སྤྱི་གི་གོ་སྐབས་འདི་ཚུ་རྒྱལ་ཁབ་ནང་ཏེ་ཁོང་ན་གཞོན་འདི་ཚུ་ལུ་འབག་ནི་གི་རེ་བ་ཨིན་ཟེར་ཞུ་དོ་ལགས། ད་སྲིད་བྱུས་འདི་གིས་ན་གཞོན་ཁས་བླངས་པ་ཚུ་ལུ་ལགས་དངུལ་ཕོགས་ཐོབ་མི་ལས་བྱེདཔ་ཚུ་གི་ཚབ་སྦེ་ལཱ་འབད་བཅུག་ནི་ལུ་བཀག་ཚུགས་ག་ཟེར་ཨིན་ལགས། ཁས་བླངས་འབད་ནི་གི་ཐད་ཁར་ལུ་འདི་སྟབས་མ་བདེཝ་ཅིག་མིན་འདུག་ལགས། ད་ང་བཅས་ཀྱི་ད་དངུལ་ཕོགས་ཀྱི་ཐོབ་མི་ཚུ་གི་འདི་ད་ང་བཅས་ཁས་བླངས་ཀྱི་འདི་ད་ཆ་རྐྱེན་དང་འགན་ཁུར་འགན་འཁྲི་འདི་ཚུ་སོ་སོ་ཡོདཔ་ལས་བརྟེན་ཏེ་གིས་སྦེ་འདི་ཚུ་གི་ནང་ལུ་ཏེ་ཁེ་དབང་ཅིག་མི་བྱེད་ཟེར་ཞུ་ནི། ད་གལ་སྲིད་ཀྱི་ད་ང་བཅས་ཀྱི་ཁས་བླངས་པ་ན་གཞོན་འབད་རུང་འདྲ་ག་དེ་སྦེ་འབད་རུང་ར་ཏེ་ང་བཅས་ར་གི་ཁས་བླངས་འདི་ཚུ་ཕྱག་ཞུཝ་ད་ལུ་ཏེ་ཁྱད་ཆོས་དང་ལྡན་མི་གི་ཁས་བླངས་པ་ཟེར་ཡོད་ལགས། ཏེ་སྦྱོང་བརྡར་རྣམ་པ་སྣ་ཚོགས་གནང་ཞིནམ་ད་ལུ་ཁྱད་ཆོས་ལྡན་པའི་འབད་བ་ཅིན་ཏེ་ད་དཔེར་ན་ལུ་ང་བཅས་ཀྱི་ད་ཕུངམ་འཛིན་སྐྱོང་གི་ཁྱད་ཆོས་ཡང་ཅིན་གློ་བུར་རྐྱེན་ངན་ཞབས་ཏོག་གི་ཕརསཊ་ཨེཌ་གི་ཁས་བླངས་པ་སྦེ་འབད་ཞིནམ་ད་ཁྱད་ཆོས་ལྡན་མི་གི་སྦྱོང་བརྡར་ཚུ་འབད་ཞིནམ་ད་ཨིནམ་འདྲཝ་ཅིག་འབད་བ་ཅིན་དཔེར་ན་ད་བདུན་ཕྲག་གཅིག་བརྒལ་བའི་སྒང་ལས་ཏེ་རོགས་འདི་ཚུ་ལུ་ཏེ་དངུལ་ཕོགས་དང་ཐོབ་པའི་གི་ལམ་ལུགས་ཡོད་ལགས། འདི་ཚུ་འབདཝ་ལས་བརྟེན་ཏེ་སྦེ་ད་ལམ་ལུགས་འདི་ཚུ་གི་ནང་ང་བཅས་ཀྱིས་འཕྲོ་མཐུད་དེ་སྦེ་ལྷན་ཐབས་སྦེ་འབད་ནི་མ་གཏོགས་ཏེ་རོགས་ཕྱག་ལཱ་གནང་མི་འདི་ཚུ་གི་ནང་ལུ་ད་ང་བཅས་ཀྱིས་ད་ཁས་བླངས་ཀྱི་ཞབས་ཏོག་གི་ཐོག་ལས་འབད་ཞིནམ་ད་ལུ་འབད་ཚུགས་པའི་གི་རེ་བ་ཡང་མེད། དེ་གུ་ལུ་འབད་ནི་གི་ཏེ་ད་དམིགས་ཡུལ་ཡང་མེད་ཟེར་ཞུ་དོ་ལགས། ལགས་སོ་ལགས། ད་འབྲུག་མཉམ་འབྲེལ་སྡེ་ཚོགས་ཀྱིས་ལགས་སྲིད་བྱུས་འདི་ལས་བརྒྱུད་དེ་ཡུན་བརྟན་གྱི་ཁེ་ཕན་དང་དམིགས་ཡུལ་ག་ཅི་བཟུམ་ཅིག་ར་སྒྲུབ་ནི་གི་རེ་ཆེ་བསྐྱེད་དོ་ག་ཟེར་ཅིག་ཨིན་ལགས། ད་ད་རིས་ལས་ང་བཅས་ཀྱིས་ཕུན་སུམ་ཚོགས་ཞིནམ་ད་ལུ་སྦེ་ཏེ་ད་ན་གཞོན་ཁས་བླངས་ཀྱི་སྲིད་བྱུས་ཟེར་བརྩམ་དང་གཅིག་ཁར་ལུ་ཏེ་འདི་ཚུ་ཏེ་ང་བཅས་ར་གི་ཏེ་གཙུག་ལག་ཤེས་རིག་སྤེལ་ཁང་འདི་ཚུ་ལུ་ཏེ་ང་བཅས་ཀྱིས་རྩིས་ཕུལ་ཡི་ཟེར་ཞུ་ནི་ལགས། རྩིས་ཕུལ་མི་འདི་ད་ང་བཅས་ཀྱིས་ན་གཞོན་འདི་ཚུ་ལུ་གོ་སྐབས་ཕུལ་དགོ། ན་གཞོན་ཚུ་ལུ་ཏེ་ད་ཁེ་དབང་འདི་བྱིན་དགོ་ཟེར་སླབ་ད་པ་ཏེ་མ་འབད་བ་ཅིན་མི་བཏུབ་པས། དེ་འབདཝ་ལས་བརྟེན་ཏེ་སྦེ་ད་ད་རིས་ཀྱི་ནང་ལས་འབད་ཞིནམ་ད་ལུ་ཏེ་ད་ང་བཅས་རེཌ་ཀོརོསི་ཀ་ལབ་ཟེར་ཏེ་རོགས་ད་ཤེས་རིག་སྤེལ་ཁང་ཚུ་ནང་བཙུགས་ནི་སྦེ་ཏེ་རོགས་བཀའ་ཡི་གནང་བ་ཡང་ཐོབ་འབད་ཞིནམ་ད་ལུ་ཏེ་ད་དེ་ལྟར་དུ་སྦེ་ཏེ་ང་བཅས་ཀྱི་ཤེས་རིག་སྤེལ་ཁང་ཚུ་ནང་ལུ་ཏེ་རེཌ་ཀོརོསི་ཀ་ལབ་ཟེར་སྦེ་གཞི་བཙུགས་པའི་སྒང་ལས་ཏེ་རང་དབང་རང་བཙན་དང་གཅིག་ཁར་ལུ་ཁེ་དབང་འདི་ཁོང་ལུ་ཕུལ་ཡི་ཟེར་ཞུ་དོ། ཏེ་ང་བཅས་འབྲུག་མཉམ་འབྲེལ་སྡེ་ཚོགས་ཀྱིས་དེ་ནང་ལྷན་ཐབས་ཟེར་རུང་རྒྱུ་དངོས་དཔེར་ན་མི་སྟོབས་ཀྱི་རྒྱུ་དངོས་ཁྱད་ཆོས་ཀྱི་སྦྱོང་བརྡར་གྱི་རྒྱུ་དངོས་དེ་བཟུམ་སྦེ་ད་དངུལ་གྱི་ཐད་ཁར་འབད་ཟེར་ཞུ་རུང་དེ་ཚུ་ཏེ་ཕྱི་ཁ་གི་དང་གཅིག་ཁར་ལུ་མཉམ་འབྲེལ་ཡོདཔ་དང་གཅིག་ཁར་ལུ་རྒྱལ་ཁབ་191གཞན་མི་དང་གཅིག་ཁར་ལུ་ཏེ་ད་མཐུན་འབྲེལ་ཡོདཔ་ལས་བརྟེན་ཏེ་གིས་སྦེ་དེ་ཚུ་གོ་སྐབས་འདི་འབག་ནི་གི་རེ་བ་ཨིན་ཟེར་ཞུ་དོ་ལགས། ལགས་སོ་ལགས། ང་བཅས་གནས་ཚུལ་རིམ་པ་མི་བཀྲ་ཤིས་སྒྲོལ་དཀར་གྱིས་འབྲུག་མཉམ་འབྲེལ་སྡེ་ཚོགས་ཀྱི་ཡོངས་ཁྱབ་དྲུང་ཆེན་དགྲ་གི་བསྟན་འཛིན་རྡོ་རྗེ་དང་གཅིག་ཁར་འབྲུག་མཉམ་འབྲེལ་སྡེ་ཚོགས་ཀྱི་ན་གཞོན་ཁས་བླངས་ཀྱི་སྲིད་བྱུས་2025ཅན་མ་གསར་བཏོན་འབད་མི་གི་ཐོག་ལུ་དྲི་ལན་འབད་དེ་ཡོད་མི་འདི་དེམ་ཅིག་སྦེ་ཞུ་ཚར་ཡི། གནས་ཚུལ་འཕྲོ་མཐུད་དེ་སྦེ་ཞུ་གེ། བཞུགས་སྒར་རྫོང་ཁག་བསམ་འཕེལ་གླིང་རྒེད་འོག་དང་མི་སྡེ་གི་ལྷ་ཁང་གཅིག་ལས་བརྒལ་མེད་མི་འདི་ད་རེས་ཉམས་གསོ་ཞུ་དོ་ཡོདཔ་ལས་ས་གནས་ཀྱི་མི་ཚུ་སེམས་དགའ་སྟེ་འདུག། ཏེ་ལྷ་ཁང་འདི་ཡང་མི་སྡེ་འདི་ནང་ཕྱག་དང་མཆོདཔ་ཕུལ་སའི་དང་ལམ་སྲོལ་དང་འབྲེལ་བའི་གི་ལྟེ་བ་རྩ་ཆེ་ཤོས་ཅིག་ཨིན་མས། གནས་གསུམ་གྱི་དཔའ་བོ་དང་མཁའ་འགྲོ་མ་རྣམས་ལ་དུར་ཁྲོད་ཆེན་པོ་བརྒྱད་ན་གནས་པའི་ཆོས་སྐྱོང་། ཁ་ཙ་ཞབས་དྲུང་སྐུ་མཆེད་དང་འབྲེལ་བསམ་འཕེལ་གླིང་རྒེད་འོག་གི་མི་སེར་ཚུ་དད་པ་དང་མོས་གུས་བསྐྱེད་དེ་ལྷ་ཁང་འདི་ནང་འཛོམས་ཡོདཔ་ད་དེ་སྒང་ཁོང་ལ་ལུ་ཅིག་དུས་ཡུན་ཆུ་ཚོད་ལས་བཅད་དེ་རྐང་སྟོང་སྦེ་འོང་ནུག། དེ་ལས་ཁོང་ལ་ལུ་ཅིག་ཀི་ལོ་མི་ཊར་5འབད་མི་སོ་ནམ་ཞིང་ལམ་བདའ་སྟེ་འོང་ཡོདཔ་ཨིན་མས། ཏེ་ལྷ་ཁང་འདི་པ་ས་ཁ་དང་མ་ཎི་ཊར་གྱི་ལམ་ཁར་ཕུན་ཚོགས་གླིང་ལས་ཀི་ལོ་མི་ཊར་50དེ་ཅིག་གི་ས་ཁར་བཞེངས་ཏེ་ཡོདཔ་ད་ལྷ་ཁང་མཇལ་མི་ཚུ་སྤང་ནག་པ་དང་རྡོ་རུག་ཕུག་ཚུ་བརྩིས་ཏེ་ཉེ་འདབས་ཀྱི་གཡུས་ཚན་ཚུ་ནང་ལས་ཡང་འོང་དོ་ཡོདཔ་ཨིན་མས། ཏེ་བསམ་འཕེལ་གླིང་རྒེད་འོག་གི་མི་སེར་ཚུ་ཕྱག་དང་མཆོད་པ་ཕུལ་བ་དང་ཆོས་ཕྱོགས་ཀྱི་ལས་རིམ་ཚུ་འགོ་འདྲེན་འཐབ་ནི་གི་དོན་ལས་ལྷ་ཁང་འདི་ནང་ལུ་འོངམ་ཨིན་མས། ད་རེས་ལྷ་ཁང་འདི་ཧེ་མ་ག་ཨིནམ་སྦེ་ཉམས་གསོ་ཞུ་སྟེ་ཡོདཔ་མ་ཚད་གསེར་ཏོག་ཡང་བཀལ་ཡོདཔ་ལས་གཡུས་ཁའི་མི་སེར་ཚུ་བསམ་རྫོགས་ཏེ་འདུག། ཉམས་གསོ་ཞུ་སྟེ་དེ་ལས་ཤིང་ཆ་ག་ཡི་འབུ་བ་ས་ཨ་ནི་འབད་ཞིནམ་ལས་ཏེ་དུས་ཅི་ང་བཅས་ཀྱིས་འགོ་འདྲེན་པ་འཐབ་སྟེ་དེ་ལས་གཞུང་ལས་སྐྱིད་སྡུག་ཆུང་ཀུ་ཅིག་ཞུ་སྦེ་སྦེ་ཏེ་དེ་ལས་དེ་གུ་ཁ་སྐོང་མ་ལོང་མ་ཆུ་མ་ཆའུ་ག་ར་ང་བཅས་ར་གིས་ཡར་ལས་ཚུད་མར་ལས་ཚུད་ཧམ་རྐྱབ་ཅིག་ར་དེ་ལས་ཏེ་ད་རེས་ནངས་པ་ཨ་ནེམ་ཅིག་སྦེ་གྲུབ་སྟེ་གིས་ང་བཅས་ར་ནཝ་ཚཝ་ཕོ་རུ་རིམ་གྲོ་ལྟོ་ཆོས་རིམ་གྲོ་ཅིག་འབད་རུང་ཨ་ནཱ་འོང་སྦེ་ཏེ་དེ་ལས་ང་བཅས་ར་མི་ཤི་ཆང་དུ་ཅིག་ཨ་ནི་སྦེ་ཐོན་ཏེ་འབད་ས་ཅིག་རུང་ཏེ་ལུ་རྒྱུ་ཆ་ཡོད་མི་ཚུ་གིས་ཡར་ཐིམ་ཕུག་ལས་བསྐྱལ་ཏེ་ཨ་ནི་སྦེ་ཚུ་སྦེ་ཏེ་དེ་ལས་ང་བཅས་རྒྱུ་ཆ་མེད་མི་ཉམ་ཆུང་ཆ་ཁྱབ་ཀྱིས་ང་བཅས་ར་ཨ་ནཱ་ར་བླམ་ཅིག་ང་བཅས་ར་གཞུང་གི་ཁ་ཐུག་ལས་གནང་སྦེ་སྦེ། གཞུང་ལས་ཨ་ནི་ནི་ཡ་སི་ཕར་ལས་གནང་། ཏེ་དེ་ལས་ནཱ་མེད་མི་ཆ་ཁྱབ་ཁོང་གིས་ཕར་ལས་ཚུར་ལས་ཚུར་ཨ་ནི་སྦེ་འབད་ཡི་ལགས། ཏེ་ཉམས་བཅོས་ཨ་ནི་ལྷ་ཁང་འདི་ལེགས་ཤོམ་སྦེ་བཟོ་ཨ་ནི་འབད་བ་ཏེ་ང་བཅས་གནམ་མེད་ས་མེད་ཉེ་ར་ཡོད་ལགས། སེམས་དགའ། མི་སེར་ལུ་ཏེ་ཁག་ཆེ་དྲགས་ཆེ་དྲགས་ཨིན་ལགས། ག་ཅི་སྨོ་ཟེར་བ་ཅིན་ད་ལྟོ་ནཱ་བསམ་འཕེལ་གླིང་རྒེད་འོག་གི་ལྷ་ཁང་ཟེརཝ་ད་རྒེད་འོག་གི་ལྷ་ཁང་ནང་རྒེད་འོག་ནང་ལྷ་ཁང་གཅིག་ར་ཨིན་ལགས། ད་ལྟོ་ཐོ་བཀོད་ཡོད་མི་ཁོ་གཅིག་ར་ཨིན། དེ་འབདཝ་ད་ང་བཅས་ཀྱིས་ད་ལྟོ་ཚུན་ཚོད་རྒེད་འོག་ལུ་ཨ་ནི་ཚུ་ང་ཏོ་ལས་ད་ག་ཡ་ར་ང་བཅས་ར་རང་རང་སོའི་ལམ་ལུགས་སོ་སོ་ཡོད་ནི་འདི་གིས་ད་རྒྱབ་སྐྱོར་གནམ་མེད་ས་མེད་ལགས། ད་ད་རེས་ཀྱི་སྐབས་ཀྱི་འབདན་ཏེ་ཨ་ཙི་རྒྱབ་སྐྱོར་གནང་སྦེ་འདི་གུ་ང་བཅས་ར་མི་སེར་ཚུ་གིས་རབ་རུབ་སྦེ་ཨ་ཙི་ད་རེས་ཨ་ཙི་དྲག་ཅི་ལགས། མི་རྒན་ཤོས་ཚུ་གིས་བཤད་མི་ནང་ལྷ་ཁང་འདི་གཏེར་སྟོན་འབྲུག་སྒྲ་རྡོ་རྗེ་གི་གདན་ས་ཅིག་སྦེ་སྤྱི་ལོ་1930སོ་གྲངས་ནང་བཞེངས་ཡོདཔ་ཨིན་མས། ད་རེས་ལྷ་ཁང་ཉམས་གསོ་ཞུ་མི་དེ་གིས་ལམ་སྲོལ་ཉམས་སྲུང་གིས་མ་དོ་བར་མི་སྡེ་གཅིག་སྒྲིལ་དང་གཅིག་མཐུན་དེ་ལས་དད་པ་དང་ཡིད་ཆེས་ཚུ་བསྐྱེད་ནི་ནང་ཡང་ཕན་ཐོགས་ནི་ཨིན་མས། ཏེ་ཁྱིམ་ཐོག་བཀབ་ནི་དང་ཚོན་བཏང་ནི་དེ་ལས་ཤིང་ཆས་དང་འབྲེལ་བའི་ལཱ་ཚུ་བརྩིས་ཏེ་ལྷ་ཁང་ཉམས་གསོ་ཞུ་ནི་གི་དོན་ལས་ཕུན་ཚོགས་གླིང་དྲུང་ཁག་གིས་འགྲོ་སོང་དངུལ་ཀྲམ་འབུམ་བདུན་ལྷགཔ་ཅིག་བཏང་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུན་ཚོགས་གླིང་ལས་ཀུན་ལེགས་སྒྲོལམ་གྱི་གནས་ཚུལ་དེ་འཇམ་དབྱངས་བློ་གྲོས་ཀྱིས་སྙན་ཞུ་ཕུལཝ་ཨིན། གནས་ཚུལ་ཁ་གསལ་ཚུ་དེམ་ཅིག་སྦེ་ཞུ་ཚར་ཡི། གཙོ་དོན་ཚུ་ལོག་སྟེ་ར་ཞུ་གེ། ཏཱ་ར་ཡ་ན་གཞི་ཚོགས་ཀྱིས་བསམ་རྩེ་གི་ལྷོ་པའི་མི་སྡེ་འདི་གཞན་དང་མ་འདྲ་བའི་ལམ་སྲོལ་གྱི་ལྟ་བཤལ་ས་གོ་ཅིག་སྦེ་ངོས་འཛིན་འབད་མི་དང་བསྟུན་མཇུག་ལས་མཇུག་སུ་གོ་སྐབས་ལེགས་ཤོམ་ཐོབ་ནི་ཨིན་མས། འབྲུག་སློབ་རྒྱུན་སློབ་མའི་ལས་འཛིན་དང་ཨ་ད་ནི་ལས་སྡེ་གིས་སློབ་མའི་ལས་འགུལ་ཚུ་རྐྱབ་ནིའི་དོན་ལུ་གོ་བརྡའི་ཆིངས་གུ་མཚན་རྟགས་བཀོད་ནུག། འབྲུག་པའི་ན་གཞོན་ཚུ་གིས་འབྲུག་མཉམ་འབྲེལ་སྡེ་ཚོགས་ཀྱི་ན་གཞོན་ཁས་བླངས་སྲིད་བྱུས་བརྒྱུད་དེ་རྒྱལ་སྤྱི་གི་མི་སྡེའི་ཞབས་ཏོག་ལས་རིམ་ཚུ་ནང་ཡང་གྲལ་ཁར་གཏོགས་ཚུགས་ནི་ཨིན་མས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་ཕུབ་སྟེ་ཕྱི་རུ་ཁམས་ལས་ཆརཔ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། ད་རུང་རྒྱལ་ཁབ་ཀྱི་ས་གནས་ཁག་ཚུ་ནང་རླུང་མ་ཤུགས་སྦེ་ཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་ནངས་པ་དང་གནངས་ཚེ་གི་གཟའ་སྐར་ཚུ་ཞུ་གེ། ནངས་པ་རང་ཟླ་གསུམ་པའི་ཚེས་12གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་མནའམ་གཏོང་ལེན་འབད་ནི་དང་གོ་གནས་གསརཔ་བསྐོ་ནི་སྡོད་གནས་སྤོ་ནི་དང་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་ས་ཐག་རིང་ས་ལུ་ལམ་འགྲུལ་འབད་ནི་དང་ལས་འབད་བསྟུན་གྲོས་འབད་ནི་ཚུ་མི་བཏུབ་པས། ཏེ་ནངས་པ་གཟའ་སྤེན་པའི་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་ཉིནམ་ཆུ་ཚོད་1དང་སྐར་མ་37ཚུན་ཚོད་ལུ་དུས་འཁོར་དང་དབྱངས་འཆར་གཉིས་ཆ་ལས་ར་བྱང་ཤར་ཁ་ཐུག་དང་ཉིནམ་ཆུ་ཚོད་1དང་སྐར་མ་37ལས་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་གསུམ་པའི་ཚེས་13གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་ཚུ་བཟངམ་ལས་རིམ་གྲོ་འབད་ནི་དང་གོ་གནས་གསརཔ་བསྐོ་ནི་དགའ་སྟོན་རྟེན་འབྲེལ་བརྩི་ནི་དང་རིག་གནས་ཡིག་རྩིས་ལྷབ་ནི་སྡོད་གནས་སྤོ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་གསར་པའི་ནང་འཛུལ་ནི་དང་ཚོང་ལཱ་གསརཔ་འགོ་བཙུགས་ནི་ཚུ་ལེགས་ཤོམ་ཡོད་རུང་ལོ་ན་ཕོགཔ་ལས་སྒྲིབ་བཤགས་མཛད་དགོཔ་ཁག་ཅན་ཨིན་མས། ཏེ་གནངས་ཚེ་གཟའ་ཉིམ་ལུ་འབད་མ་བཏུབ་འདི་ཨ་ལུ་གསར་སྐྱེས་ཕྱི་ཁར་བཏོན་ནི་དང་རྩེད་འགྲན་འབད་ནི་དེ་ལས་ལྷ་གསོལ་གསོལ་ནི་དང་གསོན་གཤིན་གྱི་མོ་རྩིས་བཏབ་ནི་ཚུ་ཨིན་པས། གཟའ་ཉིམ་གྱི་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་ཕྱི་རུ་ཆུ་ཚོད་3དང་སྐར་མ་13ཚུན་ཚོད་ལུ་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ལུ་དང་དེ་ལས་ཕྱི་རུ་ཆུ་ཚོད་3དང་སྐར་མ་13ལས་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་ཉིནམ་གསུམ་གྱི་གནམ་བཟང་ངན་དེ་ལས་ནངས་པ་དང་གནངས་ཚེ་གི་གཟའ་སྐར་ཚུ་དེམ་ཅིག་སྦེ་ཞུ་ཚར་ཡི། གཟིགས་གནང་མི་ག་ར་ལུ་བཀའ་དྲིན་ཆེ། ལས་རིམ་ཚུ་དུས་ཡུན་དུམ་གྲ་ཅིག་ལས་གོ་རིམ་སྦེ་ཞུ་འོང་། དབང་འདུས་ཕོ་བྲང་རྗེ་ན་རྒེད་འོག་ཤར་ཁོག་ཐ་ཁ་རྡོ་ལུང་དགོན་པ་ལུ་ལོ་ལྟར་ལྷག་སྲོལ་ཡོད་པའི་རྟེན་འབྱུང་ཐེངས་11པ་འདི་རང་ཟླ་4པའི་ཚེས་11དང་12སྤྱི་ཟླ་6པའི་སྤྱི་ཚེས་7དང་8ལུ་ལྷག་གནང་ནི་ཨིནམ་ལས་ཚོགས་པའི་འཐུས་མི་དང་དད་ཅན་སྦྱིན་བདག་ཚུ་ཞལ་འདེབས་ཕུལ་གནང་སྟེ་བཅའ་མར་གཏོགས་གནང་ཟེར་ཨིནམ་མ་ཚད་མི་སེར་ཚུ་ཡང་ཆོས་ཕྱོགས་ཀྱི་ལས་རིམ་ནང་ལུ་བཅའ་མར་གཏོགས་གནང་ཟེར་ཞུ་བ་འབདཝ་ཨིན་མས། གཞུང་གྲྭ་ཚང་གི་མཚམས་དཀོན་མཆོག་གི་བབས་པའི་ས་ལུ་སྦེ་རང་ཟླ་3པའི་ཚེས་13དྲོ་པ་ཆུ་ཚོད་ཕྱེད་དང་དྲུག་ལས་ཟླ་ངོ་གཉིས་ཀྱི་རིང་རྒྱབ་ཁྲིད་མགུ་ཏོ་དང་པུས་མོ་སྐེདཔ་ཤིང་འབྲས་འཛིན་མི་ལ་སོགས་པ་དང་གནོད་པའི་ཞབས་ཏོག་ཕུལ་གནང་ནི་ཟེར་ཨིན་མས། དེ་ནང་ལུ་མཇལ་མི་ཚུ་གིས་བདག་གཞན་གཉིས་ཆ་ར་ཕན་ཐབས་ཀྱི་དོན་ལུ་གཅིག་གིས་གཅིག་ལུ་གྲོགས་རམ་ག་དེ་དྲག་དྲག་འབད་དེ་ཤ་དང་ཆང་གི་རིགས་རྩ་ལས་ར་བཞེས་མ་གནང་ཟེར་ཨིན་མས། སྤ་རོ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ལམ་འགོ་དང་ཤག་པ་གི་སའི་ཇོ་བདག་དང་འབྲེལ་ཡོད་ཚུ་གིས་ས་གནས་ས་ཁོངས་འཆར་གཞིའི་ཟིན་བྲིས་ཀྱི་སྐོར་ལས་མི་མང་གྲོས་བསྟུན་ཞལ་འཛོམས་འགོ་འདྲེན་འཐབ་ནི་ཟེར་ཨིན་མས། གྲོས་བསྟུན་ཞལ་འཛོམས་ནང་ལུ་ག་ར་གིས་མཉམ་འབྲེལ་འབད་དེ་བཅའ་མར་གཏོགས་གནང་ཟེར་ཨིནམ་ད་དེ་ཡང་ལམ་འགོ་གི་དོན་ལུ་འབད་བ་ཅིན་སྤྱི་ཟླ་5པའི་སྤྱི་ཚེས་12ཉིནམ་ཆུ་ཚོད་2ལས་ཕྱི་རུ་ཆུ་ཚོད་5དང་སྐར་མ་30ཚུན་ལམ་གོང་རྒེད་འོག་ཡིག་ཚང་ནང་ལུ་དང་དེ་བཟུམ་སྦེ་ཤག་པ་གི་ས་གནས་ཀྱི་ས་ཁོངས་འཆར་གཞིའི་གྲོས་བསྟུན་ཞལ་འཛོམས་དེ་སྤྱི་ཟླ་5པའི་སྤྱི་ཚེས་13དྲོ་པ་ཆུ་ཚོད་9དང་སྐར་མ་30ལས་ཉིནམ་ཆུ་ཚོད་1ཚུན་ཤག་པ་རྒེད་འོག་ཡིག་ཚང་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཨིན་མས། ལམ་གོང་ས་གནས་ས་ཁོངས་ཀྱི་དོན་ལུ་ཐོ་བཀོད་དེ་ཉིནམ་ཆུ་ཚོད་1དང་སྐར་མ་30ལུ་དང་ཤག་པ་གི་དོན་ལུ་དྲོ་པ་ཆུ་ཚོད་9ལས་འགོ་བཙུགས་འོང་ཟེར་ཨིན་མས། ཁ་གསལ་གྱི་དོན་ལུ་རྫོང་ཁག་བདག་སྐྱོང་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། གློག་འཐེན་སྣུམ་འཁོར་བཟོ་མི་ལས་སྡེ་ཨང་དང་པ་གིས་བཟོ་སྐྲུན་འབད་ཡོད་མི་BYD་སིལ་ཟེར་མི་གློག་ཤུགས་སྣུམ་འཁོར་འདི་སྒོ་འབྱེད་འབད་ཡོདཔ་ཨིན། སྣུམ་འཁོར་འདི་ཉེན་སྲུང་ཅན་གྱི་བླེཌ་བེ་ཊི་རི་ཟེར་མི་གློག་རྫས་འཕྲུལ་ཆས་ལག་ལེན་འཐབ་དོ་ཡོདཔ་ད་འཛམ་གླིང་ནང་ལུ་བློ་གཏད་དང་ཡིད་ཆེས་བསྐྱེད་ཚུགས་ཏེ་ཡོད། BYD་སིལ་འདི་ཚད་གཞི་ཀི་ལོ་མི་ཊར་460དང་510ཐམ་འབད་མི་གཉིས་ཡོདཔ་ལས་གདམ་ཁ་དང་འཁྲིལ་ཐོབ་ཚུགས། སྣུམ་འཁོར་འདི་གིས་གློག་རིག་གི་མགྱོགས་ཚད་བརྡ་དོན་ལུ་བརྟེན་མགྱོགས་ཚད་ཀྱི་ཉེན་བརྡ་ཚུ་ཡང་ཐོབ་ཚུགས་ནི་དང་ཨི་མར་ཇེན་སི་ལེན་ཀི་པིང་ཨེ་སིསཊ་གི་མཐུན་རྐྱེན་ཡང་ཡོདཔ་ཨིན། དེ་གིས་ཡང་མ་ཚད་པར་དེང་སང་གི་མཐུན་རྐྱེན་མ་འདྲཝ་ལེ་ཤ་ར་ཡོདཔ་ལས་ག་ར་གིས་ཐིམ་ཕུག་བ་སྦིས་ས་ལུ་ཡོད་པའི་ཨ་སང་ག་མོ་བི་ལི་ཊི་ནང་ལུ་བྱོན་གནང་། ཨིན་ཊར་ནེ་ཤ་ནཱལ་གློ་རི་ཊེ་རེ་ཝེལ་གྱིས་ནེ་པཱལ་དང་ལྷ་ས་ལུ་གནས་སྐོར་འཁྱིད་ནི་དང་གནས་བཤད་ཚུ་ཡང་སྲོང་བཙན་སྒམ་པོའི་མ་ཎི་བཀའ་འབུམ་དང་ཨོ་རྒྱན་ཆེན་པོའི་པདྨ་བཀའ་ཐང་སོགས་ཁྱད་པར་ཚུལ་ལྡན་ཡིག་ཆ་ཚུ་ལས་བརྟེན་ཞུ་ནི་ཨིནམ་ལས་བྱོན་འདོད་ཡོད་མི་ཚུ་གིས་ཐིམ་ཕུག་ཁྲོམ་སྡེ་ཡིག་ཚང་གི་གདོང་ཕྱོགས་ལུ་ཡོད་པའི་ཡིག་ཚང་ནང་ལུ་ཐོ་བཀོད་མཛད་པར་བྱོན་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་77115128ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། People's Trade Fair གིས་གསལ་བསྒྲགས་འབད་མི་ནང་ད་རེས་གནམ་སོ་ཁའི་ཚོང་འབྲེལ་འགྲེམས་སྟོན་འདི་སྤྱི་ཟླ་5པའི་སྤྱི་ཚེས་7ལས་11ཚུན་ལྕང་གླིང་མི་ཐང་སྣུམ་འཁོར་བཞག་སའི་ས་ཁོངས་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཨིནམ་ད་འགྲེམས་སྟོན་འདི་ནང་ལུ་ནེ་པཱལ་དང་རྒྱ་གར་དེ་ལས་འབྲུག་རྒྱལ་ཁབ་ཚུ་ནང་ལས་ཚོང་པ་ཚུ་གིས་བཅའ་མར་གཏོགས་ནི་ཟེར་ཨིན་མས། ཏེ་དེ་གི་སྐབས་ལུ་རང་གི་རྒྱལ་ཁབ་དང་བསྟུན་པའི་ཁྱད་ཆོས་ཡོད་པའི་རྒྱལ་ཁབ་དེ་ཚུ་གི་ཐོན་སྐྱེད་ཀྱི་རིགས་སྐུ་འདྲ་དང་མཆོད་ཆས་དེ་ལས་ཧིན་དུ་ཆོས་ལུགས་ཀྱི་ཅ་ཆས་སྣ་ཚོགས་དང་རྒྱན་ཆས་ཀྱི་རིགས་དེ་བཟུམ་སྦེ་ར་ནང་ཆས་དང་ཐབ་ཆས་དེ་ལས་བཟོ་བཟོ་ནི་གི་སྨན་རིགས་དང་གཞན་ཅ་ཆས་ཀྱི་རིགས་ཚུ་གོང་ཚད་རན་ཏོག་ཏོ་སྦེ་ཐོབ་ཚུགས་ཟེར་ཨིན་མས། དེ་འབདཝ་ལས་ག་ར་གིས་གོ་སྐབས་བཟང་པོ་དེ་བཟུམ་གྱི་ཚོང་འབྲེལ་འགྲེམས་སྟོན་ནང་ལུ་བྱོན་གནང་ཟེར་ཨིན་མས། འབྲུག་མེ་ཏོག་ལྟ་བཤལ་གྱིས་གནམ་གྲུའི་ཐོག་ལས་ཏི་རུ་དངུལ་ཀྲམ་145,000སྦེ་ལྷ་ས་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་3་སི་ཊར་དང་4་སི་ཊར་ཟ་ཁང་ནང་ཨིནམ་ད་ད་ལྟོ་ཚུན་ཚོད་གནས་སྐོར་ལེ་ཤ་ཅིག་འགོ་འདྲེན་འཐབ་ཡོད་པའི་ཉམས་མྱོང་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལ་དང་ཕུལ་བཞིན་དུ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319གི་ཐོག་ལས་འབྲེལ་བ་འཐབ་གནང་ཟེར་མས། བཀྲ་ཤིས་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་སྤྱི་ཟླ་5པའི་སྤྱི་ཚེས་1ལས་འགོ་བཙུགས་ཏེ་ཨིན་ཊར་ནེཊ་ལིསི་ལའིན་ཞབས་ཏོག་ཚུ་བསྐྱར་ཞིབ་འབད་ཡོདཔ་ད་དེ་ཡང་ཁྱིམ་དང་ཚོང་ལས་དེ་ལས་གཙུག་སྡེ་ཚུ་གི་དོན་ལུ་ཞབས་ཏོག་འདི་དང་འབྲེལ་བའི་མགྱོགས་ཚད་ཡར་དྲག་གཏང་ཐབས་དང་བློ་གཏད་དང་ཡིད་ཆེས་བསྐྱེད་ཚུགས་པའི་ཞབས་ཏོག་སྟབས་བདེ་ཏོག་ཏོ་ཕུལ་ཐབས་ལུ་དམིགས་ཏེ་ཨིན་མས། དེ་དང་གཅིག་ཁར་ད་ལྟོ་ཡོད་པའི་བྲོཌ་བེནཌ་ལག་ལེན་པ་ཚུ་སྤྱི་ཟླ་5པའི་སྤྱི་ཚེས་1ལས་བསྐྱར་ཞིབ་འབད་ཡོད་པའི་ཞབས་ཏོག་གསརཔ་གི་ཐོག་ལུ་སྤོ་བཤུད་འབད་ཡི་ཟེར་མས། ཚོང་མགྲོན་པ་ཚུ་གིས་ཧེ་མ་གི་འཆར་གཞི་ཚུ་ལག་ལེན་འཐབ་མི་ཚུགས་ནི་དང་ད་རེས་ཀྱི་5G་དང་4G་བརྒྱུད་ལམ་ཐོག་ལས་མཐུད་འབྲེལ་འབད་ཡོད་པའི་ཨིན་ཊར་ནེཊ་ལིསི་ལའིན་ཚོང་མགྲོན་པ་ཚུ་གིས་བསྐྱར་ཞིབ་འབད་ཡོད་པའི་ཞབས་ཏོག་ཐོག་ལུ་སྤོ་བཤུད་འབད་ནི་དང་འདོད་ཡོད་པ་ཅིན་ཉེ་འདབས་ཀྱི་བཀྲ་ཤིས་བརྒྱུད་འཕྲིན་ཚོང་མགྲོན་ཞབས་ཏོག་ལྟེ་བ་ནང་ལུ་བྱོན་གནང་ཟེར་མས། འབྲུག་གསེར་གྱི་ལུང་བསྟན་གྱིས་སྤྱི་ཟླ་5པའི་ནང་ལྷ་ས་ལུ་གནམ་གྲུའི་ཐོག་ལས་ཉིན་གྲངས་22ཀྱི་རིང་ཏི་རུ་དངུལ་ཀྲམ་150,000སྦེ་གནས་སྐོར་འཁྱིད་ནི་ཟེར་ཨིན་མས། དེ་ཡང་གནས་སྐོརཔ་ཚུ་གནས་མཇལ་ཁ་ཞུཝ་ད་སེམས་བག་ཕེབས་ཏོག་ཏོ་སྦེ་ཤུལ་ལས་བློ་འགྱོད་ག་ནི་ཡང་མེད་པར་བསམ་རྫོགས་ཏོག་ཏོ་སྦེ་མཇལ་ཁ་ཞུ་ནི་གི་གོ་སྐབས་ཡོདཔ་མ་ཚད་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་3་སི་ཊར་དང་4་སི་ཊར་ནང་ཨིནམ་ལས་བྱོན་འདོད་ཡོད་མི་ཚུ་གིས་17558396གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཏམ་ཁུ་འདི་ཆོས་དང་འཇིག་རྟེན་གཉིས་ཆ་རའི་ཁ་ཐུག་ལས་ལོངས་སྤྱོད་མ་བཏུབ་པའི་རྫས་ངན་ཅིག་འབདཝ་ལས་ རྒྱལ་ཁབ་ནང་ཏམ་ཁུ་དང་ཏམ་ཁུ་དང་འབྲེལ་བའི་ཐོན་སྐྱེད་ཀྱི་རིགས་ཚུ་བདེན་དཔང་ཅན་སྦེ་དམ་འཛིན་འབད་ནིའི་དོན་ལུ་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་མི་མང་ལུ་ཏམ་ཁུ་འཐུང་མ་ཆོག་པའི་ས་ཁོངས་དང་མི་མང་གི་ས་ཁོངས་དཔེར་ན་ཚོང་སྡེ་ལྟེ་བ་སྤྲོ་ཁང་ལྟེ་བ་མི་མང་འཛོམས་ས་དང་ས་ཁོངས་བཙུགས་ཏེ་མི་མང་སྐྱེལ་འདྲེན་གྲྭ་ཚང་དང་བཤད་གྲྭ་དེ་ལས་ལྷ་ཁང་ཚུ་ནང་ཏམ་ཁུ་འཐུང་མ་ཆོགཔ་ཨིན། གལ་སྲིད་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་པ་ཅིན་འབྲུག་གི་ཏམ་ཁུ་དམ་འཛིན་བཅའ་ཡིག་2010དང་སྒྲིག་གཞི་2016དང་འཁྲིལ་ཏེ་ཉེས་བྱ་དངུལ་ཀྲམ་500རེ་ཕོགཔ་མ་ཚད་ས་ཁོངས་དེའི་འགན་འཛིན་ལུ་ཉེས་བྱ་མི་ངོམ་རེ་ལུ་རྩིས་རྐྱབ་སྟེ་དངུལ་ཀྲམ་སྟོང་ཕྲག་རེ་ཕོགཔ་ཨིན། དེ་བཟུམ་སྦེ་ཏམ་ཁུ་འཐུང་མ་ཆོག་པའི་ས་ཁོངས་དེ་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་མེད་པ་ཅིན་ས་ཁོངས་དེའི་འགན་འཛིན་ལུ་ཉེས་བྱ་དངུལ་ཀྲམ་སྟོང་ཕྲག་10རེ་ཕོགཔ་ཨིན། ཏམ་ཁུ་བཙོང་མི་ཚོང་པ་ཚུ་གིས་འབད་རུང་ཏམ་ཁུ་དང་ཏམ་ཁུའི་ཐོན་སྐྱེད་ཚུ་ཕྱི་ཁར་གསལ་སྟོན་འབད་ནི་དང་བཀྲམ་སྤེལ་འབད་ནི་ལ་སོགས་པ་ཚུ་འབད་མ་ཆོགཔ་མ་ཚད་ཏམ་ཁུ་དུམ་རེ་རེ་སྦེ་ཡང་བཙོང་མ་ཆོགཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་ཉེས་བྱ་སྟོང་ཕྲག་གཅིག་ལས་སྟོང་ཕྲག་36གི་བར་ན་ཕོགཔ་ཨིན། དེ་ལས་ཚོང་པ་ཚུ་གིས་རང་སོའི་ས་ཁོངས་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་བཞག་དགོཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་ཉེས་བྱ་དང་ཉེས་ཆད་ཚུ་དམ་དམ་སྦེ་བཀལཝ་ཨིན། དེ་འབདཝ་ལས་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་ནི་ལས་ག་དེ་དྲག་དྲག་འཛེམ་གནང་། བཙག་འཐུ་ལས་གྲུབ་པའི་གི་འཐུས་མི་ཅིག་སྦེ་ཁྱོད་ལུ་ཨ་ནི་བཟོ་གེ་འབད་གེ་བཅའ་གེ་ཟེར་ཚོགས་ཁང་ནང་ལུ་བརྗོད་བཙག་འཐུ་སྦེ་ཆགས་དོ་པས་ཟེར། ཏེ་ཧེ་མ་གི་ཤུལ་ཨིན་ན་ཡང་ཅིན་ད་རིས་ཀྱི་གྲུབ་འབྲས་སྦེ་ཐོན་དོ་ག་པ་གཉིས་སྦེ་ཆགས་དོ་པས་ཟེར། ཏེ་ཆོས་ཟབ་ཟེར་དུས་ཟབ་ཟེར་དེ་བཟུམ་སྦེ་གོ་སྐབས་ཡོད་ས་ལུ་ཉེན་ཁ་ཡང་དེ་སྦེ་ཉེན་ཁ་ཚུ་ཐོན་དོ་པས་ཟེར། ལགས་སོ། འཕྲོ་མཐུད་དེ་ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི། ད་རིས་ཀྱི་ལས་རིམ་འདི་ཨིན་པ་ཅིན་ང་བཅས་ར་སྐད་སྒྱུར་རེ་རྐྱབ་འབདཝ་ད་དེ་ནང་ལུ་སྟབས་བདེཝ་དང་མ་བདེཝ། རྐྱབ་པ་ཅིན་རྐྱབ་ཐངས་ག་དེ་སྦེ་ཨིན་ན་དེ་ཚུ་ལུ་དབྱེ་བ་ག་དེ་སྦེ་ཡོད་ག་ཚུ་ད་ཅི་ཆུ་ཚོད་7གྱི་གནས་ཚུལ་གྱི་ཤུལ་ལས་གྲོས་བསྡུར་འབད་ཡི་ཟེར་ཞུ་ནི། ད་ལྟོ་བཟུམ་ཅིག་འབད་བ་ཅིན་ང་བཅས་ར་ག་ཅི་ར་འབད་རུང་སྟབས་བདེ་ཏོག་ཏོ་སྦེ་འགྱོ་དགོཔ་འདྲཝ་ཅིག་འབད་བ་ཅིན་ལམ་ལུགས་དང་སྒྲིག་གཞི་ཅིག་དགོ་ར་དགོ་པས་ཟེར་ཞུ་ནི། སྐུ་མགྲོན་འདི་ཨིནམ་འདྲཝ་ཅིག་འབད་བ་ཅིན་ད་ཅི་གི་སློབ་དཔོན་ར་ནཱ་བཞུགས་ཏེ་གི་སྦེ་འཕྲོ་མཐུད་ཞུ་གནང་མི་ལུ་བཀའ་དྲིན་ཆེ་ལགས། ལམ་ལུགས་དང་སྒྲིག་གཞི་ཅིག་མེདཔ་འདྲཝ་ཅིག་འབད་བ་ཅིན་ང་བཅས་ར་ལཱ་ག་ཅི་ར་འབད་རུང་དོན་དག་ཅོག་ར་འཐདཔ་ཅིག་གུ་ཡང་འབད་ཐངས་འདྲཝ་མ་འདྲཝ་སྦེ་ཡར་སོང་པ་ཅིན་དེ་གིས་གོ་བརྡ་སྤྲོད་ཚུགས་པར་ལཱ་ཁག་ཅིག་སྦེ་མཐོངམ་ཨིན་པས་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ད་རིས་ང་བཅས་ར་གི་རྒྱལ་ཁབ་ནང་སྐད་སྒྱུར་རེ་རྐྱབ་དགོཔ་ཐོན་འབདཝ་ད་དེ་ནང་ལུ་ལམ་ལུགས་དང་སྒྲིག་གཞི་ཅིག་ག་དེ་སྦེ་ཡོད་ག་ཟེར་ལགས། ཡོད་པ་ཅིན་ཡོད་མི་དེ་ལས་བརྟེན་ཏེ་གི་སྦེ་སྟབས་བདེ་ཏོག་ཏོ་ཅིག་ཐོན་ནི་ཅིག། མེད་པ་ཅིན་མེད་མི་དེ་ལས་བརྟེན་ཏེ་གི་སྦེ་དེ་ཚུ་གཅིག་མཚུངས་མ་འགྱོ་བའི་གི་གནས་སྟངས་ཅིག་ཤར་འོང་ནི་མས་ཟེར། དེ་གི་གནས་སྟངས་ཅིག་ག་དེ་སྦེ་ཡོད་ག་ཅིག་ནཱ་ལས་གསལ་གནང་ཟེར། ལགས་སོ་ལགས། ལེགས་སྦེ། ད་ནཱ་གིས་གསུངས་དོ་བཟུམ་སྦེ་ར་ཨིན་མས་ལགས། ད་ག་ཅི་ར་འབད་རུང་ང་བཅས་ར་ལམ་ལུགས་དང་སྒྲིག་གཞི་ཅིག་མེད་པ་ཅིན་ཏེ་གཅིག་མཚུངས་ཅིག་དང་དེ་ལས་སྤུས་ཚད་དང་ལྡནམ་ཅིག་འགྱོ་མི་བཏུབ་པས་སྨོ་ལགས། ཏེ་དེ་བཟུམ་སྦེ་ར་ད་ང་བཅས་ར་སྐད་སྒྱུར་གྱི་ལམ་ལུགས་འདི་འབད་དེ་འབད་ཟེར་ཅི་རུང་དེ་ལུ་ད་གཞུང་འབྲེལ་གྱི་ལམ་ལུགས་ཅིག་དང་སྒྲིག་གཞི་ཅིག་དགོཔ་འདི་ཁག་ཆེ་ར་ཆེ་བས་སྨོ་ལགས། ཏེ་ད་ད་ལྟོ་ཚུན་ཚོད་འདི་ཏེ་ད་སྐད་སྒྱུར་གྱི་ལམ་ལུགས་དང་སྒྲིག་གཞི་ཨིན་ཟེར་ལོགས་སུ་ཅིག་སྦེ་ད་སྐབས་གུ་ལུ་མནོ་བསྐྱེད་དེ་གི་སྦེ་ཏེ་དེ་ལས་དེ་གི་བསྟུན་དང་འཛིན་སྐྱོང་འབད་དེ་གི་སྦེ་ལྟ་རྟོག་འབད་ཨ་ནི་སྦེ་འབད་མི་ཅིག་འདི་དེ་སྦེ་ག་ནི་ཡང་མིན་ནུག་ལགས། ལགས། ཏེ་མ་པ་མ་འོངས་པ་ནང་འདི་དེ་ཚུ་ད་བྱུང་ག་ཡང་མི་ཤེས་ཟེར་རེ་བ་ཅིག་བསྐྱེད་དོ་ལགས། ད་སྔོན་མ་གི་ད་རུང་སྐད་སྒྱུར་གྱི་བྱུང་རིམ་བཟུམ་ཅིག་གུ་ལུ་གཞི་བཞག་སྟེ་ཞུ་བ་ཅིན་མ་པ་ཨ་ནི་ད་རེས་གསརཔ་མེད་དེ་འབད་ཟེར་ཅི་རུང་སྔོན་མ་ཡང་དེ་གིས་ར་གནམ་མེད་ས་མེད་གོ་ཆོད་པས་པ་ལགས། ཏེ་ད་སྔོན་མ་རུང་རྒྱ་ཆེ་བོད་ལུ་བསྒྱུར་ཡི་གི་ནམ་དུས་ཨིན་པ་ཅིན་ཏེ་མཁས་པ་ལོ་ཙཱ་བ་འདི་ཚུ་གིས་ད་སྒྲ་སྒྱུར་བམ་པོ་གཉིས་པ་ནང་ལུ་ག་ཅི་གསུངས་ནུག་ཟེར་བ་ཅིན་སྐད་སྒྱུར་རྐྱབ་ད་ལུ་ད་རྩ་བའི་རྩ་དོན་ཆེན་པོ་གསུམ་དང་དོ་སྣང་བྱ་དགོས་པ་བཞི་ཟེར། ད་ཨ་ནི་ད་ང་བཅས་འབད་བ་ཅིན་ཕར་སྐད་སྒྱུར་འབདཝ་ད་གི་ལམ་ལུགས་དང་སྒྲིག་གཞི་བཟུམ་ཅིག་མས་པ་ལགས། ཨ་ནི་རྩ་དོན་ཆེན་པོ་གསུམ་འདི་ག་ཅི་ར་ཨིན་ན་ཟེར་བ་ཅིན་གཙོ་བོ་ར་ཕར་སྐད་སྒྱུར་འབདཝ་ད་ལུ་བྱ་ཀ་རན་གྱི་གཞུང་ལུགས་དང་མཐུན་པ་ཟེར། བྱ་ཀ་རན་འདི་ང་བཅས་འབད་བ་ཅིན་བརྡ་སྤྲོད་ཀྱི་གཞུང་ལུགས་ཨིན་མས་པ། སུམ་ཅུ་པ་དང་རྟགས་ཀྱི་འཇུག་པ་ལ་སོགས་པའི་གི་ཏེ་ཨ་ནི་འདི་དང་མཐུན་དགོ་ཟེར། ད་ཨ་ནི་དང་ཅོག་ར་འཐདཔ་སྦེ་ང་བཅས་ལམ་ལུགས་ལྟར་དྲངས་ཏེ་ནཱ་ད་ལྟོ་ད་ཨིང་ལིཤ་དང་རྫོང་ཁའི་བར་ན་སྐད་སྒྱུར་འབདཝ་ཨིན་པ་ཅིན་གཙོ་བོ་ར་ད་ཨ་ནི་རྫོང་ཁ་གི་བརྡ་སྦྱོར་ལམ་ལུགས་དང་མཐུན་ཏོག་ཏོ་ཅིག། ཨ་ནི་འདི་ད་སྒྲ་སྒྱུར་བམ་པོ་གཉིས་པ་ནང་ཡོད་མི་འདི་ཚུར་ལེན་ཞིནམ་ལས་ལག་ལེན་འཐབ་བཏུབ་པས་ཟེར། དེ་ལས་རྩ་དོན་ཆེན་པོ་གཉིས་པ་རྩ་དོན་གཉིས་པ་འདི་འབད་བ་ཅིན་རྩ་དོན་གཉིས་པ་འདི་འབད་བ་ཅིན་ཏེ་དེ་ལས་སྐད་སྒྱུར་འདི་འབདཝ་ད་ལུ་ གཙོ་བོ་ར་ཕར་ཁོ་ཁོ་རའི་གི་ཨ་ནི་ཆོས་ཀྱི་བརྗོད་བྱ་ག་ཅི་ཨིན་ན། ད་དང་ཕུ་འབད་བ་ཅིན་རྒྱ་ཆེ་བོད་ལུ་བརྒྱུད་གནང་དོ་འབད་ནི་འདི་གིས་ཆོས་ཀྱི་གཞུང་ལས་ཐོན་མི་གི་བརྗོད་བྱ་དང་འགལ་མི་ཆོག་ཟེར། ལགས་སོ། ཨ་ནི་སྦེ་འདུག་པ། ཏེ་ཨ་ནི་འདི་ད་ང་བཅས་ད་ལྟོ་ཆོས་བཀའ་འགྱུར་བསྟན་འགྱུར་དང་དེ་ཚུ་འདི་བསྒྱུར་དགོ་པས་མནོ་བསམ་མིན་འདུག་སྨོ་ལགས། གཙོ་བོ་ར་ག་ཅི་སྐད་སྒྱུར་འབད་དོ་ག་ཨ་ནི་གི་ད་སོ་ནམ་གྱི་སྐོར་ལས་ཀྱི་ཡིག་ཆ་འབད་རུང་ཡང་ཅིན་ནགས་ཚལ་གྱི་སྐོར་ལས་ཡང་ཅིན་གསོ་བའི་གི་སྐོར་ལས་ཡང་ཅིན་དེ་བཟུམ་སྦེ་ང་བཅས་ར་ཁྲིམས་ཀྱི་སྐོར་ལས་ཀྱི་ཡིག་ཆ་ག་ཅི་དང་ག་ཅི་ར་འབད་དེ་འབད་ཟེར་ཅི་རུང་ཨ་ནི་གི་རོགས་ཕར་ཁོ་རའི་གི་ས་གོ་དང་ས་གོ་ནང་གི་ཕིལཌ་ནང་གི་ལམ་ལུགས་སྒྲིག་གཞི་ལྟ་བ་ལས་ཕར་འདོད་ཚུལ་འདི་ཚུ་དང་གཅིག་ཁར་མ་འགལཝ་སྦེ་དགོ་པས་ལགས། ཏེ་དེ་ལས་ཁག་ཆེ་ཤོས་འདི་ཨ་ནི་རྩ་དོན་གསུམ་པ་འདི་ཨིན། རྩ་དོན་གསུམ་པ་འདི་འབད་བ་ཅིན་ཏེ་རུང་སྔོན་མ་སྒྲ་སྒྱུར་བམ་གཉིས་ནང་འདི་བོད་ཀྱི་སྐད་ཡིག་དང་མི་འགལ་བ་ཟེར་འདུག། ཏེ་ད་འདི་ང་བཅས་ནང་འབད་བ་ཅིན་གཙོ་བོ་ར་ཨ་ནི་རྫོང་ཁ་གི་སྐད་སྒྱུར་འདི་འབད་ཚར་ཞིནམ་ལས་ཚུར་བསྒྱུར་ནི་བསྒྱུར་ས་གི་ས་གོ་ནང་གི་སྐད་ཡིག་ནང་གི་ལྷག་མི་འདི་ཚུ་གིས་ཧ་གོ་ཚུགསཔ་སྦེ་ང་བཅས་ཀྱི་རྫོང་ཁ་གི་འབྲུག་མི་གིས་ཧ་གོ་ཚུགས་པའི་གི་རྫོང་ཁ་ཅིག་ཨ་ནཱ་བྲི་དགོ་པས་ལགས། ད་ཨ་ནི་རྩ་དོན་གསུམ་འདི་གནམ་མེད་ས་མེད་ཁག་ཆེ་དྲགས་ཨིན་ལགས། ཨ་ནི་འདི་ད་རྒྱལ་སྤྱི་གི་གནས་ཚད་ནང་གི་ད་རུང་སྐད་སྒྱུར་འབད་མི་འདི་ཚུ་གིས་ར་འབད་རུང་ཨིང་ལིཤ་གི་ཐོག་ལས་ཨ་ནི་ཕི་ཌེ་ལི་ཊི་དང་རི་ཌེ་བི་ལི་ཊི་ཟེར་ཁག་གཉིས་བརྩིཝ་མས་པ་ལགས། ཨ་ནི་འདི་ཡོདཔ་ཅིག་ཡང་སྒྲ་སྒྱུར་བམ་གཉིས་ནང་གསུངས་མི་འདི་དང་ཅོག་ར་འཐདཔ་མས་པ། ཨ་ནི་ཕི་ཌེ་ལི་ཊི་ཟེར་བ་ཅིན་ཕར་བསྒྱུར་ནི་གི་སྐད་ཡིག་ནང་གི་ཕར་སོརསི་ལེང་གུཨེཇ་ཟེར་སླབ་རུང་སོརསི་ཊེགསི་ཟེར་སླབ་རུང་ཨ་ནཱ་གི་འདི་དང་ག་དེམ་ཅིག་ཕར་མཐུན་ཚུགས་ཚུགསཔ་ཕི་ཌེ་ལི་ཊི་ཨེ་ཀུ་རེ་སི་ཕར་དགོ་པས་པ་ལགས། ཕི་དང་མཐུནམ་སྦེ། ཏེ་དེ་ལས་ཁག་ཆེཝ་ཅིག་འདི་དེ་ལས་ཚུར་གྱི་ཊར་གེཊ་ལེང་གུཨེཇ་ནང་གི་ཚུར་བསྒྱུར་ས་གི་སྐད་ཡིག་འདི་ལྷག་མི་འདི་ཚུ་གིས་འདི་ཚུ་ལུ་ལྷག་གོ་བདེ་ཏོག་ཏོ་ཅིག་གོ་བ་ལེནམ་འཇམ་ཏོག་ཏོ་ཅིག། ཨ་ནི་རི་ཌེ་བི་ལི་ཊི་ཨ་ནི་གཉིས་འདི་གནམ་མེད་ས་མེད་གཙོ་བོ་བཏོན་དགོ་པས། ཏེ་རྒྱལ་སྤྱིའི་གནས་ཚད་ནང་གི་སྐད་སྒྱུར་པ་འདི་ཚུ་གིས་ཨ་ནི་ར་གསུངམ་མས་པ། ཏེ་དེ་ལས་ཏེ་རུང་དེ་གིས་མ་ཚད་ད་ང་བཅས་ར་ཨ་ནི་སྐད་སྒྱུར་པ་མཁས་མཆོག་ལ་ལུ་ཅིག་གིས་ཕྱི་ཁ་གི་སྐད་སྒྱུར་པ་མཁས་མཆོག་ཚུ་གིས་བསླབ་བྱ་ཅིག་ག་ཅི་གསུངམ་མས་ཟེར་བ་ཅིན་ཨ་ནི་སྐད་སྒྱུར་འབད་མི་འདི་གིས་རང་གི་ལྕོགས་གྲུབ་ཡོད་ཚད་ཅིག་བཏོན་ཕར་བྲི་ནི་མེན། མ་གཞི་ནཱ་གཙོ་བོ་ར་ཕར་ལྷག་མི་འདི་ལུ་ལྷག་མི་ཕར་རྫོང་ཁ་ཨིང་ལིཤ་ལས་རྫོང་ཁ་ནང་བསྒྱུར་བ་ཅིན་རྫོང་ཁ་ནང་ལྷག་མི་ཚུ་ལུ་མནོ་བསམ་བཏང་ཞིནམ་ལས་འདི་ཕྱི་གཉིས་ཀྱི་སྐད་འདི་གིས་སྦེ་ཁོང་ཕར་གོ་བ་ལེནམ་འཇམ་ཏོག་ཏོ་ཅིག་བཟོ་ནིའི་དོན་ལུ་ཁོང་གིས་ལྷག་གོ་བདེ་ཏོག་ཏོ་ཅིག་བཟོ་ནིའི་དོན་ལུ་ཨ་ནི་མནོ་བསམ་བཏང་སྦེ་བསྒྱུར་དགོ་གསུངམ་མས། ཨ་ནི་ཚུ་གནམ་མེད་ས་མེད་དོན་དག་སྦོམ་མས་པ། ཏེ་ང་བཅས་ར་ཨ་ནི་སྐད་སྒྱུར་རྐྱབ་དགོ་པའི་གི་གནད་དོན་གཞི་རྩ་ཟེར་སླབ་རུང་པིརིན་སི་པལ་ངོ་མ་འདི་ར་ཨ་ནི་འབད་དོ་བ་ཏེ་ལགས། སྐད་སྒྱུར་ག་ཅི་སྦེ་རྐྱབ་དགོཔ་སྨོ་ཟེར་བ་ཅིན་ཏེ་ནཱ་སྐད་ཡིག་ཅིག་ནང་ལུ་ཧ་མ་གོ་བར་སོ་སོ་ཅིག་ནང་ལུ་བདེ་ཏོག་ཏོ་སྦེ་བཟོ་སྦེ་ཕར་འདི་གོ་ཚུགསཔ་བཟོ་ནི་འདི་འབད་དོ་བ་ཏེ། ད་ཨ་ནི་གཞི་རྩ་འདི་གཞི་ལུ་བཞག་པའི་གི་ཐོག་ལས་ཏེ་སྒྲ་སྒྱུར་བམ་གཉིས་ནང་ཡང་འདུག། ད་ང་བཅས་ར་རྒྱལ་སྤྱི་གི་གནས་ཚད་ནང་སྐད་སྒྱུར་པ་ཚུ་གིས་གསུངམ་མས། ཏེ་ད་དོ་སྣང་བྱ་དགོས་པ་བཞི་ཟེར་མི་འདི་ཏེ་ཁག་ཆེ་ནི་ཅིག་སྦེ་སྒྲ་སྒྱུར་བམ་གཉིས་ནང་གསུངམ་མས། དོ་སྣང་བྱ་དགོས་པ་ཚུ་ད་ང་བཅས་ད་རྫོང་ཁ་ནང་སླབ་པ་ཅིན་སྐད་སྒྱུར་འབད་བའི་ནམ་དུས་ལུ་དྲནམ་བཏོན་དགོཔ་དང་དེ་ལས་སེམས་ཁར་བཞག་དགོཔ། ད་ཏེ་ཕར་ཡུལ་དང་བསྟུན་ཞིནམ་ལས་ཞེ་ས་འདི་ཚུ་ལག་ལེན་འཐབ་ཐངས། ཏེ་དེ་ལས་རུང་སྐད་གསར་བཅད་ཀྱི་སྐབས་ལུ་ང་བཅས་འབད་བ་ཅིན་ཐག་བཅད་ཚར་ཚར་བའི་གི་ད་རེས་ནངས་པ་སྦེ་ང་བཅས་ནཱ་ཚིག་མཛོད་དང་དེ་ལས་བརྡ་སྦྱོར་གྱི་ལམ་ལུགས་འདི་ཚུ་ཏེ་དེ་ལས་ཞུན་དག་སྦེ་དེ་ལས་གཏན་འབེབས་འབད་སྦེ་ཐག་བཅད་ཚར་མི་ཚུ་ལུ་བརྩི་བཀུར་དང་གུས་ཞབས་ཀྱི་ཐོག་ལས་ལག་ལེན་འཐབ་དགོ་ཟེར། དེ་ལས་ག་ཡང་མེན་པར་མིང་ཚིག་གསརཔ་བཟོ་དགོཔ་ཐོན་པ་ཅིན་ཏེ་སྐད་སྒྱུར་པ་རང་རང་སོ་སོ་གི་འདོད་པ་དང་བསྟུན་བཟོ་ནི་མེན། མ་གཞི་ནཱ་རུང་དང་ཕུ་འབད་བ་ཅིན་ཏེ་དེ་ལས་ལོ་ཙཱ་བ་འདི་ཚུ་ག་ར་གསུང་གྲོས་གནང་སྦེ་མོས་མཐུན་གྱི་སྒོ་ལས་ཐག་བཅད་དེ་གི་སྦེ་མཐའ་ཐུག་ཡང་རྒྱབ་ལས་གནང་བ་ཞུ་སྟེ་གི་བཟོ་དགོ། དེ་ལས་སྔགས་ཀྱི་གཞུང་ལུགས་དང་ཨ་ནི་བཟུམ་བསྒྱུར་ནི་ཨིན་རུང་ཏེ་དེ་ཚུ་ད་མི་སྡེ་ཡོད་ཚད་ཅིག་གིས་གོ་ནི་གི་བརྗོད་དོན་མེད་ནི་དེ་གིས་དེ་ཚུ་ཡང་རྒྱབ་ལས་གནང་བ་ཞུ་སྟེ་གི་སྦེ་བསྒྱུར་དགོ། ཨ་ནི་བཟུམ་དང་ཕུ་རྒྱ་ཆེ་བོད་ལུ་བསྒྱུར་ནམ་དུས་འབད་བ་ཅིན་ཨ་ནི་བཟུམ་ཨིན་མས་ལགས། ཁོ་གི་སྒྲིག་གཞི་འདི། ཏེ་ད་ད་རེས་ནངས་པ་ཨ་ནི་ཚུ་ང་བཅས་ཀྱིས་ཚུར་ལེན་ཏེ་གི་སྦེ་གཙོ་བོ་ར་མིང་ཚིག་གསརཔ་བཟོ་ད་ག་དེ་སྦེ་བཟོ་ནི་ཨིན་ན། ཏེ་དེ་ལས་ཕར་རུང་དེ་བཟུམ་སྦེ་ག་ལས་གནང་བ་ཞུ་དགོཔ་ཨིན་ན་ག་དེ་སྦེ་བཟོ་དགོཔ་ཨིན་ན་འདི་ཚུ་ག་ར་ལམ་ལུགས་གཅིག་མཚུངས་འགྱོ་ནི་གི་ཨིན་མས་པ་ལགས། ལགས་ལགས། དེ་ཚུ་ལམ་ལུགས་ཅིག་མེདཔ་ལས་བརྟེན་ཏེ་གི་སྦེ་ད་རེས་རྒྱལ་ཁབ་ནང་སྟབས་མ་བདེཝ་ཅིག་ཐོན་དོ་ག་ཟེར་ལགས། སྐད་སྒྱུར་རྐྱབ་མི་གི་རིམ་པ་ནང་ལུ་བཅུད་བསྡུ་སུ་ཅིག་སྦེ། ལགས་ལགས། ཏེ་ད་ཨ་ནི་འདི་ད་ཐོན་དང་ཐོན་བཞིན་པ་ར་ཨིན་ལགས། ད་ལྟོ་ང་བཅས་ད་ང་བཅས་ར་གི་རྒྱལ་ཁབ་འདི་ཏེ་ཡར་རྒྱས་འགྱོ་བའི་ནམ་དུས་ཅིག་སྦེ་འབད་ནི་འདི་གིས་ཡིག་ཆ་ལེ་ཤ་ཅིག་ཕར་ཨིང་ལིཤ་ནང་ལས་ལྟ་དྲངས་ཏེ་ཚུར་སྐད་སྒྱུར་འབད་དགོཔ་ཐོནམ་མས་པ་ལགས། ཨ་ནི་སྦེ་ད་སྐད་སྒྱུར་འབདཝ་ཚད་མེདཔ་ཅིག་འདུག། གཞུང་དང་སྒེར་གྱི་ཁ་ཐུག་ལས་སྐད་སྒྱུར་འབདཝ་ཡིག་ཆ་ལེ་ཤ་ཅིག་ཡོད། ཁྲིམས་ཀྱི་ཁ་ཐུག་ལས་ཀྱི་ཡིག་ཆ་ཡོད་མས། ད་ལས་ཁུངས་ལས་སྡེ་རང་རང་སོ་སོ་གི་བཅའ་ཁྲིམས་བཅའ་ཡིག་ལེ་ཤ་ཅིག་འདུག་པ། ཨ་ནི་ཚུ་མཇལ་བ་ཅིན་མང་ཤོས་ཅིག་ང་བཅས་ཀྱིས་གོ་བ་འཇམ་ཏོང་ཏོ་སྦེ་ལེན་མི་ཚུགས་པས་པ་ལགས། ཏེ་གོ་བ་འཇམ་ཏོང་ཏོ་སྦེ་ལེན་མི་ཚུགས་པས། ཏེ་གོ་བ་འཇམ་ཏོང་ཏོ་སྦེ་ལེན་མ་ཚུགས་མི་འདི་གཙོ་བོ་ར་ང་བཅས་ར་ཨ་ནི་བཟུམ་རོགས་སྔོན་མ་ལས་རྒྱ་ཆེ་བོད་ལུ་བསྒྱུར་བའི་གི་ནམ་དུས་ཀྱི་སྒྲིག་གཞི་འདི་ཚུ་དེ་ལས་ད་རེས་ནངས་པ་ང་བཅས་ར་གི་ཁ་ཐུག་ལས་འབད་རུང་ཏེ་ཕར་གནས་སྟངས་དང་བསྟུན་ཏེ་གི་སྦེ་ཨ་ནི་ལམ་ལུགས་དང་སྒྲིག་གཞི་བཟོ་བཟོཝ་གནམ་མེད་ས་མེད་ག་ནི་ཡང་མིན་ནུག་པ་ལགས། ཏེ་རུང་ད་སྐད་སྒྱུར་འབད་མི་ཚུ་ལུ་ཅིག་ལས་བལྟ་བ་ཅིན་ལམ་ལུགས་དང་སྒྲིག་གཞི་མེད་ནི་འདི་གིས་ཕར་ཏེ་ གནམ་མེད་ས་མེད་ཐབས་ཤེས་ཅིག་མིན་ནུག་པ་ཏེ་སྨོ་ཤིག། ལགས། ཏེ་ལམ་ལུགས་དང་སྒྲིག་གཞི་ཅིག་ཨིན། དེ་ལུ་གནས་ཞིནམ་ལས་ཨིན་ཅི་མིན་ཅི་དགའ་རུང་སྐྱོ་རུང་དེ་ལུ་གནས་ཏེ་གི་སྦེ་འགྱོ་དགོ་པས། ལགས་སོ། དེ་ག་ལས་ཏེ་གཅིག་མཚུངས་ལམ་ལུགས་འདི་ཨ་ནི་སྦེ་འགྱོ་ནི་མས་པ་ཏེ་སྨོ་ཤིག་ལགས། ད་ཧེ་མ་གི་ཡིག་ཆ་ཚུ་མཇལ་སྦེ་བལྟ་བ་ཅིན་རྒྱ་ཆོས་བོད་ལུ་བསྒྱུར་བའི་གི་ནམ་དུས་ལུ་ད་ཅི་མ་པ་ནཱ་ལས་མ་གསལ་གསལཝ་སྦེ་ལེ་ཤ་གསུངས་ཡི། རྒྱ་ཆོས་བོད་ལུ་བསྒྱུརཝ་ད་དུས་ཚོད་འབད་བ་ཅིན་ནམ་ཨིན་ན་ཚུ་ཡང་ད་ཅི་བྱུང་རབས་བཤདཔ་ད་ལུ་ཤེས་ཡི་ཟེར་ལགས། གཞི་འདི་གུ་བཟུང་སྟེ་གི་སྦེ་མཇལ་བལྟ་བ་ཅིན་ལགས། སྐད་སྒྱུར་པ་ཚུ་ལུ་ལོ་ཙཱ་བ་ཟེར་མི་གི་མིང་ཚིག་ཅིག་སླབ་ནི་འདུག་ཟེར། སྒྲ་སྒྱུར་པ་ཟེར། སྐད་གཉིས་སྨྲ་བ་ཟེར། ཏེ་ཨ་ནི་ཚུ་ཡང་མིང་སོ་སོ་སྦེ་སླབ་དགོ་པའི་གི་ཁུངས་ཅིག་ཤེས་དགོ་ནི་མས་ཟེར་ལགས། ག་ཅི་སྨོ་ཟེར་བ་ཅིན་འདི་གིས་མི་སྤྱིར་བཏང་ལུ་འདི་ཕན་མི་ཐོགས་དོ། ཨིན་རུང་སྐད་སྒྱུར་གྱི་ལཱ་འབད་མི་ཚུ་དང་ཐད་ཀར་དུ་འབྲེལ་བ་ཡོདཔ་ལས་བརྟེན་ཏེ་གི་སྦེ་ད་རིས་ཀྱི་དོན་ཚན་དང་འབྲེལ་བ་ཡོདཔ་སྦེ་འགྱོཝ་མས། འདི་ཅིག་ག་ཅི་ཟེར་ནི་ཡོད། ལགས་སོ་ལགས་སྦེ། ད་ཨ་ནི་འདི་མ་པ་ཅིག་ལས་བལྟ་བ་ཅིན་གནམ་མེད་ས་མེད་ཁག་ཆེ་དྲགས་ཅིག་ཨིན་མས་ལགས། ད་ང་བཅས་ད་ལྟོ་སྐད་སྒྱུར་པ་སྐད་སྒྱུར་པ་ཟེར་སླབ་མི་འདི་ང་བཅས་ཀྱིས་ལག་ལེན་འཐབ་པའི་གི་ལོ་རྒྱུས་མས་ཏེ་སྨོ་ཤིག་ལགས། ཏེ་རུང་དང་ཕུ་ཨིན་པ་ཅིན་ཏེ་རུང་སྐད་སྒྱུར་པ་ལུ་ཏེ་སྒྲ་སྒྱུར་པ་ཟེར་ལས་ཡང་ཅིན་ལོ་ཙཱ་བ་ཟེར་ཏེ་ཡང་ཅིན་སྐད་གཉིས་སྨྲ་བ་ཟེར་ཨིན་མས་པ་སྨོ་ལགས། ད་ཨ་ནི་སྒྲ་སྒྱུར་པ་ཟེར་སླབ་དགོ་མི་འདི་གཙོ་བོ་ར་མ་རུང་རྒྱ་ཆོས་འདི་མར་ལེགས་སྦྱར་གྱི་སྐད་ལས་ཡར་བསྒྱུརཝ་ད་ལུ་ཏེ་ཨ་ནི་ཕར་བསྒྱུར་ས་གི་སྐད་འདི་ནང་ལུ་ཆོས་སྐད་ཨིན་མས་པ་སྨོ་ཤིག། ཏེ་སྒྲ་འདི་བསྒྱུར་མ་གཏོགས་ཅིག་པོ་ལུ་དོན་དག་གི་ཐད་ཁར་ལུ་ཏེ་བསྒྱུར་མེད་ཟེར། དོན་དག་འདི་ཕར་ལེགས་སྦྱར་ནང་ཡོད་མི་འདི་ར་ཨིན། གཙོ་བོ་ར་ཏེ་ཚུར་སྒྲ་བསྒྱུར་ཏེ་གི་སྦེ་ཡིག་གཟུགས་སོ་སོ་ཅིག་ནང་ཕབ་སྦེ་ཏེ་ཕར་སྐད་ཡིག་སོ་སོ་ཅིག་ནང་ཕབ་ཡི་ཟེར། ཨ་ནི་འབད་ནི་འདི་གིས་སྒྲ་སྒྱུར་ཟེར། དཔེ་འབད་བ་ཅིན་ང་བཅས་ར་སྒྲ་སྒྱུར་ལོ་ཙཱ་བ་ག་ཅི་ལོ་སྒྲ་སྒྱུར་མར་པ་ཟེར་སྨོ་ཤིག། ཨ་ནི་སྦེ་ཞུ་དོ་བཟུམ་མས་པ་སྒྲ་སྒྱུར་མར་པ། ཏེ་ལོ་ཙཱ་བ་ཟེར་མི་འདི་ཏེ་རུང་ལེགས་སྦྱར་གྱི་ཁ་སྐད་ཨིན་མས་པ་ལགས། ལོ་ཙཱ་བ་ཟེར་མི་འདི་ལོ་ཙཱ་ཟེར་མི་འདི་ལེགས་སྦྱར་ཨིན་མས། བ་འདི་ཏེ་བོད་ལུ་ལྷོདཔ་ད་བདག་སྒྲ་འདི་ཐེབས་སྦེ་སྦྱར་འགྱོཝ་མས་ལགས། ཏེ་ཨ་ནི་སྦེ་སྦྱར་མི་རིགས་ཅིག་དེ་སྦེ་ར་འདུག་པ། དཔེ་འབད་བ་ཅིན་འཛམ་བུ་གླིང་ཟེར་དོ་བཟུམ་གླིང་འདི་སྦྱར་དོ་མས་ཏེ་སྨོ་ཤིག་ལགས། འཛམ་བུ་འདི་ལེགས་སྦྱར་གྱི་ཨིན་མས། དེ་བཟུམ་སྦེ་ད་ལེ་ཤ་སྦྱར་འགྱོཝ་ཡོད་ལགས། ཏེ་ག་ར་ཞུ་མ་དགོཔ་ཅིག། ད་ཨ་ནི་ལོ་ཙཱ་བ་ཟེར་མི་འདི་ཕར་རུང་ལེགས་སྦྱར་ནང་འབད་བ་ཅིན་ལོ་ཀ་ས་ཡ་ཙ་ཆུ་ཟེར་འདུག་པ་ལགས། ད་ཨ་ནི་ལོ་ཀ་ས་ཡ་ཟེར་མི་འདི་ལོ་ཀ་ས་ཡ་ཟེར་མི་འདི་འཇིག་རྟེན་ལུ་གོཝ་མས་པ། ད་ཨ་ནི་ཚུར་ད་ལོ་ཀ་ས་ཡ་འདི་སྒྲ་བསྒྱུརཝ་ད་ལུ་ལོ་འདི་བྱུང་སྨོ་ཤིག་ལགས། ཏེ་དེ་ལས་ཙག་ཆུ་འདི་ལས་ཙག་ཆུ་འདི་མ་པ་མིག་ཏོ་ཟེར་སླབ་པའི་ལོ་རྒྱུས་མས་པ་ང་བཅས་ཚང་མ་ད། ད་ཨ་ནི་ཚུར་སྒྲ་བསྒྱུརཝ་ད་དེ་ལས་ཙ་འདི་བྱུང་སྦེ་འབད་ཞིནམ་ཏེ་ལོ་ཙཱ་ཟེར། དེ་གུ་ལུ་བ་འདི་ཏེ་ད་ཞུ་དོ་བཟུམ་ཡང་ཆོས་སྐད་ནང་སྦེ་ཐེབས་སྦྱར་སྦེ་ད་ལོ་ཙཱ་བ་ཟེར། ཏེ་མདོར་བསྡུ་བ་ཅིན་འཇིག་རྟེན་མིག་ཟེར་སླབ་དོ་བཟུམ་མས་པ། ཏེ་ཁོ་འཇིག་རྟེན་གྱི་མིག་དང་འདྲ་བས་པ་ཏེ་སྨོ་ཤིག་ལགས། མིག་ཏོ་དང་འདྲ་ནི་འདི་ཨ་ནི་སྦེ་བཏགས་ད། ཏེ་སྐད་གཉིས་སྨྲ་བ་ཟེར་མི་འདི་ཏེ་གཙོ་བོ་ར་ཨ་ནི་སྐད་སྒྱུར་འབད་མི་གི་སྐད་སྒྱུར་པ་འདི་ཁོ་ལུ་ཉུང་མཐའ་ར་སྐད་ཡིག་གཉིས་འདི་ཨིན་ཅི་མིན་ཅི་ཤེས་དགོ་པས་པ་ལགས། ཁོ་སྐད་སྒྱུར་པ་ཨིན་པའི་ཆ་ལས་ཉུང་མཐའ་གི་དེ་ལས་ཚད་གཞི་ལུ་གཞི་བཞག་སྟེ་གི་སྦེ་སྐད་གཉིས་སྨྲ་བ་ཟེར་སྦེ་བཏགས་བཏགསཔ་ཨིན། མིང་ཚིག་གསུམ་གྱི་གོ་དོན་ཚུ་མ་གསལ་གསལཝ་སྦེ་གསུངས་གནང་ཡི། བཀའ་དྲིན་ཆེ་ཟེར་ལགས། ཧེ་མ་འབད་བ་ཅིན་རྒྱ་ཆོས་བོད་ལུ་བསྒྱུར་བའི་གི་ནམ་དུས་ལུ་ལོ་ཙཱ་བ་འདི་ཚུ་ལུ་ཡང་དབྱེ་བ་ཅིག་ཡོདཔ་སྦེ་ཆེ་འབྲིང་ཆུང་གསུམ་སྦེ་ཡོད་པའི་གི་རིམ་པ་ཅིག་དེ་སྦེ་ཡོད་པའི་ལོ་རྒྱུས་ཅིག་གོ་ཡི། ཡིག་ཆ་འདི་ཚུ་ནང་དུམ་གྲ་རེ་མཇལ་ཡི་ཟེར། དེ་དང་བསྟུན་ཏེ་སྦེ་གི་འགན་ཁུར་ཅིག་ཁོང་ལུ་སོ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 ་སྦེ་འོང་ག་ཟེར་མི་ཅིག་ལགས། ལགས་སོ་ལགས། ད་ནི་ཨིན་མས་ལགས། རུང་དང་ཕུ་རྒྱ་ཆོས་བོད་ལུ་བསྒྱུར་བའི་ནམ་དུས་འབད་བ་ཅིན་ལོ་ཙཱ་བ་ཚུ་ལུ་ཏེ་ཁོང་ག་ར་མཁས་པ་ཨིན་མས། ཨིན་ནི་འདི་ཨིན་རུང་ཏེ་དེ་ལས་རུང་ལོ་ཙཱ་བ་གི་ནང་འཁོད་ལུ་གོ་རིམ་ཅིག་འདུག་པ་ལགས། ཏེ་གོ་རིམ་འདི་ཕར་ལཱ་གི་འགན་ཁུར་དང་འཁྲིལ་ཏེ་གི་སྦེ་བཟོ་བཟོཝ་མས་པ། ད་དཔེ་འབད་བ་ཅིན་ཕར་བསྟན་པ་སྔ་དར་གྱི་སྐབས་ལུ་ལོ་ཙཱ་བ་བྱོན་ནི་ཏེ་70ལྷག་ཙམ་ཅིག་བྱོན་ནུག། ཏེ་དེའི་ནང་ན་ལས་ལོ་ཙཱ་བ་ད་ང་བཅས་འབད་བ་ཅིན་ཡོངས་གྲགས་ཅན་གྱི་ལོ་ཙཱ་བ་རབས་དགུ་ཟེར། ཏེ་རབས་དགུ་འདི་ཨ་ནཱ་ལུ་ད་གོ་རིམ་ཨ་ནཱ་ལུ་ཕྱིའི་དབང་དུ་བཏང་བ་ཅིན་ད་དཔེ་འབད་བ་ཅིན་ལོ་ཙཱ་བ་རབས་དགུ་ཡི་ནང་ན་ལུ་ཏེ་ལོ་ཙཱ་བ་ཆེན་པོ་ཟེར། དེ་ལས་ལོ་ཙཱ་བ་མ་པ་སྤྱིར་བཏང་གི་ཏེ་རབས་དགུ་ནང་ན་རྐྱངམ་ཅིག་མེན། མ་གཞི་ན་སྤྱིར་བཏང་ལོ་ཙཱ་བ་གི་ག་ར་གི་ནང་འཁོད་ར་ཏེ་ལོ་ཙཱ་བ་ལོ་ཆེན་ཟེར་སྨོ་ཤིག་ལགས། ལོ་ཆེན་བེ་རོ་ཙ་ན་ལོ་ཟེར་ཞུ་ནི་འབད་དེ་སྨོ། ཏེ་ལོ་ཙཱ་བ་ཆེན་པོ་ཟེར། དེ་ལས་བར་ཤུལ་གྱི་ལོ་ཙཱ་བ་ཟེར། ཨ་ནི་ལོ་ཙཱ་བ་འབྲིང་འདི་མས་པ། ཏེ་དེ་ལས་ཆེན་པོའི་ལོ་ཙཱ་བ་ཟེར། ཆེན་པོའི་ལོ་ཙཱ་བ་ཟེར་མི་འདི་མོ་ཆ་ན་ཆེན་འདི་ཨིན་ལགས། ཆེན་པོའི་ལོ་ཙཱ་བ་ཟེར་མི་འདི་ལོ་ཙཱ་བ་ཆུང་བ་འདི་མས་པ། ཨ་ནི་ལོ་ཙཱ་བ་ཆེ་འབྲིང་ཆུང་གསུམ་སྦེ་ཕྱེཝ་ད་ད་དཔེ་འབད་བ་ཅིན་ཨ་ནི་ལོ་ཙཱ་བ་རབས་དགུ་ཡི་ནང་ན་ར་དཔེ་ད་ལོ་ཙཱ་བ་ཆེན་པོ་འདི་ག་དང་ག་སྦེ་རྩིཝ་སྨོ་ཟེར་བ་ཅིན་རྩི་ཐངས་ལམ་ལུགས་འདི་ག་ཅི་ལོ། ལོ་ཙཱ་བ་བེ་རོ་ཙ་ན། ཏེ་དེ་ལས་ག་ཅི་ལོ་ཁ་ཆེ་ཨ་ནནྟ། དེ་ལས་དེ་བཟུམ་སྦེ་ལྡེ་མང་རྩེ་མང་ཨ་ནི་ཚུ་ཏེ་ག་ཅི་ལོ་ཁ་གནོན་བེ་གསུམ་ཟེར་ཞུཝ་མས་པ། ཁ་གནོན་བེ་གསུམ་འདི་ལོ་ཆེན་ཨིན། དེ་ལས་བར་ཤུལ་གྱི་ལོ་ཙཱ་བ་འདི་འབད་བ་ཅིན་ཏེ་ཁོང་གིས་ག་ཅི་ལོ་གཉགས་འཁོན་རྨ་གསུམ་ཟེར། གཉགས་ཛྙཱ་ན་ཀུ་མཱ་ར། འཁོན་ཀླུ་ཡི་དབང་པོ། དེ་ལས་རྨ་རིན་ཆེན་མཆོག། ཨ་ནི་གསུམ་འདི་བར་ཤུལ་གྱི་ལོ་ཙཱ་བ་ཨིན། ཏེ་དེ་ལས་དེ་བཟུམ་སྦེ་ར་མར་ལོ་ཙཱ་བ་ཆུང་བ་འདི་འབད་བ་ཆུང་བ་གསུམ་འདི་འབད་བ་ཅིན་སྐ་ཅོག་ཞང་གསུམ། སྐ་བ་དཔལ་བརྩེགས། ཅོག་རོ་ཀླུ་ཡི་རྒྱལ་མཚན། ཞང་ཡེ་ཤེས་སྡེ། ཨ་ནི་གསུམ་འདི་ ཏེ་ཁོང་ལོ་ཙཱ་བ་ཆུང་བ་ཨིན་རང་སོང་ཡི། དེ་འབདཝ་ད་ཆུང་བ་འདི་ཆུང་བ་སྦེ་ར་སྡོད་ནི་ཨིན་ན་བར་ཤུལ་འདི་བར་ཤུལ་འབྲིང་སྦེ་ར་སྡོད་ནི་ཨིན་ན་ཟེར་བ་ཅིན་ད་དེ་ཚུ་ག་ར་མཁསཔ་མ་མཁས་པའི་གི་རྣམ་གཞག་གིས་སྦེ་དབྱེ་བ་ཕྱེཝ་མེན། མ་གཞི་ནཱ་ད་ཅི་ཞུ་དོ་བཟུམ་སྦེ་ན་ཚོད་ཀྱི་ཁ་ཐུག་ལས་དེ་ལས་ད་སྐད་སྒྱུར་འབད་བའི་གི་ཉམས་མྱོང་ཨ་ནི་བཟུམ་མའི་ཁ་ཐུག་ལས་སྦེ་གོ་རིམ་ཕྱེ་སྟེ་འགྱོཝ་མས། ཨ་ནི་འབདཝ་ད་ད་མ་གི་རིམ་པ་བཞིན་དུ་ཡར་ད་འཛེག་ནི་གི་གོ་སྐབས་སྦེ་དེ་སྦེ་ར་འདུག་པ། ཏེ་ད་འགན་ཁུར་འདི་ཨིན་པ་ཅིན་ད་ལས་བྱེད་ནང་ལས་རུང་ཡར་ཆོས་སྐད་ནང་ལུ་བསྒྱུར་ནི་གི་འགོ་དང་པ་འདི་ག་གིས་བསྒྱུར་དགོཔ་སྨོ་ཟེར་བ་ཅིན་མར་ལོ་ཙཱ་བ་ཆུང་བ་འདི་ཚུ་གིས་བསྒྱུར་དགོ་པས་ལགས། ཆུང་བ་འདི་ཚུ་གིས་ཟིན་བྲིས་འཐབ་ད་ཌྲཕ་འདི་ཁོང་གིས་བསྒྱུར་ཞིནམ་ལས་དེ་ལས་ཁོང་གིས་ད་དེ་རྩལ་བཏོན་ཏེ་ར་བསྒྱུར་དགོ་མས་ལགས། ད་ང་བཅས་ནཱ་བཟུམ་ཅིག་འབད་བ་ཅིན་དོ་རུང་ཡར་ལྟག་ལས་ཞུན་དག་རྐྱབ་མི་ཅིག་ཡོད་ཟེརཝ་ད་མར་ལས་ཉམས་མེད་སྦེ་འབད་འབད་འབད་ད་ག་ར་ཡར་འདི་གུ་བཀལ་བཀལ་སྦེ་ཨ་ནི་སྦེ་འགྱོ་ནི་ཅིག་ཡོདཔ་སྨོ་ལགས། དེ་སྦེ་མ་གཞི་ནཱ་ལོ་ཙཱ་བ་ཆུང་བ་འདི་ཚུ་གིས་ཁོང་རའི་གི་ནུས་པ་དང་རྩལ་ཤེས་ཡོན་ག་ར་བཏོན་ཏེ་གིས་སྦེ་བསྒྱུར་ཏེ་དེ་ལས་བར་ཤུལ་གྱི་ལོ་ཙཱ་བ་འབྲིང་འདི་ཚུ་ལུ་ཕུལ། ཏེ་ལོ་ཙཱ་བ་འབྲིང་འདི་ཚུ་གིས་ཁོང་གིས་འཕྲི་སྣོན་ག་ཅི་འབད་དགོཔ་འདུག་ག་ཏེ་ཞུན་དག་ག་ཅི་གནང་དགོཔ་འདུག་ག་དེ་ཚུ་ག་ར་གནང་ཚརཝ་ད་ཁོང་གིས་གཏན་འབེབས་འབད་མི་འདི་ཡར་ལོ་ཙཱ་བ་ཆེན་པོ་ཚུ་ལུ་ཕུལ། ཏེ་ལོ་ཙཱ་བ་ཆེན་པོ་ཚུ་གིས་ལས་མཐའ་མའི་མཐའ་མཇུག་ལུ་ཏེ་ག་ཅི་འཕྲི་སྣོན་འབད་དགོཔ་འདུག་ག་ཞུན་དག་ག་དེ་སྦེ་ཁོང་གིས་མར་ལས་ད་རིམ་པ་གཉིས་པ་འོང་ཡི་པ་སྨོ། ཨ་ནི་གུ་ལུ་ག་ཅི་གནང་དགོཔ་འདུག་ག་ག་ར་གནང་ཚརཝ་ད་གཏན་འབེབས་འབད་འབད་འབད་ཞིནམ་ཏེ་མཐར་ཐུག་མཐར་ཐུག་ཡར་ཆོས་རྒྱལ་ད་འདི་ང་གིས་ཡར་ཆོས་རྒྱལ་འདི་ཚུ་ལས་ཏེ་གནང་བ་ཞུ་སྦེ་སྦེ་ཏེ་མར་པར་གཞི་སྦེ་བཟོ་ནི་ཨིན་རུང་དེ་ལས་ཏེ་ཤོག་གུ་གུ་ལུ་བྲིས་ཏེ་གིས་སྦེ་བཀྲམ་སྤེལ་གནང་ནི་ཨིན་རུང་ཨ་ནི་སྦེ་གཏན་འབེབས་འབད་རིམ་པ་ཨ་ནི་སྦེ་འདུག་ལགས། ཏེ་ང་བཅས་ནཱ་འབད་བ་ཅིན་ད་ལྟོ་ཨ་ནི་མེད་པ་ཏེ་སྨོ་ཤིག་ལགས། ཏེ་ཡུདཔ་ཅིག་ད་ཞུན་དག་འབད་མི་གཅིག་གཉིས་ཅིག་རིམ་པ་གཅིག་གཉིས་ཅིག་འགྱོ་ཚུགས་པ་ཅིན་རབ་འདི་མས་པ། ཏེ་དེ་སྦེ་ད་སྔོན་མ་བཟུམ་ཨ་ནི་སྦེ་རིམ་པ་བཏེག་སྟེ་མ་པ་ལས་ར་སྒྲིག་གཞི་གིས་དེ་སྦེ་འགྱོ་དགོཔ་སྦེ་མིན་ནུག་པ་ཏེ་ལགས། ལགས་སོ། ད་ད་རིས་ང་བཅས་ར་གི་རྒྱལ་ཁབ་ནང་ཡིག་ཆ་གི་རིགས་འདི་ཚུ་སྐད་སྒྱུར་རྐྱབ་སྟེ་གིས་སྦེ་འབད་རུང་དོན་དག་གཅིག་ལུ་གོ་བ་འདྲཝ་མ་འདྲཝ་ལེ་ཤ་ཆགས་མི་འདི་གནས་སྟངས་འདི་ཚུ་ལས་བརྟེན་བྱུང་དོ་འོང་ནི་མས་ཟེར་ལགས། རོགས་རབ་འབྲིང་ཐ་གསུམ་སྦེ་རིམ་པ་སྒྲིག་སྟེ་གིས་སྦེ་འགྱོ་བའི་སྐབས་ལུ་ཞུན་དག་སྦེ་ཐོན་མི་ཧེ་མ་གི་ཡིག་ཆ་ཚུ་ཞུན་དག་སྦེ་ཡོད་མི་འདི་ཁུངས་འདི་གིས་ཆོདཔ་མས་ཟེར། བཀའ་དྲིན་ཆེ་ཟེར་ལགས། ད་ནི་ལོ་ཙཱ་བ་འདི་ཚུ་རིམ་པ་སྒྲིག་སྟེ་གིས་སྦེ་ཡོད་ཟེརཝ་ད་ལུ་ཁོང་ལུ་ཁྱད་ཆོས་ཅིག་ཚང་དགོཔ་འོང་ག་ཟེར་ལགས། ཁོང་ལུ་ཁྱད་ཆོས་ཚང་དགོ་པ་ཅིན་ང་བཅས་ར་གིས་རྐྱབ་མི་གི་སྐད་སྒྱུར་འདི་ང་བཅས་སྐད་སྒྱུར་རྐྱབ་མི་གི་གྲལ་ཁར་ཡང་མེནམ་བཟུམ་སྦེ་འགྱོ་ནི་གི་ཉེན་ཁ་ཅིག་དེ་སྦེ་མཐོངམ་མས་ཟེར་ལགས། ཁོང་ལུ་ཁྱད་ཆོས་ཅིག་ཚང་དགོ་ག་ལགས། ད་ལོ་ཙཱ་བ་འདི་ཚུ་ལུ་ཁྱད་ཆོས་ཚང་དགོ་པས་ལགས། ད་སྔོན་མ་གི་ད་ལོ་རྒྱུས་ཆ་ཚང་སྦེ་ཞུ་བ་ཅིན་དུས་ཚོད་ཀྱིས་འདང་མི་ཚུགས་མས། ཏེ་ད་མདོར་བསྡུས་ཙམ་ཅིག་སྦེ་ཞུ་བ་ཅིན་ལོ་ཙཱ་བ་འདི་ཚུ་ཧེ་མ་ད་ལོ་ཙཱ་བ་འབད་ནི་ཨིན་མི་གི་ད་འདི་ཚུ་ཧེ་མ་ལས་ར་ན་གཞོན་ད་ལོ་ངོ་10་དང་20་གི་བར་ན་སྡོད་པའི་སྒང་ལས་ར་བཙག་འཐུ་འབད་དགོ་པས་ལགས། བཙག་འཐུ་འབདཝ་ད་ཁོང་ཁྱད་ཆོས་ཧེ་མ་ར་ཕར་སྒྲ་སྒྱུར་བམ་པོ་གཉིས་པ་ནང་འབད་བ་ཅིན་ད་ཁྱད་ཆོས་ལྔ་དང་ལྡན་དགོ་པས། ཁྱད་ཆོས་ལྔ་ཚང་དགོ་ཟེར། ད་ཁྱད་ཆོས་ལྔ་པོ་དེ་ག་ཅི་དང་ག་ཅི་སྨོ་ཟེར་ཁོང་དང་པ་ར་ཁོང་རའི་གི་གཟུགས་ཁམས་ཡང་བདེ་ཏོག་ཏོ་དགོ་ཟེར། ཏེ་དེ་ལས་དེ་བཟུམ་སྦེ་དབང་པོ་ལྔ་ལུ་སྐྱོན་མ་ཞུགསཔ་ཅིག། དེ་ལས་དེ་བཟུམ་སྦེ་རིག་པ་གསལ་དྲགས་ཡོད་མི་ཅིག། དེ་ལས་དྲན་པ་དང་ཤེས་བཞིན་བརྟན་ཏོག་ཏོ་དྲན་ཤེས་བརྟན་ཏོག་ཏོ་ཡོད་མི་ཅིག། དྲན་པ་ཚ་དྲགས་ཡོད་མི་ཅིག་དགོ་དོ་ཡོད། ཏེ་དེ་ལས་དེ་བཟུམ་སྦེ་ར་ག་ཅི་ལོ་སྙིང་རུས་བསྐྱེད་ཚུགས་མི་ཅིག། ཨ་ནི་ཁྱད་ཆོས་ལྔ་འདི་ཨིན་ཅི་མིན་ཅི་ཚང་དགོ་པས། ལོ་ཙཱ་བ་འབད་དགོ་པ་ཅིན། ཨ་ནི་ཁོང་ན་གཞོན་སྦེ་སྡོད་པའི་སྒང་ལས་ར་བཙག་འཐུ་རྐྱབ་ད་ཨ་ནི་བཙག་འཐུ་གི་ང་བཅས་འབད་བ་ཅིན་ད་རེས་ནངས་པ་འབདན་ཀ་རའི་ཊི་རི་ཡ་ཟེར་འབྲི་ནི་འདུག་པ་སྨོ་ལགས། ཚད་གཞི། ཨ་ནི་ཚད་གཞི། དེ་ལས་དེ་གུ་ལུ་དོ་རུང་བརྟག་དཔྱད་རིམ་པ་ལྔ་འབད་དགོ་པས་ལགས། ཁྱད་ཆོས་ཚང་མ་མི་བཏུབ་པས། བརྟག་དཔྱད་རིམ་པ་ལྔ་འབད་དགོ་པས། བརྟག་དཔྱད་རིམ་པ་ལྔ་པོ་དེ་ཨ་ནི་ད་ན་གཞོན་འདི་ཚུ་བཙག་འཐུ་འབདཝ་ད་ཁོང་ལུ་དྲི་བ་ཅིག་བཀོད་ཞིནམ་ལས་དུས་ཚོད་བཀག་ཞིནམ་ལས་དྲི་བ་ཅིག་བཀོད་སྦེ་སྦེ་ཏེ་དྲི་བ་འདི་བཀོདཔ་ད་ཨ་ནི་ལན་འདི་ཁོང་གིས་དུས་ཚོད་ཁར་རྐྱབ་ཚུགས་མི་ཚུགས། ཏེ་ཁོང་གིས་རྐྱབ་མི་གི་ལན་འདི་སྤུས་ཚད་དང་ལྡན་པ་ག་མི་ལྡན་པ་ག། ཏེ་དེ་ལས་དེ་བཟུམ་སྦེ་ར་དོ་རུང་ཨ་ནི་ད་ཡིག་ཆ་འདྲཝ་ཡང་ཅིན་དཔེ་ཆ་འདྲཝ་ཅིག་ཁོང་ལུ་སྤྲོད་ཞིནམ་ལས་དུས་ཡུན་བཀག་ཞིནམ་ལས་ཁོང་བློར་འཛིན་འབད་བཅུག། ལགས། ཨ་ནི་བློར་འཛིན་འབདཝ་ད་ཁོང་ཨ་ནི་གཟུངས་རིས་འདི་ག་དེམ་ཅིག་འདུག་ག་བརྟག་དཔྱད་འབད་ནི། ཁོང་གིས་བཟུང་བཟུང་མི་གི་ཡིག་ཆ་འདི་སྤུས་དག་གི་ག་དེམ་ཅིག་འདུག་ག། དེ་ལས་དེ་བཟུམ་སྦེ་ར་དོ་རུང་དྲི་བ་བཀོད་ཞིནམ་ལས་ཁོང་གིས་དྲི་བ་ལུ་དབྱེ་ཞིབ་ག་དེ་སྦེ་འབད་ཚུགས་པས་ག། རིག་པ་ག་དེ་སྦེ་མྱུར་དྲགས་འདུག་ག། ཨ་ནི་དེ་བཟུམ་གྱི་དབྱེ་ཞིབ་དང་བརྟག་དཔྱད་རིམ་པ་ལྔ། ད་ཁྱད་ཆོས་ལྔ་ཚང་དགོ་པས། བརྟག་དཔྱད་རིམ་པ་ལྔ་ཚང་དགོ་པས། ལགས། ལྔ་ནང་ཨ་ནི་ལས་མཐར་འཁྱོལ་དགོ་པས་ལགས། ཞུན་དག་ཏོག་ཏོ་ཞུན་དག་ཏོག་ཏོ་སྦེ་ར་འོང་ལགས། ཨ་ནི་སྦེ་ད་ཨ་ནི་སྦེ་རྐྱངམ་ཅིག་བཙག་འཐུ་འབད་ཚུགས་ད་དེ་ལས་རོགས་ལོ་ཙཱ་བ་གི་དཔེ་ཆ་ཏེ་ད་དང་ཕུ་ལ་ལུ་ཅིག་འགོ་དང་པ་འདི་ལ་ལུ་རྒྱ་གར་ནང་བཏང་། ཏེ་ལ་ལུ་ཕར་རྒྱ་ནག་ཁ་ཐུག་བཏང་། ཏེ་ག་ཅི་སྨོ་ཟེར་བ་ཅིན་བཀའ་འགྱུར་བསྟན་འགྱུར་ལ་ལུ་རྒྱ་ནག་ལུ་བསྒྱུར་བསྒྱུར་འདུག་པ་ཏེ། ལགས། ཨ་ནི་འབད་ནི་འདི་ཕར་ལས་ཚུར་ཆོས་སྐད་ནང་བསྒྱུར་ནི་དོན་ལུ་བཏང་། ཏེ་ལ་ལུ་ཅིག་ཤུལ་མ་ལས་ཏེ་ཡར་བོད་བསམ་ཡས་ལུ་ར་ཏེ་བསམ་ཡས་ལུ་ང་བཅས་འབད་བ་ཅིན་སྡེ་ཚན་ཅིག་སྒྲ་སྒྱུར་རྒྱ་གར་གླིང་ཟེར་སླབ་མས། སྒྲ་སྒྱུར་ལོ་པཎ་གླིང་ཟེར་སླབ་མས། ཏེ་དེ་ལས་སྒྲ་སྒྱུར་གླིང་ཟེར་ཞུ་མས། ཨ་ནི་སྡེ་ཚན་ཅིག་བཟོ་སྦེ་ཨ་ནཱ་སྦེ་ཏེ་དེ་ལས་རྒྱ་གར་གྱི་པཎྜི་ཏ་དང་ཁོང་ར་ལོ་ཙཱ་བ་ཆེན་པོ་འདི་ཚུ་གི་སློབ་སྟོན་ནང་ཡར་སྦེ་གནང་། ལགས། ད་ད་རིས་ང་བཅས་ར་གི་རྒྱལ་ཁབ་ནང་གི་གནས་སྟངས་ཀྱི་ལོ་རྒྱུས་སྦེ་ཞུ་དགོ་པས་ལགས། ད་ཧེ་མ་གི་ལོ་རྒྱུས་ར་སླབ་དོ་འབདཝ་ད་ཧེ་མ་རོགས་སྒྲིག་གཞི་འབད་རུང་ཡང་འདུག། ཁྱད་ཆོས་འབད་རུང་ཡང་ཚང་དགོཔ། རང་རང་སོ་སོ་གི་ལྕོགས་གྲུབ་ག་ཅི་སྟོན་དགོཔ། དབྱེ་ཞིབ་ཀྱི་རིམ་པ་ཚུ་ཡང་རོགས་ཞུན་དག་ཏོག་ཏོ་སྦེ་ར་འབདཝ་ལས་བརྟེན་ཏེ་གིས་སྦེ་ཧེ་མ་གི་ཡིག་ཆ་འདི་ཚུ་གནད་དོན་དག་གཅིག་ལུ་སྒྲ་གཉིས་དང་གསུམ་སྦེ་ཐོན་དགོ་པའི་གི་ གནས་སྟངས་ར་མིན་འདུག་ཟེར་ལགས། ག་ཅི་སྨོ་ཟེར་བ་ཅིན་རོགས་ལོ་ཙཱ་བ་འདི་ཚུ་ཞུན་དག་མ་བཏུབ་བཏུབ་སྦེ་རྐྱབ་ལས་བརྟེན་ཏེ་གིས་སྦེ་འདི་ཚུ་ཞུན་དག་ཏོག་ཏོ་སྦེ་ཐོནམ་ཨིན་པས་ཟེར། ད་ད་རེས་སློབ་དཔོན་ཁྱོད་ར་སྐད་སྒྱུར་ནང་འབད་སྦེ་གནམ་མེད་ས་མེད་ཉམས་མྱོང་སྦོམ་ཡོད་པའི་གི་མི་ངོམ་ཅིག་ར་ཨིན། ད་ཨ་ནི་འབདཝ་ད་ལུ་ད་རེས་ང་བཅས་ར་གི་རྒྱལ་ཁབ་ནང་ལུ་ཨིང་ལིཤ་དང་རྫོང་ཁ་གི་བར་ན་ཡིག་ཆ་གི་རིགས་འདི་ཚུ་ཚད་གཞི་དང་ལྡན་ཏོག་ཏོ་ཅིག་སྐད་སྒྱུར་རྐྱབ་དགོ་པ་ཅིན་སྐད་སྒྱུར་པ་འདི་ལུ་ཤེས་ཡོན་ལས་འབད་རུང་རིག་རྩལ་ལས་འབད་རུང་ཉམས་མྱོང་ལས་འབད་རུང་ཁྱད་ཆོས་ལས་འབད་རུང་ག་ཅི་བཟུམ་ཅིག་ཚང་དགོཔ་སྦེ་གཟིགསཔ་མས་ག་ཅི། ད་ཨ་ནི་དྲི་བ་འདི་ཁག་ཆེ་ནང་ལས་ཆེ་ཤོས་ཅིག་ར་ཨིན་མས་ལགས། ཏེ་ད་ལྟོ་ང་བཅས་ནང་ལུ་དཀའ་ངལ་ཐོན་མི་འདི་མང་ཤོས་ཅིག་ཨ་ནི་ཁ་ཐུག་ལས་ཐོནམ་མས་པ་ལགས། ད་ང་གིས་འབད་བ་ཅིན་ཏེ་ནཱ་གིས་གསུངས་དོ་བཟུམ་སྦེ་ཨ་ནི་སྦེ་ཨིང་ལིཤ་དང་རྫོང་ཁ་གི་བར་ན་སྐད་སྒྱུར་མང་སུ་རྐྱབ་དགོ་མི་འདི་ཨ་ནི་ར་མས་པ། ད་ཨ་ནི་ད་ཕར་ཚད་དང་ལྡན་ཏོག་ཏོ་ཅིག་སྦེ་རྐྱབ་དགོ་པ་ཅིན་ཏེ་གཙོ་བོ་ར་ཨ་ནི་སྐད་སྒྱུར་པ་འདི་ལུ་ཁྱད་ཆོས་ཚང་ནི་འདི་ཏེ་ད་ཡོན་ཏན་ག་ཅི་བཟུམ་ཅིག་ར་ཡོད་རུང་དགོ་པས་སྨོ་ལགས། སྐད་སྒྱུར་པ་གིས་ག་ནི་ཤེས་དགོ་པས། ཏེ་ད་གཞན་དང་གཞན་ག་ནི་མ་ཤེས་རུང་གཙོ་བོ་ར་རྫོང་ཁ་གི་ཁ་ཐུག་ལུ་ང་བཅས་ར་རྫོང་ཁ་གི་མིང་ཚིག་ལག་ལེན་འཐབ་ཐངས་དེ་བཟུམ་སྦེ་ད་རྫོང་ཁ་གི་བརྡ་གཞུང་བརྡ་སྦྱོར་གྱི་རྣམ་གཞག་འདི་ཚུ་མ་བཏུབ་བཏུབ་སྦེ་ཧ་གོ་དགོ་པས་ལགས། དེ་ལས་རྫོང་ཁ་འདི་ཏེ་ད་ང་བཅས་ར་ཁ་སྐད་ཁ་ལས་སླབ་དགོ་རུང་མར་ཡིག་ཐོག་འབྲི་དགོ་རུང་གནམ་མེད་ས་མེད་ཞུན་དག་ཏོག་ཏོ་སྦེ་འབད་ཚུགས་དགོ་པས། དེ་ལས་དེ་གུ་ལུ་ཏེ་ད་ཆོས་སྐད་ཀྱི་ཐོག་ལུ་ཡོད་པའི་གི་ངག་སྒྲོན་སུམ་རྟགས་ལོ་དེ་ལས་དེ་བཟུམ་མའི་སྙན་ངག་ལོ་ད་ཨ་ནི་བཟུམ་མའི་གི་བརྡ་སྤྲོད་རིག་པའི་གི་རྣམ་གཞག་ཆོས་སྐད་ཐོག་ལུ་ཡོད་མི་ཚུ་ཏེ་ལེགས་ཤོམ་སྦེ་ར་ཧ་གོ་དགོ་པས་ལགས། ཏེ་དེ་གུ་ད་རབ་ར་བྱུང་པ་ཅིན་འདི་ཏེ་མདོ་སྔགས་ཀྱི་གཞུང་འདི་ཚུ་ཆ་ཚང་སྦེ་སློབ་སྦྱོང་གནང་ཚུགས་པ་ཅིན་འདི་ཏེ་རབ་འདི་མས་སྨོ་ཤིག་ལགས། ཏེ་དེ་ལས་ཨིང་ལིཤ་གི་ཤེས་ཚད་འབད་དེ་འབད་ཟེར་ཅི་རུང་ད་ཉུང་མཐའ་ར་རུང་ཨ་ནི་ཨིང་ལིཤ་ཨོ་ནརསི་ཟེར་སླབ་མས་པ་སྨོ་ལགས། གཙུག་ལག་གཞི་རིམ་གཙུག་ལག་བཞི་ཤོག་གི་ཤེས་ཡོན་སྦྱང་སྦྱངམ་ཏེ་རབ་བྱུང་པ་ཅིན་ཏེ་རུང་ཨིང་ལིཤ་གི་ཐོག་ལས་ད་ང་བཅས་གཙུག་ལག་གོང་མའི་གི་ཤེས་ཡོན་མཱསི་ཊརསི་ལོ་སྨོ། དེ་ལས་དེ་བཟུམ་སྦེ་PhD སྨོ། ག་ཅི་ལོ་མཁས་དབང་ཨ་ནི་བཟུམ་སྦྱང་སྦྱངམ་ཨིན་པ་ཅིན་འདི་ཏེ་རབ་འདི་མས། ཏེ་དེ་འབདཝ་ད་ད་ཤེས་ཡོན་ཨ་ནི་བཟུམ་སྦྱང་སྦྱང་ནི་རྐྱངམ་ཅིག་མེན་པར་ཞིན་ན་ཤེས་ཡོན་ཨ་ནི་ཚུ་དང་ལྡན་པའི་ཁར་ལུ་ཏེ་དེ་ལས་རྫོང་ཁ་དང་ཨིང་ལིཤ་གི་སྐད་ཡིག་གཉིས་ཆ་ར་གི་ཐོག་ལུ་རྩོམ་རིག་འབདཝ་ད་ཧེ་མ་ལས་སྐད་སྒྱུར་འབད་བའི་གི་ཉམས་མྱོང་འདི་ཚུ་ལེགས་ཤོམ་སྦེ་ཚུད་དགོ་པས་ལགས། ཏེ་དེ་ལས་ཨ་ནི་བཟུམ་མའི་གི་ཚུ་ཚུད་པའི་གི་ཁར་ལུ་ད་ཅི་ཡང་སྒྲ་སྦྱོར་བ་མི་ནང་ལས་གསུངས་མི་གི་ཁྱད་ཆོས་ལྔ་འདི་ཚུ་ཚང་དགོ་པས་སྨོ་ཤིག་ལགས། ཏེ་དེ་ལས་དེ་བཟུམ་མའི་མར་ད་བརྟག་དཔྱད་ཀྱི་རིམ་པ་ནང་ཡོད་ཚུལ་འདི་ད་ཡང་སྐད་སྒྱུར་པ་ནང་ལྷོད་སོང་ཞིནམ་ལས་དེ་ཚུ་གནམ་མེད་ས་མེད་ཅིག་བསྟན་འབད་དགོ་པས། མར་ལས་ར་བསྟན་འབད་སོང་། ཏེ་གཅིག་འདི་ཏེ་ག་ཅི་དགོ་པས་ཟེར་བ་ཅིན་ཨ་ནི་སྐད་སྒྱུར་པ་འདི་ལུ་ཨ་ནི་དཀའ་སྡུག་བཟོད་ཚུགས་མི་ཅིག་དགོ་པས་ལགས། སྐད་སྒྱུར་འབད་ནི་གི་ལཱ་འདི་ད་ཉམས་མྱོང་མེད་མི་དང་ཏེ་དེ་ལས་སྐད་སྒྱུར་གྱི་ལོ་རྒྱུས་ཧ་མ་གོ་མི་ཚུ་གིས་འདི་ཏེ་འཇམ་ཏོང་ཏོ་སྦེ་ཚོར་དོ་མས་པ། དེ་འབདཝ་ད་སྐད་སྒྱུར་ངོ་མ་འབད་ག་ལས་ཨ་ནི་སྐད་སྒྱུར་འབད་ནི་གི་ལཱ་འདི་བ་ཁག་ཅིག་མིན་ནུག་པ་ལགས། དཔེ་འབད་བ་ཅིན་ད་སྐད་སྒྱུར་འདི་ཕར་དོན་ཚན་འདྲ་མ་འདྲ་གི་ཐོག་ལུ་འབད་དགོཔ་ད་ཏེ་ཡིག་ཆ་འདྲ་མ་འདྲ་རྒྱབ་རྟེན་གྱི་ཡིག་ཆ་ལེ་ཤ་ཅིག་ལྷག་མ་གཏོགས་སྐད་སྒྱུར་རྐྱབ་མི་ཚུགས་པས། ཏེ་དེ་ལས་ཁྱད་ཆོས་དེ་ལུ་ཁྱད་ཆོས་ཡོད་པའི་གི་མི་ངོམ་ལེ་ཤ་དང་འབྲེལ་བ་འཐབ་དགོ། དེ་ལས་ལྷག་པར་དུ་ཚིག་མཛོད་དང་བརྡ་སྦྱོར་གྱི་ལམ་ལུགས་ལེ་ཤ་ཅིག་ལྷོག་བལྟ་དགོ། ཏེ་ཨ་ནི་བཟུམ་སྦེ་འབད་ག་ལས་ཕར་སྐད་སྒྱུར་འདི་དུས་ཚོད་ཁར་རྐྱབ་དགོ་པ་ཅིན་དུས་ཚོད་ལུ་ཚར་མ་ཚུགས་པའི་གི་དཀའ་ངལ། ཏེ་དུས་ཚོད་ལུ་ཚར་མ་ཚུགས་པའི་ག་ལས་དེ་ལས་ཏེ་དུས་ཚོད་ཐེབས་བཏང་དགོ་ལགས། དུས་ཚོད་ཐེབས་ཏེ་དེ་ལས་བཟའ་ནི་ལས་ཕྱིས་འཐུང་ནི་ལས་ཕྱིས་ཉལ་ནི་ལས་ཕྱིས་ཤོར་གནམ་མེད་ས་མེད་ཏེ་ཨ་ནི་སྦེ་དཀའ་སྡུག་གི་ངང་ལུ་སྦེ་འབད་དགོ་པའི་གི་གནས་སྟངས་བྱུངམ་མས་པ། ཏེ་ཨ་ནི་འབདཝ་ད་ཨ་ནི་བཟུམ་གྱི་བཟོད་ཚུགས། ཏེ་དེ་ལས་ད་སྙིང་རུས་བསྐྱེད་དགོཔ་འདི་ཏེ་ད་ཅི་ཡང་སྒྲ་སྦྱོར་བ་མི་ནང་ལས་གསུངས་ནི་ཨ་ནི་འདི་ར་མར་ལས་སྙིང་རུས་འདི་ཨིན་ཅི་མིན་ཅི་དགོ་པས་པ་ལགས། ལགས་སོ་ལགས། ད་སྐད་སྒྱུར་རྐྱབ་དགོ་པ་ཅིན་ད་ཅི་གི་རིམ་པ་འདི་ཚུ་ནང་ལུ་སློབ་དཔོན་གྱི་ཁ་ཐུག་ལས་མ་གསལ་གསལཝ་སྦེ་གསུངས་ཡི་ལགས། ཁྱད་ཆོས་ལྔ་ཚང་དགོ་ཟེར། དབྱེ་ཞིབ་ཀྱི་རིམ་པ་ཚུ་ལྔ་ལྔ་དེ་རེ་མཇུག་བསྡུ་དགོ་ཟེརཝ་ད་ད་རིས་ང་བཅས་ར་གི་ནང་ལམ་ལུགས་འདི་མེད་ནི་འདི་གིས་ཁྱད་ཆོས་ཚང་ག་མི་ཚང་ག་དབྱེ་བ་དཔྱད་མི་དང་དེ་ལས་རྒྱབ་ཁ་ལས་འཛིན་སྐྱོང་འཐབ་མི་ག་ཡང་མེདཔ་ལས་བརྟེན་ཏེ་འདི་ཚུ་དབྱེ་ཞིབ་གནང་མི་ར་འདི་ཡོད་ག་མེད་ག་དོགས་པ་ནང་ཨིན་ཟེར། ཨིན་འདི་གིས་སྦེ་འབད་རུང་མ་གཞི་མི་གིས་ཚོད་མི་གིས་མ་བཟུང་འདི་གིས་ཡོད་ག་མེད་ག་ང་ཞུ་ནི་མེད། ད་རིས་ང་བཅས་ར་གི་རྒྱལ་ཁབ་ནང་ཨ་ནི་བཟུམ་མའི་གི་ཁྱད་ཆོས་ཚང་ཚུགས་པའི་གི་སྐད་སྒྱུར་རྐྱབ་མི་རེ་ཡོད་ག་ཟེར་གྱི་དོགས་པ་ཆགསཔ་ཨིན་པས་ཟེར་ལགས། ག་ཅི་ཟེར་ནི་ཡོད། ད་རུང་ང་བཅས་རྒྱལ་ཁབ་ནང་སྐད་སྒྱུར་ཨ་ནེ་སྦེ་ང་བཅས་ཀྱིས་ལོ་རྒྱུས་རེ་གོ་ཨ་ནེ་འབདཝ་ད་ད་རེ་རེ་གཉིས་གཉིས་འདི་ཡོད་ཟེར་དེ་སྦེ་ར་ལོ་རྒྱུས་གོཝ་མས་ལགས། ཏེ་དེ་འབདཝ་ད་རུང་གནམ་མེད་ས་མེད་ཁྱད་ཆོས་སྦོམ་འདི་ཚུ་གིས་ད་ཨ་ནི་བཟུམ་མའི་གི་སྐད་སྒྱུར་གྱི་ལཱ་འདི་ད་ཞུ་དོ་བཟུམ་སྦེ་གནམ་མེད་ས་མེད་ལཱ་ཁག་ཅིག་ཡོད། ཏེ་ཨ་ནི་བཟུམ་སྦེ་ཏེ་འགན་ཁུར་ཅིག་ད་ཁྱད་མ་ཕོག་པར་འབད་ག་ལས་རོགས་དེ་བཟུམ་གནམ་མེད་ས་མེད་མཛད་མི་བཏུབ་པས་སྨོ་ཤིག་ལགས། ཏེ་གཙོ་བོ་ར་ད་ད་ལྟོ་ཡོད་མི་གི་སྐད་སྒྱུར་པ་འདི་ཚུ་གི་ད་རིག་རྩལ་དང་ཉམས་མྱོང་ཏེ་དེ་ལས་ཤེས་ཡོན་འདི་ཚུ་གོང་འཕེལ་བཏང་ནི་གི་ལས་རིམ་དང་ཁོང་ལུ་སྦྱོང་བརྡར་ཕུལ་ཞིན་ན་སྦེ་ཏེ་དེ་ལས་ད་ཁོང་གིས་ད་ལྟོ་ཚུན་ཚོད་འབད་མི་གི་ཉམས་མྱོང་འདི་གུ་ལུ་ཁ་སྐོང་བཀལ་ཞིན་ན་ཡིད་ངེས་ཐིང་ངེ་བཟོ་དགོཔ་འདི་ཁག་ཆེ་བས་ལགས། ཏེ་དེ་ལས་ད་ང་བཅས་ར་གི་རྒྱལ་ཁབ་ནང་འཁོད་འབད་རུང་ཏེ་ད་ཆོས་ཚན་དང་ཨ་ནི་བཟུམ་གྱི་ཁ་ཐུག་ལུ་སྐད་སྒྱུར་གྱི་ཆོས་ཚན་ད་ག་ལོ་རྒྱུས་གོ་དོ་བཟུམ་འབད་བ་ཅིན་ཏེ་འབྲིང་རིམ་གོང་མ་དང་དེ་ལས་མཐོ་རིམ་ སློབ་གྲྭ་ནང་ལས་ཕར་ཨ་ཙི་རེ་ཨ་ཙི་རེ་སྟོན་ཡོད་པའི་ལོ་རྒྱུས་གོ་མས་ལགས། ཏན་ཏན་ག་ནི་སྦེ་ད་མི་ཤེས་ལགས། ཏེ་དེ་ལས་ད་སྦྱོང་བརྡར་གྱི་ཐད་ཁར་འདི་སྦྱོང་བརྡར་བྱིན་ནི་ཡོད་ཟེར་ང་གོ་ར་མ་གོ་ལགས། སྔོན་མ་སྔོན་མ་རྫོང་གོང་མའི་ལྷན་ཚོགས་ཀྱིས་ཨ་ཙི་རེ་གནང་ནི་ཡོད། ད་སྐབས་ཅིག་ལས་དེ་ཡང་མེད་པས། ཏེ་གཙོ་བོ་ར་ད་ཕར་རུ་ལཱ་འབད་མི་ལུ་མཐུན་རྐྱེན་བཟུམ་ཅིག་མེད་པ་སྨོ་ལགས། ཨ་ནི་སྦྱོང་བརྡར་ཕུལ་དགོཔ་དང་དེ་བཟུམ་སྦེ་ད་ཤེས་ཡོན་སྤྲོད་དགོཔ་འདི། ལགས་སོ། གཅིག་འདི་ང་བཅས་ར་རྫོང་ཁ་དང་ཨིང་ལིཤ་གི་བར་ན་ལུ་སྐད་སྒྱུར་འབད་མི་ཚུ་གིས་ད་སྐད་སྒྱུར་རེ་འབདཝ་ད་ཐེངས་ཐེངས་སྐབས་མིང་ཚིག་རེ་མ་ལངམ་ཐོན། ཐེངས་ཐེངས་སྐབས་རང་གི་ནང་ཡོད་པའི་གི་མིང་ཚིག་གཞན་གྱི་སྐད་ཡིག་ནང་མེད། གཞན་གྱི་སྐད་ཡིག་ནང་ཡོད་མི་གི་མིང་ཚིག་རང་གི་ནང་མེད་འབདཝ་ད་ཚིག་གསརཔ་བཟོ་དགོཔ་སྦེ་ཐོན་ནི་མས་ཟེར། ཚིག་གསརཔ་བཟོ་དགོཔ་རེ་ཐོན་འབདཝ་ད་ལུ་གཞི་ཅིག་ག་ཅི་ལུ་བཞག་སྟེ་གི་སྦེ་བཟོ་དོ་ག། ཡང་ཅིན་བཟོ་ཐངས་ཅིག་ག་དེ་སྦེ་ཡོད་ག་ཅིག། ད་ཨ་ནི་དཀའ་ངལ་ངོ་མ་ཅིག་ཨ་ནི་ཨིན་ལགས། ད་སྐད་སྒྱུར་པ་འདི་ཚུ་ལུ་ང་བཅས་ར་ད་རེས་ནངས་པ་མ་པ་ཚིག་མཛོད་འདི་ཚུ་འདི་ད་གློག་རིག་གི་ཐོག་ལས་དང་ད་འགྲུལ་འཕྲིན་གྱི་ཐོག་ལས་ཏེ་ད་བལྟ་ཆོག་ཆོག་ལེ་ཤ་འདུག་སྨོ་ལགས། ཨིན་རུང་ད་ཚིག་མཛོད་འདི་ཚུ་མང་ཤོས་ཅིག་ང་བཅས་ར་ཞུན་དག་ལེགས་ཤོམ་འབད་མི་ཏེ་དེ་ལས་ད་རྒྱལ་སྤྱི་གི་གནས་ཚད་ནང་ཚུད་པའི་གི་བཟོ་ཐངས་ད་ལེག་སི་ཀོ་གྷ་ར་ཕི་ཟེར་མི་ད་ཚིག་མཛོད་འབད་རུང་ཨ་ནི་བཟུམ་མའི་གི་ལམ་ལུགས་དང་བསྟུན་ཏེ་གི་སྦེ་ཏེ་སྒྲ་དག་སྤུས་དག་སྦེ་བཟོ་བཟོཝ་ཅིག་མེད་པས། འབད་ནི་འདི་གིས་ད་ཨ་ནི་སྐད་སྒྱུར་པ་འདི་ཚུ་ལུ་མིང་ཚིག་མ་ལངམ་ད་ཏེ་དེ་ལས་ལ་ལུ་ཅིག་ཕར་ཚིག་མཛོད་ནང་ལས་ཐོབ་མ་ཚུགས་སྨོ་ལགས། ཏེ་གསརཔ་བཟོ་དགོ་པའི་གི་གནས་སྟངས་ཤརཝ་ད་ཨ་ནི་གི་གནས་ལམ་ལུགས་འདི་ད་ལྟོ་ང་བཅས་ཀྱིས་ད་མ་པ་རུ་རྫོང་ཁ་གོང་འཕེལ་ལྷན་ཚོགས་ལུ་ལས་སྦེ་ཞབས་ཏོག་ཕུལ་ནི་གི་ལས་རིམ་ཅིག་འདི་ཡོད་པ། ཏེ་མང་ཤོས་ཀྱིས་ད་ཨ་ནི་ཞབས་ཏོག་འདི་མ་ལེན་པར་འབད་ཞིནམ་ཏེ་དེ་ལས་ཏེ་ཡོདཔ་ཅིག་སྐད་སྒྱུར་པ་རང་རང་སོ་སོ་གིས་ནམ་དགོ་པས་ཟེར་ག་ཚོད་ག་ཚོད་བསམ་ཅིག་སྦེ་བཟོ། ཏེ་དེ་ལས་ཏེ་ག་ཏེ་ལས་ཐོ་བཀོད་ཟེར་མེད། ཏེ་དེ་ལས་ཏེ་ཤུལ་མ་ལས་ལག་ལེན་འཐབ་ད་གི་མནོ་བསམ་རྒྱ་ཆེ་དྲགས་སྦེ་བཏང་དགོ་པ་ཅིན་ཏེ་ཨ་ནི་མིང་ཚིག་གསརཔ་འདི་ཚུ་བཟོཝ་ད་ལགས། ཤུལ་མ་ཚིག་ག་ཅི་དང་ག་ཅི་འདི་གི་གཡས་དང་གཡོན་ལུ་ཕྲད་དང་དེ་ལས་ཚིག་གྲོགས་འདི་ཚུ་ག་ཅི་སྦྱར་རུང་སྟབས་བདེ་ཏོག་ཏོ་སླབ་རུང་སླབ་དགོ་བདེ་ཏོག་ཏོ་གི་ཚིག་དེ་ལས་ཕར་མི་སྡེ་གི་ཁ་ཐུག་ལས་འདི་ཚུ་ལྷག་སྦེ་འབདཝ་ད་གོ་བ་ལེན་ཚུགསཔ་ལྷག་དགོ་བདེ་ཏོག་ཏོ་དགོ་པས་པ། དེ་ལས་ད་ཨ་ནི་བཟུམ་བཟོ་ནི་འདི་ལམ་ལུགས་ར་དགོ་པས་པ། ད་ལམ་ལུགས་འདི་ད་ལྟོ་ང་བཅས་ནཱ་ཨ་ནི་བཟུམ་མའི་སྟེང་ཏེ་སྦེ་མེད་ནི་འདི་གིས་ཏེ་ད་ཞབས་ཏོག་འདི་ཕུལ་མི་འདི་འདུག། ཏེ་ཞབས་ཏོག་ཕུལ་རུང་ད་ཞབས་ཏོག་ཕུལ་མི་ཚུ་གི་ཁ་ཐུག་ལས་ད་རོགས་ཀྱིས་ཡིད་ཆེས་བསྐྱེད་ཚུགསཔ། ཏེ་དེ་ལས་ཕར་གནས་ཚད་དང་མཐུན་པའི་གི་ཞབས་ཏོག་སྦེ་ཕུལ་དགོཔ་འདི་ཁག་ཆེ་བས་སྨོ་ཤིག་ལགས། ད་ཨ་ནི་ད་ལྟོ་གཅིག་མཚུངས་མེད་པའི་གི་མིང་ཚིག་རྫོང་ཁ་ནང་ལུ་མིང་ཚིག་གཅིག་མཚུངས་མེད་པའི་གི་གནས་སྟངས་ཅིག་ཨ་ནཱ་ལས་སྦེ་ཡར་སོ་ནུག་པ་ལགས། ད་གཅིག་མཚུངས་མེད་པའི་སྒང་ལས་ཏེ་ད་རེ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 ་བཟོ་བའི་སྒང་ལས་ང་བཅས་ར་ལྟོ་ལ་ཚུ་ལ་ཅུ་དྲི་ཏག་ཏག་སྒྲོམ་འདི་ལྟོ་ཚོད་ཀྱི་དོ་བཟུམ་སྦེ་རྫོང་ཁ་འདི་ག་ར་ཨ་ནི་སྦེ་ལགས་ཟེར་རྐྱབ་བཞག་ཞིནམ་ཏེ་དེ་ལས་ཧེང་སྐལ་ར་རྫོང་ཁ་འདི་ལཱ་ཁག་ཅིག་བཟོ་གོ་དཀའ་དྲགས་ཅིག་བཟོ་ཞིནམ་ཏེ་དེ་གིས་ཏེ་དེ་ལས་སྤྲོ་བ་སྐྱེ་མི་ཧེ་མ་ལས་ཉུང་མས་ས་དོ་རུང་ཧེང་སྐལ་ཉུངམ་བཟོ་སྦེ་སྦེ་ལྟག་མ་ང་བཅས་ར་རྫོང་ཁ་རྒྱལ་ཡོངས་ཀྱི་རྫོང་ཁ་དར་ཁྱབ་བཏང་ནི་དང་ཉམས་སྲུང་འབད་ནི་ཟེར་མི་ཚུ་ལུ་ཐོ་ཕོག་ནི་ཉེན་ཁ་སྦོམ་སྦེ་ར་འདུག་པ་ལགས། ལགས། ད་སྐད་སྒྱུར་རེ་རྐྱབ་འབདཝ་ད་རྒྱབ་རྟེན་གྱི་ཡིག་ཆ་ལེ་ཤ་ལག་ལེན་འཐབ་དགོ་པའི་ནང་ལས་གཅིག་འདི་ཚིག་མཛོད་ཀྱི་ལོ་རྒྱུས་མ་པ་གསུངས་ཡི། ནཱ་ལས་ཨིན་ཏེ་གི་སྦེ་འབད་རུང་ཚིག་མཛོད་མ་འདྲཝ་ལེ་ཤ་ཡོད་འབདཝ་ད་འདི་ཚུ་ལག་ལེན་འཐབ་ད་ལུ་གདམ་ཁ་ཅིག་སྐད་སྒྱུར་པ་ཚུ་གིས་ག་ཅི་ལུ་གནང་དགོཔ་བཟུམ་སྦེ་གཟིགསཔ་མས་ག་ཅི། ཏེ་ད་ད་ཅི་ཞུ་དོ་བཟུམ་སྦེ་ད་རེས་ནངས་པ་ཨ་ནི་གློག་རིག་གི་ཐོག་ལས་དང་དེ་ལས་དེ་བཟུམ་སྦེ་ང་བཅས་ར་ཡོངས་འབྲེལ་གྱི་ཐོག་ལས་དེ་ལས་ཏེ་འགྲུལ་འཕྲིན་གྱི་རིམ་ལུགས་ཀྱི་ཐོག་ལས་སྦེ་འབད་ཞིན་ན་ཚིག་མཛོད་འདྲ་མ་འདྲ་ལེ་ཤ་ད་སྒེར་གྱིས་བཟོ་བཟོ་བའི་གི་གཞུང་གི་ཡིག་ཚང་གིས་བཟོ་གནང་གནངམ་ད་ལྟོ་ང་བཅས་ར་DDC་གི་རྫོང་ཁ་གོང་འཕེལ་ལྷན་ཚོགས་ཀྱིས་བཟོ་བཟོ་འདི་ཚུ་ལེ་ཤ་ཡོད་པ་ལགས། ལགས། ཏེ་ད་གདམ་ཁ་འདི་ཏེ་ལག་ལེན་གྱི་གདམ་ཁ་འདི་ཏེ་ང་གིས་འབད་བ་ཅིན་ཏེ་རྫོང་ཁ་གོང་འཕེལ་ལྷན་ཚོགས་ཀྱི་ཚིག་མཛོད་འདི་ཚུ་ར་ལག་ལེན་འཐབ་དགོ་ཟེར་མནོཝ་མས་ལགས། ག་ཅི་སྨོ་ཟེར་བ་ཅིན་གཅིག་མཚུངས་འགྱོ་དགོ་པ་དེ་ལགས། ཏེ་ད་སྒེར་གྱི་འདི་འདྲ་མ་རུ་ལེ་ཤ་བཟོ་སྟེ་འདུག་ཏེ་སྨོ། དེ་ལས་ལྷག་པར་དུ་ང་བཅས་ར་ད་ཨ་ནི་རོགས་བོད་ཡིག་དང་བོད་སྐད་དང་ཨིང་ལིཤ་གི་བར་ན་བོད་ཨིན་ཤན་སྦྱར་གྱི་ཨིན་བོད་ཤན་སྦྱར་གྱི་ལེ་ཤ་འདུག་པ། ད་ཨ་ནི་ཚུ་འབད་རུང་ང་བཅས་ཀྱིས་གདམ་ཁ་དང་པ་སྦེ་ལེན་ནི་མེན་པ་ཞིན་ན་ང་བཅས་ར་གི་རྫོང་ཁ་གི་ཚིག་མཛོད་འདི་ཚུ་ར་ལེན་སྦེ་ཏེ་རྫོང་ཁའི་ཚིག་མཛོད་འདི་ཚུ་ཡང་ད་ཞུ་དོ་བཟུམ་སྦེ་སྒྲ་དག་སྤུས་དག་བཟོ་དགོཔ་ཞུན་དག་རྐྱབ་དགོཔ་འདི་ལེ་ཤ་འདུག་པ། ཏེ་འདི་ཚུ་ཏེ་རོགས་ད་ལྟོ་ཕྱག་ལཱ་གནང་མི་ག་ཨིན་མི་གི་ལོ་རྒྱུས་ཡང་གོ་ཡི། ཏེ་ཨ་ནི་ཚུ་གནང་ཚར་ཞིནམ་ལས་ཏེ་ད་ང་བཅས་སྐད་སྒྱུར་པ་འདི་ཚུ་གིས་ཨ་ནི་བཟུམ་ཚིག་མཛོད་གདམ་ཁ་གི་ཐད་ཁར་འདི་ཏེ་རྫོང་ཁ་གོང་འཕེལ་ལྷན་ཚོགས་ཀྱི་ཚིག་མཛོད་འདི་ར་གདམ་ཁ་རྐྱབ། ཏེ་དེ་ནང་ལུ་ཡང་ཨ་ཙི་རེ་ཏེ་བརྒྱ་ཆ་100་སྒྲ་དག་སྤུས་དག་སྦེ་འདི་མི་འོང་། ཏེ་མེད་མི་འདི་ཚུ་ཡང་ཏེ་དེ་ལས་ཡར་དང་གཅིག་ཁར་བསྟུན་གྲོས་རྐྱབ་སྨོ། རྫོང་ཁ་གོང་འཕེལ་བསྟུན་གྲོས་རྐྱབ། ཏེ་དེ་ལས་དེ་ཚུ་བསྒྱུར་བཅོས་བཏང་པ་ཅིན་ལེགས་བཅོས་བཏང་པ་ཅིན་ག་དེ་སྦེ་བཏང་དགོཔ་ཨིན་ན་ག་དེ་སྦེ་འབད་དགོཔ་ཨིན་ན་དེ་ཚུ་ལམ་ལུགས་དང་འཁྲིལ་སྦེ་འབད་བ་ཅིན་ཏེ་ང་བཅས་ར་འབྲུག་གི་འབྲུག་ཡིག་དང་ག་ར་མིང་ཚིག་དང་ཐ་སྙད་དེ་ཚུ་ག་ར་གཅིག་མཚུངས་སྦེ་ལག་ལེན་འཐབ་སྦེ་སྦེ་ཏེ་ལམ་ལུགས་གཅིག་སྦེ་འགྱོ་འོང་ཟེར་མནོཝ་མས་ལགས། ལགས་ལགས། ད་རེས་ཀྱི་དུས་ཚོད་འདི་ཚན་རིག་དང་འཕྲུལ་རིག་ལས་བརྟེན་ཏེ་གིས་འབད་རུང་མིག་མཐོང་ལག་བཟུང་ལུ་ཡོད་པའི་གི་གྲུབ་འབྲས་ལེ་ཤ་ཡོད་འབདཝ་ད་ལུ་གཞི་བཞག་ས་ཅིག་རུང་ཕྱི་པའི་ཁ་ཐུག་ར་འགྱོཝ་ཨིན་པས་ཟེར། ང་བཅས་ར་འདི་ཚུ་ནང་པའི་ཁ་ཐུག་ལུ་སྐད་སྒྱུར་ཅིག་རྐྱབ་སྟེ་འབད་རུང་ལཱ་ག་ཅི་ར་འབད་དགོཔ་ཐོན་འབད་རུང་དཔེ་རོགས་ལུ་བལྟ་སྟེ་གིས་སྦེ་མེན་པར་རང་གི་སྐད་ཡིག་འདི་གོང་འཕེལ་ཐལ་དགོཔ་འདྲཝ་ཅིག་འབད་བ་ཅིན་མ་གཞི་ད་ཅི་ལོ་རྒྱུས་ཐོན་ཡི་ལགས། ད་རེས་སྒྲིག་གཞི་དང་ལམ་ལུགས་ཅིག་བརྟན་ཏོག་ཏོ་མེདཔ་སྦེ་འབདཝ་ད་རང་རང་སོ་སོ་གིས་ག་རྐྱབ་མི་འདི་བཏུབ་འདྲས་ཟེར་ལགས། གལ་སྲིད་ད་རེས་འབྲེལ་བ་ཡོད་པའི་གི་གཞུང་འབད་རུང་ལྷན་ཁག་འབད་རུང་ལས་སྡེ་ག་གིས་ར་འབད་རུང་སྒྲིག་གཞི་དང་བཅའ་ཡིག་ཅིག་བཟོ་བ་ཅིན་ ནཱ་ལས་ཕར་ང་བཅས་ར་སྐད་ཡིག་གོང་འཕེལ་བཏང་ནི་དང་སྐད་སྒྱུར་གྱི་རིམ་པ་ཚུ་འབད་རུང་གཅིག་མཚུངས་འབད་ནི་ནང་ལུ་ཕན་རླབས་ཅིག་འབྱུང་ནི་བཟུམ་སྦེ་ག་ཅི་གཟིགས་ཅི་ཟེར་ལགས། ད་སྐད་སྒྱུར་གྱི་ཐད་ཁར་ལུ་ཏེ་ང་བཅས་ར་ལམ་ལུགས་དང་སྒྲིག་གཞི་ཅིག་ལེགས་ཤོམ་སྦེ་བཟོ་སྦེ་སྦེ་དེ་ལས་ད་ལམ་ལུགས་དང་སྒྲིག་གཞི་བཟོ་ད་ཡི་ཟེར་བ་ཧ་ཚད་ཅིག་མིན་ནུག་སྨོ་ལགས། དེ་དུས་ད་ཡུདཔ་ཁ་ཤས་སྒྲིང་སྒྲི་སྦེ་ད་ལྟ་རྟོག་འབད་མི་དང་དེ་ལས་འཛིན་སྐྱོང་འབད་མི་དགོ་པས་པ་སྨོ་ལགས། ཏེ་ཨ་ནི་ཅིག་དང་སྦྲགས་ཏེ་གིས་སྦེ་ཡོད་པ་ཅིན་འདི་ཏེ་ད་ང་བཅས་ར་ནཱ་ལས་ཕར་སྐད་སྒྱུར་འདི་ད་ཨིང་ལིཤ་དང་རྫོང་ཁ་གི་བར་ན་སྐད་སྒྱུར་འདི་མང་ནི་མ་གཏོགས་ཅིག་མི་ཉུང་ནི་མེད་པ་ལགས། ག་ཅི་སྨོ་ཟེར་བ་ཅིན་ད་འཛམ་གླིང་གཅིག་གྱུར་འགྱོ་ཡི་ནམ་འདི་འབད་ནི་འདི་གིས་སྨོ་ལགས། ཚར་གཅིག་བ་ཚར་གཅིག་ཡིག་ཆ་མང་སྦེ་སྐད་སྒྱུར་འབད་དགོཔ་ཐོན་མས། ལྷག་པར་དུ་ཐ་སྙད་དང་ག་ཅི་ལོ་མིང་ཚིག་གི་རིམ་པ་འདི་ཚུ་ཏེ་ཕྱི་ཁ་ལས་ནེ་སྦེ་ར་ང་བཅས་ར་གི་འབྲུག་རྒྱལ་ཁབ་ནང་འཛུལ་ཏེ་ར་འོང་དོ་སྨོ་ཤིག་ལགས། ཨ་ནི་ཚུ་སྐད་སྒྱུར་རྐྱབ་ད་ད་ལྟོ་ལས་ར་ད་མ་ཧ་ག་ཅི་ལོ་མ་ཕྱིན་མ་གཏོགས་མི་ཧ་ཡི་པ། ལགས། ཨ་ནི་ལམ་ལུགས་འདི་ཚུ་བཟོ་སྦེ་འབད་བ་ཅིན་ཏེ་འབྲུག་གི་དང་གཞི་ཅིག་བརྟན་ཏོག་ཏོ་སྦེ་ཚུད་འོང་ཟེར་མནོཝ་མས་ལགས། ལགས་སོ། ལེགས་སྦེ་ང་ར་གིས་ཞུ་བ་ཕུལ་བཞིན་དུ་ནཱ་བྱོན་པ་གིས་མ་ཚད་སྐད་སྒྱུར་གྱི་བྱུང་རབས་ལས་འགོ་བཙུགས་ཏེ་གིས་སྦེ་སྟབས་བདེཝ་མ་བདེཝ་ག་ཅི་ཡོད་ག་འདི་ཚུ་ཁག་ཆེ་ཨིན། དེ་གི་ནང་དོན་ནི་ལས་དབྱེ་བ་དང་རིམ་པ་འདི་ཚུ་ག་དེ་སྦེ་ར་ཡོད་ག། སྐད་སྒྱུར་རྐྱབ་དགོ་པ་ཅིན་འདི་ཚུ་ལུ་ཁྱད་ཆོས་དང་ཉམས་མྱོང་ག་ཅི་ཚང་དགོ་ག་ཚུ་མ་ཚད་གསལ་པོ་སྦེ་གསུངས་གནང་ཡི། བཀའ་དྲིན་ཆེ་ཟེར་ལགས། ད་ད་རེས་ཀྱི་ལས་རིམ་གྱི་བཅུད་འདི་ག་ཅི་ཐོན་ཡི་ཟེར་བ་ཅིན་ད་རེས་ང་བཅས་ར་གི་རྒྱལ་ཁབ་ནང་ལུ་དུས་ཚོད་དང་བསྟུན་སྐད་སྒྱུར་རྐྱབ་དགོཔ་ལེ་ཤ་ཐོན་ཏེ་གིས་སྦེ་འབད་རུང་ལམ་ལུགས་དང་སྒྲིག་གཞི་ཅིག་མེདཔ་ལས་བརྟེན་ཏེ་གིས་སྦེ་སྐད་སྒྱུར་རྐྱབ་ནི་ནང་ལུ་གཅིག་མཚུངས་འགྱོ་མ་ཚུགས་པའི་གི་དཀའ་ངལ་འདི་འདི་ནང་འདུག་ཟེར་ཞུ་ནི། དེ་འབདཝ་ལས་བརྟེན་ཏེ་གིས་སྦེ་ང་བཅས་འབྲེལ་བ་ཡོད་པའི་གི་གཞུང་དང་སྒེར་ལས་སྡེ་ག་ར་འབད་སོ་ཅི་རུང་དེ་ཚུ་གི་ཁ་ཐུག་ཏེ་ལམ་ལུགས་དང་སྒྲིག་གཞི་ཅིག་བཟོ་ཚུགསཔ་འདྲཝ་ཅིག་འབད་བ་ཅིན་སྐད་སྒྱུར་རྐྱབ་སྟེ་གིས་སྦེ་ཉམས་མྱོང་གི་རྒྱ་མཚོ་འཁྱིལ་མི་ཅིག་ར་ཨིན། ནཱ་གི་ཁ་ཐུག་ལས་དྲན་གསོ་ཅིག་ག་ཅི་ཞུཝ་ཨིན་པས་ཟེར་བ་ཅིན་ལམ་ལུགས་དང་སྒྲིག་གཞི་ཅིག་འོང་པ་ཅིན་ང་བཅས་ར་གི་སྐད་ཡིག་གི་གོང་འཕེལ་བཏང་ཚུགས་པའི་གི་ཁར་ལུ་སྐད་སྒྱུར་ར་འབད་རུང་གཅིག་མཚུངས་སྦེ་འགྱོ་ཚུགས་པའི་གི་གོ་སྐབས་ཡོདཔ་སྦེ་གསུངས་གནང་སྟེ། དེ་ཚུ་ལས་རིམ་གཟིགས་མི་ཚུ་ལུ་ཕན་ཐོགས་འོང་མནོ་བའི་གི་རེ་བ་དང་གཅིག་ཁར་དེ་གི་ནང་དོན་ནི་ལས་ང་བཅས་སྐད་སྒྱུར་རྐྱབ་མི་ཚུ་ལུ་དེ་སེམས་ཁར་ངེས་ཏེ་གིས་སྦེ་ལག་ལེན་དེ་སྦེ་འཐབ་གནང་འོང་མནོ་བའི་གི་རེ་བ་དང་གཅིག་ཁར་ད་རེས་ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ལགས། གློག་འཐེན་སྣུམ་འཁོར་བཟོ་མི་ལས་སྡེ་ཨང་དང་པ་གིས་བཟོ་སྐྲུན་འབད་ཡོད་མི་BYD་སིལ་ཟེར་མི་གློག་ཤུགས་སྣུམ་འཁོར་འདི་སྒོ་འབྱེད་འབད་ཡོདཔ་ཨིན། སྣུམ་འཁོར་འདི་ཉེན་སྲུང་ཅན་གྱི་བླེཌ་བེ་ཊི་རི་ཟེར་མི་གློག་རྫས་འཕྲུལ་ཆས་ལག་ལེན་འཐབ་དོ་ཡོདཔ་ད་འཛམ་གླིང་ནང་ལུ་བློ་གཏད་དང་ཡིད་ཆེས་བསྐྱེད་ཚུགས་ཏེ་ཡོད། BYD་སིལ་འདི་ཚད་གཞི་ཀི་ལོ་མི་ཊར་460་དང་510་འབད་མི་གཉིས་ཡོདཔ་ལས་གདམ་ཁ་དང་འཁྲིལ་ཐོབ་ཚུགས། སྣུམ་འཁོར་འདི་གིས་གློག་རིག་གི་མགྱོགས་ཚད་བརྡ་དོན་ལུ་བརྟེན་མགྱོགས་ཚད་ཀྱི་ཉེན་བརྡ་ཚུ་ཡང་ཐོབ་ཚུགས་ནི་དང་ཨི་མར་ཇེན་སི་ལེན་ཀི་པིང་ཨེ་སིསཊ་གི་མཐུན་རྐྱེན་ཡང་ཡོདཔ་ཨིན། དེ་གིས་ཡང་མ་ཚད་པར་དེང་སང་གི་མཐུན་རྐྱེན་མ་འདྲཝ་ལེ་ཤ་ར་ཡོདཔ་ལས་ག་ར་གིས་ཐིམ་ཕུག་བ་སྦིས་ས་ལུ་ཡོད་པའི་ཨ་སངྒ་མོ་བི་ལི་ཊི་ནང་ལུ་བྱོན་གནང་། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གཟིགས་མི་ཡོངས་ལུ་ལོག་སྟེ་ར་སྐུ་གཟུགས་བཟང་པོ། འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ཚེ་རིང་དབང་ཕྱུག་གིས་གནས་ཚུལ་ཞུ་གེ། དང་པ་ར་གནས་ཚུལ་དོན། ཏཱ་ར་ཡ་ན་གཞི་ཚོགས་ཀྱིས་བསམ་རྩེ་གི་ལྷོ་པའི་མི་སྡེ་འདི་གཞན་དང་མ་འདྲ་བའི་ལམ་སྲོལ་གྱི་ཐ་ཤལ་ས་གོ་ཅིག་སྦེ་ངོས་འཛིན་འབད་མི་དང་བསྟུན་མཇུག་ལས་མཇུག་སུ་གོ་སྐབས་ལེགས་ཤོམ་ཐོབ་ནི་ཨིན་མས། འབྲུག་ལ་རྒྱུན་གློག་མེ་ལས་འཛིན་དང་ཨ་དཱ་ནི་ལས་སྡེ་གིས་གློག་མེ་ལས་འགུལ་ཚུ་རྐྱབ་ནིའི་དོན་ལས་གོ་བརྡ་གི་ཆིངས་ཡིག་གུ་མཚན་རྟགས་བཀོད་ནུག། འབྲུག་པའི་ན་གཞོན་ཚུ་གིས་འབྲུག་ཉིན་འབྲེལ་སྡེ་ཚོགས་ཀྱི་ན་གཞོན་ཁས་བླངས་སྲིད་བྱུས་བརྒྱུད་དེ་རྒྱལ་སྤྱི་གི་མི་སྡེ་ཞབས་ཏོག་ལས་རིམ་ཚུ་ནང་གྲལ་ཁར་གཏོགས་ཚུགས་ནི་ཨིན་མས། ད་གནས་ཚུལ་ཁ་གསལ། ཏཱ་ར་ཡ་ན་གཞི་ཚོགས་ཀྱིས་བསམ་རྩེ་གི་ལྷོ་པའི་མི་སྡེ་འདི་གཞན་དང་མ་འདྲ་བའི་ལམ་སྲོལ་གྱི་ཐ་ཤལ་ས་གོ་ཅིག་སྦེ་ངོས་འཛིན་འབད་མི་དང་བསྟུན་མཇུག་ལས་མཇུག་སུ་གོ་སྐབས་ལེགས་ཤོམ་ཐོབ་ནི་ཨིན་མས། ཏེ་གནད་དོན་འདི་ཡང་ཐིམ་ཕུག་ལུ་ད་རིས་ལས་ཚོགས་ནི་འགོ་བཙུགས་མི་སྤྱི་ལོ་2025གི་ལྷོ་ཨེ་ཤི་ཡ་ཨམ་སྲུའི་གྲོས་འཛོམས་ནང་གསལ་བསྒྲགས་འབད་ཡོདཔ་ཨིན་མས། ཞལ་འཛོམས་འདི་ནང་མི་དབང་རྒྱལ་ཡུམ་རྡོ་རྗེ་དབང་མོ་དབང་ཕྱུག་མཆོག་གིས་དབུ་བཞུགས་གནང་ནུག། ལྷོཔ་མི་སྡེ་ཚུ་གིས་གཞན་དང་མ་འདྲ་བའི་ལམ་སྲོལ་ཚུ་ལས་བརྟེན་ཁེ་ཕན་སྤྱོད་ནི་དང་འོང་འབབ་བཟོ་ནི་གི་དོན་ལས་ལཱ་ཚུ་འབད་ནི་འགོ་བཙུགས་ཏེ་འདུག། ད་རེས་མི་སྡེ་འདི་གི་འཚོ་བ་གཙོ་བོ་ར་སོ་ནམ་ལུ་བརྟེན་ཏེ་སྐྱོང་དོ་ཡོདཔ་ཨིན་མས། ཏེ་མི་སྡེ་ལྟ་བཤལ་གྱི་ལས་རིམ་འདི་ཁག་ཆེ་ཤོས་ཅིག་སྦེ་ངོས་འཛིན་འབད་མི་དང་བསྟུན་ཏཱ་ར་ཡ་ན་གཞི་ཚོགས་ཀྱིས་ལྷོཔ་གི་མི་སྡེ་ནང་གྲོང་གསེབ་ལྟ་བཤལ་གྱི་ལས་རིམ་འདི་བསྟར་སྤྱོད་འབད་དོ་ཡོདཔ་ཨིན་མས། གཞི་ཚོགས་འདི་དང་འཁྲིལཝ་ད་ཁོང་གི་ཁ་ཐུག་ལས་མི་སྡེ་འཐུས་མི་ཚུ་དང་གཅིག་ཁར་གྲོས་བསྟུན་ཚུ་འབད་མི་དང་འབྲེལ་ཁྱིམ་གུང་པ་གཉིས་འདི་སྐྱེ་ལྡན་རྒུན་ཆུམ་བཟོ་ནི་སྦེ་ངོས་འཛིན་འབད་ཡི་ཟེར་བཤད་ཅི། ཨོ་པོར་ཅུ་ནི་ཊི་ག་ཅི་འདུག་སླབ་པ་ཅིན་ཁོང་ར་གིས་ད་ལམ་ལུགས་སྲོལ་ལྟདམོ་དང་ཞབས་ཁྲ་རྐྱབ་ནི་དེ་ལས་ལྟོ་བཟོ་ཐངས་ཀྱི་སྐོར་ལས་དེ་ལས་ཁོང་ར་གིས་མར་ཨ་ནི་བཤད་པ་རྐྱབ་ད་ལགས་མི་སྡེ་གི་ཨ་ནི་ ལོ་ཀཱལ་ཊུ་རིསིཊ་གའིཌ་ཟེར་ཨ་ནི་བཟུམ་ཅིག་ཨོ་པོར་ཅུ་ནི་ཊི་བྱིན་ད་པ་ཅིན་ཁོ་ར་མ་གི་མི་སྡེ་འདི་ཚུ་མར་ར་གཡོག་ཐོབ་ནི་གི་ཨ་ནི་འོས་འབབ་འདུག་ཟེར་མནོ་སྟེ་ང་བཅས་ཀྱིས་མི་སྡེ་ལྟ་བཤལ་འདི་མར་ཕྱེ་དགོ་པའི་གནད་དོན་འདི་འདི་ཨིན་ཟེར་ཞུ་ནི་ལགས། ཏེ་ཐབས་ལམ་འདི་གིས་གྲོང་གསེབ་ཀྱི་ཨམ་སྲུ་དང་མི་སྡེ་ཚུ་ལུ་དབང་ཆ་བྱིན་ཚུགས་པའི་རེ་བ་འདུག། གྲོས་འཛོམས་འདི་ནང་ཨམ་སྲུ་ཚུ་ལུ་དཔལ་འབྱོར་དབང་ཆ་གི་གནད་དོན་གུ་ལུ་གྲོས་བསྡུར་ཚུ་འབད་བའི་སྐབས་མི་དབང་རྒྱལ་ཡུམ་རྡོ་རྗེ་དབང་མོ་དབང་ཕྱུག་མཆོག་དང་གཞན་མི་གསལ་བཤད་འབད་མི་ཚུ་གིས་ཨམ་སྲུ་ཚུ་ལུ་དབང་ཆ་བྱིན་ནི་གི་དོན་ལས་གྲོང་གསེབ་ལྟ་བཤལ་གྱི་ལས་རིམ་འདི་ཁག་ཆེ་བའི་སྐོར་ལས་གསུངས་ནུག། We are here because we believe that the future of our region must be shaped by women's voices, values, and vision. Let me begin with a simple truth. Women's work builds nations. Whether it is in the formal enterprises or informal care work, whether as farmers, artisans, professionals, or homemakers, women are the invisible engine of our economies. Tourism is an incredibly important sector for women. ལྟ་བཤལ་ལས་སྡེ་འདི་ཨམ་སྲུ་ཚུ་ལུ་དབང་ཆ་བྱིན་ནི་གི་དོན་ལུ་ཁག་ཆེ་བའི་ལས་སྡེ་ཅིག་ཨིན། དེ་ཡང་འཛམ་གླིང་ནང་ལྟ་བཤལ་ལས་སྡེ་ནང་ལཱ་འབད་མི་བརྒྱ་ཆ་54་དེ་ཅིག་ཨམ་སྲུ་ཚུ་ཡོདཔ་ཨིན། ཨམ་སྲུ་དང་ཕོ་སྐྱེས་ཚུ་གི་གླ་ཆའི་ཐད་ཁར་ཡང་གཞན་མི་ལས་སྡེ་ཚུ་དང་ཕྱདཔ་ད་ལྟ་བཤལ་ལས་སྡེ་ནང་དམའ་སུ་སྦེ་འདུག། དེ་འབདཝ་ལས་ལས་སྡེ་འདི་གིས་ཨམ་སྲུ་ཚུ་ལུ་ལཱ་གཡོག་གི་གོ་སྐབས་རྐྱངམ་ཅིག་གིས་མ་དོ་བར་འོང་འབབ་བཟོ་ནི་གི་གོ་སྐབས་ཡང་ཐོབ། Tourism gives women the opportunity to create their own business. Most important thing is including women. གལ་ཆེ་ཤོས་ཅིག་འདི་ཨམ་སྲུ་ཚུ་ཡང་སྲིད་བྱུས་བརྩམ་ནི་ནང་ལུ་གྲལ་ཁར་གཏོགས་བཅུག་ནི་འདི་ཨིན། དེ་ཡང་གནས་སྟངས་དང་བསྟུན་ཏེ་ཁོང་གྲོང་གསེབ་ཀྱི་ཨམ་སྲུ་ཚུ་ལུ་ཕན་ཐོགས་ཚུགས། ཏེ་ཁོང་ཨམ་སྲུ་ཚུ་གིས་ཚོང་འབྲེལ་འཐབ་ནི་དང་མགྱོན་ཁྱིམ་གྱི་ཚོང་ལཱ་འབད་ནི་དེ་བཟུམ་སྦེ་སྐྱེ་ལྡན་ལྟ་བཤལ་ཚུ་གི་དོན་ལས་ལཱ་ཚུ་འབད་དོ་ཡོད་རུང་ཁོང་གིས་འབད་མི་ལཱ་འདི་གླ་ཆ་ཉུང་སུ་དང་བརྩི་མཐོང་དང་ངོས་འཛིན་མ་འབད་བར་འདུག། They run homestays. There's ecotourism. ལྷོ་ཨེ་ཤི་ཡ་གི་རྒྱལ་ཁབ་ང་བཅས་ཀྱི་རྒྱལ་ཁབ་བདུན་བདུན་ཅིག་ནང་ལས་ཨམ་སྲུ་གི་འགོ་ཁྲིདཔ་50་ལྷགཔ་དེ་གིས་སྦེ་ང་བཅས་ནཱ་བྱོན་ཏེ་ཡོད་ཟེར་ཞུ་ནི་སྦེ་ལགས། ཁོང་འདི་ཚུ་ལགས་སྲིད་བྱུས་ནང་ལུ་དེ་ལས་མི་སྡེ་བརྡ་བརྒྱུད་དེ་ལས་མི་སྡེ་གི་ལྟ་བཤལ་ལས་རིམ་ནང་ལུ་ཁྱད་ཆོས་ཡོདཔ་ག་ར་ནཱ་བྱོན་ཏེ་ཡོད་ཟེར་ཞུ་ནི་སྦེ་ལགས། འདི་ནང་ལུ་ཡང་ང་བཅས་ད་རེས་ཡང་ནཱ་གཞི་ཚོགས་ཀྱིས་སྦེ་ནཱ་འགོ་འདྲེན་འཐབ་ཐོག་ལས་སྦེ་འདི་ནང་ལུ་ང་བཅས་ཀྱི་ཨམ་སྲུ་འདི་ཚུ་ལུ་ང་བཅས་ཀྱི་ལྷོ་ཨེ་ཤི་ཡ་གི་སྨོ་ལགས་ལུང་ཕྱོགས་གཙོ་བོ་ང་བཅས་ཀྱི་རྒྱ་ནག་རྒྱལ་ཁབ་ནེ་པཱལ་དེ་ལས་ང་བཅས་འབྲུག་ཡུལ་གྱི་མཐུན་ལམ་ཡར་དྲག་བཟོ་ཐབས་བཟོ་ནི་གི་དམིགས་ཡུལ་གཙོ་བོ་འདི་ལས་བརྟེན་ཏེ་ཨིན་ཟེར་ཞུ་ནི་སྦེ་ལགས། གྲོས་འཛོམས་འདི་ནང་སྲིད་བྱུས་བརྩམ་མི་དང་ཕོ་མོ་དབྱེ་བ་གི་ཁྱད་ཆོས་དེ་ལས་ཨམ་སྲུའི་དབང་ཆ་དང་མི་སྡེ་ནོར་ལུག་ཚུ་གི་སྐོར་ལས་གོ་བརྡ་སྤེལ་མི་ཚུ་བརྩིས་ཏེ་མི་ངོམ་100་ལྷགཔ་ཅིག་གིས་གྲལ་ཁར་གཏོགས་དོ་ཡོདཔ་ཨིན་མས། ཏེ་ཉིནམ་གསུམ་གྱི་གྲོས་འཛོམས་འདི་ནང་ཡུན་བརྟན་དང་གྲལ་ཚུད་ཀྱི་དཔལ་འབྱོར་གྱི་གོ་སྐབས་དང་གཞི་སྒྱུར་གྱི་གནད་དོན་ཚུ་བརྩིས་ཏེ་དོན་ཚན་ཁག་ཚུ་གུ་ལུ་གྲོས་བསྡུར་འབད་ནི་གི་ལས་རིམ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་སྐལ་བཟང་ཆོས་འཕེལ་གྱི་སྙན་ཞུ་འདི་བཀྲ་ཤིས་སྒྲོལ་དཀར་གྱིས་བསྡུ་ལེན་འབདཝ་ཨིན། དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱིས་འགན་ལེན་ཤོག་འཛིན་ཚུ་བཙོངས་ཏེ་བདུན་ཕྲག་གཅིག་གི་ནང་འཁོད་དངུལ་ཀྲམ་ས་ཡ་130་ལྷགཔ་ཅིག་བསྡུ་ཚུགས་ཏེ་ཡོདཔ་ཨིན་མས། དེ་ཡང་མི་ཚུ་གིས་འགན་ལེན་ཤོག་འཛིན་ཚུ་དང་འདོད་བསྐྱེད་མི་ཐོན་མི་ལུ་བརྟེན་དགེ་ལེགས་ཕུག་མ་རྩ་གཞི་བཙུགས་དང་གོང་འཕེལ་ལས་འཛིན་གྱིས་ཧེ་མ་གི་བདུན་ཕྲག་ནང་ལས་འགན་ལེན་ཤོག་འཛིན་ཚུ་བཙོང་ནི་འགོ་བཙུགས་ནུག། མ་དངུལ་ཚུ་ཡང་དགེ་ལེགས་ཕུག་གི་རྒྱལ་སྤྱིའི་གནམ་གྲུ་ཐང་རྐྱབ་ནི་གི་དོན་ལུ་ལག་ལེན་འཐབ་ནི་ཨིནམ་ད་མ་རྩ་གཞི་བཙུགས་འབད་མི་ཚུ་གིས་ཁྲལ་མ་ཕོག་པའི་སྐྱེད་བརྒྱ་ཆ་10་ཐོབ་ནི་ཨིན་མས། ཏེ་འགན་ལེན་ཤོག་འཛིན་ཚུ་ཡང་འབྲུག་རྒྱལ་ཡོངས་དངུལ་ཁང་དང་འབྲུག་གི་དངུལ་ཁང་འབྲུག་རྒྱལ་ཉེན་སྲུང་ལས་འཛིན་དང་འབྲུག་གོང་འཕེལ་དངུལ་ཁང་དེ་ལས་ཊི་ཀེ་དངུལ་ཁང་དང་ཡང་ཅིན་ཁྲམ་ཁྲང་ས་རྒྱལ་གཞུང་འགན་ལེན་ལྡོག་སྟེ་བརྗེ་སོར་ཁང་གི་ཡོངས་འབྲེལ་འཆར་སྒོ་ནང་ལས་ཉོ་ཚུགས་ནི་ཨིན་མས། འབྲུག་སློབ་སྦྱོང་སློབ་མའི་ལས་འཛིན་གྱིས་རྒྱ་གར་གྱི་ལས་སྡེ་ཅིག་ཨིན་མི་ཨ་དཱ་ནི་དང་མཉམ་འབྲེལ་འབད་དེ་གློག་ཤུགས་མེ་ག་ཝཊ་5000་ཚུན་བཏོན་ནི་གི་དོན་ལུ་ད་རེས་གོ་བརྡ་གི་ཆིངས་ཡིག་གུ་མཚན་རྟགས་བཀོད་ནུག། ཏེ་ཆིངས་ཡིག་མཚན་རྟགས་བཀོད་སར་བློན་ཆེན་དང་ཨ་དཱ་ནི་ལས་སྡེ་ནང་ལས་ཆེ་མཐོ་གི་འགོ་དཔོན་དེ་ལས་གཞུང་གི་འགོ་དཔོན་དང་ངོ་ཚབ་ཚུ་གིས་གྲལ་བཞུགས་གནང་ཡོདཔ་ཨིན་མས། ཆིངས་ཡིག་འདི་དང་འཁྲིལ་ཏེ་འབྲུག་སློབ་སྦྱོང་སློབ་མའི་ལས་འཛིན་དང་ཨ་དཱ་ནི་ལས་སྡེ་གིས་ལས་འགུལ་རྐྱབ་ནི་གི་དོན་ལས་ས་ཁོངས་གསརཔ་ངོས་འཛིན་འབད་ནི་དང་ལས་འགུལ་གྱི་ཁ་གསལ་སྙན་ཞུ་དེ་ལས་གློག་མེ་ལས་འགུལ་ལེ་ཤ་རྐྱབ་ནི་ལཱ་ཚུ་འགོ་འདྲེན་འཐབ་ནི་ཨིན་མས། ཏེ་གནད་དོན་འདི་ལས་བརྟེན་འབྲུག་ལུ་གློག་མེ་ནུས་ཤུགས་ཡར་དྲག་བཏང་ནི་དང་རྒྱ་གར་ལུ་གློག་མེ་ཕྱིར་ཚོང་འཐབ་ནི་ནང་ལྷན་ཐབས་འབད་ནི་ཨིནམ་ལས་ནུས་ཤུགས་ཉེན་སྲུང་དང་དཔལ་འབྱོར་གོང་འཕེལ་གཉིས་ཆ་ར་ཕན་ཐོགས་ནི་ཨིན་མས། མ་གཞི་ཧེ་མ་འབད་བ་ཅིན་གློག་ཤུགས་མེ་ག་ཝཊ་570བཏོན་ཚུགས་པའི་དབང་ཆུ་གློག་མེ་ལས་འགུལ་རྐྱབ་ནི་སྦེ་ཡོད་རུང་འབྲུག་སླར་འབྱུང་གློག་མེ་ལས་འཛིན་གྱི་འགོ་དཔོན་ཚུ་གིས་ད་རེས་ལས་འགུལ་གྱི་ས་ཁོངས་དང་བཟོ་བཀོད་སོ་སོ་ཚུ་བཟོ་སྟེ་གློག་ཤུགས་མེ་ག་ཝཊ་900བཏོན་ཚུགས་པའི་གློག་མེ་ལས་འགུལ་རྐྱབ་ནི་གི་འཆར་གཞི་ཡོད་ཟེར་བཤད་ཅི། ཏེ་ལས་འགུལ་འདི་ནང་འབྲུག་སླར་འབྱུང་གློག་མེ་ལས་འཛིན་གྱིས་བགོ་བཤའ་བརྒྱ་ཆ་51དང་ཨ་དཱ་ནི་ལས་སྡེ་གིས་བརྒྱ་ཆ་49འཆང་ནི་ཨིན་མི་དང་བསྟུན་བགོ་བཤའི་གན་ཡིག་གུ་ལུ་ཡང་མཚན་རྟགས་བཀོད་ཡོདཔ་ཨིན་མས། དེ་དང་གཅིག་ཁར་དབང་ཆུ་གློག་མེ་ལས་འགུལ་རྐྱབ་ནི་གི་ཐད་ཁར་བརྟག་ཞིབ་འབད་བའི་བསྒང་ར་འདུག། གློག་མེ་ལས་འགུལ་ཡར་དྲག་གི་ཐབས་ལམ་འདི་ཡང་སྤྱི་ལོ་2040ལོའི་འབྲུག་གི་སླར་འབྱུང་ནུས་ཤུགས་ཀྱི་འཆར་གཞི་ཨམ་དང་འཁྲིལ་ཏེ་ཡོདཔ་ད་འཆར་གཞི་ཨམ་འདི་ནང་གློག་ཤུགས་མེ་ག་ཝཊ་21000ཐེབས་བཟོ་ནི་གི་དམིགས་ཡུལ་ཡོདཔ་ཨིན་མས། ད་རུང་འཆར་གཞི་ཨམ་འདི་ནང་ཡུན་བརྟན་དང་ནུས་ཤུགས་ཉེན་སྲུང་གི་དོན་ལས་ཉིན་དྲོད་ཀྱི་གློག་ཤུགས་དང་སླར་འབྱུང་ནུས་ཤུགས་ཚུ་སྣ་མང་སྦེ་བཟོ་ནི་ཚུ་ཡང་ཚུད་དེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པར་བཏབ་མི་ཕུརབ་བཀྲ་ཤིས་དང་གཅིག་ཁར་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། ཐིམ་ཕུག་རྫོང་ཁག་ཁྲིམས་ཀྱི་འདུན་ས་གིས་ཐིམ་ཕུག་ལུ་ཡོད་པའི་བརྒྱུད་འཕྲིན་ཞབས་ཏོག་ལས་སྡེ་ཅིག་འབྲེལ་བ་ཡོད་མི་གཡོ་སྒྱུ་གི་གནད་དོན་གུ་ལུ་ལྟ་སྐུལ་སྙན་སེང་འདི་འགོ་འདྲེན་འཐབ་ནུག། དེ་ཡང་ན་ཧིང་སྤྱི་ཟླ་8པའི་ནང་ཁྲིམས་སྲུང་འགག་སྡེ་གིས་འབྲུག་པའི་ཆོག་ཐམ་ཆགས་མི་གཅིག་དང་རྒྱ་གར་གྱི་ལཱ་འབད་མི་གསུམ་དེ་ལས་འབྲུག་པའི་གི་ལཱ་འབད་མི་ཨམ་སྲུ་གཉིས་བཟུང་སྟེ་རྩོད་གཞི་འདི་རྩོད་དཔོན་ཡོངས་ཁྱབ་ཡིག་ཚང་ལུ་བཏང་ནུག། དེ་ལས་རྩོད་དཔོན་ཡོངས་ཁྱབ་ཡིག་ཚང་གིས་འབྲུག་གི་བརྡ་དོན་བརྒྱུད་འབྲེལ་དང་བརྡ་བརྒྱུད་བཅའ་ཁྲིམས་2018ཅན་མ་དང་འཁྲིལ་ཏེ་གློག་རིག་ནང་ལས་མི་ངོམ་རྫུན་མ་བཟོ་སྟེ་མགུ་སྐོར་རྐྱབ་ཡོད་པའི་དོགས་པ་ཡོད་མི་སྐྱེས་ལོ་21ལས་69མན་ཆད་འབད་མི་མི་ངོམ་29གུ་ལུ་ཉེས་འཛུགས་བཀལ་ཏེ་ཧེ་མ་གི་བདུན་ཕྲག་ནང་ཐིམ་ཕུག་རྫོང་ཁག་ཁྲིམས་ཀྱི་འདུན་སར་བསྐྱལ་ནུག། ཏེ་སྙན་ཞུ་དང་འཁྲིལ་བ་ཅིན་ལས་སྡེ་འདི་གིས་ཕྱི་རྒྱལ་གྱི་བརྒྱུད་འཕྲིན་ཞབས་ཏོག་ལས་སྡེ་ཨིནམ་བཟོ་སྟེ་སྦེ་ཕྱིའི་མི་ཁུངས་བརྒྱ་ལས་བཅད་མི་ཚུ་མགུ་སྐོར་རྐྱབ་ཡོད་པའི་དོགས་པ་ཡོདཔ་ཨིན་མས། དུས་ཅི་ལོ་ལྟར་ཆུ་བྱ་ཕོཝ་དཀརཔོ་གི་ལྟ་ཞིབ་ཅིག་འབད་མི་དང་འཁྲིལ་བ་ཅིན་རྒྱལ་ཁབ་ནང་ཆུ་བྱ་ཕོཝ་དཀརཔོ་29ཡོད་པའི་ཐོ་བཀོད་འབད་ནུག། དེ་ཡང་ན་ཧིང་དང་ཕྱདཔ་ད་དུས་ཅི་ཡར་སེང་སོང་ཡོདཔ་ཨིན་མས། ཏེ་རྒྱལ་འཛིན་རང་བཞིན་སྲུང་སྐྱོབ་ཚོགས་སྡེ་གིས་རབས་ཆད་ནིའི་ཉེན་ཁ་ཡོད་མི་བྱ་འདི་གི་ཉེན་སྲུང་དང་འཆམ་སྲིད་དེ་ལས་གྱངས་ཁ་བལྟ་ནི་གི་དོན་ལུ་ལྟ་ཞིབ་འདི་སྤྱི་ལོ་2003ལས་ར་འབད་ནི་འགོ་བཙུགས་ནུག། འཛམ་གླིང་ནང་རབས་ཆད་ནི་འགོ་བཙུགས་ཏེ་ཡོད་མི་ཆུ་བྱ་ཕོཝ་དཀརཔོ་འདི་བྱ་སྦོམ་ཤོས་ཅིག་ཨིནམ་ད་འཛམ་གླིང་ནང་བྱ་འདི་60དེ་ཅིག་ལས་བརྒལ་མེདཔ་ཨིན་མས། དེ་ནང་ལས་བརྒྱ་ཆ་50དེ་ཅིག་འབྲུག་ལུ་ཡོདཔ་ཨིན་མས། དེ་ཡང་ཆུ་བྱ་ཕོཝ་དཀརཔོ་བསྡོམས་ཀྱིས་29ཡོད་ས་ལས་24འདི་རི་ཁ་ལས་ཕར་ཡོདཔ་སྦེ་མཐོང་སྟེ་ཡོདཔ་ད་ལྔ་འདི་རྩི་རང་ལྕང་ཅིག་ལུ་ཡོད་མི་ཆུ་བྱ་ཕོཝ་དཀརཔོ་ཉམས་སྲུང་འབད་ས་ལུ་ཡོདཔ་སྦེ་བཤད་ཅི། ཏེ་རྒྱལ་འཛིན་རང་བཞིན་སྲུང་སྐྱོབ་ཚོགས་སྡེ་གིས་བྱའི་རིགས་འདི་རིགས་རྒྱུན་སྤེལ་ཏེ་གྱངས་ཁ་ཡར་སེང་འབད་ནི་གི་དོན་ལས་བྱ་འདི་འཆམ་སའི་ཉེ་འདབས་ལུ་རིགས་རྒྱུན་ལྟེ་བ་ཅིག་གཞི་བཙུགས་འབད་ནུག། དེ་དང་གཅིག་ཁར་དུས་ཅི་བྱ་འདི་གྱངས་ཁ་མཐོ་ཤོས་ར་སྤུ་ན་གཙང་ཆུའི་མཐའམ་བདའ་སྟེ་12མཐོང་སྟེ་ཡོདཔ་ད་དེ་ལས་ཝང་ཆུ་དང་མང་སྡེ་ཆུའི་མཐའམ་བདའ་སྟེ་བཞི་བཞི་དང་ཕེབས་བསུ་རི་དྭགས་སྲུང་སྐྱོབ་ས་ཁོངས་ནང་བཞི་མཐོང་ཡོདཔ་ཨིན་མས། ཨིན་རུང་བརྟག་ཞིབ་སྙན་ཞུ་དང་འཁྲིལཝ་ད་ཧེ་མ་གྱངས་ཁ་མཐོ་ཤོས་སྦེ་ཡོད་མི་ཕོ་ཆུ་དང་མོ་ཆུ་དེ་ལས་མང་སྡེ་ཆུ་སྟོད་ཀྱི་ས་ཁོངས་ཚུ་ནང་ལུ་གྱངས་ཁ་འདི་མར་བབས་སོང་ཡོདཔ་ཨིན་མས། ད་རུང་བརྟག་ཞིབ་ཀྱི་སྐབས་ལུ་བྱ་འདི་གི་ཚང་བཞི་ཡོདཔ་སྦེ་མཐོང་ས་ལས་གསུམ་སྤུ་ན་གཙང་ཆུ་མཐའམ་བདའ་སྟེ་དང་གཅིག་མང་སྡེ་ཆུ་མཐའམ་བདའ་ཡོདཔ་སྦེ་མཐོང་ནུག། ཏེ་རྒྱལ་ཁབ་ནང་ཆུ་བྱ་ཕོཝ་དཀརཔོ་ཚུ་འཆམ་སྡོད་མི་ལུ་བལྟ་བ་ཅིན་ཆུ་དང་སྐྱེ་ལྡན་རིགས་ནང་ལེགས་ཤོམ་ཡོད་པའི་བརྡ་མཚོན་སྟོནམ་ཨིན་མས། བྱ་འདི་ཧེ་མ་ཚར་གཅིག་ཤར་ལྷོ་ཨེ་ཤི་ཡ་ལུང་ཕྱོགས་ནང་འཆམ་སྡོད་དོ་ཡོད་རུང་ད་རེས་འབྲུག་དང་རྒྱ་གར་བྱང་ཤར་ཁ་ཐུག་དེ་ལས་མཱ་ཡན་མར་ལུ་མ་གཏོགས་གཞན་མི་རྒྱལ་ཁབ་ཚུ་ནང་མེདཔ་ཨིན་མས། ཏེ་བྱ་འདི་ཚུ་ཉམས་སྲུང་འབད་ནི་གི་དོན་ལུ་རྒྱལ་འཛིན་རང་བཞིན་སྲུང་སྐྱོབ་ཚོགས་སྡེ་གིས་མི་སྡེ་ནང་ལས་ཕར་བྱ་འདི་ཚུ་གི་འཆམ་སའི་ས་གོ་ཉམས་སྲུང་འབད་དགོ་པའི་གོ་བརྡའི་ལས་རིམ་ཚུ་འགོ་འདྲེན་འཐབ་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དེ་བི་ཀ་པྲ་དཱན་གྱི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། འབྲུག་ཉིན་འབྲེལ་སྡེ་ཚོགས་ཀྱིས་ན་གཞོན་ཁས་བླངས་པ་ཚུ་ལུ་དབང་ཆ་བྱིན་ནི་དང་འཛམ་གླིང་ནང་གི་མི་སྡེ་གི་ལས་རིམ་ཚུ་ནང་གྲལ་ཁར་གཏོགས་བཅུག་ནིའི་དོན་ལུ་ན་གཞོན་ཁས་བླངས་ཀྱི་སྲིད་བྱུས་2025ཅན་མ་འདི་གསར་བཏོན་འབད་ནུག། སྲིད་བྱུས་འདི་གིས་ན་གཞོན་ཚུ་མི་སྡེ་ལུ་ཕན་ཐོགས་པའི་ཞབས་ཏོག་གི་ལཱ་ཚུ་ནང་གྲལ་ཁར་གཏོགས་བཅུག་ནི་ཨིན་མས། ཏེ་སྲིད་བྱུས་འདི་དམིགས་ཡུལ་གཙོ་བོ་ར་ཤེས་རིག་གཙུག་སྡེ་ཚུ་ནང་འབྲུག་ཉིན་འབྲེལ་སྡེ་ཚོགས་ཀྱི་སྡེ་ཕྲན་ཚུ་འགོ་བཙུགས་ཞིནམ་ལས་ན་གཞོན་ཁས་བླངས་ཀྱི་ཞབས་ཏོག་ཚུ་གཞི་བཙུགས་འབད་ནི་འདི་ཨིན་མས། དེ་བཟུམ་སྦེ་ན་གཞོན་ཚུ་ལུ་ཁས་བླངས་ཞབས་ཏོག་གི་གོ་སྐབས་ཚུ་ཡང་ཡར་དྲག་གཏང་ནིའི་དོན་ལུ་ཨིན་མས། ཏེ་སྲིད་བྱུས་འདི་ཡང་ད་རེས་འབྲུག་ཉིན་འབྲེལ་སྡེ་ཚོགས་གཞི་བཙུགས་ཀྱི་ཉིནམ་ཐེངས་བརྒྱད་པ་དང་བསྟུན་ཏེ་སྒོ་འབྱེད་འབད་ནུག། འབྲུག་ཉིན་འབྲེལ་སྡེ་ཚོགས་དང་འཁྲིལཝ་ད་སྲིད་བྱུས་འདི་གིས་ན་གཞོན་ཚུ་ལུ་མི་སྡེ་གི་ཞབས་ཏོག་ནང་གྲལ་ཁར་གཏོགས་ནི་གི་གོ་སྐབས་ཚུ་ཡར་དྲག་གཏང་ཚུགས་ནི་མ་ཚད་རྒྱལ་སྤྱི་གི་མི་སྡེའི་ལས་རིམ་ཚུ་ནང་ཡང་གྲལ་ཁར་གཏོགས་ནི་ལུ་ལྷན་ཐབས་འབད་འོང་ཟེར་ཨིན་མས། ཏེ་གནད་དོན་འདི་གི་སྐོར་ལས་ཁ་གསལ་སྦེ་མཁྱེན་ནིའི་དོན་ལུ་ང་བཅས་ཀྱི་གནས་ཚུལ་བསྡུ་ལེན་འབད་མི་བཀྲ་ཤིས་སྒྲོལ་དཀར་གྱིས་འབྲུག་ཉིན་འབྲེལ་སྡེ་ཚོགས་ཀྱི་ཡོངས་ཁྱབ་དྲུང་ཆེན་དགྲ་གི་བསྟན་འཛིན་རྡོ་རྗེ་དང་གཅིག་ཁར་དྲི་ལན་འབད་དེ་ཡོད་མི་འདི་ཕུལ་གེ། དྲི་བ་དང་པམ་འདི་འབད་བ་ཅིན་ན་གཞོན་ཁས་བླངས་ཀྱི་སྲིད་བྱུས་འདི་རྒྱལ་ཡོངས་དགའ་སྐྱིད་དཔལ་འཛོམས་དང་རྒྱལ་ཡོངས་ན་གཞོན་གྱི་གཙོ་རིམ་ཚུ་དང་གཅིག་ཁར་འབྲེལ་བ་ག་དེ་སྦེ་ར་ཡོདཔ་ཨིན་ན་ཅིག་གསུང་གནང་ཟེར་ཞུ་ནི། ལགས་བཀའ་དྲིན་ཆེ་ཟེར་ཞུ་དོ་ལགས། ཏེ་ད་ད་རེས་ཀྱི་ཏེ་ན་གཞོན་གྱི་སྲིད་བྱུས་ཟེར་འབད་རུང་འདྲ་ཏེ་སྤྱིར་ཏེ་ང་བཅས་ར་ཡུན་བརྟན་གྱི་ཕྱུག་པོའི་རྒྱལ་ཁབ་ཅིག་འབདཝ་ལས་བརྟེན་ཏེ་གིས་སྦེ་ཏེ་ད་ཅི་འདི་ང་བཅས་ཀྱི་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ལྟ་བ་སྦེ་ཞུ་དོ་ཅིག་འབད་བ་ཅིན་ཏེ་ང་བཅས་ཀྱི་ཏེ་གཞུང་སྐྱོང་ལེགས་སྡེ་ཟེར་ཞུཝ་མས་སྨོ་ལགས། Good governance. ད་ང་བཅས་ཀྱི་ཞལ་ལས་གསུམ་མས། ཏེ་ད་ཕྱག་རྟགས་གནང་གནངམ་གི་ཏེ་ད་གན་རྒྱ་འབད་རུང་འདྲ་ཡིག་ཆ་འབད་རུང་ལེ་ཤ་འདུག། ཏེ་ང་བཅས་ར་ཏེ་རྒྱལ་ཡོངས་དུས་ཆེན་ཐེངས་གཉིས་གསུམ་ཅིག་ནང་ར་མི་དབང་མངའ་བདག་རིན་པོ་ཆེ་གིས་ང་བཙུགས་དགོ་པས་ཟེར་མི་གི་ལོ་རྒྱུས་ལས་ད་དེ་ལས་བཀའ་སློབ་ལས་འགོ་བཙུགས་ཞིནམ་ད་ལུ་ཏེ་ང་བཅས་ར་ཏེ་ད་གཞུང་སྐྱོང་ལེགས་སྡེ་འདི་གཙོ་བོ་བཏོན་དགོ་པའི་སྐོར་ལས་གསུངས་དེས་ཟེར་ཞུ་ནི་ལགས། དེ་ལྟར་དུ་འབདཝ་ད་ལུ་ད་ཁ་གིས་སླབ་སྲོལ་གྱི་མཐུནམ་སྦེ་ཏེ་འབྲུག་མཉམ་འབྲེལ་སྡེ་ཚོགས་ཀྱི་ད་རེས་ཀྱི་ཏེ་ཁས་བླངས་ན་གཞོན་ཁས་བླངས་ཀྱི་སྲིད་བྱུས་དེ་ཏེ་ང་བཅས་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ལྟ་བ་ལྟར་དུ་འབད་བ་ཅིན་ཏེ་དཔེར་ན་གཞུང་སྐྱོང་ལེགས་ལྡན་གྱི་ཐོག་ལས་སྦེ་འབད་ཞིནམ་ད་ལུ་ད་ང་བཅས་ད་ལྟོ་ལས་ར་གཞི་འགྱམ་བཙུགསཔ་ད་ལུ་མ་འོངས་པ་གི་ཚུ་ལུ་ཕྱག་ལཱ་དང་ཕྱག་ཞུཝ་ད་ལུ་ཏེ་དེ་ཚུ་ཕྱག་ཞུཝ་ད་ལུ་ཡང་ཏེ་ད་ང་བཅས་ར་ཟ་ཟེརཝ་དང་སྒམ་ཟེར་གྱི་ཁྱད་པར་མེད། ཏེ་དེ་ཚུ་གཙོ་རིམ་ཅིག་བཙུགསཔ་ད་ལུ་ཏེ་དེ་ཚུ་ལུ་ཁེ་ཕན་འདི་བཟོ་ཚུགས་པས་ཟེར་ཞུ་ནི་ཨིན་ལགས། ད་ད་རེས་ཀྱི་སྲིད་བྱུས་འདི་ན་གཞོན་འབྲེལ་གཏོགས་དང་འབྲེལ་བའི་གཞན་མི་སྲིད་བྱུས་ཚུ་དང་ཕྱདཔ་ད་མ་འདྲཝ་ག་ཅི་ར་ཡོདཔ་ཨིན་ན་ཅིག་གསུང་གནང་ཟེར་ཞུ་ནི་ཨིན་ལགས། དེའི་ཐད་ཁར་ལུ་འདི་སོ་སོ་སྦེ་ཡོད་ཟེར་འདི་མི་མཇལ་ལགས། ད་མ་འདྲཝ་ཟེར་རུང་ར་ང་བཅས་ཁས་བླངས་འདི་འབདཝ་ད་ལུ་ན་གཞོན་ཟེར་མི་འདི་ལུ་གོ་སྐབས་འདི་སྤྲོདཔ་ད་ལུ་ཏེ་ཁས་བླངས་ཟེར་མི་འདི་ན་གཞོན་འདི་གཅིག་ཁར་འབུམ་ད་ལུ་ཏེ་ང་བཅས་རྒྱལ་སྤྱིའི་མཉམ་འབྲེལ་སྡེ་ཚོགས་ International Federation གི་ལམ་ལུགས་དང་སྲིད་བྱུས་འདི་ཚུ་ཡང་འདུག། དེ་ལྟར་དུ་འབདཝ་ད་ལུ་ཏེ་ང་བཅས་ཀྱི་ཐེབས་འདི་ར་ཟེར་རུང་ཏེ་ཨ་ནི་ཅིག་ཏེ་ཁེ་ཕན་འདི་ཚུ་འབག་ནི་གི་མ་གཏོགས་ཏེ་ཐེབས་འདི་ཏེ་རྒྱལ་ཁབ་ནང་བཟུམ་ཅིག་འབད་བ་ཅིན་ཏེ་སོ་སོ་སྦེ་ག་ནི་ཡང་མེད། ད་ང་བཅས་གོ་སྐབས་འདི་ར་རྒྱལ་སྤྱི་གི་གོ་སྐབས་འདི་ཚུ་རྒྱལ་ཁབ་ནང་ཏེ་ཁོང་ན་གཞོན་འདི་ཚུ་ལུ་འབག་ནི་གི་རེ་བ་ཨིན་ཟེར་ཞུ་དོ་ལགས། ད་སྲིད་བྱུས་འདི་གིས་ན་གཞོན་ཁས་བླངས་པ་ཚུ་ལུ་ལགས་དངུལ་ཕོགས་ཐོབ་མི་ལས་བྱེདཔ་ཚུ་གི་ཚབ་སྦེ་ལཱ་འབད་བཅུག་ནི་ལུ་བཀག་ཚུགས་ག་ཟེར་ཨིན་ལགས། ཁས་བླངས་འབད་ནི་གི་ཐད་ཁར་ལུ་འདི་སྟབས་མ་བདེཝ་ཅིག་མིན་འདུག་ལགས། ད་ང་བཅས་ཀྱི་ད་དངུལ་ཕོགས་ཀྱི་ཐོབ་མི་ཚུ་གི་འདི་ད་ང་བཅས་ཁས་བླངས་ཀྱི་འདི་ཆ་རྐྱེན་དང་འགན་ཁུར་འགན་འཁྲི་འདི་ཚུ་སོ་སོ་ཡོདཔ་ལས་བརྟེན་ཏེ་གིས་སྦེ་འདི་ཚུ་གི་ནང་ལུ་ཏེ་ཁེ་དབང་ཅིག་མི་བྱེད་ཟེར་ཞུ་ནི། ད་གལ་སྲིད་ཀྱི་ད་ང་བཅས་ཀྱི་ཁས་བླངས་པ་ན་གཞོན་འབད་རུང་འདྲ་ག་དེ་སྦེ་འབད་རུང་ར་ཏེ་ང་བཅས་ར་གི་ཁས་བླངས་འདི་ཚུ་ཕྱག་ཞུཝ་ད་ལུ་ཏེ་ཁྱད་ཆོས་དང་ལྡན་མི་གི་ཁས་བླངས་པ་ཟེར་ཡོད་ལགས། ཏེ་སྦྱོང་བརྡར་རྣམ་པ་སྣ་ཚོགས་གནང་ཞིནམ་ད་ལུ་ཁྱད་ཆོས་ལྡནམ་སྦེ་འབད་བ་ཅིན་ཏེ་ད་དཔེར་ན་ལུ་ང་བཅས་ཀྱི་ད་ཕུངམ་འཛིན་སྐྱོང་གི་ཁྱད་ཆོས་ཡང་ཅིན་གློ་བུར་རྐྱེན་ངན་ཞབས་ཏོག་གི་ཕརསཊ་ཨེཌ་གི་ཁས་བླངས་པ་སྦེ་འབད་ཞིནམ་ད་ཁྱད་ཆོས་ལྡན་མི་གི་སྦྱོང་བརྡར་ཚུ་འབད་ཞིནམ་ད་ཨིནམ་འདྲཝ་ཅིག་འབད་བ་ཅིན་དཔེར་ན་ད་བདུན་ཕྲག་གཅིག་བརྒལ་བའི་སྒང་ལས་ཏེ་རོགས་འདི་ཚུ་ལུ་ཏེ་དངུལ་ཕོགས་དང་ཐོབ་པའི་གི་ལམ་ལུགས་ཡོད་ལགས། འདི་ཚུ་འབདཝ་ལས་བརྟེན་ཏེ་སྦེ་ད་ལམ་ལུགས་འདི་ཚུ་གི་ནང་ང་བཅས་ཀྱིས་འཕྲོ་མཐུད་དེ་སྦེ་ལྷན་ཐབས་སྦེ་འབད་ནི་མ་གཏོགས་ཏེ་རོགས་ཕྱག་ལཱ་གནང་མི་འདི་ཚུ་གི་ནང་ལུ་ད་ང་བཅས་ཀྱིས་ད་ཁས་བླངས་ཀྱི་ཞབས་ཏོག་གི་ཐོག་ལས་འབད་ཞིནམ་ད་ལུ་འབད་ཚུགས་པའི་གི་རེ་བ་ཡང་མེད། དེ་གུ་ལུ་འབད་ནི་གི་ཏེ་ད་དམིགས་ཡུལ་ཡང་མེད་ཟེར་ཞུ་དོ་ལགས། ལགས་སོ་ལགས། ད་འབྲུག་མཉམ་འབྲེལ་སྡེ་ཚོགས་ཀྱིས་ལགས་སྲིད་བྱུས་འདི་ལས་བརྒྱུད་དེ་ཡུན་བརྟན་གྱི་ཁེ་ཕན་དང་དམིགས་ཡུལ་ག་ཅི་བཟུམ་ཅིག་ར་སྒྲུབ་ནི་གི་རེ་ཆེ་བསྐྱེད་དོ་ག་ཟེར་ཅིག་ཨིན་ལགས། ད་ད་རིས་ལས་ང་བཅས་ཀྱིས་ཕུན་སུམ་ཚོགས་ཞིནམ་ད་ལུ་སྦེ་ཏེ་ད་ན་གཞོན་ཁས་བླངས་ཀྱི་སྲིད་བྱུས་ཟེར་བརྩམ་དང་གཅིག་ཁར་ལུ་ཏེ་དེ་ཚུ་ཏེ་ང་བཅས་ར་གི་ཏེ་གཙུག་ལག་ཤེས་རིག་སྤེལ་ཁང་འདི་ཚུ་ལུ་ཏེ་ང་བཅས་ཀྱིས་རྩིས་ཕུལ་ཡི་ཟེར་ཞུ་ནི་ལགས། རྩིས་ཕུལ་མི་འདི་ད་ང་བཅས་ཀྱིས་ན་གཞོན་འདི་ཚུ་ལུ་གོ་སྐབས་ཕུལ་དགོ། ན་གཞོན་ཚུ་ལུ་ཏེ་ད་ཁེ་དབང་འདི་བྱིན་དགོ་ཟེར་སླབ་ད་པ་ཏེ་མ་འབད་བ་ཅིན་མི་བཏུབ་པས། དེ་འབདཝ་ལས་བརྟེན་ཏེ་སྦེ་ད་ད་རིས་ཀྱི་ནང་ལས་འབད་ཞིནམ་ད་ལུ་ཏེ་ད་ང་བཅས་རེཌ་ཀོརོསི་ཀ་ལབ་ཟེར་ཏེ་རོགས་ད་ཤེས་རིག་སྤེལ་ཁང་ཚུ་ནང་བཙུགས་ནི་སྦེ་ཏེ་རོགས་བཀའ་ཡི་གནང་བ་ཡང་ཐོབ་འབད་ཞིནམ་ད་ལུ་ཏེ་ད་དེ་ལྟར་དུ་སྦེ་ཏེ་ང་བཅས་ཀྱི་ཤེས་རིག་སྤེལ་ཁང་ཚུ་ནང་ལུ་ཏེ་རེཌ་ཀོརོསི་ཀ་ལབ་ཟེར་སྦེ་གཞི་བཙུགས་པའི་སྒང་ལས་ཏེ་རང་དབང་རང་བཙན་དང་གཅིག་ཁར་ལུ་ཁེ་དབང་འདི་ཁོང་ལུ་ཕུལ་ཡི་ཟེར་ཞུ་དོ། ཏེ་ང་བཅས་འབྲུག་མཉམ་འབྲེལ་སྡེ་ཚོགས་ཀྱིས་དེ་ནང་ལྷན་ཐབས་ཟེར་རུང་རྒྱུ་དངོས་དཔེར་ན་མི་སྟོབས་ཀྱི་རྒྱུ་དངོས་ཁྱད་ཆོས་ཀྱི་སྦྱོང་བརྡར་གྱི་རྒྱུ་དངོས་དེ་བཟུམ་སྦེ་ད་དངུལ་གྱི་ཐད་ཁར་འབད་ཟེར་ཞུ་རུང་དེ་ཚུ་ཏེ་ཕྱི་ཁ་གི་དང་གཅིག་ཁར་ལུ་མཉམ་འབྲེལ་ཡོདཔ་དང་གཅིག་ཁར་ལུ་རྒྱལ་ཁབ་191གཞན་མི་དང་གཅིག་ཁར་ལུ་ཏེ་ད་མཐུན་འབྲེལ་ཡོདཔ་ལས་བརྟེན་ཏེ་གིས་སྦེ་དེ་ཚུ་གོ་སྐབས་འདི་འབག་ནི་གི་རེ་བ་ཨིན་ཟེར་ཞུ་དོ་ལགས། ལགས་སོ་ལགས། ང་བཅས་གནས་ཚུལ་འདྲེན་འབད་མི་བཀྲ་ཤིས་སྒྲོལ་དཀར་གྱིས་འབྲུག་མཉམ་འབྲེལ་སྡེ་ཚོགས་ཀྱི་ཡོངས་ཁྱབ་དྲུང་ཆེན་དབྲ་རྒྱལ་བསྟན་འཛིན་རྡོ་རྗེ་དང་གཅིག་ཁར་འབྲུག་མཉམ་འབྲེལ་སྡེ་ཚོགས་ཀྱི་ན་གཞོན་ཁས་བླངས་ཀྱི་སྲིད་བྱུས་2025ཅན་མ་གསར་བཏོན་འབད་མི་གི་ཐོག་ལུ་དྲི་ལན་འབད་དེ་ཡོད་མི་འདི་དེམ་ཅིག་སྦེ་ཞུ་ཚར་ཡི། གནས་ཚུལ་འཕྲོ་མཐུད་དེ་སྦེ་ཞུ་གེ། བཞུགས་སྒར་རྫོང་ཁག་བསམ་འཕེལ་གླིང་རྒེད་འོག་དང་མི་སྡེ་གི་ལྷ་ཁང་གཅིག་ལས་བརྒལ་མེད་མི་འདི་ད་རེས་ཉམས་གསོ་ཞུ་དོ་ཡོདཔ་ལས་ས་གནས་ཀྱི་མི་ཚུ་སེམས་དགའ་སྟེ་འདུག། ཏེ་ལྷ་ཁང་འདི་ཡང་མི་སྡེ་འདི་ནང་ཕྱག་དང་མཆོདཔ་ཕུལ་ས་དང་ལམ་སྲོལ་དང་འབྲེལ་བའི་གི་ལྟེ་བ་རྩ་ཆེ་ཤོས་ཅིག་ཨིན་མས། ཁ་ཙ་ཞབས་དྲུང་སྐུ་མཆེད་དང་འབྲེལ་བསམ་འཕེལ་གླིང་རྒེད་འོག་གི་མི་སེར་ཚུ་དད་པ་དང་མོས་གུས་བསྐྱེད་དེ་ལྷ་ཁང་འདི་ནང་འཛོམས་ཡོདཔ་ད་དེ་སྒང་ཁོང་ལ་ལུ་ཅིག་དུས་ཡུན་ཆུ་ཚོད་ལས་བཅད་དེ་རྐང་སྟོང་སྦེ་འོང་ནུག། དེ་ལས་ཁོང་ལ་ལུ་ཅིག་ཀི་ལོ་མི་ཊར་5འབད་མི་སོ་ནམ་ཞིང་ལམ་བདའ་སྟེ་འོང་ཡོདཔ་ཨིན་མས། ཏེ་ལྷ་ཁང་འདི་པ་ས་ཁ་དང་མ་ཎི་ཀྲར་གྱི་ལམ་ཁར་ཕུན་ཚོགས་གླིང་ལས་ཀི་ལོ་མི་ཊར་50་དེ་ཅིག་གི་ས་ཁར་བཞེངས་ཏེ་ཡོདཔ་ད་ལྷ་ཁང་མཇལ་མི་ཚུ་སྤང་ནག་པ་དང་རྡོ་རུག་ཕུག་ཚུ་བརྩིས་ཏེ་ཉེ་འདབས་ཀྱི་གཡུས་ཚན་ཚུ་ནང་ལས་ཡང་འོང་དོ་ཡོདཔ་ཨིན་མས། ཏེ་བསམ་འཕེལ་གླིང་རྒེད་འོག་གི་མི་སེར་ཚུ་ཕྱག་དང་མཆོད་པ་ཕུལ་བ་དང་ཆོས་ཕྱོགས་ཀྱི་ལས་རིམ་ཚུ་འགོ་འདྲེན་འཐབ་ནི་གི་དོན་ལས་ལྷ་ཁང་འདི་ནང་ལུ་འོངམ་ཨིན་མས། ད་རེས་ལྷ་ཁང་འདི་ཧེ་མ་ག་ཨིནམ་སྦེ་ཉམས་གསོ་ཞུ་སྟེ་ཡོདཔ་མ་ཚད་གསེར་ཏོག་ཡང་བཀལ་ཡོདཔ་ལས་གཡུས་ཁའི་མི་སེར་ཚུ་བསམ་རྫོགས་ཏེ་འདུག། ཉམས་གསོ་ཞུ་སྟེ་དེ་ལས་ཤིང་ཆ་ག་ཡི་འབུ་བ་ས་ཨ་ནི་སྦེ་ཞིནམ་ལས་ཏེ་དུས་ཅི་ང་བཅས་ཀྱིས་འགོ་འདྲེན་པ་འཐབ་སྟེ་དེ་ལས་གཞུང་ལས་སྐྱིད་སྡུག་ཆུང་ཀུ་ཅིག་ཞུ་སྦེ་སྦེ་ཏེ་དེ་ལས་འདི་གུ་ཁ་སྐོང་མ་ལོང་མ་ཆུ་མ་ཆུ་ག་ར་ང་བཅས་ར་གིས་ཡར་ལས་ཚུད་མར་ལས་ཚུད་ཧམ་རྐྱབ་ཅི་ར་དེ་ལས་ཏེ་ད་རེས་ནངས་པ་ཨ་ནེམ་ཅིག་སྦེ་གྲུབ་སྟེ་གིས་ང་བཅས་ར་ནཝ་ཚཝ་ཕོ་རུ་རིམ་གྲོ་ལྟོ་ཆོས་རིམ་གྲོ་ཅིག་འབད་རུང་ཨ་ནཱ་འོང་སྦེ་ཏེ་དེ་ལས་ང་བཅས་ར་མི་ཤི་ཆང་དུ་ཅིག་ཨ་ནི་སྦེ་ཐོན་ཏེ་འབད་ས་ཅིག་རུང་ཏེ་ལུ་རྒྱུ་ཆ་ཡོད་མི་ཚུ་གིས་ཡར་ཐིམ་ཕུག་ལས་བསྐྱལ་ཏེ་ཨ་ནི་སྦེ་ཚུ་སྦེ་ཏེ་དེ་ལས་ང་བཅས་རྒྱུ་ཆ་མེད་མི་ཉམ་ཆུང་ཆ་ཁྱབ་ཀྱིས་ང་བཅས་ར་ཨ་ནཱ་ར་བླམ་ཅིག་ང་བཅས་ར་གཞུང་གི་ཁ་ཐུག་ལས་གནང་སྦེ་སྦེ། གཞུང་ལས་ཨ་ནི་ནི་ཡ་སི་ཕར་ལས་གནང་། ཏེ་དེ་ལས་ནཱ་མེད་མི་ཆ་ཁྱབ་ཁོང་གིས་ཕར་ལས་ཚུར་ལས་ཚུར་ཨ་ནི་སྦེ་འབད་ཡི་ལགས། ཏེ་ཉམས་བཅོས་ཨ་ནི་ལྷ་ཁང་འདི་ལེགས་ཤོམ་སྦེ་བཟོ་ཨ་ནི་འབད་བ་ཏེ་ང་བཅས་གནམ་མེད་ས་མེད་ཉེ་ར་ཡོད་ལགས། སེམས་དགའ། མི་སེར་ལུ་ཏེ་ཁག་ཆེ་དྲགས་ཆེ་དྲགས་ཨིན་ལགས། ག་ཅི་སྨོ་ཟེར་བ་ཅིན་ད་ལྟོ་ནཱ་བསམ་འཕེལ་གླིང་རྒེད་འོག་གི་ལྷ་ཁང་ཟེརཝ་ད་རྒེད་འོག་གི་ལྷ་ཁང་ནང་རྒེད་འོག་ནང་ལྷ་ཁང་གཅིག་ར་ཨིན་ལགས། ད་ལྟོ་ཐོ་བཀོད་ཡོད་མི་ཁོ་གཅིག་ར་ཨིན། དེ་འབདཝ་ད་ང་བཅས་ཀྱིས་ད་ལྟོ་ཚུན་ཚོད་རྒེད་འོག་ལུ་ཨ་ནི་ཚུ་ང་ཏོ་ལས་ད་ག་ཡ་ར་ང་བཅས་ར་རང་རང་སོའི་ལམ་ལུགས་སོ་སོ་ཡོད་ནི་འདི་གིས་ད་རྒྱབ་སྐྱོར་གནམ་མེད་ས་མེད་ལགས། ད་ད་རེས་ཀྱི་སྐབས་ཀྱི་འབདན་ཏེ་ཨ་ཙི་རྒྱབ་སྐྱོར་གནང་སྦེ་འདི་གུ་ང་བཅས་ར་མི་སེར་ཚུ་གིས་རབ་རུབ་སྦེ་ཨ་ཙི་ད་རེས་ཨ་ཙི་དྲག་ཅི་ལགས། མི་རྒན་ཤོས་ཚུ་གིས་བཤད་མི་ནང་ལྷ་ཁང་འདི་གཏེར་སྟོན་འབྲུག་སྒྲ་རྡོ་རྗེ་གི་གདན་ས་ཅིག་སྦེ་སྤྱི་ལོ་1930་སོ་གྲངས་ནང་བཞེངས་ཡོདཔ་ཨིན་མས། ད་རེས་ལྷ་ཁང་ཉམས་གསོ་ཞུ་མི་འདི་གིས་ལམ་སྲོལ་ཉམས་སྲུང་གིས་མ་དོ་བར་མི་སྡེ་གཅིག་སྒྲིལ་དང་གཅིག་མཐུན་དེ་ལས་དད་པ་དང་ཡིད་ཆེས་ཚུ་བསྐྱེད་ནི་ནང་ཡང་ཕན་ཐོགས་ནི་ཨིན་མས། ཏེ་ཁྱིམ་ཐོག་བཀབ་ནི་དང་ཚོན་བཏང་ནི་དེ་ལས་ཤིང་ཆས་དང་འབྲེལ་བའི་ལཱ་ཚུ་བརྩིས་ཏེ་ལྷ་ཁང་ཉམས་གསོ་ཞུ་ནི་གི་དོན་ལས་ཕུན་ཚོགས་གླིང་དྲུང་ཁག་གིས་འགྲོ་སོང་དངུལ་ཀྲམ་འབུམ་བདུན་ལྷགཔ་ཅིག་བཏང་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུན་ཚོགས་གླིང་ལས་ཀུན་ལེགས་སྒྲོལམ་གྱི་གནས་ཚུལ་འདི་འཇམ་དབྱངས་བློ་གྲོས་ཀྱིས་སྙན་ཞུ་ཕུལཝ་ཨིན། གནས་ཚུལ་ཁ་གསལ་ཚུ་དེམ་ཅིག་སྦེ་ཞུ་ཚར་ཡི། གཙོ་དོན་ཚུ་ལོག་སྟེ་ར་ཞུ་གེ། ཏཱ་ར་ཡ་ན་གཞི་ཚོགས་ཀྱིས་བསམ་རྩེ་གི་ལྷོ་པའི་མི་སྡེ་འདི་གཞན་དང་མ་འདྲ་བའི་ལམ་སྲོལ་གྱི་ལྟ་བཤལ་ས་གོ་ཅིག་སྦེ་ངོས་འཛིན་འབད་མི་དང་བསྟུན་མཇུག་ལས་མཇུག་སུ་གོ་སྐབས་ལེགས་ཤོམ་ཐོབ་ནི་ཨིན་མས། འབྲུག་སློབ་ཆེན་སློབ་མའི་ལས་འཛིན་དང་ཨ་ཌ་ནི་ལས་སྡེ་གིས་སློབ་མའི་ལས་འགུལ་ཚུ་རྐྱབ་ནིའི་དོན་ལུ་གོ་བརྡའི་ཆིངས་གུ་མཚན་རྟགས་བཀོད་ནུག། འབྲུག་པའི་ན་གཞོན་ཚུ་གིས་འབྲུག་མཉམ་འབྲེལ་སྡེ་ཚོགས་ཀྱི་ན་གཞོན་ཁས་བླངས་སྲིད་བྱུས་བརྒྱུད་དེ་རྒྱལ་སྤྱི་གི་མི་སྡེའི་ཞབས་ཏོག་ལས་རིམ་ཚུ་ནང་ཡང་གྲལ་ཁར་གཏོགས་ཚུགས་ནི་ཨིན་མས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ཕྱི་རུ་ཁམས་ལས་ཆརཔ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། ད་རུང་རྒྱལ་ཁབ་ཀྱི་ས་གནས་ཁག་ཚུ་ནང་རླུང་མ་ཤུགས་སྦེ་འབུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་ནངས་པ་དང་གནངས་ཚེ་གི་གཟའ་སྐར་ཚུ་ཞུ་གེ། ནངས་པ་རང་ཟླ་གསུམ་པའི་ཚེས་12་གཟའ་སྤེན་པ་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་རྟགས་དུས་ཀྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་མནའམ་གཏོང་ལེན་འབད་ནི་དང་གོ་གནས་གསརཔ་བསྐོ་ནི་སྡོད་གནས་སྤོ་ནི་དང་ཁྱིམ་གསརཔ་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་ས་ཐག་རིང་ས་ལུ་ལམ་འགྲུལ་འབད་ནི་དང་ལས་པའི་བསྟུན་གྲོས་འབད་ནི་ཚུ་མི་བཏུབ་པས། ཏེ་ནངས་པ་གཟའ་སྤེན་པའི་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་ཉིནམ་ཆུ་ཚོད་1དང་སྐར་མ་37ཚུན་ཚོད་ལུ་དུས་འཁོར་དང་དབྱངས་འཆར་གཉིས་ཆ་ལས་ར་བྱང་ཤར་ཁ་ཐུག་དང་ཉིནམ་ཆུ་ཚོད་1དང་སྐར་མ་37ལས་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་གསུམ་པའི་ཚེས་13་གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་ཚུ་བཟངམ་ལས་རིམ་གྲོ་འབད་ནི་དང་གོ་གནས་གསརཔ་བསྐོ་ནི་དགའ་སྟོན་རྟེན་འབྲེལ་བརྩི་ནི་དང་རིག་གནས་ཡིག་རྩིས་ལྷབ་ནི་སྡོད་གནས་སྤོ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་གསརཔ་ནང་འཛུལ་ནི་དང་ཚོང་ལཱ་གསརཔ་འགོ་བཙུགས་ནི་ཚུ་ལེགས་ཤོམ་ཡོད་རུང་ལོ་ན་ཕོགཔ་ལས་སྒྲིབ་བཤགས་མཛད་དགོཔ་ཁག་ཆེ་ནི་ཨིན་མས། ཏེ་གནངས་ཚེ་གཟའ་ཉིམ་ལུ་འབད་མ་བཏུབ་འདི་ཨ་ལུ་གསར་སྐྱེས་ཕྱི་ཁར་བཏོན་ནི་དང་རྩེད་སྟོན་འབད་ནི་དེ་ལས་ལྷ་གསོལ་གསོལ་ནི་དང་གསོན་གཤིན་གྱི་མོ་རྩིས་བཏབ་ནི་ཚུ་ཨིན་པས། གཟའ་ཉིམ་གྱི་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་ཕྱི་རུ་ཆུ་ཚོད་3དང་སྐར་མ་13ཚུན་ཚོད་ལུ་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ལུ་དང་དེ་ལས་ཕྱི་རུ་ཆུ་ཚོད་3དང་སྐར་མ་13ལས་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་ཉིནམ་གསུམ་གྱི་གནམ་བཟང་ངན་དེ་ལས་ནངས་པ་དང་གནངས་ཚེ་གི་གཟའ་སྐར་ཚུ་དེམ་ཅིག་སྦེ་ཞུ་ཚར་ཡི། གཟིགས་གནང་མི་ག་ར་ལུ་བཀའ་དྲིན་ཆེ། ལས་རིམ་ཚུ་དུས་ཡུན་དུམ་གྲ་ཅིག་ལས་གོ་རིམ་སྦེ་ཞུ་འོང་། གློག་འཐེན་སྣུམ་འཁོར་བཟོ་མི་ལས་སྡེ་ཨང་དང་པ་གིས་བཟོ་སྐྲུན་འབད་ཡོད་མི་BYD་སིལ་ཟེར་མི་གློག་ཤུགས་སྣུམ་འཁོར་འདི་སྒོ་འབྱེད་འབད་ཡོདཔ་ཨིན། སྣུམ་འཁོར་འདི་ཉེན་སྲུང་ཅན་གྱི་བླེཌ་བེ་ཊི་རི་ཟེར་མི་གློག་རྫས་འཕྲུལ་ཆས་ལག་ལེན་འཐབ་དོ་ཡོདཔ་ད་འཛམ་གླིང་ནང་ལུ་ བློ་གཏད་དང་ཡིད་ཆེས་བསྐྱེད་ཚུགས་ཏེ་ཡོད། བི་ཝའི་ཌི་སིལ་འདི་ཚད་གཞི་ཀི་ལོ་མི་ཊར་460དང་510འབད་མི་གཉིས་ཡོདཔ་ལས་གདམ་ཁ་དང་འཁྲིལ་ཐོབ་ཚུགས། སྣུམ་འཁོར་འདི་གིས་གློག་རིག་གི་མགྱོགས་ཚད་བརྡ་དོན་ལུ་བརྟེན་མགྱོགས་ཚད་ཀྱི་ཉེན་བརྡ་ཚུ་ཡང་ཐོབ་ཚུགས་ནི་དང་ཨི་མར་ཇེན་སི་ལེན་ཀི་པིང་ཨེ་སིསཊ་གི་མཐུན་རྐྱེན་ཡང་ཡོདཔ་ཨིན། དེ་གིས་ཡང་མ་ཚད་པར་དེང་སང་གི་མཐུན་རྐྱེན་མ་འདྲཝ་ལེ་ཤ་ར་ཡོདཔ་ལས་ག་ར་གིས་ཐིམ་ཕུག་བ་སྦི་ས་ལུ་ཡོད་པའི་ཨ་སང་ག་མོ་བི་ལི་ཊི་ནང་ལུ་བྱོན་གནང་། སྤ་རོ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ལམ་འགོ་དང་ཤར་པ་གི་སའི་ཇོ་བདག་དང་འབྲེལ་ཡོད་ཚུ་གིས་ས་གནས་ས་ཁོངས་འཆར་གཞིའི་ཟིན་བྲིས་ཀྱི་སྐོར་ལས་མི་མང་གྲོས་བསྟུན་ཞལ་འཛོམས་འགོ་འདྲེན་འཐབ་ནི་ཟེར་ཨིན་མས། གྲོས་བསྟུན་ཞལ་འཛོམས་ནང་ལུ་ག་ར་གིས་མཉམ་འབྲེལ་འབད་དེ་བཅའ་མར་གཏོགས་གནང་ཟེར་ཨིནམ་ད་དེ་ཡང་ལམ་འགོ་གི་དོན་ལུ་འབད་བ་ཅིན་སྤྱི་ཟླ་ལྔ་པའི་སྤྱི་ཚེས་12ཉིན་མ་ཆུ་ཚོད་2ལས་ཕྱི་རུ་ཆུ་ཚོད་5དང་སྐར་མ་30ཚུན་ལམ་གོང་རྒེད་འོག་ཡིག་ཚང་ནང་ལུ་དང་དེ་བཟུམ་སྦེ་ཤར་པ་གི་ས་གནས་ཀྱི་ས་ཁོངས་འཆར་གཞིའི་གྲོས་བསྟུན་ཞལ་འཛོམས་དེ་སྤྱི་ཟླ་ལྔ་པའི་སྤྱི་ཚེས་13དྲོ་པ་ཆུ་ཚོད་9དང་སྐར་མ་30ལས་ཉིན་མ་ཆུ་ཚོད་1ཚུན་ཤར་པ་རྒེད་འོག་ཡིག་ཚང་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཨིན་མས། ལམ་གོང་ས་གནས་ས་ཁོངས་ཀྱི་དོན་ལུ་ཐོ་བཀོད་དེ་ཉིན་མ་ཆུ་ཚོད་1དང་སྐར་མ་30ལུ་དང་ཤར་པ་གི་དོན་ལུ་དྲོ་པ་ཆུ་ཚོད་9ལས་འགོ་བཙུགས་འོང་ཟེར་ཨིན་མས། ཁ་གསལ་གྱི་དོན་ལུ་རྫོང་ཁག་བདག་སྐྱོང་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། International Glory Travel གིས་ནེ་པཱལ་དང་ལྷ་ས་ལུ་གནས་སྐོར་འཁྱིད་ནི་དང་གནས་བཤད་ཚུ་ཡང་སྲོང་བཙན་སྒམ་པོའི་མ་ཎི་བཀའ་འབུམ་དང་ཨོ་རྒྱན་ཆེན་པོའི་པདྨ་བཀའ་ཐང་སོགས་ཁྱད་པར་ཚུལ་ལྡན་ཡིག་ཆ་ཚུ་ལས་བརྟེན་ཞུ་ནི་ཨིནམ་ལས་བྱོན་འདོད་ཡོད་མི་ཚུ་གིས་ཐིམ་ཕུག་ཁྲོམ་སྡེ་ཡིག་ཚང་གི་གདོང་ཕྱོགས་ལུ་ཡོད་པའི་ཡིག་ཚང་ནང་ལུ་ཐོ་བཀོད་མཛད་པར་བྱོན་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་77115128ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བཀྲ་ཤིས་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་སྤྱི་ཟླ་ལྔ་པའི་སྤྱི་ཚེས་1ལས་འགོ་བཙུགས་ཏེ་ཨིན་ཊར་ནེཊ་ལིསི་ལའིན་ཞབས་ཏོག་ཚུ་བསྐྱར་ཞིབ་འབད་ཡོདཔ་ད་དེ་ཡང་ཁྱིམ་དང་ཚོང་ལས་དེ་ལས་གཙུག་སྡེ་ཚུ་གི་དོན་ལུ་ཞབས་ཏོག་འདི་དང་འབྲེལ་བའི་མགྱོགས་ཚད་ཡར་དྲག་གཏང་ཐབས་དང་བློ་གཏད་དང་ཡིད་ཆེས་བསྐྱེད་ཚུགས་པའི་ཞབས་ཏོག་སྟབས་བདེ་ཏོག་ཏོ་ཕུལ་ཐབས་ལུ་དམིགས་ཏེ་ཨིན་མས། དེ་དང་གཅིག་ཁར་ད་ལྟོ་ཡོད་པའི་བྲོཌ་བེནཌ་ལག་ལེན་པ་ཚུ་སྤྱི་ཟླ་ལྔ་པའི་སྤྱི་ཚེས་1ལས་བསྐྱར་ཞིབ་འབད་ཡོད་པའི་ཞབས་ཏོག་གསརཔ་གི་ཐོག་ལུ་སྤོ་བཤུད་འབད་ཡི་ཟེར་མས། ཚོང་མགྲོན་པ་ཚུ་གིས་ཧེ་མ་གི་འཆར་གཞི་ཚུ་ལག་ལེན་འཐབ་མི་ཚུགས་ནི་དང་ད་རེས་ཀྱི་5Gདང་4G བརྒྱུད་ལམ་ཐོག་ལས་མཐུད་འབྲེལ་འབད་ཡོད་པའི་ཨིན་ཊར་ནེཊ་ལིསི་ལའིན་ཚོང་མགྲོན་པ་ཚུ་གིས་བསྐྱར་ཞིབ་འབད་ཡོད་པའི་ཞབས་ཏོག་ཐོག་ལུ་སྤོ་བཤུད་འབད་ནི་དང་འདོད་ཡོད་པ་ཅིན་ཉེ་འདབས་ཀྱི་བཀྲ་ཤིས་བརྒྱུད་འཕྲིན་ཚོང་མགྲོན་ཞབས་ཏོག་ལྟེ་བ་ནང་ལུ་བྱོན་གནང་ཟེར་མས། དབང་འདུས་ཕོ་བྲང་རྗེ་ན་རྒེད་འོག་ཤར་ཁོ་ཐང་ཁ་རྡོ་ལུང་དགོན་པ་ལུ་ལོ་ལྟར་ལྷག་སྲོལ་ཡོད་པའི་རྟེན་འབྱུང་ཐེངས་11པ་དེ་རང་ཟླ་4པའི་ཚེས་11དང་12སྤྱི་ཟླ་དྲུག་པའི་སྤྱི་ཚེས་7དང་8ལུ་ལྷག་གནང་ནི་ཨིནམ་ལས་ཚོགས་པའི་འཐུས་མི་དང་དད་ཅན་སྦྱིན་བདག་ཚུ་ཞལ་འདེབས་ཕུལ་གནང་སྟེ་བཅའ་མར་གཏོགས་གནང་ཟེར་ཨིནམ་མ་ཚད་མི་སེར་ཚུ་ཡང་ཆོས་ཕྱོགས་ཀྱི་ལས་རིམ་ནང་ལུ་བཅའ་མར་གཏོགས་གནང་ཟེར་ཞུ་བ་འབདཝ་ཨིན་མས། གཞུང་གྲྭ་ཚང་གི་མཚམས་དཀོན་མཆོག་གི་བ་སྦི་ས་ལུ་སྦེ་རང་ཟླ་གསུམ་པའི་ཚེས་13དྲོ་པ་ཆུ་ཚོད་ཕྱེད་དང་དྲུག་ལས་ཟླ་ངོ་གཉིས་ཀྱི་རིང་རྒྱབ་ཁྲིད་མགུ་ཏོ་དང་པུས་མོ་སྐེདཔ་ཤིང་འབྲས་འཛིན་མི་ལ་སོགས་པ་དང་གནོད་པའི་ཞབས་ཏོག་ཕུལ་གནང་ནི་ཟེར་ཨིན་མས། དེ་ནང་ལུ་མཇལ་མི་ཚུ་གིས་བདག་གཞན་གཉིས་ཆ་ར་ཕན་ཐབས་ཀྱི་དོན་ལུ་གཅིག་གིས་གཅིག་ལུ་གྲོགས་རམ་ག་དེ་དྲག་དྲག་འབད་དེ་ཤ་དང་ཆང་གི་རིགས་རྩ་ལས་ར་བཞེས་མ་གནང་ཟེར་ཨིན་མས། ཏམ་ཁུ་འདི་ཆོས་དང་འཇིག་རྟེན་གཉིས་ཆ་རའི་ཁ་ཐུག་ལས་ལོངས་སྤྱོད་མ་བཏུབ་པའི་རྫས་ངན་ཅིག་འབདཝ་ལས་རྒྱལ་ཁབ་ནང་ཏམ་ཁུ་དང་ཏམ་ཁུ་དང་འབྲེལ་བའི་ཐོན་སྐྱེད་ཀྱི་རིགས་ཚུ་བདེན་མིན་ཅན་སྦེ་དམ་འཛིན་འབད་ནིའི་དོན་ལུ་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་མི་མང་ལུ་ཏམ་ཁུ་འཐུང་མ་ཆོག་པའི་ས་གོ་དང་མི་མང་གི་ས་གོ་དཔེར་ན་ཚོང་སྡེ་ལྟེ་བ་སྤྲོ་ཁང་ལྟེ་བ་མི་མང་འཛོམས་ས་དང་ས་ཁོངས་བཙུགས་ཏེ་མི་མང་སྐྱེལ་འདྲེན་གྲྭ་ཚང་དང་བཤད་གྲྭ་དེ་ལས་ལྷ་ཁང་ཚུ་ནང་ཏམ་ཁུ་འཐུང་མ་ཆོགཔ་ཨིན། གལ་སྲིད་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་པ་ཅིན་འབྲུག་གི་ཏམ་ཁུ་དམ་འཛིན་བཅའ་ཡིག་2010དང་སྒྲིག་གཞི་2016དང་འཁྲིལ་ཏེ་ཉེས་བྱ་དངུལ་ཀྲམ་500རེ་ཕོགཔ་མ་ཚད་ས་ཁོངས་དེའི་འགན་འཛིན་ལུ་ཉེས་བྱ་མི་ངོམ་རེ་ལུ་རྩིས་རྐྱབ་སྟེ་དངུལ་ཀྲམ་སྟོང་ཕྲག་རེ་ཕོགཔ་ཨིན། དེ་བཟུམ་སྦེ་ཏམ་ཁུ་འཐུང་མ་ཆོག་པའི་ས་ཁོངས་དེ་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་མེད་པ་ཅིན་ས་ཁོངས་དེའི་འགན་འཛིན་ལུ་ཉེས་བྱ་དངུལ་ཀྲམ་སྟོང་ཕྲག་10རེ་ཕོགཔ་ཨིན། ཏམ་ཁུ་བཙོང་མི་ཚོང་པ་ཚུ་གིས་འབད་རུང་ཏམ་ཁུ་དང་ཏམ་ཁུའི་ཐོན་སྐྱེད་ཚུ་ཕྱི་ཁར་གསལ་སྟོན་འབད་ནི་དང་བཀྲམ་སྤེལ་འབད་ནི་ལ་སོགས་པ་ཚུ་འབད་མ་ཆོགཔ་མ་ཚད་ཏམ་ཁུ་དུམ་རེ་རེ་སྦེ་ཡང་བཙོང་མ་ཆོགཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་ཉེས་བྱ་སྟོང་ཕྲག་གཅིག་ལས་སྟོང་ཕྲག་36གི་བར་ན་ཕོགཔ་ཨིན། དེ་ལས་ཚོང་པ་ཚུ་གིས་རང་སོའི་ས་ཁོངས་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་བཞག་དགོཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་ཉེས་བྱ་དང་ཉེས་ཆད་ཚུ་དམ་དམ་སྦེ་བཀལཝ་ཨིན། དེ་འབདཝ་ལས་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་ནི་ལས་ག་དེ་དྲག་དྲག་འཛེམ་གནང་། Explore Amazing Himalaya ལྟ་བཤལ་ལས་སྡེ་གིས་སྤྱི་ཟླ་བདུན་པའི་སྤྱི་ཚེས་2ལས་སྤྱི་ཚེས་19། ཟླཝ་ལྔ་པའི་ཚེས་7ལས་24ཚུན་ཚོད་ཉིན་གྲངས་18ཀྱི་རིང་ལུ་ལྷ་ས་ལུ་གནས་སྐོར་འཁྱིད་ནི་ཟེར་ཨིན་མས། དེ་གནམ་བྱཱར་སློབ་གྲྭའི་ངལ་གསོའི་དམིགས་བསལ་གྱི་གནས་སྐོར་ལས་རིམ་ཨིནམ་ལས་དུས་ཚོད་ལེ་ཤ་མེད་མི་དང་མི་རྒན་ཤོས་ལམ་འགྱོ་མ་ཚུགས་མི་ཚུ་གི་དོན་ལུ་གནས་རྩ་ཅན་ཚུ་མཇལ་ཚུགསཔ་མ་ཚད་རང་ལུགས་འབྲུག་པའི་བཞེས་སྒོ་དང་སྐྱེལ་འདྲེན་ཡང་སྟབས་བདེ་ཏོག་ཏོ་དང་ཉེན་བཅོལ་ཡང་ཡོད་ཟེར་ཨིན་མས། དེ་མ་ཚད་སྤྱི་ཟླ་དྲུག་པའི་གནས་སྐོར་ལས་རིམ་ནང་ཡང་གསར་གཏོད་དག་པ་ཅིག་ཡོད་ཟེར་ཨིན་མས། བྱོན་འདོད་ཡོད་མི་ཚུ་གིས་སངས་རྒྱས་རྡོ་རྗེ་དང་གཅིག་ཁར་17749861དང་77354259གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ལགས་སོ། ད་ད་རིས་ལས་རིམ་འབད་བ་ཅིན་ཏེ་ནཱ་མོང་སྒར་རྫོང་ཁག་ཏེ་གོང་དུ་རྒེད་འོག་ནང་ལས་སྦེ་ཏེ་ཕུལ་དོ་ཟེར་ཞུ་ནི་ལགས། ད་ལས་རིམ་ནང་ལུ་གཙོ་བོ་ར་ཏེ་ད་རིས་རྒེད་འོག་ནང་ལས་ཕར་འགྱོ་སྟེ་རྒེད་འོག་འདི་ཚུ་གི་གནས་སྟངས་འདི་ཚུ་བལྟ་སྟེ་གིས་སྦེ་དེ་ལས་རྒེད་འོག་ནང་ལུ་ཏེ་ང་བཅས་ར་གཞུང་ལས་སྤྲོད་མི་གི་ད་འཆར་དངུལ་གུ་འདི་ཚུ་ཕྱག་ལཱ་འདི་ཚུ་ག་དེ་སྦེ་ར་མཛད་དོ་ག། དེ་དང་འབྲེལ་བའི་གི་ཏེ་གདོང་ལེན་འདི་ཚུ་དཀའ་ངལ་འདི་ཚུ་ག་ཅི་ར་བྱུང་དོ་ག། ཏེ་ང་བཅས་ཀྱིས་ནཱ་ལས་མར་དྲི་ལན་འདི་ཚུ་འབད་བའི་སྒང་ཡོད་ཟེར་ཞུ་ནི་ལགས། ད་ད་རིས་བཟུམ་ཅིག་འབད་བ་ཅིན་ཏེ་ནཱ་ལས་རིམ་ནང་ལུ་བཅའ་མར་གཏོགས་གནང་མི་འདི་ཏེ་གོང་དུ་རྒེད་འོག་གི་རྒཔོ་ཏེ་ཚེ་དབང་སྟོབས་རྒྱས་ནཱ་ལུ་ཡོད་ཟེར་ཞུ་ནི་ལགས། དང་པ་ར་ནཱ་རྒཔོ་ལུ་ད་དྲི་བ་ཟེར་བ་ནི་ཞུ་དགོ་པས་ལགས། ཏེ་ད་རིས་ནཱ་གོང་དུ་རྒེད་འོག་ནང་ལུ་བཟུམ་ཅིག་འབད་བ་ཅིན་ད་རྒེད་འོག་གི་གནས་སྟངས་ཅིག་ཏེ་གནས་སྟངས་ཟེརཝ་ད་ལུ་འདི་ནང་ལུ་ད་ང་བཅས་ར་གི་གཙོ་བོ་ངོ་མ་འདི་ད་མཐུན་རྐྱེན་འདི་ཚུ་ཨིན་མས་པ་ལགས། རྒེད་འོག་གི་གནས་ཚད་ནང་ལུ་ད་ང་བཅས་ར་གི་གསོ་བ་དང་ཤེས་རིག་ལམ་འདི་ཚུ་འཐུང་ཆུ་འདི་ཚུ་ཏེ་དེ་བཟུམ་མའི་གི་ད་ང་བཅས་ར་གི་གནས་སྟངས་ཅིག་འདི་ནང་ལུ་མཐུན་རྐྱེན་འདི་ཚུ་ཚང་མ་ཚངམ་ཅིག་ག་དེ་སྦེ་ཡོད་ག་ཟེར་མི་ཅིག་ལགས། དང་པ་ར། ལགས་ལགས། ད་རིས་ད་འབྲུག་རྒྱང་བསྒྲགས་ལས་འཛིན་གྱི་ཏེ་འགོ་དཔོན་འདི་ཚུ་ཏེ་ནཱ་ད་ཞབས་བཅགས་འབདཝ་ད་ལུ་ཏེ་ང་བཅས་ཡང་ཏེ་རྒེད་འོག་གི་གནས་སྟངས་འདི་ཚུ་ཏེ་རྒེད་འོག་ནང་ལུ་སྦེ་ཏེ་ཤེས་ཚུགས་ནི་འདི་ལུ་ཏེ་གནམ་མེད་ས་མེད་ཏེ་སྐལ་བ་བཟང་ནུག་ཟེར་ཞུ་ནི་ལགས། ད་རྒེད་འོག་གི་གནས་སྟངས་བཟུམ་ཅིག་འབད་བ་ཅིན་ལགས། ཏེ་ཧེ་མ་འབད་བ་ཅིན་ང་བཅས་ནཱ་ལུ་མཐུན་རྐྱེན་འདི་ཚུ་གི་གྲས་ལས་ཏེ་གསོ་བ་དང་ཏེ་ཤེས་རིག་འདི་ཚུ་འདི་འདུག་ལགས། ཏེ་འདི་ནང་ལུ་ལས་ཁུངས་ཁག་ཟེར་ཏེ་རོགས་ནགས་ཚལ་ཏེ་རང་བྱུང་ལག་ལེན་ཐོན་སྐྱེད་ནང་ལུ་ཡང་འདུག། ཨིན་དེ་གིས་འབད་རུང་ར་ཏེ་ས་གནས་མཐའ་ཟུར་ཅིག་སྦེ་འབདཝ་ད་ལུ་ཏེ་འཁོར་ལམ་གྱི་མཐུན་རྐྱེན་མེད། ཏེ་གློག་མེ་གི་མཐུན་རྐྱེན་མེད་འབདཝ་ད་ལུ་ཏེ་གདོང་ལེན་འདི་གནམ་མེད་ས་མེད་ཏེ་བྱུང་སྟེ་ནུག་ཟེར། ཨིན་དེ་གིས་འབད་རུང་ར་ད་ང་བཅས་ར་གི་སྤྱི་ཚོགས་ཀྱི་གཞུང་འདི་དབུ་བརྙེས་ཞིནམ་ལས་ཏེ་འཆར་གཞི་འདི་ཚུ་ཐོནམ་ཐད་ཁར་ལས་ཕར་མི་སེར་གྱི་དཀའ་སྡུག་འདི་ཚུ་སེལ་ཐབས་ལུ་ཏེ་འཁོར་ལམ་འདི་ཚུ་ཡང་ཏེ་2013ལས་ཏེ་རྒེད་འོག་ནང་འཐེན། ཏེ་གློག་མེ་འདི་ཚུ་ཡང་2012དེ་ཅིག་ཁར་ལས་ཏེ་འཐེན་སྦེ་འབདཝ་ད་ལུ་ཏེ་མི་སེར་གྱི་ཏེ་འཚོ་བའི་གནས་སྟངས་ཡང་ཏེ་ལེགས་ཤོམ་སྦེ་ཏེ་ཧེ་མ་དང་ཕྱདཔ་ད་ལུ་ཏེ་ཡར་དྲག་འགྱོ་སྟེ་ཡོད་ཟེར་ཞུ་ནི་ལགས། ད་ང་བཅས་ཀྱི་ཏེ་ཧེ་མ་གི་ཕྱདཔ་ད་ལུ་ད་ལྟོ་ཏེ་ང་བཅས་ར་གི་ལས་ཁུངས་ཁག་བཟུམ་ཅིག་འབད་བ་ཅིན་ཏེ་མ་གཞི་གི་རྒེད་འོག་གི་གནས་སྟངས་ར་ཏེ་སྤྱི་འོག་ཁག་འདི་ཚུ་ཕར་ཚུར་གཏོགས་ཏེ་ཡོད་ནི་འདི་གིས་ཏེ་ང་བཅས་ཀྱི་ནང་ལུ་ད་མཐུན་རྐྱེན་འདི་ཚུ་ཞབས་ཏོག་བཅརཝ་ད་ལུ་ཏེ་ཨ་ཙི་རེ་ཏེ་གདོང་ལེན་བྱུང་འདུག་ཟེར། ཏེ་གདོང་ལེན་བྱུང་དགོ་མི་འདི་ཡང་ཏེ་དཔེ་འབད་བ་ཅིན་ང་བཅས་ར་གི་རྒེད་འོག་ནང་འབད་བ་ཅིན་སྤྱི་འོག་ལྔ། ཏེ་གུང་པ་འབད་བ་ཅིན་ཏེ་365ལྷག་ཙམ་ཅིག། ཏེ་གུང་པ་365ལྷག་ཙམ་ཅིག་ལས་ཏེ་ད་ལྟོ་ངེས་ཏིག་ནང་ལུ་ཏེ་གཡུས་ཁ་ལུ་སྡོད་མི་ཏེ་གུང་པ་འབད་བ་ཅིན་ཏེ་290ལྷག་ཙམ་ཅིག་ཡོད་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་སྤྱི་འོག་ལྔ་འབདཝ་ད་ལུ་ཏེ་སྤྱི་འོག་གསུམ་ནང་འདི་གསོ་བའི་མཐུན་རྐྱེན་འདི་ཚུ་ཡང་ཚངམ་སྦེ་ཏེ་སྤྱི་འོག་གསུམ་ནང་ལུ་ཏེ་ཤེས་རིག་གི་མཐུན་རྐྱེན་ཡང་ཚངམ་སྦེ་ཡོད་ཟེར། ཨིན་རུང་ར་ཏེ་ང་བཅས་ར་གི་སྤྱི་འོག་གཉིས་བཟུམ་ཅིག་འབད་བ་ཅིན་ཏེ་མ་གཞི་གི་རོགས་གཞུང་གི་ཚད་གཞི་དང་འཁྲིལཝ་ད་ལུ་ཏེ་གུང་པ་ཏེ་ཨ་ཙི་ཅིག་མི་རློབས་ཉུང་སུ་ཅིག་ཨིན་ནི་འདི་གིས་ཏེ་གསོ་བ་དང་ཤེས་རིག་གི་མཐུན་རྐྱེན་འདི་ཨ་ཙི་ཅིག་ཏེ་ཁོང་ནང་ལུ་གདོང་ལེན་བྱུང་འདུག་ཟེར། དཔེ་འབད་བ་ཅིན་ཏེ་ང་བཅས་ར་གི་སྤྱི་འོག་ལྔ་གི་གྲས་ལས་ཕ་ཇོང་སྤྱི་འོག་ཟེར་མི་འདི་ཏེ་རྒེད་འོག་ལྟེ་བ་ནང་ལས་འབད་བ་ཅིན་ཏེ་ཀི་ལོ་མི་ཊར་19དེ་ཅིག་གི་ས་ཁར་ཡོད་ལགས། ཏེ་བག་ལ་སྤྱི་འོག་བཟུམ་ཅིག་འབད་བ་ཅིན་ཏེ་ཀི་ལོ་མི་ཊར་ཏེ་21གི་ས་ཁར། ཨ་ནི་འབདཝ་ད་ལུ་མ་གཞི་བག་ལ་སྤྱི་འོག་ནང་འདི་ཧེ་མ་ཤེས་རིག་གི་འདི་འདུག་ལགས། ཨིན་རུང་ར་མི་རློབས་མེདཔ་ལས་བརྟེན་ཏེ་གིས་སྦེ་ཏེ་ཤེས་རིག་འདི་བཤུབས་ཞིནམ་ལས་ཏེ་ད་ལྟོ་ཁོང་ནང་ལུ་ཨ་ཙི་ཅིག་ཏེ་གསོ་བ་དང་དེ་ལས་ཤེས་རིག་གི་མཐུན་རྐྱེན་འདི་ཏེ་གདོང་ལེན་བྱུང་འདུག་ཟེར་ཨིན་ལགས། ད་གཞན་མི་གི་ཏེ་ང་བཅས་ར་གི་སྒོ་ནོར་རྒྱ་སྐྱེད་དང་དེ་ལས་སོ་ནམ་རྒྱ་སྐྱེད་སྦེ་ཨ་ནི་འདི་ཚུ་གི་འདི་ཏེ་རོགས་རྒེད་འོག་ལྟེ་བ་ནང་ར་ཡོད་ཞིནམ་ལས་ཏེ་ད་ལྟོ་ཚུན་ཚོད་འདི་གནམ་མེད་ས་མེད་ཅིག་ཏེ་དཀའ་ངལ་འདི་མི་བྱུང་པས། ལགས་ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ཏེ་ད་ལྟོ་རྒེད་འོག་གི་སྐོར་ལས་ད་འདི་ནང་ལུ་རྒེད་འོག་ནང་ལུ་མཐུན་རྐྱེན་ཚང་མ་ཚངམ་གི་སྐོར་ལས་མ་བཏུབ་བཏུབ་སྦེ་གསུངས་གནང་ཡི་ཟེར་ཞུ་ནི་ལགས། ད་ད་རིས་ནཱ་རྒེད་འོག་ནང་ལུ་ལྷོད་དེ་ང་བཅས་ཀྱིས་དེ་སྦེ་བལྟ་སྦེ་འབདཝ་ད་ལུ་ད་རྒེད་འོག་ནང་ལུ་ཏེ་མ་པ་རྒེད་འོག་གི་ད་ལྟོ་སྦོ་ལོགས་ཁར་འདི་ཏེ་ནཱ་ང་བཅས་ར་ ཏེ་ཚལ་ལུ་དང་ཨ་ལན་ཇི་འདི་ཚུ་གནམ་མེད་ས་མེད་རྒྱ་ཆེཝ་སྦེ་ར་བཙུགས་ཏེ་གི་སྦེ་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་མི་སེར་འདི་ཚུ་ག་ར་ཏེ་འཚོ་བ་ང་བཅས་ར་ད་ཐོན་ཁུངས་འབད་བ་ཅིན་ཚལ་ལུ་དང་ཏེ་ཨ་ལན་ཇི་ལས་བརྟེན་ཏེ་གི་སྦེ་ད་འདི་ནང་ལུ་འབབ་ཁུངས་འདི་ཚུ་ག་དེ་སྦེ་བཟོ་ཚུགས་དོ་ག། གཞན་སྤྱི་འོག་ནང་ལས་འབད་དེ་འབད་དེ་འབད་ཞུ་ད་རིས་ཏེ་འདི་ཚུ་ནང་ར་ཕྱག་ལཱ་མཛད་དོ་ག་ཟེར་མི་ཅིག་ལགས། ཐོན་ཁུངས་འདི་འདི་ནང་ར་འབད་དོ་ག་ལགས། ལགས་སོ་ལགས། ད་གནམ་མེད་ས་མེད་བཀའ་དྲིན་ཆེ་ཞུ་ནི་ལགས། ད་ང་བཅས་ར་གི་མི་སེར་གྱི་འཚོ་བ་གི་གནས་སྟངས་བཟུམ་ཅིག་འབད་བ་ཅིན་ད་ལྟོ་ཏེ་འབོར་ཆེ་དྲགས་སྦེ་མ་གཞི་ཡོངས་གྲགས་ལུ་ཏེ་ང་བཅས་ར་གི་མི་སེར་འདི་ཚུ་གི་འབབ་ཁུངས་བཟོ་ནི་གི་མཐུན་རྐྱེན་ཅིག་ངོ་མ་ར་ཏེ་ང་བཅས་ར་གི་ཨ་ལན་ཅི་དང་ཚ་ལུ་ཨིན་པས་ལགས། ཨིན་རུང་ར་ཏེ་སྤྱི་འོག་ལྔ་ཡོད་ཞིནམ་ལས་ཏེ་སྤྱི་འོག་ཏེ་ང་བཅས་ར་གི་ཨ་ལན་ཅི་དང་ཚ་ལུ་གི་ནང་ལུ་གཙོ་བཏོན་ཏེ་སྡོད་མི་ཏེ་སྤྱི་འོག་གཉིས་ར་ཨིན་ཟེར། ཏེ་བག་ལ་སྤྱི་འོག་དང་དག་ས་སྤྱི་འོག་ཟེར། ཨིནམ་ད་ལུ་ཏེ་བག་ལ་སྤྱི་འོག་ནང་འདི་ད་ལྟོ་ཨ་ལན་ཅི་གི་འདི་གཙོ་བཏོན་དོ། ཏེ་ཚ་ལུ་འདི་ཏེ་རུང་ད་ལྟོ་ཚ་ལུ་ཤིང་འདི་ཚུ་ག་ར་རམ་སྟེ་གི་སྦེ་ཏེ་ཚ་ལུ་ལས་བརྟེན་ཏེ་འབབ་ཁུངས་བཟོ་མི་ཚུ་ཡོད་ཟེར། ཏེ་གཞན་མི་ཡང་བ་རི་བཟུམ་ཅིག་འབད་བ་ཅིན་རུང་གཞུང་ལས་ངེས་པར་དུ་ཏེ་ཐུགས་རྗེ་རྒྱ་ཆེ་བ་གཟིགས་ཞིནམ་ལས་ཏེ་ཡང་བ་རི་བཟུམ་ཅིག་འབད་བ་ཅིན་ཏེ་ཀོང་སི་གི་ཐོན་ཁུངས་ཅིག་ཡོད་ཞིནམ་ལས་ཏེ་འབབ་ཁུངས་ཨ་ཙི་རེ་ཏེ་ཀོང་སི་ནང་ལས་བརྟེན་ཏེ་བྱུངམ་མས་ཟེར། དེ་ལས་ཕ་ཇོ་སྤྱི་འོག་བཟུམ་ཅིག་ནང་འབད་བ་ཅིན་ཏེ་ཚ་ལུ་གིས་ཨ་ཙི་རེ་ཕན་ཐོགསཔ་མ་གཏོགས་ཏེ་ཨ་ལན་ཅི་འདི་ད་ལྟོ་གནམ་མེད་ས་མེད་ཅིག་ཐོན་ཁུངས་འབོར་ཆེ་ཏོག་ཏོ་མི་ཐོབ་པས། དེ་ལས་སྤང་ཐང་འདམ་དཀར་སྤྱི་འོག་ཟེར་མི་ནང་ལུ་ཡང་ཏེ་ཁོང་ནང་ལུ་འདི་ཚ་ལུ་ད་ཨ་ཙི་གནས་བབ་རེ་ཕོག་སྟེ་གི་སྦེ་ཏེ་ཚ་ལུ་གི་ཐོན་ཁུངས་ཡང་ཨ་ནི་ཅིག་བཟོ་མི་ཚུགས་པས། ཏེ་རྒྱ་ཆེ་དྲགས་སྦེ་ད་ལྟོ་ཨ་ལན་ཅི་དང་ཚ་ལུ་གི་ཐོན་ཁུངས་བཟོ་ཚུགས་མི་འདི་ཏེ་དག་ས་རྐུ་མ་རྫོང་སྤྱི་འོག་ཏེ་ཨ་ནི་ཅིག་ར་ཨིན་ཟེར་ཞུ་ནི་ལགས། ད་ཏེ་ཨ་ནི་གཉིས་ལས་ཐོན་ཁུངས་འདི་མ་གཞི་ད་གནས་སྐབས་དང་ཏེ་ཡུན་བརྟན་གྱི་བཟུམ་ཅིག་སྦེ་འགྱོཝ་མས་ཟེར་ཞུ་ནི་ལགས། དེ་ཡང་ཏེ་ཨ་ལན་ཅི་བཟུམ་ཅིག་འབད་བ་ཅིན་གནས་སྐབས་ཀྱི་དོན་ལས་ཏེ་འོང་འབབ་འབོར་ཆེ་ཏོག་ཏོ་བཟོ་མི་ཅིག་ཏེ་ཨ་ལན་ཅི་མས་ལགས། ག་ཅི་སྨོ་ཟེར་བ་ཅིན་ཨ་ལན་ཅི་གི་འདི་ལོ་གསུམ་བཞི་མཐོ་ལྔ་དེ་ཅིག་ཁ་ལས་ཏེ་གནས་བབ་འདི་ཚུ་ཕོག་སྦེ་ཏེ་ཤིཝ་མས་ཟེར། ཏེ་ཚ་ལུ་གི་འབད་བ་ཅིན་ཡུན་བརྟན་ནང་ལུ་ག་དེ་ཕན་ཐོགས་སྨོ་ཟེར་བ་ཅིན་ཏེ་ལོ་ལྟར་བཞིན་དུ་ཏེ་ཉུང་ཤོས་ཏེ་རོགས་ཚ་ལུ་ཤིང་གི་གྱངས་ཁ་དང་འཁྲིལ་ཏེ་སྟོང་ཕྲག་50 60ལས་ཡར་ད་ཏེ་འབུམ་གསུམ་བཞི་ལྔ་ཡང་ཐོབ་མི་འདུག་ཟེར་ཞུ་ནི་ལགས། ད་ནི་ཏེ་ང་བཅས་ར་གི་གཙོ་བོ་མི་སེར་འདི་ཚུ་གི་འོང་འབབ་བཟོ་ཚུགས་པའི་གི་ད་ང་བཅས་ར་ཤིང་འབྲས་ལྡུམ་ར་འདི་མས་པ་ལགས། ནཱ་ལུ་བཟུམ་ཅིག་འབད་བ་ཅིན་ད་ཨ་ནི་བཟུམ་ནང་ལུ་ལཱ་འབད་འབདཝ་ད་ལུ་ད་ད་རིས་རྒེད་འོག་གི་ཁ་ཐུག་ལས་འདི་ཚུ་རྒྱབ་སྐྱོར་ཅིག་ད་ག་དེ་སྦེ་མཛད་དོ་ལགས། ད་མ་གཞི་ང་བཅས་ཀྱི་ཏེ་རོགས་ང་བཅས་ར་གི་སྤྱི་ཚོགས་ཀྱི་གཞུང་དབུ་བརྙེས་ཞིནམ་ལས་ཏེ་རོགས་མི་སེར་ནང་ལུ་ཏེ་རྒྱབ་སྐྱོར་མ་གནངམ་མེན་པས་ལགས། ད་ང་བཅས་ར་གི་སྤྱི་ཚོགས་དང་པའི་སྐབས་ལས་ཏེ་ད་ལྟོ་ཚ་ལུ་ཤིང་འདི་ཚུ་གུང་པ་རེ་རེ་ནང་ལུ་མཆོད་རྟེན་དང་པ་གཉིས་པ་སྦེ་50 60ཏེ་100ཚུན་ནང་གནང་སྟེ་གི་སྦེ་ཏེ་ད་ལྟོ་རྡོག་མ་བཏགས་ནི་འགོ་བཙུགས་འདུག་ཟེར། དེ་ལས་ཏེ་ཨ་ལན་ཅི་གི་ཐད་ཁར་འབད་བ་ཅིན་ཏེ་ང་བཅས་ར་གི་ད་རྫོང་ཁག་སོ་ནམ་གྱི་ཁ་ཐུག་ལས་སྦེ་ཏེ་རོགས་ཨ་ལན་ཅི་གི་ལྕམ་ཡང་ཏེ་བགོ་བཀྲམ་གནང་ནུག་ལགས། ཨིན་དེ་གི་འབད་རུང་ར་གཞུང་ལས་གནང་མི་གི་ལུ་ཏེ་མི་སེར་འདི་ཚུ་གནམ་མེད་ས་མེད་ཅིག་ཏེ་ཨ་ལན་ཅི་ནང་འདི་ཁོ་འདི་སྐྱེ་མི་རྣམ་ཅིག་མི་འཐོན་པས་ཟེར་ཨིན་ལགས། རྒྱུ་མཚན་འདི་ཏེ་ང་བཅས་ར་གི་མ་པ་གཞུང་གིས་ཡང་མི་སེར་ལུ་ཕན་མ་ཐོགས་པའི་གནངམ་མེན་པས་ལགས། ཨིན་རུང་ར་ཏེ་རོགས་མཁོ་སྒྲུབ་གནངམ་ད་ལུ་མཁོ་བ་གནངམ་ད་ལུ་ཏེ་རོགས་ཏེ་བཀྲམ་སྤེལ་བ་འདི་ཚུ་གིས་ཡང་ཏེ་རོགས་བཀྲམ་སྤེལ་འབད་ནི་གི་དོན་ལས་ཏེ་བསྡུ་ཞིནམ་ལས་ཏེ་ཞག་གྲངས་མང་ཤོས་ཅིག་ཏེ་རོགས་ཁོང་ར་གི་ས་ཁོངས་ནང་བཞག་ནི་འདི་གིས་ཏེ་ང་བཅས་ར་གི་ས་གོ་ནང་བཀྲམ་སྤེལ་གྱི་དོན་ལས་ཧེ་གོ་ཟླཝ་འགོར་ནི་འདི་གིས་ཏེ་བར་ན་ལུ་ལྕམ་འདི་ཚུ་ཡང་མེདཔ་འགྱོ་སྦེ་སྦེ་མི་སེར་འདི་ཚུ་ནང་ལུ་ཕན་མི་ཐོགས་པས་ཟེར། ཏེ་ད་ལྟོ་ཚུན་ཚོད་ཀྱི་བར་ན་ལུ་ཏེ་ཨ་ལན་ཅི་གི་ལྕམ་འདི་ཚུ་འདི་ཏེ་ཁོང་ཁོང་ར་གིས་སྦེ་ར་ཏེ་མཁོ་སྒྲུབ་འབད་དེ་གི་སྦེ་ཏེ་ད་ལྟོ་ལག་ལེན་འཐབ་ཞིནམ་ལས་ཏེ་གྲུབ་འབྲས་ཨ་ནི་སྦེ་ར་བཏོན་དོ་ཟེར་ཞུ་ནི་ཨིན་ལགས། ད་ད་རིས་ཅིག་ཞུ་དགོཔ་འདི་ག་ཅི་འདུག་ཟེར་བ་ཅིན་ད་ང་བཅས་ར་རྒེད་འོག་ནང་ལུ་ཏེ་གོང་འཕེལ་གྱི་ཕྱག་ལཱ་མཛད་མི་འདི་ངོ་མ་ཏེ་ང་བཅས་ར་ཏེ་གསར་སྒྲུབ་མ་དངུལ་ལས་བརྟེན་ཏེ་གི་སྦེ་གནངམ་ཨིན་པས་ཟེར་ཞུ་ནི་ལགས། ཨིནམ་ད་ལུ་ད་རིས་ཏེ་ནཱ་མོང་སྒར་རྫོང་ཁག་གི་ཏེ་རྫོང་ཁག་ཚོགས་འདུ་གི་ནང་ལུ་གྲོས་གཞི་ནང་ལུ་ཏེ་དང་ཞག་ང་བཅས་ར་ཏེ་རྩིས་ལོ་2024 དང་25 གི་ནང་ལུ་མ་དངུལ་ག་དེམ་ཅིག་ཏེ་འདི་ནང་ལུ་ལག་ལེན་འཐབ་ནུག་ག་འདི་ཚུ་ག་ར་ཧིང་སངས་ས་སྦེ་འཁོད་དེ་གི་སྦེ་འདུག་ལགས། ཏེ་ནཱ་གོང་དུ་རྒེད་འོག་བཟུམ་ཅིག་ནང་ལུ་འབད་བ་ཅིན་ཏེ་ད་རིས་ཀྱི་རྩིས་ལོ་ནང་ལུ་ཏེ་མ་དངུལ་འབད་བ་ཅིན་བརྒྱ་ཆ་22 དེ་ཅིག་རྐྱངམ་ཅིག་ལག་ལེན་འཐབ་སྟེ་གི་སྦེ་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་འདི་ཚུ་ད་ང་བཅས་ར་གི་རྩིས་ལོ་མཇུག་བསྡུ་ནི་གི་དོན་ལས་ཏེ་ཟླཝ་གསུམ་དེ་ཅིག་ལས་བརྒལ་མིན་ནུག་ཟེར་ཞུ་ནི། ཨ་ནི་འབདཝ་ད་ལུ་ད་མ་དངུལ་འདི་ག་ཅི་ལས་བརྟེན་ཏེ་གི་སྦེ་ལག་ལེན་འཐབ་མ་ཚུགས་ག་ཟེར་མི་ཅིག་ལགས། ཡང་ཅིན་ད་ལྟོ་གི་གནས་ཚད་ནང་ལུ་ག་དེ་སྦེ་ཡོད་ལགས་མ་དངུལ་འདི་ཚུ་ལགས། ལགས་སོ་ལགས། དེ་ཡང་ཏེ་གནམ་མེད་ས་མེད་ཏེ་རོགས་རྒྱལ་ཁབ་ནང་ལུ་ར་ཏེ་ཚ་གྱང་བྱུང་བའི་གི་ཏེ་ང་བཅས་ཀྱི་གྲུབ་འབྲས་སྙན་ཞུ་ཅིག་ཨིན་པས་ཞུ་ནི་ལགས། དེ་ཡང་ཏེ་ང་བཅས་ཀྱི་ད་རུང་གཞུང་ལས་གནང་མི་འདི་ལུ་ཏེ་གནང་མི་བཅུག་སྟེ་གི་སྦེ་ཏེ་མ་དངུལ་གྱི་གསར་སྒྲུབ་མ་དངུལ་གྱི་གྲུབ་འབྲས་ལས་སྣ་འདི་ཚུ་གྲུབ་འབྲས་མ་ཐོན་པར་བཞགཔ་རྩ་ལས་ར་མེན་ཟེར། དེ་ཚེ་ང་བཅས་ར་གི་ ད་ལྟོ་ཏེ་སྙན་ཞུ་གི་གྲུབ་འབྲས་སྙན་ཞུ་འདི་ཏེ་གཙོ་བོ་ར་ཏེ་ང་བཅས་ར་གི་དངུལ་རྩིས་ལས་ཁུངས་ནང་ལས་སྦེ་ཏེ་རོགས་ཟད་འགྲོ་ག་དེམ་ཅིག་བཏང་ནུག་ག་འགྲོ་སོང་གི་ཟད་འགྲོ་གི་ཐོག་ལས་སྦེ་ཏེ་རོགས་བཏོན་གནང་ནི་འདི་གིས་ཏེ་ང་བཅས་ཀྱི་ཏེ་གྲུབ་འབྲས་ནང་ལུ་ཏེ་བརྒྱ་ཆ་22་ཙམ་ཅིག་ལག་ལེན་འཐབ་མི་འདི་འདི་ཨིན་ཞུ་ནི་ལགས། ཏེ་ས་གོ་གི་གནས་སྟངས་ནང་ལུ་བལྟ་སྟེ་འབད་བ་ཅིན་ཏེ་ང་བཅས་ར་གི་ད་ལྟོ་གི་ཚུན་ཚོད་ཀྱི་བར་ན་ལུ་འབད་བ་ཅིན་ཏེ་ལས་སྣ་འདི་ཚུ་སྦེ་བརྒྱ་ཆ་90་ཏེ་གྲུབ་སྟེ་ཡོད་ཞུ་ནི་ལགས། ཏེ་ཟད་འགྲོ་མ་འགྱོ་མི་འདི་གཙོ་བོ་ར་ཏེ་རོགས་དཔེ་འབད་བ་ཅིན་ང་བཅས་ཀྱི་སོ་ནམ་ཞིང་ལམ་ཏེ་ཀི་ལོ་མི་ཊར་ཏེ་ཕྱེད་དང་གསུམ་དང་གཉིས་དང་ཕྱེད་དང་གསུམ་གྱི་བར་ན་བཏོན་ཏེ་ཡོད་ལགས། སྤྱི་འོག་གཅིག་ནང་ལུ། ཏེ་ཨ་ནི་ནང་འབད་བ་ཅིན་ཏེ་རོགས་ཁ་ཙ་ཁ་ཉིནམ་ར་ལཱ་ཡང་མཇུག་བསྡུ་ཡི་ལགས། ཨིན་རུང་ར་ཏེ་རོགས་རྩིས་ཁྲ་འདི་རོགས་ད་ཁ་འབབ་པ་གི་ཧོངས་ལས་ཏེ་མ་དངུལ་འདི་མ་ལེནམ་ལས་བརྟེན་ཏེ་གིས་སྦེ་ཏེ་འདི་གིས་ཡང་ཏེ་ང་བཅས་ར་གྲུབ་འབྲས་སྙན་ཞུ་ལུ་མར་ཕབ་འགྱོ་མི་འདི་འདི་ཨིན་ཞུ་ནི་ལགས། ཏེ་གཅིག་ང་བཅས་ར་གི་ད་ང་བཅས་ར་ང་ར་གི་ནཱ་གུང་ཐུག་རྒེད་འོག་བཟུམ་ཅིག་འབད་བ་ཅིན་ཏེ་ཟད་འགྲོ་མང་ཆེ་བ་འགྱོ་མི་འདི་ཏེ་ཁག་གཉིས་ལས་བརྒལ་མེད་ལགས། དེ་ནང་ཡང་ཏེ་ས་ཡ་གཉིས་གཉིས་ཨིན་ལགས། འབུམ་ཁལ་གཅིག་ཁལ་གཅིག་འབད་མི་ཅིག། དེ་ཡང་ཏེ་མར་ང་བཅས་ར་གི་ཡངས་པ་རི་སྤྱི་འོག་ནང་ལུ་ཏེ་ས་གོ་འདི་སྤྱི་འོག་ཡངས་པ་རི་གུ་ཕོག་སྟེ་གིས་སྦེ་ཏེ་ཕན་ཐོགས་འདི་ང་བཅས་ར་སྤྱི་འོག་གསུམ་ནང་ལུ་ཏེ་ཨ་ནཱ་ལུ་དུར་ཁྲོད་ཅིག་བཟོ་ནི་གི་དེ་ནང་ལུ་གནང་བ་ཏེ་འབྱོར་པ་ཐོབ་མི་ཚུགས་པས་ལགས། ཏེ་དེ་ཡང་རོགས་གཞུང་ལས་མ་གནངམ་མེན་པས། ཏེ་ང་བཅས་ར་གིས་ནཱ་ལས་ཏེ་ཡིག་ཆ་འདི་ཚུ་ཚང་སྒྲིག་ཏེ་གཅིག་འབདན་གཅིག་ཆད་ཡར་མར་འབད་སྦེ་ཏེ་ཨ་ནི་ལུ་ཡང་ཏེ་ད་ལྟོ་གྲུབ་འབྲས་སྙན་ཞུ་ནང་ལུ་ཐོ་ཕོག་མི་ཅིག་འདི་ཨིན། དེ་ལས་གཞན་མི་འདི་ཚུ་ཏེ་ང་བཅས་ར་གི་མི་སྡེ་ཁག་འབག་གི་ལཱ་ཙང་ཙང་ཨིན་ལགས། ཏེ་མི་སྡེ་ཁག་འབག་གི་ལཱ་འདི་ཚུ་དེ་ལས་ཏེ་རོགས་ང་བཅས་ར་གི་རྒེད་འོག་ཚོགས་སྡེ་གི་ཏེ་འཐུས་མི་འདི་ཚུ་གི་ཏེ་རོགས་ལས་སྣ་འདི་ཚུ་ཡང་ཏེ་བགོ་བཀྲམ་ལེགས་ཤོམ་སྦེ་འབད་ཞིནམ་ལས་སྤྱི་འོག་ཁ་ལས་ཕར་བཀྲམ་མི་ཏེ་མི་སྡེ་ཁག་འབག་གི་ལཱ་འདི་ཚུ་ཏེ་ག་ར་མཇུག་བསྡུ་སྟེ་གིས་སྦེ་ད་ལྟོ་ང་བཅས་ར་གི་ཟད་འགྲོ་འདི་ཚུ་བཏང་བའི་སྒང་ཡོད་ཟེར། ཏེ་ལས་སྣ་འདི་འབད་བ་ཅིན་ད་ཅི་གོང་ལུ་ཞུ་དོ་བཟུམ་སྦེ་ཨིན། ཏེ་བརྒྱ་ཆ་90་ལྷག་ཙམ་ཅིག་ང་བཅས་ར་མཇུག་བསྡུ་སྟེ་ཡོད་ཞུ་ནི་ལགས། ད་ཨ་ནི་བཟུམ་མའི་གི་ད་ང་བཅས་ར་གོང་འཕེལ་གྱི་ཕྱག་ལཱ་མཛད་པའི་གི་སྐབས་ལུ་ད་རྒེད་འོག་གི་གནས་ཚད་ནང་ལུ་གཙོ་རིམ་སྒྲིག་དགོ་པས། དང་པ་གཙོ་རིམ་སྒྲིག་པའི་གི་སྒང་ལུ་དེ་ནང་ལུ་ད་ང་བཅས་ར་གི་གོང་འཕེལ་གྱི་ད་དེ་ནང་ལུ་མཐུན་རྐྱེན་འདི་ཚུ་སྤྱི་འོག་སྤྱི་འོག་ནང་ལས་ཕར་དགོཔ་ག་ཅི་ཡོདཔ་ཨིན་ན་མི་སེར་འདི་ཚུ་གིས་བསྐྱལ་ཏེ་དེ་ནང་ལུ་བཤད་པ་ལས་བརྟེན་ཏེ་གིས་སྦེ་ད་རེས་ད་ང་བཅས་ར་གཙོ་རིམ་འདི་ཚུ་ཏེ་བཟོ་བའི་གི་ནམ་དུས་ལུ་ཏེ་མི་སེར་འདི་ཚུ་ས་ཅིག་ཁར་ལུ་གྲོས་བསྟུན་འདི་ཚུ་ག་དེ་སྦེ་མཛད་དོ་ག་ཟེར་མི་ཅིག་ལགས། ལགས་ལགས། ད་དེ་ཡང་ཏེ་གནམ་མེད་ས་མེད་བཀའ་དྲིན་ཆེ་ཞུ་ནི་ལགས། ད་མ་གཞི་ཏེ་ང་བཅས་ར་གི་ས་གནས་གཞུང་གི་ད་བཅའ་ཁྲིམས་ནང་འབད་དེ་གིས་འབད་རུང་ར་ཏེ་རོགས་གཞུང་གི་ལམ་སྟོན་ནང་འབད་དེ་འབད་རུང་ར་ཏེ་རྒེད་འོག་ནང་ལུ་ཕྱག་ཞུ་བའི་ནམ་དུས་དང་དེ་ལས་འཆར་དངུལ་འདི་ཚུ་བགོ་བཀྲམ་འབད་བའི་སྐབས་འཆར་གཞི་འདི་ཚུ་བརྩམ་པའི་སྐབས་ལུ་ཏེ་ལམ་སྟོན་དང་སྒྲིག་གཞི་ཏེ་ང་བཅས་རའི་ས་གནས་གཞུང་གི་བཅའ་ཁྲིམས་ནང་ར་ཡོད་ལགས། ད་མི་སྡེ་གོང་འཕེལ་གྱི་ལས་སྣ་འདི་ཚུ་འཆར་གཞི་བརྩམ་ད་ལུ་ཏེ་མ་བརྩམ་པའི་ཧེ་མ་ལས་ར་ཏེ་རོགས་གྲཱསི་རུཊ་ལེ་ཝེལ་ཟེར་ཏེ་རོགས་སྤྱི་འོག་ཁ་ལས་ཕར་གཡུས་སྒོ་ཁ་ལས་ཕར་འགྱོ་གོ་བ་བརྡ་སྤྲོད་འབད། དེ་ནང་ལུ་ཏེ་ང་བཅས་ར་གིས་གོ་བ་བརྡ་སྤྲོད་འབད་ཞིནམ་ལས་ཏེ་འཆར་གཞི་བརྩམ་ནི་དང་དེ་ལས་འཆར་དངུལ་གོ་བདེ་བསྐྱེད་ནི་གི་དོན་ལས་ཏེ་རོགས་མི་སེར་ཁོང་ར་གི་ཚོགས་པ་ནང་དུ་ཚོགས་པ་དང་གཅིག་ཁར་གྲོས་བསྟུན་འབད་ཞིནམ་ལས་ཏེ་དགོཔ་ཁག་ཆེཝ་ག་ཏེ་འདུག་ག་རང་རྐྱང་གི་དོན་ལས་མེན་པར་སྤྱིར་བཏང་ཏེ་སྤྱི་འོག་ནང་དང་གཡུས་སྒོ་ནང་ལུ་ཕན་ཐོགས་པའི་གི་ཏེ་ལས་སྣ་འདི་ཚུ་འཆར་གཞི་འདི་ཚུ་ག་ཅི་དགོཔ་འདུག་ག་ཏེ་ཨ་ནི་གྲོས་བསྟུན་འབད་དགོཔ་ཏེ་ང་བཅས་ང་ར་ད་རྒེད་འོག་ལས་སྦེ་ཏེ་སྤྱི་འོག་གཡུས་སྒོ་ལས་ཕར་འགྱོ་སྟེ་གིས་སྦེ་ཏེ་གོ་བ་བརྡ་སྤྲོད་འབད་ཞིནམ་ལས་དེ་ལས་སྤྱི་འོག་འཛོམས་འདུ་རྐྱབ། དེ་ནང་ལས་ཁོང་ར་གི་གྲོས་གཞི་འདི་ཚུ་བཏོན། ཏེ་ཨེ་ཇེན་ཌ་འདི་ཚུ་ཏེ་ཁོང་ར་གིས་བསྡུ་སྒྲིག་འབད། དེ་ནང་ལས་དེ་ལས་རྐྱངམ་ཅིག་ཏེ་རྒེད་འོག་ནང་ལུ་སོང་ལགས། ད་རྒེད་འོག་ཚོགས་སྡེ་ནང་ལུ་མ་བཙུགས་པའི་གི་ཏེ་ག་འདྲ་ད་ཆུ་ཚོད་འབད་བ་ཅིན་ཆུ་ཚོད་24་དེ་ཅིག་གི་ཧེ་མ་ཏེ་ང་བཅས་ར་གི་སྙན་ཐོ་ཞལ་འཛོམས་ཟེར་སྙན་ཐོ་ཞལ་འཛོམས་ཅིག་ཚོགས་ནི་ལགས། ང་བཅས་ར་ད་རྒེད་འོག་ཚོགས་སྡེ་གི་འཐུས་མི་འབད་བ་ཅིན་ཚོགས་པ་ལྔ། དེ་ལས་ཏེ་དམངས་མི་དེ་ལས་ཏེ་རྒཔོ་ང་ར་ཏེ་དེ་ནང་ལུ་ཏེ་ཕྱི་སེལ་ནང་སེལ་གྱི་ལྟ་རྟོག་ཏེ་དྲུང་ཆེན་གྱི་འགན་ཁུར་འབག་མི་ཏེ་རྒེད་འོག་བདག་སྐྱོང་འགོ་དཔོན་སྦེ་དེ་ནང་ལུ་ཏེ་ང་བཅས་ར་གི་གྲོས་གཞི་འདི་ཚུ་ཏེ་གཙོ་རིམ་སྒྲིག་ཞིནམ་ལས་རྐྱངམ་ཅིག་དེ་ལས་ང་བཅས་ར་གི་རྒེད་འོག་ཚོགས་སྡེ་ནང་བཙུགས། དེ་ནང་ལུ་ཡང་ཏེ་རོགས་ཚོགས་སྡེ་གི་ཏེ་ལམ་སྟོན་དང་འཁྲིལ་ཏེ་གིས་སྦེ་ཏེ་རོགས་ཚོགས་སྡེ་གི་འཐུས་མི་འདི་ཚུ་གིས་སྦེ་ཏེ་དེ་ནང་ལུ་གྲོས་བསྟུན་འབད་ཞིནམ་ལས་ཏེ་ཆ་འཇོག་ཏེ་ད་ཁྲི་འཛིན་གྱི་འགན་ཁུར་ང་ལུ་ཕོག་སྟེ་གིས་སྦེ་དེ་ལས་རྐྱངམ་ཅིག་འཆར་གཞི་ག་ཅི་འོང་སྟེ་གིས་འབད་རུང་ར་དེ་ལས་ལས་སྣ་འདི་ཚུ་ག་ཅི་འོང་སྟེ་གིས་འབད་རུང་ར་ཏེ་རོགས་མི་སེར་ལུ་ཕན་ཐོགས་ཡོདཔ་མེདཔ་ཁོང་ར་གིས་གྲོས་བསྟུན་འབད་ཞིནམ་ལས་རྐྱངམ་ཅིག་དེ་ལས་ང་བཅས་ཁྲི་འཛིན་གྱིས་སྦེ་ཏེ་ཆ་འཇོག་འབདཝ་ཨིན་ཟེར་ཞུ་ནི་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ད་རྒེད་འོག་གོང་འཕེལ་གནང་སྦྱིན་གྱི་སྐོར་ལས་ཅིག་ཞུ་དགོ་པས་ཟེར་ཞུ་ནི་ལགས། ཏེ་ད་རིས་ང་བཅས་ར་ཐད་ཁམས་ཅིག་ཁར་ལུ་གནས་ཚུལ་ནང་ལུ་ག་ཅི་ཐོན་ཡི་ཟེར་བ་ཅིན་ད་ རྒྱལ་ཡོངས་རྩིས་ཞིབ་དབང་འཛིན་གྱི་ལོ་ལྟར་གྱི་སྙན་ཞུ་ནང་ལུ་ག་ཅི་བཀོད་དེ་གི་སྦེ་འདུག་ཟེར་བ་ཅིན་ད་རེས་ས་གནས་གཞུང་གི་གནས་སྟངས་ནང་ལུ་ད་ཟད་འགྲོ་འདི་ཚུ་མང་སུ་ཅིག་ང་བཅས་ར་ཏེ་ཆོས་དང་ལམ་སྲོལ་དེ་ལས་སོ་ནམ་ཞིང་ལམ་གུ་ཏེ་ཟད་འགྲོ་འདི་འདི་ནང་ལུ་བཏང་སྟེ་གི་སྦེ་འདུག་ཟེར། དེ་ནང་དོན་ནི་ལས་ད་རེས་མོང་སྒར་རྫོང་ཁག་བཟུམ་ཅིག་འབད་བ་ཅིན་ད་ཆོས་དང་ལམ་སྲོལ་ནང་ལུ་འབད་བ་ཅིན་མ་དངུལ་མཐོ་ཤོས་ཅིག་ཟད་འགྲོ་བཏང་མི་འདི་མོང་སྒར་རྫོང་ཁག་ནང་འདི་ཐོན་འདུག་ལགས། ད་ཨ་ནི་འབདཝ་ད་ལུ་ད་རེས་ཁྱེད་ར་རྒེད་འོག་ནང་ལུ་བཟུམ་ཅིག་འབད་བ་ཅིན་ད་གོང་དུ་རྒེད་འོག་ནང་ལུ་བཟུམ་ཅིག་འབད་བ་ཅིན་ད་འདི་ནང་ལུ་ཏེ་ག་དེ་སྦེ་ཟད་འགྲོ་ཅིག་ག་དེ་སྦེ་བཏང་ཡི་ག་ཟེར། སྤྱིར་བཏང་ལམ་ལུགས་འདི་ལུ་བརྟེན་ཏེ་གི་སྦེ་འབད་བ་ཅིན་འདི་ཚུ་བཏུབ་མ་བཏུབ་ཅིག་ག་དེ་སྦེ་འདུག་ག་ཟེར་མི་ཅིག་ལགས། ལགས་ལགས། ད་མ་གཞི་ད་རྫོང་ཁག་གི་གནས་ཚད་ནང་ལུ་འབད་བ་ཅིན་ཏེ་ཟད་འགྲོ་འདི་མང་ཆེ་བ་ཅིག་ཏེ་སོ་ནམ་ཞིང་ལམ་འདི་གི་འོག་ལས་ར་ཏེ་ང་བཅས་ར་གི་ཆོས་དང་ལམ་སྲོལ་ནང་སྦེ་ཏེ་ཨ་ནི་ནང་ལུ་ཟད་འགྲོ་བཏང་བའི་གི་ཏེ་རོགས་རྩིས་ཞིབ་དབང་འཛིན་གྱིས་སྦེ་ཏེ་གྲུབ་གཞི་སྙན་ཞུ་འདི་ནང་ལུ་བཏོན་ཏེ་འདུག་ཟེར་ཞུ་ནི་ལགས། མ་གཞི་འཆར་ལོ་12པ་མཇུག་བསྡུ་ཁམས་ལུ་འབད་བ་ཅིན་ཏེ་ང་ར་གི་རྒེད་འོག་ཁ་སྤྱི་འོག་ཁ་ལས་ཕར་ཡོད་པའི་གི་ལྷ་ཁང་དགོན་སྡེ་མགོན་ཁང་འདི་ཚུ་ནང་ལས་ཕར་ཏེ་བརྒྱ་ཆ་འབད་བ་ཅིན་གཞུང་གི་ལམ་སྟོན་ལས་མ་འགལཝ་ཅིག་ཏེ་བརྒྱ་ཆ་10ལས་མ་འགལཝ་ཅིག་ཨ་ནི་སྦེ་ཏེ་ཟད་འགྲོ་བཏང་ཞིནམ་ལས་ཕྱག་ཞུ་ཡི་ཟེར་ཞུ་ནི་ལགས། ལྷ་ཁང་དགོན་སྡེ་ཁ་ལས་ཕར་ཏེ་ད་ང་བཅས་ར་གི་སོ་ནམ་ཞིང་ལམ་འདི་ཚུ་ནང་ལས་ཕར་བཏང་ནུག་ཟེར་བ་ཅིན་འདི་ཐུགས་བདེན་ཟེར་ཞུ་ནི་ལགས། ད་མ་བཏང་གེ་ཟེར་ད་ལྟོ་ང་བཅས་ར་གི་གཡུས་ཚན་ཁ་ལས་ཕར་སྤྱི་འོག་ཁ་ལས་ཕར་ཏེ་ད་ཅི་ད་གོང་ལུ་ཞུ་དོ་བཟུམ་སྦེ་ང་བཅས་གོང་དུ་རྒེད་འོག་བཟུམ་ཅིག་ནང་འབད་བ་ཅིན་ད་སྤྱི་འོག་གཅིག་ལས་གཅིག་གུ་བརྒྱུད་དེ་འགྱོ་དགོ་པ་ཅིན་ཏེ་ཉུང་མཐའ་ཏེ་ང་བཅས་ར་གི་ཧེ་མ་རྐང་ཐང་སྦེ་འགྱོ་དགོ་པ་ཅིན་ཉིན་ལམ་གཅིག་གི་ས་ཁོངས་ཨིན་ལགས། ཏེ་ད་ལྟོ་འཁོར་ལམ་ཧེ་ཏེ་མཐུད་ཞིནམ་ལས་ཏེ་འགྱོ་དགོ་པ་ཅིན་ཉུང་ཤོས་ར་ཀི་ལོ་མི་ཊར་18དང་ཏེ་30གི་བར་ན་ཡོད་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་ཟད་འགྲོ་མ་བཏང་ད་བཏང་དགོཔ་ཐོན་མས། ཏེ་བཏང་དགོཔ་ཐོན་མི་འདི་གི་འབྱུང་ཁུངས་འདི་ཡང་ཏེ་ད་རེས་ནངས་པ་ཏེ་མི་སེར་གྱི་འཚོ་བའི་གནས་སྟངས་ཡར་དྲག་བཏང་དགོ་པ་ཅིན་ཏེ་ཁོང་ར་གི་ཐོན་སྐྱེད་འདི་ཚུ་ཕྱིར་ཚོང་འཐབ་དགོ་པས་ལགས། ཏེ་ཕྱིར་ཚོང་ཏེ་ངོ་མ་ཏེ་འོང་འབབ་ཆེ་བའི་གི་ལཱ་འདི་ད་ཅི་གོང་ལུ་ཞུ་ཡི་ལགས། ད་ཚ་ལུ་དང་ཨ་ལན་ཅི་འདི་ར་ཨིན་མས། ཏེ་ཨ་ནི་འདི་ཚུ་ཏེ་ཕར་ཚུར་སྐྱེལ་འདྲེན་འབད་བའི་སྐབས་སུ་ཏེ་འཁོར་ལམ་ག་རི་ལམ་ར་ལག་ལེན་འཐབ་དགོ་པས། ཨ་ནི་གིས་ཏེ་ཁོང་ར་གི་འགྲོ་སོང་བཏང་ནི་གི་འབད་དེ་གི་འབད་རུང་ར་ནང་ན་ལུ་འོང་འབབ་བཟོ་ནི་འབད་དེ་གི་འབད་རུང་ག་རི་ལམ་ཅིག་ར་ཡོད་དེ་འབད་བ་ཅིན་ཏེ་གནམ་མེད་ས་མེད་ཕན་ཐོགས་མས་ཟེར། གཙོ་རིམ་འདི་གུ་ཏེ་དམིགས་པ་འདི་གུ་བསྐྱེད་ཞིནམ་ལས་ཏེ་ཚོགས་སྡེ་གི་འཐུས་མི་འདི་ཚུ་གིས་ཡང་ཏེ་རོགས་བཞེད་བཤམ་གྲོས་བཤམ་འདི་གུ་བྱུང་ཞིནམ་ལས་ཙམ་ཅིག་ཏེ་ང་བཅས་བཟོ་སྐྲུན་འགྲོ་སོང་འདི་སྦེ་བཏང་བཏངམ་ཨིན་ཟེར། ཏེ་ང་བཅས་ར་གི་དབང་ཚད་ལོག་སྤྱོད་ལོ་ད་འདི་ནང་ལུ་མ་གཞི་རོགས་སོ་ནམ་ཞིང་ལམ་གྱི་སྒྲིག་གཞི་ཡང་ཡོད་ལགས། འདི་ནང་ལུ་ཚོས་གཞི་དང་འཁྲིལ་ཏེ་གི་སྦེ་ཏེ་གུང་པ་དང་འཁྲིལ་ཏེ་མི་རློབས་དང་འཁྲིལ་འདི་ནང་ལུ་སོ་ནམ་གྱི་ཐོན་ཁུངས་དང་འཁྲིལ་ཏེ་གི་ག་དེ་སྦེ་ཏེ་རོགས་སོ་ནམ་ཞིང་ལམ་བཏོན་དགོཔ་ཨིན་ན་ཏེ་ཨ་ནི་སྒྲིག་གཞི་འདི་ཚུ་ལས་ཡང་མ་འགལཝ་སྦེ་ཏེ་མི་སེར་འདི་ཚུ་ལུ་ཕན་ཐོགས་ཡོད་ཤེས་ཞིནམ་ལས་ཙམ་ཅིག་ཏེ་ང་བཅས་ཀྱིས་ཏེ་ཞབས་ཏོག་འདི་སྦེ་ཞུ་ཞུཝ་ཨིན་ཟེར་ཞུ་ནི་ལགས། ད་ཅི་ད་རིས་ཨ་ནི་ཞུ་དགོ་པས་ལགས། ད་དེ་ལས་ཤེས་ཡོན་གྱི་སྐོར་ལས་ཅིག་ཞུ་གེ་ཟེར་ཞུ་ནི་ལགས། ད་ང་བཅས་ར་གི་བཙག་འཐུ་ནང་ལུ་ས་གནས་གཞུང་གི་བཙག་འཐུ་ནང་ལུ་བཅའ་མར་གཏོགས་ནི་གི་དོན་ལས་ད་ང་བཅས་ར་གི་ཁྱད་ཚད་འབད་བ་ཅིན་ཏེ་དེ་ལས་ཤེས་ཡོན་ཅིག་ཡོད་པ་ཅིན་བཏུབ་ཟེར་ཞུ་ནི་ལགས། ཨིནམ་ད་ལུ་ད་རིས་རྒེད་འོག་ནང་ལས་ཕར་འོང་ཏེ་ནཱ་བུ་ཕྱག་ལཱ་མཛད་ས་ལུ་བལྟ་སྦེ་འབདཝ་ད་ལུ་ཏེ་མང་ཤོས་ཅིག་ཏེ་ང་བཅས་ར་གི་ཏེ་ཕྱག་ལཱ་འདི་ཚུ་གློག་རིག་ཡོངས་འབྲེལ་གྱི་ཐོག་ལས་འབད་དགོ་པའི་ཕྱག་ལཱ་ལེ་ཤ་ར་ཐོན་ཏེ་གི་སྦེ་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཡོངས་འབྲེལ་གྱི་ཐོག་ལས་ཕྱག་ལཱ་མཛད་དགོཔ་ག་ཅི་ག་ཅི་ར་ཐོན་དོ་ག། དེ་ལས་ད་ང་བཅས་ར་ད་རིས་དེ་ལས་ཤེས་ཡོན་ཡོད་མི་རྐྱངམ་ཅིག་གིས་བཏུབ་པས་ག་ཟེར་མི་ཅིག་ལགས། ཏེ་ཡང་ཅིན་ད་ཤེས་ཡོན་ཅིག་མ་འདྲཝ་སྦེ་ད་སོ་སོ་སྦེ་ར་དགོ་པས་ག་ཟེར་མི་ཅིག་ལགས། ནཱ་བུ་གི་ཁ་ཐུག་ལས་བསམ་འཆར་རེ་བསྡུ་ལེན་འབད་དོ་ཟེར་ཞུ་ནི་ལགས། ལགས། གནམ་མེད་ས་མེད་འདི་ཡང་ཏེ་ང་བཅས་ར་གི་རྒེད་འོག་ནང་ལུ་ཕན་པའི་གི་ཏེ་སྒྲིག་གཞི་ཅིག་ཨིན་པས་ཞུ་ནི་ལགས། ཏེ་ང་བཅས་ར་གི་ས་གནས་གཞུང་གི་ནང་ལུ་ཏེ་བཅའ་མར་གཏོགསཔ་ད་ལུ་ཏེ་དེ་ལས་ཤེས་ཡོན་རྐྱངམ་ཅིག་གིས་ཏེ་བཏུབ་པས་ག་ཟེར་བ་ཅིན་དེ་ཡང་ཨ་ཙི་ཅིག་ཏེ་སྟབས་མ་བདེཝ་ཙམ་ཅིག་འདུག་ཟེར་ཞུ་ནི་ལགས། ད་ང་བཅས་ར་གི་དེ་ལས་ཤེས་ཡོན་འདི་ཏེ་མང་ཤོས་ཅིག་ཏེ་ང་བཅས་ར་གི་རྒྱལ་ཡོངས་ཀྱི་སྐད་ཏེ་རྫོང་ཁ་ནང་ལུ་བཏང་། ད་ལྟོ་ང་བཅས་ར་གི་བརྒྱ་ཆ་60དེ་ཅིག་ལག་ལེན་འཐབ་ད་ལུ་ཏེ་ཨིང་སྐད་ཀྱི་ཐོག་ལས་ཏེ་གློག་རིག་གི་ཐོག་ལས་ཨིང་སྐད་ནང་བཏང་སྦེ་འབདཝ་ད་ལུ་ད་མ་གཞི་དེ་ལས་ཤེས་ཡོན་འདི་ཡང་ཏེ་ཨིང་སྐད་དང་རྫོང་ཁ་གཉིས་ཆ་ར་ལུ་ཟུང་འབྲེལ་སྦེ་ཏེ་བཏང་ཐབས་ཡོད་པ་ཅིན་ཏེ་ཤེས་ཚད་ཡང་ཏེ་ད་ང་བཅས་ར་གི་མཐོ་རིམ་ལོ་དེ་ལས་སློབ་རིམ་12པ་ལོ་གཙུག་ལག་ཤེས་ཡོན་ལོ་དེ་ལས་སློབ་རིམ་12པ་ལོ་ཏེ་ཤེས་ཚད་ཨ་ནི་བཟུམ་ཚང་སྟེ་མེད་དེ་གིས་འབད་རུང་ར་ཏེ་རོགས་ལས་རིམ་འདི་ཚུ་ཏེ་དེ་ལས་ཤེས་ཡོན་གྱི་ལས་རིམ་འདི་ཚུ་འགོ་འདྲེན་འཐབ་ད་ལུ་ཏེ་ཨིང་སྐད་དང་ཏེ་ང་བཅས་ར་གི་རྫོང་ཁ་ཏེ་ཟུང་འབྲེལ་སྦེ་ཡོད་མི་ཨིན་པ་ཅིན་ཏེ་དེ་ནང་ལུ་གདོང་ལེན་ག་ནི་ཡང་མི་འབྱུང་པས་ཟེར་ཨིན་ལགས། དེ་ཡང་ཏེ་རོགས་དེ་ལས་ཤེས་ཡོན་ར་ཏེ་ང་བཅས་ར་གི་ཤེས་ཚད་དང་འཁྲིལ་བཟོ་དགོ་ཟེར་བ་ཅིན་དེ་ཡང་ཏེ་ང་བཅས་ར་གི་རྒྱལ་ཁབ་མ་གཞི་ཡར་རྒྱས་གོང་འཕེལ་འགྱོ་བའི་གི་རྒྱལ་ཁབ་ཅིག་ཨིན་པས་ལགས། ཨིན་དེ་གིས་འབད་རུང་ར་ཏེ་ད་རེས་ནངས་པ་ཏེ་དེ་ལས་ཤེས་ཡོན་ཡོད་མི་རྐྱངམ་ཅིག་གིས་ང་བཅས་ར་གི་རྒེད་འོག་གི་གནས་ཚད་འདི་ཏེ་ཤེས་ཚུགསཔ་ཨིན་ན་ཟེར་བ་ཅིན་དེ་ཡང་ཨ་ཙི་ཅིག་ཏེ་ང་བཅས་ར་གི་མ་གཞི་གོམ་པ་མདུན་དུ་སྤོ་བའི་གི་ཏེ་རྒྱལ་ཁབ་ཅིག་ཨིན་པས་ལགས། ཨིན་དེ་གིས་འབད་རུང་ཏེ་ཨ་ཙི་ཅིག་ང་བཅས་ར་གི་ཤེས་ཚད་ཀྱི་ཏེ་ང་བཅས་ར་གི་ མཐོ་རིམ་ལུ་ཨ་ནི་འདི་ཚུ་བཟོ་ད་པ་ཅིན་ཏེ་ང་བཅས་ར་གི་མི་སྡེ་ནང་ལུ་ཏེ་སྟབས་བདེཝ་མ་བདེཝ་ཏེ་ཨ་ཙི་རེ་འབྱུང་སྲིད་དོ་ཟེར་ཞུ་ནི། ད་གློག་རིག་ཡོངས་འབྲེལ་གྱི་ཐོག་ལས་སྦེ་ད་ཕྱག་ལཱ་མཛད་དགོཔ་ག་ཅི་ག་ཅི་བཟུམ་ཅིག་ར་ཐོནམ་སྨོ་ལགས། ད་རྒེད་འོག་བདག་སྐྱོང་ནང་ལུ། མང་ཤོས་ཅིག་ར་ད་ད་རེས་ནངས་པ་འདི་ཡོངས་འབྲེལ་ཐོག་ལས་ར་ཏེ་ལཱ་འབད་དགོཔ་ཐོནམ་མས་ཟེར་ཞུ་ནི་ལགས། དང་པ་ར་ད་ང་བཅས་ར་གི་མི་སེར་དང་འབྲེལ་བ་ཡོད་མི་ཨིན་མས་ལགས། ད་ཨ་ལུ་གསར་སྐྱེས་སྦེ་བཙུགས་ནི་གི་ཨིན་ཏེ་གི་འབད་རུང་ར་དེ་ལས་མི་ཤི་རྐྱེན་བྱུང་མི་ཨིན་ཏེ་གི་འབད་རུང་ར་ག་ར་ཡོངས་འབྲེལ་ཐོག་ཁ་ལས་ཅིག་ཨ་ནི། དེ་ལས་ཅིག་འདི་ང་བཅས་ར་གི་ཁྲལ་བསྡུ་ལེན་འདི་ཚུ་འབད་དེ་གི་འབད་རུང་ར་ཐ་ན་ང་བཅས་ར་གི་ས་ཁྲལ་གུང་ཁྲལ་འདི་ཚུ་ག་ར་ཏེ་ང་བཅས་ར་གི་གློག་ཁྲལ་གྱི་ཐོག་ལས་སྦེ་ར་བཏང་དགོ་པས། དེ་ནང་དོན་ཉིད་ལས་ཏེ་ང་བཅས་ར་གི་ཞུ་ཚིག་ཅིག་ཕུལ་ནི་ཨིན་ཏེ་གི་འབད་རུང་ར་ཐ་ན་ང་བཅས་ར་གི་ཁག་འབག་སྤྲོད་ནི་ཨིན་ཏེ་གི་འབད་རུང་ར་ཁག་འབག་ནང་ལུ་བཅའ་མར་གཏོགས་ནི་ཨིན་ཏེ་གི་འབད་རུང་ར་ཏེ་ག་ར་ང་བཅས་གློག་ཁྲལ་གྱི་ཐོག་ལས་ར་ཏེ་ལག་ལེན་འཐབ་དོ་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་ཏེ་དེང་སང་ཏེ་དུས་ཀྱི་འགྱུར་བ་དང་འཁྲིལ་ཏེ་གློག་ཁྲལ་གྱི་ཤེས་ཚད་འདི་ཏེ་གནམ་མེད་ས་མེད་ཁག་ཆེ་ནི་མས་ཟེར་བའི་ཨ་ནི་ཅིག་ཨིན་ལགས། ད་ཅི་ཨ་ནི་ཞུ་དགོ་པས་ལགས། ད་རིས་ང་བཅས་ར་གི་རྒེད་འོག་ནང་ལས་ཕར་འགྱོ་སྦེ་བལྟཝ་ད་ལུ་ད་རྒེད་འོག་ལྟེ་བ་གི་ལམ་ལགས། ད་རིས་འབད་བ་ཅིན་ད་ང་བཅས་ར་རྫོང་ཁག་གི་ཏེ་ལམ་ཟེར་ཏེ་སླབ་ཨིན་མས་ལགས། ད་ཨ་ནི་འབདཝ་ད་ལུ་ད་རྒེད་འོག་ཚུན་ཚོད་ར་ཏེ་ལམ་འདི་ཚུ་བཏོན་ཏེ་ལས་བཙུགས་ནང་འདི་ཚུ་བཏང་སྟེ་གི་སྦེ་ལམ་འདི་ཚུ་ག་ནི་བ་དགའ་ཏོག་ཏོ་སྦེ་ལྷོད་དེ་གི་སྦེ་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་རིས་གཞུང་གི་ཁ་ཐུག་ལས་མཐུན་རྐྱེན་འདི་ཚུ་མ་བཏུབ་བཏུབ་སྦེ་གནང་པའི་སྒང་ལས་ད་གཡུས་སྒོ་ནང་ལུ་སྡོད་མི་ང་བཅས་ར་མི་སེར་ཆ་ཁྱབ་ཀྱི་ཁ་ཐུག་ལས་འབད་རུང་ཏེ་མནོ་བསམ་ཐེབས་ཅིག་བཏང་སྟེ་གི་སྦེ་ད་ཁོ་ར་གི་ཁ་ཐུག་ལས་ད་ང་བཅས་ར་གི་ཏེ་སོ་ནམ་གྱི་ཐོན་ཁུངས་ནང་འབད་རུང་འདྲ་ག་ཅི་གི་ཐད་ལས་འབད་རུང་འདྲ་ད་འདི་ཚུ་ནང་ལུ་ཤུགས་ཅིག་བཏོན་སྦེ་ལཱ་འབད་མི་རེ་འདུག་ག་ཟེར་མི་ཅིག་ལགས། ལགས་ལགས། ད་ང་བཅས་ར་གི་གཞུང་ཞབས་ལས་ཏེ་མི་སེར་ལུ་སྐྱིད་སྡུག་བཟུམ་ཅིག་སྦེ་ཏེ་རྒེད་འོག་ཚུན་ཚོད་ཏེ་འཁོར་ལམ་འདི་ཚུ་ཡང་ཏེ་གནམ་མེད་ས་མེད་དགའ་ཏོག་ཏོ་སྦེ་བཟོ་གནང་སྦེ་འབདཝ་ད་ལུ་ཏེ་མི་འདི་ཚུ་ཡང་ཏེ་སོ་ནམ་གྱི་ལཱ་འབད་ནི་ལུ་ཏེ་གནམ་མེད་ས་མེད་སེམས་ཤུགས་བསྐྱེད་དོ་ཟེར་ཞུ་ནི་ཨིན་ལགས། ད་ག་ཅི་སྨོ་ཟེར་བ་ཅིན་ད་ང་བཅས་ར་གི་འཚོ་བ་སོ་ནམ་པ་འདི་ཚུ་གཙོ་བོ་ར་ཏེ་མི་ཚེ་སྐྱོང་ནི་གི་གཅིག་ནང་འཁོད་འོང་འབབ་བཟོ་ནི་གི་གཉིས་ཏེ་ལག་ལེན་འཐབ་ས་གི་ས་གོ་ཏེ་ལེགས་ཤོམ་ཅིག་མེད་པ་ཅིན་ཏེ་ང་བཅས་ར་གིས་ལག་ལེན་འཐབ་མི་ཚུགས་པས། ཏེ་འོང་འབབ་ཡང་བཟོ་མི་ཚུགས་པས་ཞུ་ནི་ལགས། ད་འཁོར་ལམ་འདི་ཚུ་ཧིང་སངས་ས་ཡོད། ཨ་ནི་བཟུམ་འབད་བ་ཅིན་ཏེ་གནམ་བྱཱར་དགུན་མེད་པར་རུང་ཏེ་ནང་འཁོད་ལས་ཐོན་པའི་གི་ཏེ་མཐུན་རྐྱེན་འདི་ཚུ་ཏེ་དཔེ་འབད་བ་ཅིན་ཏེ་ཨ་ལན་ཅི་མས་ལགས། ཏེ་ཨ་ལན་ཅི་འབད་བ་ཅིན་ཏེ་མི་གཅིག་དང་གཉིས་ཀྱིས་སྒལ་ཏོ་ཁར་འབག་སྟེ་གི་སྦེ་སོང་ཚུགས་པའི་གི་གནམ་མིན་འདུག་ཞུ་ནི་ལགས། ཏེ་ང་བཅས་ར་གི་ག་རི་ང་བཅས་ར་གི་སྣུམ་འཁོར་ཏེ་ཊཱག་སྦེ་ཐོན་འོང་འབདཝ་ད་ལུ་ཏེ་ཁོང་འདི་ཚོང་འབྲེལ་འཐབ་ནི་གི་ཏེ་ས་ལུ་འདི་ཚུ་འབད་བ་ཅིན་ཧེ་མ་སྒལ་ཏོ་ཁར་འབག་མི་གིས་ཏེ་པོན་ཟེར་ད་ང་བཅས་ར་གི་ཕུད་རྡོག་འབད་བ་ཅིན་80འོང་མས་ལགས། པོན་གཅིག་ནང་ལུ། ཨ་ནི་བཟུམ་ཅིག་ནང་ལུ་འབད་བ་ཅིན་ཏེ་པོན་2དང་3 གྱི་ལགས་མི་གིས་འབག་མི་ཐེག་པས་ཟེར། ད་རེས་ནངས་པ་འབད་བ་ཅིན་རུང་པོན་100 200སྦེ་འབག་པའི་སྒང་ལས་ཏེ་མི་འདི་ཚུ་ལུ་འཁོར་ལམ་ལེགས་ཤོམ་ཡོད་པ་ཅིན་ཏེ་གནམ་མེད་ས་མེད་ཕན་ཐོགས་མས་ཟེར་ཨིན་ལགས། དེ་ནང་ལུ་རུང་མི་སེར་འདི་ཚུ་གིས་འབད་དེ་གི་འབད་རུང་ར་ཏེ་འོང་འབབ་ལེགས་ཤོམ་ཏེ་ནང་ན་འབྱུང་ཞིནམ་ལས་བརྟེན་ཏེ་རུང་མི་སེར་འདི་ཚུ་གིས་ཡང་ལཱ་འབད་ནི་ལུ་གནམ་མེད་ས་མེད་སེམས་ཤུགས་རེ་བསྐྱེད། ཏེ་ད་ལྟོ་འབད་བ་ཅིན་ང་བཅས་ར་གི་གུང་སྟོང་རྒེད་འོག་ནང་བཟུམ་ཅིག་འབད་བ་ཅིན་ཏེ་ས་ལུ་བསལ་ནི་ལུ་དེ་ལས་ཏེ་ཨ་ལན་ཅི་འདི་ཚུ་བསལ་ནི་གི་དུས་ཚོད་ད་ལྟོ་ཨིན་ཟེར། ཏེ་ད་གཡུས་སྒོ་ནང་ལས་ཕར་འགྱོ་བ་ཅིན་མི་འདི་ཚུ་ག་ར་རུང་ཞིང་ཁ་ལས་ཕར་ཨིན་ཟེར་ཞུ་ནི་ལགས། ལགས། ད་ཨ་ནི་ཞུ་དགོ་པས་ལགས། ད་རིས་ང་བཅས་ར་གི་གནས་སྟངས་འདི་ཏེ་མང་ཤོས་ཅིག་གྲོང་གསེབ་ལས་ཏེ་ང་བཅས་ར་ཁྲོམ་ཁ་ལུ་གནས་སྟངས་ད་སྤོ་འགྱོ་བའི་གི་གནས་སྟངས་ནང་ཨིན་མས་པ་ལགས། ད་ཨ་ནི་འབདཝ་ད་ལུ་ད་རིས་རྒེད་འོག་ནང་ལས་ཕར་ཨ་ནི་བཟུམ་མའི་གི་མཐུན་རྐྱེན་འདི་ཚུ་ག་ར་ལྷོད་སྦེ་འབདཝ་ད་ལུ་ད་ང་བཅས་ར་ན་གཞོན་འདི་ཚུ་གི་ཁ་ཐུག་ལས་འབད་དེ་འབད་ཞུ་རུང་ད་ད་རིས་ནཱ་གུང་སྟོང་རྒེད་འོག་བཟུམ་ཅིག་ནང་ལས་འབད་བ་ཅིན་གནས་སྟངས་ཅིག་ག་དེ་སྦེ་ཡོད་ལགས། ད་གཡུས་སྒོ་ནང་ལས་ཕར་ཁྱིམ་གུང་རེ་རེ་ནང་ལས་ཕར་ད་ང་བཅས་ར་གི་ཏེ་ཨ་ནི་སྦེ་བལྟ་སྦེ་འབདཝ་ད་ལུ་ལ་ལུ་ནང་ལུ་ད་ང་བཅས་ར་གི་ཕམ་རྒན་རྒས་འདི་ཚུ་རྐྱངམ་ཅིག་ལུས་སྦེ་འབདཝ་ད་ལུ་དེ་ནང་ལུ་ད་མི་འདི་འདུག་ཨིནམ་ད་ལུ་ད་ང་བཅས་ར་ལཱ་འབད་ཚུགས་པའི་གི་མི་འདི་ཚུ་ཡང་མེདཔ་བཟུམ་ཅིག་ཚོར་ཡི་ལགས། ད་ང་བཅས་ར་ཨ་ནི་སྦེ་འབདཝ་ད་ལུ་འདི་ཚུ་གི་གནས་སྟངས་ཅིག་ག་དེ་སྦེ་འདུག་ལགས། གུང་སྟོང་རྒེད་འོག་བཟུམ་ཅིག་འབད་བ་ཅིན་ལགས། ཏེ་མ་གཞི་ད་ད་ཅི་ང་ར་གི་རྒེད་འོག་གི་གནས་སྟངས་ཀྱི་སྐོར་ལས་ཞུ་བའི་སྐབས་སུ་ལུ་ཡང་ཏེ་གུང་སྟོང་དང་དེ་ལས་ད་ལྟོ་གཏན་འཁེལ་སྦེ་སྡོད་མི་དེ་གི་ཁྱད་པར་ཡང་ཨ་ཙི་ཞུ་ཡི་ལགས། ད་ང་ནཱ་གུང་སྟོང་བཟུམ་ཅིག་འབད་བ་ཅིན་ཏེ་སྤྱི་འོག་ལྔ་ཡོད་པའི་གྲས་ལས་ཏེ་སྤྱི་འོག་སྦོམ་ཤོས་འདི་ར་ཏེ་མར་ཡངས་པ་རི་ཏེ་ནཱ་དག་ས་སྤྱི་འོག་ཏེ་ཡར་འདམ་མཁར་ཟེར་སྤྱི་འོག་གསུམ་ཡོད་ལགས། དེ་ལས་ཏེ་སྤྱི་འོག་གཉིས་ཏེ་ཕར་ཕ་ཇོང་སྤྱི་འོག་བག་ལ་སྤྱི་འོག་ཟེར་ཨ་ནི་གཉིས་ལུ་ཏེ་མི་རློབས་གནམ་མེད་ས་མེད་ཉུང་སུ་ཅིག་ཡོད་ལགས། ཨ་ནི་ཉུང་སུ་གི་གྲས་ལས་ཡང་ད་ལྟོ་གུང་སྟོང་གི་དཀའ་ངལ་མམ་ད་ཅི་ནཱ་ལས་གསུང་གནང་དོ་བཟུམ་སྦེ་ཏེ་གཡུས་སྒོ་ནང་ལུ་ཏེ་རྒན་རྒས་ཀྱི་མམ་ཐོན་མི་འདི་ད་ང་ར་ད་བག་ལ་སྤྱི་འོག་ཟེར་མི་འདི་ཡོད་ལགས། དེ་ནང་ལུ་ཏེ་རོགས་ད་ཅི་ཤེས་རིག་གི་ཁ་ཐུག་ལས་ཞུཝ་ད་ཡང་ཏེ་ཕར་སློབ་གྲྭ་ཡང་ཧེ་མ་འདི་ཡོད་ལགས། སློབ་རིམ་བཞི་པ་ཚུན་ཚོད་འདི་ཡོད། དེ་ནང་ལས་ཏེ་མི་རློབས་མེད་ཞིནམ་ལས་ཏེ་སློབ་གྲྭ་ཡང་སྒོ་བསྡམས་སྦེ་ད་ལོ་གཉིས་ལང་དོ་ལགས། ད་ཨ་ནི་ནང་ལུ་ཏེ་རོགས་འབད་བ་ཅིན་ཏེ་གནམ་མེད་ས་མེད་ད་ང་བཅས་ར་གི་མི་གི་ཏེ་ཨེཇ་གེབ་ཟེར་ཨ་ནི་ཞུ་མི་ལགས། ད་ཨ་ནི་ཨེཇ་གེབ་འབད་བ་ཅིན་གནམ་མེད་ས་མེད་ཐོན་ཏེ་ཡོད་ཞུ་ནི་ལགས། ད་ཐོན་དགོ་མི་འདི་ད་ཕར་འབད་བ་ཅིན་ད་ལྟོ་ང་བཅས་ར་གི་གཡུས་སྒོ་ནང་ལུ་འགྱོ་སྟེ་གིས་འབད་རུང་ར་ཨ་ལུ་ན་གཞོན་ཏེ་གནམ་མེད་ས་མེད་ཅིག་མི་མཐོང་ལགས། གང་ག་གིས་ཙང་ཙང་མཐོང་ཞུ་ནི་ལགས། དེ་ནང་ཡང་ཏེ་རོགས་མཐུན་རྐྱེན་ཏེ་ཧེ་མ་ག་རི་ལམ་མིན་འདུག་ལགས། དེ་ནང་དུ་ནི་ལས་ཏེ་གློག་མེ་གི་མཐུན་རྐྱེན་ཡང་མེད་འབདཝ་ད་ལུ་མི་འདི་ཚུ་མི་སེར་སྐྱོང་ནི་གི་ལཱ་ཁག་བཏང་སྟེ་གིས་སྦེ་ཏེ་མི་འདི་ཚུ་ཡང་ཏེ་རང་རང་སོའི་སྤུན་ཆ་འདི་ཚུ་གཅིག་ཁར་ལ་ལུ་ཅིག་གཞུང་གཡོགཔ་ནང་ལས་ཕར་འཛུལ། ཏེ་ཨ་ནི་འབད་ནི་གི་གཡུས་སྒོ་ནང་ལུ་ཏེ་མི་རློབས་གནམ་མེད་ས་མེད་མར་ཕབ་འགྱོ་སྟེ་ཡོད་ཞུ་ནི་ལགས། ད་འདི་གི་ནང་ལས་ཏེ་ཡང་བ་རི་དང་ཏེ་ནཱ་དག་ས་བཟུམ་ཅིག་འབད་བ་ཅིན་ད་གུང་སྟོང་ཡོད་མི་འདི་ཚུ་ད་ལྟོ་ཏེ་ལོག་སྟེ་ར་ཏེ་རོགས་གུང་སྟོང་ཡོད་མི་གི་ནང་ལས་མ་འོངས་ཏེ་འབད་རུང་ར་ད་ལྟོ་གུང་གསར་ཐོན་མི་གུང་གསརཔ་ཐོན་མི་ཏེ་ད་ང་ར་ནཱ་ས་གནས་གཞུང་གསུམ་པ་ནང་ལུ་ཕྱག་ཞུ་སྦེ་འབདཝ་ད་ལུ་ད་ཧེ་མ་ཏེ་གུང་པ་འབད་བ་ཅིན་ཏེ་340་ལྷག་ཙམ་ཅིག་འདུག་ལགས། ཏེ་ད་ལྟོ་འབད་བ་ཅིན་ཏེ་གུང་པ་ཏེ་365་66་ལྷག་ཙམ་ཅིག་ཡོད་ལགས། ཨ་ནི་འབདཝ་ད་ལུ་ཏེ་ཡང་བ་རི་ནང་ལུ་འབད་བ་ཅིན་ཏེ་མཐུན་རྐྱེན་ཏེ་ག་རི་ལམ་ཏེ་གཞུང་ལམ་སྦོ་ལོགས་ཁར་ཨིན་ནི་འདི་གིས་དེ་མ་ཚད་ཏེ་ཀུ་རེ་གོང་རེ་གི་གློག་མེ་ལས་འགུལ་འདི་འོང་ནི་ཨིན་པས་ཟེར་བའི་གི་མི་གིས་མནོ་བསམ་ཅིག་བཏང་ཞིནམ་ལས་ཏེ་རོགས་མར་ཕྱི་ཁ་ལས་ཡང་ས་འདི་ཚུ་ཡང་ཏེ་རོགས་མར་ལས་མར་ཉོ་སྟེ་ཁྱིམ་རེ་རྐྱབ་སྦེ་ཏེ་མར་མི་རློབས་ཡར་སེང་འགྱོ་སྟེ་ཡོད་ཞུ་ནི་ལགས། ཏེ་གཅིག་ནཱ་དག་ས་བཟུམ་ཅིག་འབད་བ་ཅིན་ཏེ་རོགས་ད་ལོ་གཅིག་དང་གཉིས་ཀྱི་ནང་འཁོད་ནང་ལུ་གུང་པ་འབད་བ་ཅིན་ཧ་ལམ་ཏེ་ལྔ་དྲུག་དེ་ཅིག་ར་ཏེ་ནཱ་ཁྱིམ་གསརཔ་རྐྱབ་ཞིནམ་ལས་ཏེ་རོགས་གུང་གསརཔ་ཐོན་ཞིནམ་ལས་ཏེ་མི་ཡོད་ཞུ་ནི་ལགས། དེ་ནང་ཡང་ཏེ་རྒེད་འོག་གི་སྦོ་ལོགས་ཁ་ལུ་རོགས་སློབ་གྲྭ་ཡང་ནཱ་ཡོད། སྨན་ཁང་གི་མཐུན་རྐྱེན་ཡང་ནཱ་ཡོད། སྒོ་ནོར་དང་སོ་ནམ་གྱི་མཐུན་རྐྱེན་ཡང་ནཱ་ཡོད། འབདཝ་ད་ལུ་ཞབས་ཏོག་ཅིག་ནི་ནང་ལུ་དེ་ལས་དེ་ནང་དུ་ནི་ལས་ཧེ་མ་འབད་བ་ཅིན་མི་སྡེ་ལྟེ་བ་ཨིན་མས་ལགས། མི་སྡེ་ལྟེ་བ་ད་ལྟོ་རྒེད་འོག་ནང་བཏབ་སྟེ་གིས་འབད་དེ་འབད་རུང་ར་ཏེ་རོགས་ལཱ་འགན་འདི་ཏེ་མི་སྡེ་གིས་ཏེ་ཞབས་ཏོག་ར་ཞུ་འབད་ནི་འདི་གིས་ཏེ་མཐུན་རྐྱེན་ནཱ་ལས་ག་ར་ཚངམ་སྦེ་ཐོབ་ནི་འདི་གིས་ཏེ་མི་འདི་ཚུ་ཡང་ཏེ་རོགས་ནཱ་སྡོད་ནི་ལུ་ཏེ་སེམས་ཤུགས་ཨ་ཙི་རེ་བསྐྱེད་དེ་གིས་སྦེ་ཏེ་ནཱ་གུང་ཡར་སེང་འགྱོ་སྟེ་ཡོད་ཞུ་ནི། ད་དྲི་བ་མཇུག་ཅིག་ཞུ་དགོ་པས་ལགས། ཏེ་ད་རིས་ཏེ་ནཱ་གོང་དུ་རྒེད་འོག་ནང་ལུ་ཏེ་འོང་ཏེ་ལ་ལུ་ཅིག་ཁ་ལུ་འབྲེལ་བ་རེ་འཐབ་སྦེ་བལྟཝ་ད་ལུ་ཅིག་ག་ཅི་སླབ་འོང་ཟེར་བ་ཅིན་ད་ང་བཅས་ར་ནཱ་རྒེད་འོག་ནང་ལུ་ཏེ་ས་ཁ་འདི་ཚུ་ཡང་གནམ་མེད་ས་མེད་ལེགས་ཤོམ་སྦེ་ར་ཏེ་སྐྱེ་བཏུབ་ཨིན་ཟེར། དེ་འབདཝ་ད་ལུ་ཏེ་ཚོང་འབྲེལ་འཐབ་ས་ཅིག་མེད་པ་ལས་བརྟེན་ཏེ་གིས་སྦེ་ན་ཧིང་ནང་ལུ་བཟུམ་ཅིག་འབད་བ་ཅིན་ཏེ་ས་ཁ་འདི་ཚུ་ཡང་མེདཔ་འགྱོ་བའི་གི་ལོ་རྒྱུས་འདི་ཚུ་ཏེ་གསུངམ་ཨིན་མས་ལགས། ད་ཨ་ནི་འབདཝ་ད་ལུ་ད་རིས་རྒེད་འོག་གི་ཁ་ཐུག་ལས་ཏེ་ཨ་ནི་བཟུམ་མའི་གི་ས་གོ་ནང་ལུ་ཆ་རོགས་མཛད་དགོཔ་འདི་ཏེ་ང་བཅས་ར་གི་ཏེ་ཚོང་འབྲེལ་འཐབ་ནི་གི་ནང་ཨིན་མས་པ་ལགས། ད་ཨ་ནི་འབདཝ་ད་ལུ་འདི་ཚུ་ཅིག་ག་དེ་སྦེ་ཟེར་དོ་ག་ཟེར་མི་ཅིག་ལགས། ལགས་ལགས། ད་འདི་མི་སེར་གྱི་དཀའ་ངལ་དང་ཚོང་འབྲེལ་འཐབ་མ་ཚུགས་པའི་གི་ཏེ་ལོ་རྒྱུས་ཅིག་ཨིན་པས་ཞུ་ནི་ལགས། ད་བདེན་ལགས། ཐུགས་བདེན་ཟེར་ཞུ་ནི་ལགས། ད་མི་སེར་འདི་ཚུ་གིས་ད་རུང་གཞུང་གིས་ལམ་སྟོན་གནང་ཞིནམ་ལས་ཏེ་གོ་བ་བརྡ་སྤྲོད་ང་བཅས་རྒེད་འོག་གི་ཏེ་སོ་ནམ་རྒྱ་སྐྱེད་དང་དེ་ལས་རྒེད་འོག་བདག་སྐྱོང་ང་བཅས་མཉམ་འབྲེལ་འབད་དེ་གིས་སྦེ་མི་སེར་འདི་ཚུ་ལུ་ཏེ་ས་ཁ་འདི་ཚུ་ཡང་བཙུགས་དགོ་པས། ཏེ་ང་བཅས་ར་གིས་གྲོས་བསྟུན་འབད་དེ་མི་སེར་འདི་ཚུ་གིས་ངོས་ལེན་བྱུང་ཞིནམ་ལས་ཏེ་རོགས་ས་ཁ་གི་ལཱ་ཡང་འབད་ཡི་ཞུ་ནི་ལགས། ཏེ་ང་བཅས་ནཱ་གུང་དུ་རྒེད་འོག་བཟུམ་ཅིག་འབད་བ་ཅིན་ཏེ་འབྲུ་སྣ་དགུ་ཏེ་སོ་སོའི་རིགས་མ་སོར་ག་ནི་ཡང་མེད་ལགས། ཏེ་ཨ་ནི་འབདཝ་ད་ལུ་ཏེ་ས་ཁ་གི་ཐད་ཁར་འདི་ཏེ་རོགས་ཧེ་མ་ཏེ་སིཌ་ཨ་ནི་གི་སོན་འདི་ཚུ་བཀྲམ་སྤེལ་འབདཝ་ད་ཏེ་རོགས་དུ་ལང་ཡང་ཏེ་ང་བཅས་ར་གི་ཏེ་རྫོང་ཁག་ཁ་ཐུག་ལས་ཡང་ཏེ་ང་བཅས་སོ་ནམ་དང་དེ་ལས་འབྲེལ་བ་ཡོད་པའི་ལས་ཁུངས་ཁག་ལས་ཕར་ཏེ་བཀྲམ་སྤེལ་འབད་ནི་ཟེར། ཏེ་དེ་སྦེ་ཨིནམ་འདི་ཚུ་ནང་ཏེ་ང་བཅས་ཀྱིས་ཡང་མི་སེར་འདི་ཚུ་གོ་བ་བརྡ་སྤྲོད་སྦེ་ཏེ་ས་ཁ་གི་གྲུབ་འབྲས་ཡང་ཐོན་ལགས། མཐའ་མཇུག་ལུ་ཏེ་ང་བཅས་ར་གིས་ཚོང་འབྲེལ་འབད་མ་ཚུགས་པས་འབདཝ་ད་ལུ་ཏེ་ང་བཅས་སེམས་ཕམ་བྱུང་མས་ཟེར། ཨིན་དེ་གིས་འབད་རུང་ར་རོགས་མི་སེར་སེམས་ཕམ་བྱུང་མི་བཅུག་ནི་གི་ཏེ་རོགས་སྒེར་གྱི་ཚོང་འབྲེལ་འཐབ་མི་འདི་ཚུ་ལུ་ཡང་ཏེ་ང་བཅས་ར་ངོ་ཤེས་དྲིན་ཤེས་ཡོད་མི་གུ་ཏེ་ཕར་ཚུར་བཙོང་ནི་གི་ཏེ་ཐབས་ལམ་སྒྲིག་གནང་ཟེར། ཏེ་ཁོང་ལུ་འབད་དེ་གིས་སྦེ་ཏེ་ཁོང་ལས་ཏེ་ཚེས་གཅིག་ལས་ཀྱི་ཏེ་ཚོང་འབྲེལ་འབད་མི་ཚུགས་པས་ཟེར། ཏེ་ད་ལྟོ་ང་བཅས་ར་གིས་ཐབས་ལམ་སྒྲིག་ནི་ཟེར་རུང་ར་ད་སོ་ནམ་རྒྱ་སྐྱེད་འགོ་དཔོན་དང་ཏེ་ང་བཅས་ར་རྒེད་འོག་བདག་སྐྱོང་སྦེ་ཏེ་ལོ་རྒྱུས་སླབ་སླབ་ས་ར་ཡོད་ལགས། ད་ཕྱི་ཁར་བཙོང་པར་འབག་གེ་ཟེར་དེ་ནང་ལུ་ཏེ་ང་བཅས་ར་གི་ནཱ་ལས་ཕར་ཏེ་ཐིམ་ཕུག་ཚུན་ཚོད་འབག་དགོ་པ་ཅིན་ཏེ་ཀི་ལོ་མི་ཊར་འབད་བ་ཅིན་400་དང་500་ཡི་བར་ན་འདུག་ལགས། ཏེ་ཨ་ནཱ་ཚུན་ཚོད་འབག་སྦེ་ཕར་ཚོང་འབྲེལ་འཐབ་པའི་སྐབས་སུ་ཀེ་ཇི་100་དང་200་ལས་ལྷག་ཏེ་ང་བཅས་འཐབ་མ་ཚུགས་པས་འབདཝ་ད་ལུ་ཏེ་གདོང་ལེན་དང་སྦོམ་ཤོས་ར་ཏེ་འདི་ཡོད་ཞུ་ནི་ལགས། ཏེ་མི་སེར་གྱི་དཀའ་ངལ་ཏེ་ཚ་གྱང་ལངམ་ལངམ་ས་ར་ཡོད། ཏེ་ང་བཅས་ཀྱིས་འབད་དེ་གིས་འབད་རུང་ར་ཏེ་ཁོང་ལུ་ཕན་ཐོགས་པའི་གི་ཏེ་མནོ་བསམ་ཅིག་བཏང་སྟེ་གིས་སྦེ་ད་ལྟོ་ལོ་རྒྱུས་སླབ་པའི་སྒང་ར་ཡོད་ཞུ་ནི་ལགས། ལགས་སོ། ལགས་སོ། བཀའ་དྲིན་ཆེ། ལགས་སོ། ལགས། ད་རིས་ལས་རིམ་འདི་ཏེ་ནཱ་གོང་དུ་རྒེད་འོག་ནང་ལས་སྦེ་ཏེ་ཕུལ་ཚར་ཡི་ཟེར་ཞུ་ནི་ལགས། ད་ལས་རིམ་ནང་ལུ་གཙོ་བོ་ར་རྒེད་འོག་ནང་ལུ་རྒེད་འོག་གི་གནས་སྟངས་འདི་ཚུ་དང་རྒེད་འོག་གོང་འཕེལ་གྱི་ཏེ་ཕྱག་ལཱ་འདི་ཚུ་ག་དེ་སྦེ་མཛད་དོ་ག། དེ་དང་འབྲེལ་བའི་གི་ཏེ་དཀའ་ངལ་གདོང་ལེན་འདི་ཚུ་ཡང་ག་དེ་སྦེ་བྱུང་དོ་ག། ཏེ་ང་བཅས་ཀྱིས་དྲི་ལན་ཚུ་འབད་དེ་སྦེ་ཏེ་ཕུལ་ཚར་ཡི་ཟེར་ཞུ་ནི་ལགས། ལས་རིམ་གཟིགས་མི་ཡོངས་ལུ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི། དབང་འདུས་ཕོ་བྲང་རྗེ་ན་རྒེད་འོག་ཤར་ཁོག་ཐ་ཁ་རྡོ་ལུང་དགོན་པ་ལུ་ལོ་ལྟར་ལྷ་སྲོལ་ཡོད་པའི་སྟོན་མཇུག་ཐེངས་11པ་འདི་རང་ཟླ་4པའི་ཚེས་11དང་12 སྤྱི་ཟླ་6པའི་སྤྱི་ཚེས་7དང་8ལུ་ལྷག་གནང་ནི་ཨིནམ་ལས་ཚོགས་པའི་འཐུས་མི་དང་དད་ཅན་སྦྱིན་བདག་ཚུ་ཞལ་འདེབས་ཕུལ་གནང་སྟེ་བཅའ་མར་གཏོགས་གནང་ཟེར་ཨིནམ་མ་ཚད་མི་སེར་ཚུ་ཡང་ཆོས་ཕྱོགས་ཀྱི་ལས་རིམ་ནང་ལུ་བཅའ་མར་གཏོགས་གནང་ཟེར་ཞུ་བ་འབདཝ་ཨིན་མས། གཞུང་གྲྭ་ཚང་གི་མཚམས་དཀོན་མཆོག་གི་བབས་པའི་ས་ལུ་སྦེ་རང་ཟླ་3པའི་ཚེས་13དྲོ་པ་ཆུ་ཚོད་6:30ལས་ཟླ་ངོ་གཉིས་ཀྱི་རིང་བྱབས་ཁྲུས་མགུ་ཏོ་དང་པུས་མོ་སྐེདཔ་ཤིང་འབྲས་འཛིན་མི་ལ་སོགས་པ་དང་གནས་པའི་ཞབས་ཏོག་ཕུལ་གནང་ནི་ཟེར་ཨིན་མས། དེ་ནང་ལུ་མཇལ་མི་ཚུ་གིས་བདག་གཞན་གཉིས་ཆ་ར་ཕན་ཐབས་ཀྱི་དོན་ལུ་གཅིག་གིས་གཅིག་ལུ་གྲོགས་རམ་ག་དེ་དྲག་དྲག་འབད་དེ་ཤ་དང་ཆང་གི་རིགས་རྩ་ལས་ར་བཞེས་མ་གནང་ཟེར་ཨིན་མས། སྤ་རོ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ལམ་འགོ་དང་ཤར་པ་གི་སའི་ཇོ་བདག་དང་འབྲེལ་ཡོད་ཚུ་གིས་ས་གནས་ས་ཁོངས་འཆར་གཞིའི་ཟིན་བྲིས་ཀྱི་སྐོར་ལས་མི་མང་གྲོས་བསྟུན་ཞལ་འཛོམས་འགོ་འདྲེན་འཐབ་ནི་ཟེར་ཨིན་མས། གྲོས་བསྟུན་ཞལ་འཛོམས་ནང་ལུ་ག་ར་གིས་མཉམ་འབྲེལ་འབད་དེ་བཅའ་མར་གཏོགས་གནང་ཟེར་ཨིནམ་ད་དེ་ཡང་ལམ་འགོ་གི་དོན་ལུ་འབད་བ་ཅིན་སྤྱི་ཟླ་5པའི་སྤྱི་ཚེས་12ཉིན་མ་ཆུ་ཚོད་2ལས་ཕྱི་རུ་ཆུ་ཚོད་5དང་སྐར་མ་30ཚུན་ལམ་གོང་རྒེད་འོག་ཡིག་ཚང་ནང་ལུ་དང་དེ་བཟུམ་སྦེ་ཤར་པ་གི་ས་གནས་ཀྱི་ས་ཁོངས་འཆར་གཞིའི་གྲོས་བསྟུན་ཞལ་འཛོམས་དེ་སྤྱི་ཟླ་5པའི་སྤྱི་ཚེས་13དྲོ་པ་ཆུ་ཚོད་9དང་སྐར་མ་30ལས་ཉིན་མ་ཆུ་ཚོད་1ཚུན་ཤར་པ་རྒེད་འོག་ཡིག་ཚང་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཨིན་མས། ལམ་གོང་ས་གནས་ས་ཁོངས་ཀྱི་དོན་ལུ་ཐོ་བཀོད་དེ་ཉིན་མ་ཆུ་ཚོད་1དང་སྐར་མ་30ལུ་དང་ཤར་པ་གི་དོན་ལུ་དྲོ་པ་ཆུ་ཚོད་9ལས་འགོ་བཙུགས་འོང་ཟེར་ཨིན་མས། ཁ་གསལ་གྱི་དོན་ལུ་རྫོང་ཁག་བདག་སྐྱོང་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། གློག་འཐེན་སྣུམ་འཁོར་བཟོ་མི་ལས་སྡེ་ཨང་དང་པ་གིས་བཟོ་སྐྲུན་འབད་ཡོད་མི་BYD སིལ་ཟེར་མི་གློག་ཤུགས་སྣུམ་འཁོར་འདི་སྒོ་འབྱེད་འབད་ཡོདཔ་ཨིན། སྣུམ་འཁོར་འདི་ཉེན་སྲུང་ཅན་གྱི་བླེཌ་བེ་ཊི་རི་ཟེར་མི་གློག་རྫས་འཕྲུལ་ཆས་ལག་ལེན་འཐབ་དོ་ཡོདཔ་ད་འཛམ་གླིང་ནང་ལུ་བློ་གཏད་དང་ཡིད་ཆེས་བསྐྱེད་ཚུགས་ཏེ་ཡོད། BYD སིལ་འདི་ཚད་གཞི་ཀི་ལོ་མི་ཊར་460དང་510འབད་མི་གཉིས་ཡོདཔ་ལས་གདམ་ཁ་དང་འཁྲིལ་ཐོབ་ཚུགས། སྣུམ་འཁོར་འདི་གིས་གློག་རིག་གི་མགྱོགས་ཚད་བརྡ་དོན་ལུ་བརྟེན་མགྱོགས་ཚད་ཀྱི་ཉེན་བརྡ་ཚུ་ཡང་ཐོབ་ཚུགས་ནི་དང་ཨི་མར་ཇེན་སི་ལེན་ཀི་པིང་ཨེ་སིསཊ་གི་མཐུན་རྐྱེན་ཡང་ཡོདཔ་ཨིན། དེ་གིས་ཡང་མ་ཚད་པར་དེང་སང་གི་མཐུན་རྐྱེན་མ་འདྲཝ་ལེ་ཤ་ར་ཡོདཔ་ལས་ག་ར་གིས་ཐིམ་ཕུག་བ་སྦིས་ས་ལུ་ཡོད་པའི་ཨ་སང་ག་མོ་བི་ལི་ཊི་ནང་ལུ་བྱོན་གནང་། ཨིན་ཊར་ནེ་ཤ་ནཱལ་གློ་རི་ཊེ་བཱལ་གྱིས་ནེ་པཱལ་དང་ལྷ་ས་ལུ་གནས་སྐོར་འཁྱིད་ནི་དང་གནས་བཤད་ཚུ་ཡང་སྲོང་བཙན་སྒམ་པོའི་མ་ཎི་བཀའ་འབུམ་དང་ཨོ་རྒྱན་ཆེན་པོའི་པདྨ་བཀའ་ཐང་སོགས་ཁྱད་པར་ཚུལ་ལྡན་ཡིག་ཆ་ཚུ་ལས་བརྟེན་ཞུ་ནི་ཨིནམ་ལས་བྱོན་འདོད་ཡོད་མི་ཚུ་གིས་ཐིམ་ཕུག་ཁྲོམ་སྡེ་ཡིག་ཚང་གི་གདོང་ཕྱོགས་ལུ་ཡོད་པའི་ཡིག་ཚང་ནང་ལུ་ཐོ་བཀོད་མཛད་པར་བྱོན་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་77115128ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། People's Trade Fair གིས་གསལ་བསྒྲགས་འབད་མི་ནང་ད་རེས་གནམ་སོ་ཁའི་ཚོང་འབྲེལ་འགྲེམས་སྟོན་འདི་སྤྱི་ཟླ་5པའི་སྤྱི་ཚེས་7ལས་11ཚུན་ལྕང་གླིང་མི་ཐང་སྣུམ་འཁོར་བཞག་སའི་ས་ཁོངས་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཨིནམ་ད་འགྲེམས་སྟོན་འདི་ནང་ལུ་ནེ་པཱལ་དང་རྒྱ་གར་དེ་ལས་འབྲུག་རྒྱལ་ཁབ་ཚུ་ནང་ལས་ཚོང་པ་ཚུ་གིས་བཅའ་མར་གཏོགས་ནི་ཟེར་ཨིན་མས། ཏེ་དེ་གི་སྐབས་ལུ་རང་གི་དགོས་མཁོ་དང་བསྟུན་པའི་ཁྱད་ཆོས་ཡོད་པའི་རྒྱལ་ཁབ་དེ་ཚུ་གི་ཐོན་སྐྱེད་ཀྱི་རིགས་སྐུ་འདྲ་དང་མཆོད་ཆ་དེ་ལས་ཧིན་དུ་ཆོས་ལུགས་ཀྱི་ཅ་ཆས་སྣ་ཚོགས་དང་རྒྱན་ཆས་ཀྱི་རིགས་དེ་བཟུམ་སྦེ་ར་ནང་ཆས་དང་ཐབ་ཆས་དེ་ལས་བཟོ་བཟོ་ནི་གི་སྨན་རིགས་དང་གཞན་ཅ་ཆས་ཀྱི་རིགས་ཚུ་གོང་ཚད་རན་ཏོག་ཏོ་སྦེ་ཐོབ་ཚུགས་ཟེར་ཨིན་མས། དེ་འབདཝ་ལས་ག་ར་གིས་གོ་སྐབས་བཟང་པོ་དེ་བཟུམ་གྱི་ཚོང་འབྲེལ་འགྲེམས་སྟོན་ནང་ལུ་བྱོན་གནང་ཟེར་ཨིན་མས། འབྲུག་མེ་ཏོག་ལྟ་བཤལ་གྱིས་གནམ་གྲུའི་ཐོག་ལས་ཏི་རུ་དངུལ་ཀྲམ་10045་སྦེ་ལྷ་ས་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་3་སི་ཊར་དང་4་སི་ཊར་ཟ་ཁང་ནང་ཨིནམ་ད་ད་ལྟོ་ཚུན་ཚོད་གནས་སྐོར་ལེ་ཤ་ཅིག་འགོ་འདྲེན་འཐབ་ཡོད་པའི་ཉམས་མྱོང་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལ་དང་ཕུལ་བཞིན་དུ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319གི་ཐོག་ལས་འབྲེལ་བ་འཐབ་གནང་ཟེར་མས། Kuzuzangpo, a warm welcome. You're watching BBS News. I'm Samten Dolkar. Here are tonight's top stories. Hope community to embrace rural community tourism as Tarayana Foundation begins groundwork. DGPC and Adani Group sign MOU to develop several hydropower projects. And Bhutanese youth to take part in global humanitarian efforts through Bhutan Red Cross Society's youth volunteer policy. A brighter future awaits the Lhob community in Samtse. The Tarayana Foundation has identified the culturally unique community as one of its rural community tourism destinations. The Tarayana Foundation announced this at the inaugural ceremony of the South Asian Women's Conference 2025, which commenced in Thimphu today. Her Majesty Queen Mother Dorji Wangmo Wangchuck graced the event. Groundworks have already been initiated to enable the Lhob community to capitalize on their uniqueness. The rural community in the foothills currently rely on agriculture as the main source of livelihood. Recognizing community tourism as one of the key drivers of change, the Tarayana Foundation is implementing rural tourism in the Lhob community. According to the civil society organization, they have consulted the community members and have already identified two households to run eco lodge for rural tourism. Opportunity ག་ཅི་འདུག་ལབ་པ་ཅིན་ཁོ་རང་གི། Apart from the opportunity for community tourism, the Lhob community has in store its unique culture such as their dances and cuisines. Through local tourist guides, opportunities for employment within their own community can be ensured. Therefore, we have designated the community tourism site there. The initiative is expected to empower rural women and communities. Her Majesty Queen Mother Dorji Wangmo Wangchuck and speakers at the conference on women's economic empowerment in rural South Asia emphasized rural tourism as a transformative tool for women empowerment. We are here because we believe that the future of our region must be shaped by women's voices, values, and vision. Let me begin with a simple truth. Women's work builds nations. Whether it is in the formal enterprises or informal care work, whether as farmers, artisans, professionals, or homemakers, women are the invisible engine of our economies. Tourism is an incredibly important sector for women. We know that worldwide, 54% of the workforce in tourism is women, compared to 30% in the rest of the economy. We also know that the wage gap, so the difference between how much women make and men make, is lower in tourism than in other sectors. So this is a sector that not only employs women, but also gives them much better economic opportunity. The most important thing is including women in policy making, not as beneficiaries, but as co-creators. How this is going to help is, which I mentioned earlier also, that women in rural areas, things have changed in the past recent years. They own businesses, they run homestays, there's ecotourism, you know. But the work that they are doing is underpaid, undervalued, and not recognized. ད་རིས་ཀྱི་ང་བཅས་ཀྱི་ཞལ་འཛོམས་ཀྱི། Over 50 women leaders from around seven countries of the South Asian region have come here. They are experts in policy making, digital transformation, and community tourism. Moreover, Tarayana Foundation being the lead organizer, we aim to enhance collaboration between women of South Asia, especially from India, Nepal, and Bhutan. ཨ་ནི་གི་དམིགས་ཡུལ་གཙོ་བོ་འདི་ལས་བརྟེན་ཏེ་ཨིན་ཟེར་ཞུ་ནི་ཨིན་ལགས། The conference brought together over 100 participants, including policymakers, gender experts, and grassroots activists focused on including men in empowering women as social mindset shift is required for holistic progress. The three-day conference will see discussions on sustainable and inclusive economic opportunities to ensure that women lead the way in tourism, in transformation, and in crafting a sustainable and inclusive South Asia. For Kelzang Chophel, this is Singye Nema for BBS News. The Gelephu Mindfulness City Nation Building Bond issued last week raised over 141 million ngultrum. The Gelephu Investment Development Corporation launched the bond for Bhutanese within the country following a huge public interest. The fund will be used for the construction of the Gelephu International Airport. Investors will receive an annual tax-free interest of 10%. The bond is available through BNB, BOB, RICBL, VDBL, and DK Bank, or can be subscribed directly via the RSEBL website. The Druk Green Power Corporation signed a memorandum of understanding today with India's Adani Group to jointly develop up to 5,000 megawatts of hydropower, marking a significant step in regional energy collaboration. The agreement, signed in Thimphu, was witnessed by Prime Minister Tshering Tobgay, senior officials from Adani Green Hydro Limited, and other government representatives. Under the MOU, DGPC and Adani Group will identify new project sites, prepare detailed project reports, and roll out a series of hydropower projects. This will support Bhutan in scaling up its hydropower capacity and facilitating access to Indian energy markets, advancing both energy security and economic development. The Adani Group's commitment includes ensuring reliable market in India and supporting the integration of Bhutanese energy in India's grid. Initially, the Wangchu project was planned as a 570 megawatt run-of-the-river plant, but DGPC officials say they are now exploring alternative sites and designs, including a potential expansion to a 900 megawatt reservoir-based project. DGPC will have 51% and Adani will have 49% ownership. The shareholders' agreement for the project was also signed during the ceremony. The Wangchu hydropower project is currently under study. The broader hydropower development initiative is aligned with Bhutan's Renewable Energy Roadmap 2040, which outlines a vision of adding 20,000 megawatts. The roadmap also includes plans to diversify into solar and geothermal energy in pursuit of long-term sustainability and energy security. With camera person Phub Tashi, Karma Samten Wangda, BBS News. The Thimphu District Court held the preliminary hearing of the alleged call center scam today. The Office of the Attorney General charged 29 individuals between the ages of 20 and 69 with cheating by impersonation, using computer and identity theft under the Information, Communications and Media Act 2018. The offences fall under 1 to 3 years of imprisonment. The case came to light when the police detained a Bhutanese license holder, three Indian employees and two Bhutanese female employees in connection with the alleged scam in August last year. The call center reportedly duped hundreds of foreigners by impersonating overseas telecommunications companies. The OAG forwarded the case to the Thimphu District Court last week. Now, Bhutan has recorded 29 white-bellied herons in this year's annual population survey. It is a hopeful rise from 25 birds last year. The Royal Society for Protection of Nature, RSPN, has been conducting the survey since 2003 to track the distribution, population, and threats faced by the iconic and critically endangered species. Elusive and critically endangered, the white-bellied heron is the second largest heron in the world. With only an estimated 60 individuals left globally, each bird matters. And this year's survey indicates that Bhutan is home to half of the global white-bellied heron population. From the total, 24 were spotted in the wild this year. And five birds are currently raised at the White-bellied Heron Conservation Center at Changchi in Tsirang. The RSPN established the conservation breeding center located adjacent to a known wild habitat. It is part of a long-term effort to preserve genetic diversity, establish a founder population, and eventually reinforce the wild population. This year, the highest was recorded at the Punatsangchhu River Basin with 12 birds, followed by four each from Phibsoo Wildlife Sanctuary, Wangchu and Mangdechhu. However, the survey also revealed declines in historically active areas like Phochu, Mochu and Upper Mangdechhu. Nevertheless, the survey recorded four active nests, three in the Punatsangchhu River Basin and one in Mangdechhu River Basin. The presence of the white-bellied herons indicate that the country's freshwater ecosystem is healthy. The survey was conducted over five consecutive days, with teams systematically tracking along river stretches to detect the presence of white-bellied herons. Once distributed across Southeast Asia, the white-bellied heron is now confirmed only in Bhutan, Northeast India and Myanmar. To support conservation, the RSPN also runs community-based programs from high-yield seeds to sustainable timber and fisheries. These programs aim to reduce pressure on habitats while uplifting local livelihoods. As Bhutan deepens its commitment to saving the white-bellied heron, rare birds may yet have a future in the skies. Devika Pradhan, BBS News. The Bhutan Red Cross Society has launched its first ever Youth Volunteer Policy 2025 to further empower youth volunteers and integrate them into global humanitarian efforts. The policy will allow young people to work for social change and humanitarian service. A key feature of the policy is establishing youth volunteerism through the launch of Red Cross clubs in educational institutions. These clubs will be supported by international funding mechanisms and linked to global humanitarian networks, expanding opportunities for youth engagement. The policy was launched today, coinciding with the organization's eighth foundation day. According to the Bhutan Red Cross Society, the policy will enhance youth participation in community service and pave the way for their active involvement in international humanitarian initiatives. To know more about the policy, our reporter Tashi Dekar caught up with Secretary General of the Bhutan Red Cross Society, Drakgyal Tenzin Dorji. I would like to know, how does the policy align with Bhutan's GNH values and the national youth priorities, la? The idea of good governance, and if we take back to some of the wisdoms of His Majesty's royal speeches during the national days about how we have to do better, or for example, talking about the becoming an entrepreneurial bureaucrat. I think we are trying to instill these wisdoms of the Grossness Happiness and wisdoms and visions from His Majesty, and trying to use that as an opportunity through the Red Cross as an opportunity to inculcate and instill, for example, good governance already from the foundation. And with that, we bring a lot of opportunities of network. So I would say from the four pillars, of course, preservation of culture and also selflessness are already there. But in terms of practicality, good governance is something that we hope and look forward that this policy would inherit the gross national happiness vision of the Great Fourth la. How is this policy different from the existing youth engagement frameworks in Bhutan la? I wouldn't say it's different la. I would say it's uniting la. Through this policy, for example, now we'll have youth clubs la. So after today, we'll have youth clubs, which means that we'll have a Red Cross club in the colleges la. And this is just giving an opportunity to decentralize the opportunities that Bhutan Red Cross brings into the country as network opportunity, but also opportunity to see the vision of the colleges also la, because every colleges have their strengths la. So, for example, now we have partnership, for example, with the GCIT. We're looking into giving in projects where the, let's say, our Red Cross club can also take up opportunities in digitalization, you know. So these are some of the opportunities we bring on board la. How does the policy prevent youth volunteering from being exploited as a substitute for paid work la? Through our system, of course, now giving this network, there's already a code of conduct la, that the Red Cross should also abide when we engage volunteers la. So we are, based on this code of conduct, of course, if a volunteer is being engaged as a specialized volunteer, so for example, we have, let's say, emergency first aid as a specialization training or dead body management, then if he or she, irrespective of being a youth volunteer or a branch volunteer, then if he or she is a specialized volunteer, there's an opportunity to be called as paid volunteers la. That is based on, again, there's a bit of a standard of the code of conduct. So I would say we have to abide by that standard. The last question is, what long-term impact does Bhutan Red Cross Society hope to achieve through this policy la? We are hoping that this policy would give an opportunity to have the youth as a means of change la. We call it behavioral change or other opportunities. So youth as the future of Bhutan, we always say it. And now from today, we can also put it as testimony that now we're giving this as an opportunity, because when we have the Red Cross clubs formed in the colleges, Given that we already have over 1,300 youth volunteers in the colleges ལགས, this is empowering and giving them the opportunity to take it up independently ལགས. And of course, the Bhutan Red Cross would ensure that there's some kind of resources, be it technically or financially or other resources that we bring to these colleges. But now this is a collaboration that we bring about, that the youths can be engaged in the colleges, first thing. Second thing is that volunteerism is further instilled into the colleges, and henceforth is also an opportunity to have development in terms of disaster preparedness and emergencies, because we do have some kind of trainings in these also. So this is just an instrument, as I said ལགས. Residents of several villages in Phuentsholing's Sampheling Gewog have found renewed hope and joy as their only community temple has finally been renovated. The old temple in Zushidingkha, which has long served as a spiritual and cultural hub, holds deep spiritual significance for the local community. The spirit of devotion was on full display as devotees gathered at the Zushidingkha Lhakhang in Sampheling Gewog to observe Zhabdrung Kuchey yesterday. People traveled for hours, some on foot, enduring a steep and challenging 5-kilometer farm road drive to reach the temple. Located about 50 kilometers from Phuentsholing along the Pasakha-Manitar road, the remote Zushidingkha Lhakhang draws pilgrims from distant villages like Pangnabar, also known as Panasi, and Dorophu. With it being the only community temple in the Gewog, residents come here to make offerings and to conduct funeral rites. Despite the tough terrain, the day was filled with joy and celebration. The sacred occasion of Zhabdrung Kuchey turned into a moment of pride for the community as they witnessed the age-old temple being restored to its former glory. The day was made even more special with the installation of the temple's Seto, the golden pinnacle. The temple was old, with the wood damaged by insects. So, with the support from the government, we have renovated the temple. People from Pangna and Pakchina have to come here to make offerings and also to conduct rituals and funeral rites. Rich people can afford to go to Thimphu, but for us, this temple is very important. The government helped in renovation works. However, it wasn't enough, so our people sought assistance from wherever possible. The temple is now renovated and we are all happy. མི་སེར་ལུ་ཏེ་ཁག་ཆེ་དྲགས་ཆེ་དྲགས་ཨིན་ལགས། ག་ཅི་སྨོ་ཟེར་བ་ཅིན་ The temple is essential for us as this is the only community lhakhang in Sampheling. Renovating the temple was difficult as there were many guidelines and restrictions for the gewog. However, the gup has been supportive. རང་རང་སོའི་ལམ་ལུགས་སོ་སོ་ཡོད་ནི་དེ་གིས་ད་རྒྱབ་སྐྱོར་གནམ་མེད་ས་མེད་ལགས། Elders said the temple was established in 1930s as an abode of Terton Dukda Dorji. For the residents, the restoration not only preserves the heritage but also strengthens their sense of unity and faith. The Phuentsholing Dungkhag spent over 700,000 ngultrum in re-roofing, painting, and carrying out woodworks. For Gelek Dem in Phuentsholing, this is Kinzang Lhaden, BBS News. A reminder of our top stories. Lhob community to embrace rural community tourism as Tarayana Foundation begins groundwork. DGPC and Adani Group sign MOU to develop several hydropower projects. And Bhutanese youth to take part in global humanitarian efforts through Bhutan Red Cross Society's youth volunteer policy. Now in the weather update, mostly cloudy weather conditions with light rain is expected over the country towards evening and night hours during the next 24 hours. Expect mostly cloudy to cloudy weather with light rain over the country on the weekend. Thunderstorms and gusty winds are likely over isolated places of the country during the same period. And that brings us to the end of tonight's bulletin. Thank you for being with us. For more stories, videos and updates, head over to our website, www.bbs.bt, and don't forget to follow us on Facebook, X, Instagram and TikTok. Until next time, stay informed and take care. We are privileged to have key leaders from the GMC authority share their insights on developments in the Special Administrative Region and launch an open recruitment drive to invite Bhutanese talent to participate in His Majesty the King's vision to build a mindfully prosperous and successful GMC. ཝེ་རྟ་མགྲིན། རང་གི་མི་ཚེ་ནང་ལུ་ག་ར་ཨིན་རུང་ག་ཅི་ར་ཨིན་རུང་ཧེ་མ་ལས་འཆར་གཞི་བརྩམས་བཞག་དགོ་པས་མས། ཤུལ་ལས་བང་སྟོང་མ་ག་ཅི་འབད་འོང་ག་ག་གིས་སླབ་མི་ཤེས་པས་ཏེ། ཡ་ཨིན་མས་ཏེ་སྨོ། ཏེ་ལྟ་མི་ཏེ་མ་འོངས་པའི་སྐོར་ལས་འཆར་གཞི་བརྩམ་དགོཔ་འདི་ཁག་ཆེ། དེ་ནང་དེ་ནང་ལས་ལྟ་མི་རང་ལོ་ན་རྒས་ཨང་རྒས་ཐལ། དེ་ལས་དགོངས་ཞུ་འབད་འགྱོ་བའི་སྐབས་ཀྱི་ཚ་གྱང་འདི་ལང་དགོ་པས་སྨོ། ཨོ་དེ་འབདཝ་ད་ང་བཅས་རྒྱལ་སྡེ་ནང་ལཱ་འབད་མི་འདི་ཚུ་འདི་གཞུང་གཡོག་ནང་ལཱ་འབད་མི་གོ་སྐབས་ག་ནི་ཡང་མིན་འདུག་སྟེ། གོ་སྐབས་ཟེར་རུང་བེངཀ་ནང་འགྱོ་རེ་ཀོཌ་ཨོ་པཱན་འབད་ཟེར་མི་ནི་རྐྱངམ་ཅིག་མས་ཏེ། ཨིན་པས་ཏེ་སྨོ། ཝེ། དེ་འབདཝ་ད་ཁྱོད་ཀྱིས་NPPF Private Provident Fund གི་སྐོར་ལས་ཧ་གོ་ཡི་ག། མ་པ་ག་དེ་གོ་ཏེ་ང་ཡང་ད་ཅི་ཅིག་ཁར་ཧ་གོ་ཅི་ཟེར། ང་ནཱ་འཛུལ་ཞུགས་འབད་བ་ཨ་ནཱ་འབད་བ་ཅིན་ང་བཅས་སྒེར་སྡེ་དང་ངོ་རྐྱང་གི་ལཱ་འབད་མི་ཚུ་ལུ་གནམ་མེད་ས་མེད་ཕན་ཐོགས་སྦོམ་སྦེ་འདུག་མས། NPPF Private Provident Fund འདི་དམིགས་བསལ་གྱིས་ཏེ་ང་བཅས་ར་འབྲུག་གི་སྒེར་སྡེ་དང་ངོ་རྐྱང་ནང་ལུ་ཕྱག་ལཱ་གནང་མི་ཚུ་ལུ་ཕན་ཐོགས་ནི་གི་དོན་ལུ་དམིགས་པ་བསྐྱེད་དེ་བཟོ་བཟོཝ་ཨིན། NPPF Private Provident Fund འདི་སྟབས་བདེ་ཏོག་ཏོ་ཡོད་པའི་ཁར་ལུ་ཏེ་རང་གིས་བསགས་ཏེ་བཞག་ཡོད་པའི་གི་མ་དངུལ་འདི་ལོ་གྲངས་ཚང་སྟེ་དགོངས་ཞུ་འབད་འགྱོ་བའི་སྐབས་དང་ཡང་ན་ཏེ་ལོ་གྲངས་མ་ཚངམ་ལས་དགོངས་ཞུ་ཡི་གུ་བཙུགས་ཏེ་དགོངས་ཞུ་འབད་འགྱོ་བའི་སྐབས་ལུ་བཏོན་བཏུབ་ཨིན། NPPF Private Provident Fund གིས་རང་གི་མི་ཚེ་ནང་ལུ་སྟབས་མ་བདེཝ་རེ་ཐོན་ཡང་ན་རྐྱེན་ངན་རེ་བྱུང་སྟེ་འབད་བ་ཅིན་རང་གིས་བསགས་ཏེ་བཞག་ཡོད་པའི་གི་མ་དངུལ་འདི་ཕྱེད་ཀ་སྦེ་བཏོན་བཏུབ་མ་ཚད་ཏེ་རང་གི་བདེ་སྡུག་དང་འཁྲིལ་ཏེ་ཏེ་ནམ་ར་དགོ་རུང་བཏོན་བཏུབ་པའི་གི་ཞབས་ཏོག་ཚུ་ཕུལ་ཏེ་ཡོདཔ་ཨིན། མནོ་བསམ་བཏང་ད་རང་གི་མི་ཚེ་ནང་ལུ་ཧང་སྟོང་མ་རང་ལུ་སྟབས་མ་བདེཝ་སྦོམ་ཅིག་ཐོནམ་འདྲཝ་ཅིག་འབད་བ་ཅིན་NPPF Private Provident Fund དང་གཅིག་ཁར་བསགས་བཞག་ཡོད་པའི་མ་དངུལ་འདི་གིས་ཏེ་རང་ལུ་ཕན་ཐོགས་ག་དེམ་ཅིག་བྱུང་ནི་མས། སྒེར་སྡེ་ནང་ལཱ་གཡོག་འབད་མི་དང་ལཱ་གཡོག་བྱིན་མི་གཉིས་ཆ་ར་རང་གི་དངུལ་ཕོགས་ཀྱི་གནས་སྟངས་དང་འཁྲིལ་ཏེ་གིས་ཟླ་རིམ་བཞིན་དུ་གཞི་རྟེན་དངུལ་ཕོགས་ནང་ལས་ཏེ་བརྒྱ་ཆ་5་དངུལ་ཀྲམ་འབད་བ་ཅིན་1000ལས་25000ཚུན་ཚོད་ཏེ་བསག་ནི་གི་གོ་སྐབས་ཚུ་ཕུལཝ་ཨིན། ལོ་གྲངས་ཚང་སྟེ་དགོངས་ཞུ་འབད་འགྱོ་བའི་སྐབས་ཡང་ན་ལོ་གྲངས་མ་ཚངམ་ལས་དགོངས་ཞུ་ཡི་གུ་བཙུགས་ཏེ་དགོངས་ཞུ་འབད་འགྱོ་བའི་སྐབས་ཡང་ན་གློ་བུར་ངན་སོང་ཐོན་པའི་སྐབས་ལུ་ཏེ་བསགས་ཏེ་བཞག་ཡོད་པའི་གི་མ་དངུལ་ཚུ་ཕྱེད་ཀ་བཏོན་ཞིནམ་ལས་ལྷག་ལུས་ཚུ་བསག་ནི་གི་གོ་སྐབས་ཚུ་ཕུལཝ་ཨིན་ལགས། ཡ་ཨིན་ན། NPPF གི་པི་རའི་ཝེཊ་པོ་རོ་བི་ཌེནཊ་ཕཱནཌ་འདི་ཨམ་ཅིག་ཕན་ཐོགས་ཟེར་ང་ཤེས་ར་མ་ཤེས་ཏེ། ཤུལ་ལས་རང་གི་མ་འོངས་པ་ནང་ལུ་སྟབས་མ་བདེཝ་ཐོན་པ་ཅིན་ག་དེ་ཅིག་ཕན་ཐོགས་ནི་མས་སྨོ། ཨ་ནི་ཟེར་ད་གི་ལས་རུང་NPPF Private Provident Fund གི་དམིགས་ཡུལ་ངོ་མ་འདི་ར་ང་བཅས་ར་དགོངས་ཞུ་འབད་ལོ་ན་རྒས་སྟབས་མ་བདེཝ་ཐོནམ་ད་ཕན་ཐོགས་ནི་གི་དོན་ལུ་ཨིན་མས་པ་ཏེ། རང་གི་མི་ཚེ་འདི་དགའ་སྐྱིད་ཀྱི་ངང་ལུ་སྐྱོང་དགོ་པ་ཅིན་སྟབས་བདེ་ཏོག་ཏོ་བློ་བདེ་ཏོག་ཏོ་སྦེ་སྡོད་དགོ་པ་ཅིན་ག་ར་གིས་NPPF Private Provident Fund གི་འཐུས་མི་སྦེ་འཛུལ་ནི་གི་གོ་སྐབས་འདི་ལེན་གནང་། NPPF Private Provident Fund འདི་མ་འོངས་པ་གི་བློ་གཏད་ས་ཨིན། For more information, please visit our website nppf.org.bt. You can email us at thinley.choden@nppf.org.bt or contact +975 7711 0272 or visit our office located at Chubachu, Thimphu. The Druk Air Corporation Limited informs that the selection interview for the post of passenger service agent and stores associate will be held on 14th May 2025, and for the post of associate technical planning officer, it will be held on 15th May 2025. Candidates must bring their original citizenship identity card and relevant documents for verification at the time of selection interview. Failure to do so will result in disqualification from the interview. Please visit Druk Air website www.drukair.com.bt for venue, time, and other details. The Dzongkhag Administration in Paro, in collaboration with the Department of Human Settlement under the Ministry of Infrastructure and Transport, cordially invites all landowners and residents of the Lamgong and Shaba regions to attend a public consultation meeting on the draft local area plan. The consultation aims to present the draft local area plan for Lamgong and Shaba and to gather public feedback before finalization. This draft outlines proposed zoning, land use, infrastructure development, and urban planning initiatives for the area. Your participation is vital in ensuring the plan reflects the needs and aspirations of the community. For Lamgong LAP, it will be held at Lamgong Gewog office on 12th of May from 2 p.m. to 5:30 p.m. And for Shaba LAP, it will be held on 13th May from 9:30 a.m. to 1 p.m. at Shaba Gewog office. They look forward to an engaging public consultation and thank you for your continued support and cooperation in making Paro a better city for all. For further inquiries, please contact the Paro Dzongkhag Administration. The TashiCell announces the revision of its internet lease line services effective from 1st of May 2025. The upgraded ILL plans are tailored to provide enhanced high-speed connectivity, reliable performance, and greater flexibility for homes, businesses, and institutions. Further, the existing customers of broadband connection have been migrated to the new plans with effect from 1st of May 2025. The old packages will no longer be available, and the current ILL customers connected over 5G and 4G wishing to migrate to the revised plans are requested to visit your nearest TashiCell customer care center for smooth migration. This buzz of honeybee is an essential sound of spring and summer. Into the garden, she meanders through flowers and winds on to plants and trees. This hard-working social insect is very crucial for our food supply and human livelihood. As the pollinators keep roving, agriculture pursuits for better harvest. Even the fruit like papayas, pumpkins, cucumbers, apples, oranges, strawberries, vegetables, and animal fodder like clover depends on bees. Bees know how to handle the environmental conditions that take place inside our garden. Without pollinators, our planet would one day trigger a larger crisis than global warming. Around the world, the scientists who study about bees have already warned that numbers of bees in the world is declining each year because of human threats, mainly through loss of habitat. Bees, like any other pollinators, forage for food. Meadows like this provide them plentiful supplies of nectar and pollen from wildflowers. But this meadow is slowly becoming a rare sight in the countrysides as the development taking place. Even with the growing population and the price of cereal crops increasing, more and more areas of land use will lead to monoculture farming, where only a single crop is grown. Bees usually don't feed on this food crop and eventually die from starvation. On the other hand, devoid of this tiny insect looking for flowers, many horticulturists will suffer from less fruiting. The fruit plants will not produce fruit suitably without the help of pollinators. Bees are vital even for the biodiversity and balanced ecosystem. And if these pollinators are not there, there will be fewer yields of crops. As the bee goes around the flower collecting nectars, the pollens on the bees from one flower to another flower get absorbed on sticky scent part of the flowers. Pollination is very crucial in the sexual reproductions of flowering plants. It is the only one way that male sexual insert the pollen is brought to the female sexual. In this way, bees are very important for our entire agriculture produce. It is the reality that the people have to take care of bees. To ensure sustainability of bees population in our surroundings, human being must establish measures to ensure pact between flowers and pollinators to stay intact. If we don't do that, the pollination process may collapse. Food supply will shrink and the world hunger will continue to mount. When we talk about bees and its value for humankind, the farmers in southern Bhutan seem to be very much aware of this social insect from the time memorial. Although they lack scientific evidence and approach, beekeeping is one of the legacies amongst people in southern Bhutan. आमाले खाना खाएर। The most unique bee reared by the farmers in the south is Trigona species of bees, which is locally known as putka in their dialect. This species of bees is commonly seen in villages of southern regions, but it will be available in some parts of the eastern Bhutan. These kinds of sting bees are there in some parts of eastern Bhutan. People in eastern Bhutan do not understand whether these bees will produce honey or not. If they have the idea about these bees, I hope they will definitely rear for good purpose. It's very easy to rear. The only task that the farmer needs to perform is to provide them a simple hive. Putkas are stingless and harmless species of bees, usually come in two colors, black and yellow. The yellowish bees build a special entrance which looks like a tube, unlike the black one that distinguishes them. The senior research assistant, Mr. Game Thinley, while making a tour to several villages, made a detailed study on the ancient method of keeping the stingless bees. He said that the method they use to harvest honey is very rude. This method is very old and improper. Thereby, the R&R research is looking for possibility to improve this hive by introducing the new system, that is improved hive system. I'm still on the line to make the research about it and characteristics of this stingless bees. ད་ཨ་ནི་གི་ཞིབ་འཚོལ་འབད་བའི་སྒང་ཡོད་ཞུ་ནི་ལགས། Putkas are not only stingless, its honey is believed to have medicinal values. The honey from these stingless bees helps children suffering from illness like pneumonia, cough and wounds inside stomach. Its honey fetches a very good price if sold. Comparing the honeybee's honey, some farmers sell at the cost of Nu 2000 per liter and some sell it at cost of Nu 1000 per liter. It takes longer time to produce honey comparing to common honeybees. Unlike stingless bees, Apis cerana, locally known as honeybee, is also commonly reared by the farmers in Sarpang Dzongkhag. A farmer like Manilal Rai started to rear honeybees when he was 15. Now, Manilal is bold to open his beehive to see that what his honeybees are doing inside the hive. To home his honeybees, he normally use a piece of man-made wooden hollow log, and such beehive is used by many beekeepers to get a supply of honey in the past. हामीले देख्दा र थाहा पाउँदा चाहिँ बाबु I still remember the days when my father used to teach me how to handle honeybees in this kind of wooden hollow log. Today, most of our beekeepers here in Samkhara village try to shift for modern method of beekeeping. As a result, traditional way of beekeeping like this is disappearing. Only those farmers who do not know how to handle modern means of beekeeping use this kind of old method to rear honeybees. Use गरिरहेको छ, यही चलाइरहेको छ। Mr. Game Thinley not only visits the beekeepers in Jigmecholing Gewog, he went around several villages in the south central regions like Dagana, Tsirang and Sarpang to make out how farmers rear honeybees. As he travels across villages in the south central parts of Bhutan, he found out a similar kind of beekeeping method inspired by the forefathers. This is one of the domesticated local honeybees known as Apis cerana, generally found in southern central village of Bhutan. Before RNR Research gave training for the farmers on improved methods of beekeeping, they have been using these methods to home honeybees. Not only that, they also keep honeybees on walls as well as in the boxes and log hives. This long-established method of beekeeping, according to Game Thinley, is one of the age-old trends that in fact serve them as a momentum towards preserving bees. However, this, he said, is not a standard method of beekeeping scientifically because it entails lots of problems and difficulties, especially when it comes to monitoring the honeybees inside their hives. In this kind of beehive, firstly, the beekeepers will face series of difficulties. Beekeepers need to monitor their honeybees regularly in order to check the populations of bees, how do honeybees work, and what is the amount of honey accumulated inside the honeycomb. If they keep honeybees in the hives made out of hollow logs, honeybees will cover everything and cannot handle it properly. Moreover, when they extract honey, they remove whole things out and the honeycombs are squeezed by hands to take out the honey, which is also unhygienic. Knowing the facts and disadvantages, the RNR Research had introduced an improved method of beekeeping that provides beekeepers an easy handling, convenience while monitoring, and proper harvesting standard without causing much damage to honeybees. ད་ལེགས་ཤོམ་བཟོ་ནི་གི་ཐབས་ལུ་ང་བཅས་ཞིབ་འཚོལ་གྱི་ཁ་ཐུག་ལས་སྦེ། The RNR Research encourage those interested beekeepers to use modern ways of beekeeping by providing training and educations on modern beekeeping. The new methods of beekeeping introduced to our local beekeepers is very convenient and easy to get into the work of honeybees. In fact, I can show you how these modern methods of beekeeping works comparing to the traditional methods of beekeeping and make out what is all about modern methods of beekeeping in Samkhara village. In this beautiful valley of Jigmecholing Gewog, honeybees are in plenty, busy collecting nectars and pollinating flowers. Most of the farmers here rear honeybees for its medicinal values, pollination, and cash for the family livelihood. After the inception of Samkhara Sibjam Gongphel Tshogpa in 2006, many beekeepers in Samkhara village further encourages to improve their life more lively and comfortably by keeping honeybees in their farm. Welcome to Honey Valley. Why not you become a good beekeeper and make your living comfortable by starting a beekeeping business in your farm? Getting started in the beekeeping business is very simple. A basic thing that you need to keep in your mind is how to handle honeybees. Game Thinley, who has been dealing with honeybees, will explain you a few techniques of modern beekeeping. He will also show you some ways to handle and monitor honeybees to make yourself a better person to get into a beekeeping business. Game Thinley accepts beekeeping activity as a wonderful profession. It is really amazing an opportunity to experience his real life and to save our planet Earth in a small way. The beekeepers in Samkhara too loves honeybees, and they treated honeybees as valuable insect. They are now realized to keep their honeybees in a serene artificial hive. This artificial beehive serves them two purposes: production of honey and pollination of nearby crops. This is the box or movable beehives which we have introduced recently. Along with this beehive, we need to place the stand like this to keep the box upright. Then you have to put down the bottom board and create an entrance for honeybees to move it in and out. This bottom box is known as a brood box. In this brood box, you can see thousands of workers, hundreds of drones, and a queen. On the top of bottom box, you can also add super, where the honeybees used to store honey and pollen for their food. 브루드 박스 ནང་འདི་ཏེ་སྒོང་རྡོག་ཡོད་རུང་དེ་ལས་ནང་ཁོག་ནང་ར་པོ་ལེན་ཟེར་ད་ལགས་ལྟོ་འདི་ཚུ་ཁོང་བཟའ་ནི་ལྟོ་འདི་ཚུ་ག་ར་ཨ་ནཱ་འོག་ལུ་སྦེ་སྡོད་འོང་ལགས། ཏེ་ཨ་ནཱ་ལུ་ཏེ་ཡར་ལྟག་ལུ་ཏེ་ལྗང་ཙམ་ཅིག་འོང་ལགས། When this super box is filled completely, then you can add another second super box on this and cover it with top covers. ཡར་ལས་ཨ་ནི་ཁབ་ཏོ་འདི་ཅིག་ཨ་ནི་བཞག་ནི་ལགས། Such an enclosed structure of beehive is a man-made beehive, often kept in a proper bee yard. Sometimes this beehive is easily transported to another bee yard so that bees can pollinate crops in other areas. Therefore, the hive is designed in such a way that provides basic advantages to work comfortably with honeybees. ཧེ་མ་གི་ལུགས་སྲོལ་ནང་འབད་བ་ཅིན་ཏེ་ཨ་ནི་བཟུམ་ཕྲེམ་ཟེར་སླབ་མི་མེད་པ་ལགས། ཐོམ་ཐང་ས་ནང་སྦེ། You cannot see this type of frames in the beehives made of wooden hollow logs, whereas in modern methods we have eight frames like this in each box. In presence of these frames, beekeepers can easily check the general health of beehive, bee population, how bee performs their work over time, and the amount of honey collected inside the honeycombs. For instance, I hold a frame of honeycombs in my hand. Here you can see two types of color. The one which is brownish in color signifies a matured part of honeycombs, and the yellowish part of honeycomb is the one which they recently built. Likewise, what you can see here is a pollen. In other part attached to the cell that looks like a tiny grain of rice are all eggs. Very soon, these eggs will hatch into a tiny grub and the larva stage of honeybees. ཨ་ནཱ་ཡོད་མི་འདི་ཚུ་ག་ར་ཕྱུ་གུ་ཨིན་ལགས། ད་ལྟོ་ལྗང་མིན་འདུག་པ་ལགས། ཕྱུ་གུ་ལྗང་ཅིག་མེན་ལགས། In a sunny day in Batase village, we came across a prominent beekeeper. He is busy cleaning beehives without recess, looking at each side of every frame in the hive. It looks unsafe, surrounded by numbers of honeybees, but this particular visual instincts me to ask the question to Game Thinley if there is any trick to handle honeybees like this. ཏེ་ང་བཅས་སིབ་ལྗང་སོ་ད་ལག་ལེན་འཐབ་ཐངས་ཅིག་ཟེར་མི་འདུག་ནི་འདུག་པ་ལགས། Most of our people fear to handle honeybees, but there's nothing to scared about it. Honeybees will not sting if you don't get panic. When you handle honeybees, you should not stand in front of the entrance. If you happen to stand in front of the entrance, there is very chance to get stung. Instead, you should always remember to carry a walkout by the side of the hives so that in and out movement of honeybees will not be disturbed. Honeybees that live in artificial hives or colonies are not generally aggressive, but they become aggressive if we threaten them. Therefore, beekeepers sometimes use bee smoker to cover up pheromones that might result from working in the hive. If the sting of honeybees get pumped into your body, then you should not rub it roughly. What you need to do is to remove it like this with your fingernail or with the help of knife, so that you won't get soiled. I got stung just few seconds before, and that's why she's stinging me again. Apiculture. Apiculture means a scientific method of rearing insects that can produce honey and wax. After all, what beekeepers want is honey. But how do they extract honey? For Samkhara Tsibjam Gongphel Tshogpa, they use this kind of honey extraction machine to extract honey in a hygienic manner. This is a honey extraction machine. These machines have several chambers to place honeycomb separately like this after removing the entire honey cap. This machine can adjust eight frames of honeycomb. After putting all the frames of honeycomb in the machines separately, you have to spin each machine like this. By the pressure of very first spinning, honey will dip down into the machines and fill it. Once you have finished extracting all the honeys, you can put the honey back into the same hive as usual. Then we place filter and open up this tap to let honey flow into the container. 500 एमएलको बोतल रहेछ। After that, the collected honey is then packaged into several 500 milliliter bottles and labels it as pure and natural local honey. 120 थियो, अब चाहिँ अलिकति यसको चाहिँ रेटमा अलिकति हाइस गर्नुपर्छ होला भन्ने विचार छ। अब 140। हजुर, 140सम्म चाहिँ। Samkhara Tsibjam Gongphel Tshogpa at present consisted of 120 households in five different villages. In each household, there are about 5 to 30 beehives. And this group of beekeepers sold around 1,500 kilograms of honey last year. यताउति हामीलाई घरको खर्च गर्नुको लागि नुनहरू। And this method of beekeeping is very easy and convenient for us. Bee give us cash to buy some needy items for my family. पुग्दैछ। I am very happy to be a well-known beekeeper since I know how to handle it properly, and this method of beekeeping is very easy and bees give us cash to buy some needy item for my family. यसमै राम्रो रहेछ, हामीलाई चाहिँ राम्रो लाग्दछ। Today, a group of beekeepers in Samkhara works very hard to keep their beekeeping business growing successfully, and they are lucky to have a research person like Game Thinley. Whenever the group faces some problems, Game Thinley timely visits them to render services and monitors them instantly. म आज यहाँ आउनु कारण चाहिँ हाम्रो यो Reason why I came here today to meet you is whether your beekeeping works is going well or not भनेर यो हेर्न आएको। अब पहिलाभन्दा धेरै नै प्रोग्रेस देखाइराखेको छ, बढाइराखेको छ मान्छेले। We are doing fine and showing progress in each year. पहिला त कति छोडिहाल्यो, छोड्नेले छोडे पनि। Even the beekeepers are now looking for advanced means to upgrade their business, and everybody is working hard. यता चाहिँ अब जुन चाहिँ आउने I hope we will have very good harvest by the end of November and December. राम्रै हुन्छ भन्ने मलाई चाहिँ एउटा विश्वास छ। आकाशको यो मौसम राम्रो नहुँदाखेरि। Of course, this year we experienced very bad weather during summer season. We could not keep honey in stock, but I have full hope that the product will be better in coming months. 2-3 महिना मात्रै छ पर्खिनु पर्ने, त्यो सिजनभित्रमा चाहिँ आउँछ भन्ने एउटा विश्वास मात्रै छ सर। You said you had a problem of bad weather this year. You mean honeybees left this place or died because of bad weather? कस्तो भयो? नभागेकोहरू चाहिँ भाग्यो, बेसी प्रायमा भाग्यो। Some honeybees are migrated to other places. Suppose if I have 15 hives, about two to three beehives remained empty. What I noticed so far is honeybees tend to migrate because of unsuitable weather and food during wet and humid seasons. But I didn't see any death cases of honeybees this year. मरेको चाहिँ भेटेको छैन। Are you sure this is not because of disease? हजुर। Like teacher, like student. The chairman of Samkhara Sibjam Gongphel Tshogpa, Manilal Rai, too cares for honeybees. He listens to what his coach said and he always makes use of his knowledge given by his trainer. When the sun rays penetrate towards his bee yard, early morning he makes a visit to his bee yard and start taking care of his honeybees by maintaining well hygienic beehives. यो चाहिँ भर्खर आएको छ। Given the guidance and training by Arena Research, he gained confidence to deal with honeybees, and Manilal is even known as master of honeybees by his friends. He identifies his honeybees. एक साल बस्यो सर यसमा, अहिले 9 दिन मात्रै भएछ। अहिले नयाँ बनाएको? नयाँ बनाएको यो चाहिँ। यो जुन पहिलाकै मौरी हो सर, कलर पनि त्यही छ। कसरी चिन्छ अन्त? यो कलरबाट चिनिन्छ सर। हो? हजुर, साउन्डबाट पनि चिनिन्छ सर। यो पहिलाको र नयाँ र पुरानो। रानी चेक गर्नु पनि सकिन्छ। माउ। रानी छ, रानी छ? रानी पाउँछ सर। रानी पाउँछ। हेर्नु त। म रानी हेर्छु सर। यहाँ पायो, यही। को छ? कहाँ छ? देखाउनु। मेरो औँलाको टुप्पोमा छ। एकछिन, एकछिन। यहीँ। भेटेँ, भेटेँ। ठुलो, सबैभन्दा ठुलो लामो हुन्छ सर। आएर बस्छ सर। Beekeeping is very interesting, and if you take it, it is a part of your life. You may have never even considered a bee except for the fact that they sting. But bees, especially the honey bees, have very important jobs. If you happen to love honey, you can appreciate bees for that. Without bees and pollination, we would not have enough foods we eat today. Conserve bees, bees will definitely conserve your purpose. No bee equals no fruit and no honey. ཝེ་རྟ་མགྲིན། རང་གི་མི་ཚེ་ནང་ལུ་ག་ར་ཨིན་རུང་ག་ཅི་ར་ཨིན་རུང་ཧེ་མ་ལས་འཆར་གཞི་བརྩམས་བཞག་དགོ་པས་མས། ཤུལ་ལས་ཧང་སྟོང་མ་ག་ཅི་འབད་འོང་ག་ག་གིས་སླབ་མི་ཤེས་པས་ཏེ། ཡ་ཨིན་མས་ཏེ་སྨོ། ཏེ་ལྟ་མི་ཏེ། མ་འོངས་པའི་སྐོར་ལས་འཆར་གཞི་བརྩམ་དགོཔ་འདི་ཁག་ཆེ། དེ་ནང་དེ་ནང་ལས་ལྟ་མི་རང་ལོ་ན་རྒས་ཨང་རྒས་ཐལ། དེ་ལས་དགོངས་ཞུ་འབད་འགྱོ་བའི་སྐབས་ཀྱི་ཚ་གྱང་འདི་ལང་དགོ་པས་སྨོ། ཨོ་དེ་འབདཝ་ད་ང་བཅས་སྒེར་སྡེ་ནང་ལཱ་འབད་མི་འདི་ཚུ་འདི་གཞུང་གཡོག་ནང་ལཱ་འབད་མི་གོ་སྐབས་ག་ནི་ཡང་མིན་འདུག་སྟེ། གོ་སྐབས་ཟེར་རུང་རང་བེངཀ་ནང་འགྱོ་རེ་ཀོན་ཨོ་པཱན་འབད་སེམས་འབད་ནི་རྐྱངམ་ཅིག་མས་ཏེ། ཨིན་པས་ཏེ་སྨོ། ཝེ། དེ་འབདཝ་ད་ཁྱོད་ཀྱིས་NPPF Private Provident Fund གི་སྐོར་ལས་ཧ་གོ་ཡི་ག། མ་པ་ག་དེ་གོ་ཏེ་ང་ཡང་ད་ཅི་ཅིག་ཧ་གོ་ཅི་ཟེར། ང་ནཱ་འཛུལ་ཞུགས་འབད་བ་ཨ་ནཱ་འབད་བ་ཅིན་ང་བཅས་སྒེར་སྡེ་དང་ངོ་རྐྱང་གི་ལཱ་འབད་མི་ཚུ་ལུ་གནམ་མེད་ས་མེད་ཕན་ཐོགས་སྦོམ་སྦེ་འདུག་མས། NPPF Private Provident Fund འདི་དམིགས་བསལ་གྱིས་ཏེ་ང་བཅས་ར་འབྲུག་གི་སྒེར་སྡེ་དང་ངོ་རྐྱང་ནང་ལུ་ཕྱག་ལཱ་གནང་མི་ཚུ་ལུ་ཕན་ཐོགས་ནི་གི་དོན་ལུ་དམིགས་པ་བསྐྱེད་དེ་བཟོ་བཟོཝ་ཨིན། NPPF Private Provident Fund འདི་སྟབས་བདེ་ཏོག་ཏོ་ཡོད་པའི་ཁར་ལུ་ཏེ་རང་གིས་བསགས་ཏེ་བཞག་ཡོད་པའི་གི་མ་དངུལ་འདི་ལོ་གྲངས་ཚང་སྟེ་དགོངས་ཞུ་འབད་འགྱོ་བའི་སྐབས་དང་ཡང་ན་ཏེ་ལོ་གྲངས་མ་ཚངམ་ལས་དགོངས་ཞུ་ཡི་གུ་བཙུགས་ཏེ་དགོངས་ཞུ་འབད་འགྱོ་བའི་སྐབས་ལུ་བཏོན་བཏུབ་ཨིན། NPPF Private Provident Fund གིས་རང་གི་མི་ཚེ་ནང་ལུ་སྟབས་མ་བདེཝ་རེ་ཐོན་ཡང་ན་རྐྱེན་ངན་རེ་བྱུང་སྟེ་འབད་བ་ཅིན་རང་གིས་བསགས་ཏེ་བཞག་ཡོད་པའི་གི་མ་དངུལ་འདི་ཕྱེད་ཀ་སྦེ་བཏོན་བཏུབ་མ་ཚད་ཏེ་རང་གི་བདེ་སྡུག་དང་འཁྲིལ་ཏེ་ཏེ་ནམ་ར་དགོ་རུང་བཏོན་བཏུབ་པའི་གི་ཞབས་ཏོག་ཚུ་ཕུལ་ཏེ་ཡོདཔ་ཨིན། མནོ་བསམ་བཏང་ད་རང་གི་མི་ཚེ་ནང་ལུ་ཧང་སྟོང་མ་རང་ལུ་སྟབས་མ་བདེཝ་སྦོམ་ཅིག་ཐོན་འགྱོ་ཅི་འབད་བ་ཅིན་ NPPF Private Provident Fund དང་གཅིག་ཁར་བསགས་བཞག་ཡོད་པའི་མ་དངུལ་འདི་གིས་ཏེ་རང་ལུ་ཕན་ཐོགས་ག་དེམ་ཅིག་བྱུང་ནི་མས། སྒེར་སྡེ་ནང་ལཱ་གཡོག་འབད་མི་དང་ལཱ་གཡོག་བྱིན་མི་གཉིས་ཆ་ར་རང་གི་དངུལ་ཕོགས་ཀྱི་གནས་སྟངས་དང་འཁྲིལ་ཏེ་གིས་ཟླ་རིམ་བཞིན་དུ་གཞི་རྟེན་དངུལ་ཕོགས་ནང་ལས་ཏེ་བརྒྱ་ཆ་5་དངུལ་ཀྲམ་འབད་བ་ཅིན་1000ལས་25000ཚུན་ཚོད་ཏེ་བསག་ནི་གི་གོ་སྐབས་ཚུ་ཕུལཝ་ཨིན། ལོ་གྲངས་ཚང་སྟེ་དགོངས་ཞུ་འབད་འགྱོ་བའི་སྐབས་ཡང་ན་ལོ་གྲངས་མ་ཚངམ་ལས་དགོངས་ཞུ་ཡི་གུ་བཙུགས་ཏེ་དགོངས་ཞུ་འབད་འགྱོ་བའི་སྐབས་ཡང་ན་གློ་བུར་ཉེན་སྲུང་ཐོན་པའི་སྐབས་ལུ་ཏེ་བསགས་ཏེ་བཞག་ཡོད་པའི་གི་མ་དངུལ་ཚུ་ཕྱེད་ཀ་བཏོན་ཞིནམ་ལས་ལྷག་ལུས་ཚུ་བསག་ནི་གི་གོ་སྐབས་ཚུ་ཕུལཝ་ཨིན་ལགས། ཡ་ཨིན་ན། NPPF གི་པི་རའི་ཝེཊ་པོ་རོ་བི་ཌེནཊ་ཕཱནཌ་འདི་ཨེམ་ཅིག་ཕན་ཐོགས་ཟེར་ང་ཤེས་ར་མ་ཤེས་ཏེ། ཤུལ་ལས་རང་གི་མ་འོངས་པ་ནང་ལུ་སྟབས་མ་བདེཝ་ཐོན་པ་ཅིན་ག་དེ་ཅིག་ཕན་ཐོགས་ནི་མས་སྨོ། ཨ་ནི་ཟེར་ད་གི་ལས་རུང་NPPF Private Provident Fund གི་དམིགས་ཡུལ་ངོ་མ་འདི་ར་ང་བཅས་ར་དགོངས་ཞུ་འབད་ལོ་ན་རྒས་སྟབས་མ་བདེཝ་ཐོནམ་ད་ཕན་ཐོགས་ནི་གི་དོན་ལུ་ཨིན་མས་པ་ཏེ། རང་གི་མི་ཚེ་འདི་དགའ་སྐྱིད་ཀྱི་ངང་ལུ་སྐྱོང་དགོ་པ་ཅིན་སྟབས་བདེ་ཏོག་ཏོ་བློ་བདེ་ཏོག་ཏོ་སྦེ་སྡོད་དགོ་པ་ཅིན་ག་ར་གིས་ NPPF Private Provident Fund གི་འཐུས་མི་སྦེ་འཛུལ་ནི་གི་གོ་སྐབས་འདི་ལེན་གནང་། NPPF Private Provident Fund འདི་མ་འོངས་པ་གི་བློ་གཏད་ས་ཨིན། For more information, please visit our website nppf.org.bt. You can email us at thinley.choden@nppf.org.bt or contact +975 77 11 02 72 or visit our office located at Chubachu, Thimphu. The Druk Air Corporation Limited informs that the selection interview for the post of passenger service agent and stores associate will be held on 14th May 2025, and for the post of associate technical planning officer, it will be held on 15th May 2025. Candidates must bring their original citizenship identity card and relevant documents for verification at the time of selection interview. Failure to do so will result in disqualification from the interview. Please visit Druk Air website www.drukair.com.bt for venue, time, and other details. The Dzongkhag Administration in Paro, in collaboration with the Department of Human Settlement under the Ministry of Infrastructure and Transport, cordially invites all landowners and residents of the Lamgong and Shaba regions to attend a public consultation meeting on the draft local area plan. The consultation aims to present the draft local area plan for Lamgong and Shaba and to gather public feedback before finalization. This draft outlines proposed zoning, land use, infrastructure development, and urban planning initiatives for the area. Your participation is vital in ensuring the plan reflects the needs and aspirations of the community. For Lamgong LAP, it will be held at Lamgong Gewog office on 12th of May from 2 p.m. to 5:30 p.m. And for Shaba LAP, it will be held on 13th May from 9:30 a.m. to 1 p.m. at Shaba Gewog office. They look forward to an engaging public consultation and thank you for your continued support and cooperation in making Paro a better city for all. For further inquiries, please contact the Paro Dzongkhag Administration. The TashiCell announces the revision of its internet lease line services effective from 1st of May 2025. The upgraded ILL plans are tailored to provide enhanced high-speed connectivity, reliable performance, and greater flexibility for homes, businesses, and institutions. Further, the existing customers of broadband connection have been migrated to the new plans with effect from 1st of May 2025. The old packages will no longer be available, and the current ILL customers connected over 5G and 4G wishing to migrate to the revised plans are requested to visit your nearest TashiCell customer care center for smooth migration. We are privileged to have key leaders from the GMC authority share their insights on developments in the Special Administrative Region and launch an open recruitment drive to invite Bhutanese talent to participate in His Majesty the King's vision to build a mindfully prosperous and successful GMC. Kuzuzangpo, a warm welcome. You're watching BBS News. I'm Samten Dolkar. Here are tonight's top stories. Hope community to embrace rural community tourism as Tarayana Foundation begins groundwork. DGPC and Adani Group sign MOU to develop several hydropower projects. And Bhutanese youth to take part in global humanitarian efforts through Bhutan Red Cross Society's youth volunteer policy. A brighter future awaits the Lhob community in Samtse. The Tarayana Foundation has identified the culturally unique community as one of its rural community tourism destinations. The Tarayana Foundation announced this at the inaugural ceremony of the South Asian Women's Conference 2025, which commenced in Thimphu today. Her Majesty Queen Mother Dorji Wangmo Wangchuck graced the event. Groundworks have already been initiated to enable the Lhob community to capitalize on their uniqueness. The rural community in the foothills currently rely on agriculture as the main source of livelihood. Recognizing community tourism as one of the key drivers of change, the Tarayana Foundation is implementing rural tourism in the Lhob community. According to the civil society organization, they have consulted the community members and have already identified two households to run eco lodge for rural tourism. Opportunity ག་ཅི་འདུག་ལབ་པ་ཅིན་ཁོ་རང་གི། Apart from the opportunity for community tourism, the Lhob community has in store its unique culture such as their dances and cuisines. Through local tourist guides, opportunities for employment within their own community can be ensured. Therefore, we have designated the community tourism site there. The initiative is expected to empower rural women and communities. Her Majesty Queen Mother Dorji Wangmo Wangchuck and speakers at the conference on women's economic empowerment in rural South Asia emphasized rural tourism as a transformative tool for women empowerment. We are here because we believe that the future of our region must be shaped by women's voices, values, and vision. Let me begin with a simple truth. Women's work builds nations. Whether it is in the formal enterprises or informal care work, whether as farmers, artisans, professionals, or homemakers, women are the invisible engine of our economies. Tourism is an incredibly important sector for women. We know that worldwide, 54% of the workforce in tourism is women, compared to 30% in the rest of the economy. We also know that the wage gap, so the difference between how much women make and men make, is lower in tourism than in other sectors. So this is a sector that not only employs women, but also gives them much better economic opportunity. The most important thing is including women in policy making, not as beneficiaries, but as co-creators. How this is going to help is, which I mentioned earlier also, that women in rural areas, things have changed in the past recent years. They own businesses, they run homestays, there's ecotourism, you know. But the work that they are doing is underpaid, undervalued, and not recognized. ད་རེས་ཀྱི་ང་བཅས་ཀྱི་ཞལ་འཛོམས་ཀྱི། Over 50 women leaders from around seven countries of the South Asian region have come here. They are experts in policy making, digital transformation, and community tourism. Moreover, Tarayana Foundation being the lead organizer, we aim to enhance collaboration between women of South Asia, especially from India, Nepal, and Bhutan. ནི་གི་དམིགས་ཡུལ་གཙོ་བོ་འདི་ལས་བརྟེན་ཏེ་ཨིན་ཟེར་ཞུ་ནི་ཨིན་ལགས། The conference brought together over 100 participants, including policymakers, gender experts, and grassroots activists focused on including men in empowering women, as social mindset shift is required for holistic progress. The three-day conference will see discussions on sustainable and inclusive economic opportunities to ensure that women lead the way in tourism, in transformation, and in crafting a sustainable and inclusive South Asia. For Kezang Chofel, this is Singye Dema for BBS News. The Gelephu Mindfulness City Nation Building Bond issued last week raised over 141 million ngultrum. The Gelephu Investment Development Corporation launched the bond for Bhutanese within the country following a huge public interest. The fund will be used for the construction of the Gelephu International Airport. Investors will receive an annual tax-free interest of 10%. The bond is available through BNB, BOB, RICBL, VDBL, and DK Bank, or can be subscribed directly via the RSEBL website. The Druk Green Power Corporation signed a memorandum of understanding today with India's Adani Group to jointly develop up to 5,000 megawatts of hydropower, marking a significant step in regional energy collaboration. The agreement, signed in Thimphu, was witnessed by Prime Minister Tshering Tobgay, senior officials from Adani Green Hydro Limited, and other government representatives. Under the MOU, DGPC and Adani Group will identify new project sites, prepare detailed project reports, and roll out a series of hydropower projects. This will support Bhutan in scaling up its hydropower capacity and facilitating access to Indian energy markets, advancing both energy security and economic development. The Adani Group's commitment includes ensuring reliable market in India and supporting the integration of Bhutanese energy in India's grid. Initially, the Wangchu project was planned as a 570 megawatt run-of-the-river plant, but DGPC officials say they are now exploring alternative sites and designs, including a potential expansion to a 900 megawatt reservoir-based project. DGPC will have 51% and Adani will have 49% ownership. The shareholders' agreement for the project was also signed during the ceremony. The Wangchu hydropower project is currently under study. The broader hydropower development initiative is aligned with Bhutan's Renewable Energy Roadmap 2040, which outlines a vision of adding 20,000 megawatts. The roadmap also includes plans to diversify into solar and geothermal energy in pursuit of long-term sustainability and energy security. With camera person Phub Tashi, Karma Samten Wangda, BBS News. The Thimphu District Court held the preliminary hearing of the alleged call center scam today. The Office of the Attorney General charged 29 individuals between the ages of 20 and 69 with cheating by impersonation, using computer and identity theft under the Information, Communications and Media Act 2018. The offences fall under 1 to 3 years of imprisonment. The case came to light when the police detained a Bhutanese license holder, three Indian employees and two Bhutanese female employees in connection with the alleged scam in August last year. The call center reportedly duped hundreds of foreigners by impersonating overseas telecommunications companies. The OAG forwarded the case to the Thimphu District Court last week. Now, Bhutan has recorded 29 white-bellied herons in this year's annual population survey. It is a hopeful rise from 25 birds last year. The Royal Society for Protection of Nature, RSPN, has been conducting the survey since 2003 to track the distribution, population, and threats faced by the iconic and critically endangered species. Elusive and critically endangered, the white-bellied heron is the second largest heron in the world. With only an estimated 60 individuals left globally, each bird matters. And this year's survey indicates that Bhutan is home to half of the global white-bellied heron population. From the total, 24 were spotted in the wild this year. And five birds are currently raised at the White-bellied Heron Conservation Center at Changchi in Tsirang. The RSPN established the conservation breeding center located adjacent to a known wild habitat. It is part of a long-term effort to preserve genetic diversity, establish a founder population, and eventually reinforce the wild population. This year, the highest was recorded at the Punatsangchhu River Basin with 12 birds, followed by four each from Phibsoo Wildlife Sanctuary, Wangchhu and Mangdechhu. However, the survey also revealed declines in historically active areas like Phochu, Mochu and Upper Mangdechhu. Nevertheless, the survey recorded four active nests, three in the Punatsangchhu River Basin and one in Mangdechhu River Basin. The presence of the white-bellied herons indicate that the country's freshwater ecosystem is healthy. The survey was conducted over five consecutive days, with teams systematically tracking along river stretches to detect the presence of white-bellied herons. Once distributed across Southeast Asia, the white-bellied heron is now confirmed only in Bhutan, Northeast India and Myanmar. To support conservation, the RSPN also runs community-based programs from high-yield seeds to sustainable timber and fisheries. These programs aim to reduce pressure on habitats while uplifting local livelihoods. As Bhutan deepens its commitment to saving the white-bellied heron, rare birds may yet have a future in the skies. Devika Pradhan, BBS News. The Bhutan Red Cross Society has launched its first ever Youth Volunteer Policy 2025 to further empower youth volunteers and integrate them into global humanitarian efforts. The policy will allow young people to work for social change and humanitarian service. A key feature of the policy is establishing youth volunteerism through the launch of Red Cross clubs in educational institutions. These clubs will be supported by international funding mechanisms and linked to global humanitarian networks, expanding opportunities for youth engagement. The policy was launched today, coinciding with the organization's eighth foundation day. According to the Bhutan Red Cross Society, the policy will enhance youth participation in community service and pave the way for their active involvement in international humanitarian initiatives. To know more about the policy, our reporter Tashi Dekar caught up with Secretary General of the Bhutan Red Cross Society, Drakgyal Tenzin Dorji. I would like to know, how does the policy align with Bhutan's GNH values and the national youth priorities la? The idea of good governance, and if we take back to some of the wisdoms of His Majesty's royal speeches during the national days about how we have to do better, or for example, talking about the becoming an entrepreneurial bureaucrat. I think we are trying to instill these wisdoms of the Grossness Happiness and wisdoms and visions from His Majesty, and trying to use that as an opportunity through the Red Cross as an opportunity to inculcate and instill, for example, good governance already from the foundation. And with that, we bring a lot of opportunities of network. So I would say from the four pillars, of course, preservation of culture and also selflessness are already there. But in terms of practicality, good governance is something that we hope and look forward that this policy would inherit the gross national happiness vision of the great fourth la. How is this policy different from the existing youth engagement frameworks in Bhutan la? I wouldn't say it's different la. I would say it's uniting la. Through this policy, for example, now we'll have youth clubs la. So after today, we'll have youth clubs, which means that we'll have a Red Cross club in the colleges la. And this is just giving an opportunity to decentralize the opportunities that Bhutan Red Cross brings into the country as network opportunity, but also opportunity to see the vision of the colleges also la, because every colleges have their strengths la. So, for example, now we have partnership, for example, with the GCIT. We're looking into giving in projects where the, let's say, our Red Cross club can also take up opportunities in digitalization, you know. So these are some of the opportunities we bring on board la. How does the policy prevent youth volunteering from being exploited as a substitute for paid work la? Through our system, of course, now giving this network, there's already a code of conduct la, that the Red Cross should also abide when we engage volunteers la. So we are, based on this code of conduct, of course, if a volunteer is being engaged as a specialized volunteer, so for example, we have, let's say, emergency first aid as a specialization training or dead body management, Then if he or she, irrespective of being a youth volunteer or a branch volunteer, then if he or she is a specialized volunteer, there is an opportunity to be called as paid volunteers la. That is based on, again, there's a bit of a standard of the code of conduct. So I would say we have to abide by that standard. The last question is, what long-term impact does Bhutan Red Cross Society hope to achieve through this policy la? We are hoping that this policy would give an opportunity to have the youth as a means of change la. We call it behavioral change or other opportunities. So youth as the future of Bhutan, we always say it. And now from today we can also put it as testimony that now we're giving this as an opportunity, because when we have the Red Cross clubs formed in the colleges, given that we already have over 1,300 youth volunteers in the colleges la, this is empowering and giving them the opportunity to take it up independently la. And of course, the Bhutan Red Cross would ensure that there's some kind of resources, be it technically or financially or other resources that we bring to these colleges. But now this is a collaboration that we bring about, that the youths can be engaged in the colleges, first thing. Second thing is that volunteerism is further instilled into the colleges, and henceforth is also an opportunity to have development in terms of disaster preparedness and emergencies, because we do have some kind of trainings in these also. So this is just an instrument, as I said la. Residents of several villages in Phuentsholing's Sampheling Gewog have found renewed hope and joy as their only community temple has finally been renovated. The old temple in Zushidingkha, which has long served as a spiritual and cultural hub, holds deep spiritual significance for the local community. The spirit of devotion was on full display as devotees gathered at the Zushidingkha Lhaga in Sampheling Gewog to observe Zhabdrung Kuchey yesterday. People travelled for hours, some on foot, enduring a steep and challenging 5-kilometre farm road drive to reach the temple. Located about 50 kilometres from Phuentsholing along the Pasakha-Manitar road, the remote Zushidingkha Lhaga draws pilgrims from distant villages like Pangnabar, also known as Panasi, and Dorophu. With it being the only community temple in the Gewog, residents come here to make offerings and to conduct funeral rites. Despite the tough terrain, the day was filled with joy and celebration. The sacred occasion of Zhabdrung Kuchey turned into a moment of pride for the community as they witnessed the age-old temple being restored to its former glory. The day was made even more special with the installation of the temple's Seto, the golden pinnacle. The temple was old, with the wood damaged by insects. So, with the support from the government, we have renovated the temple. People from Pangna and Pakchina have to come here to make offerings and also to conduct rituals and funeral rites. Rich people can afford to go to Thimphu, but for us, this temple is very important. The government helped in renovation works. However, it wasn't enough, so our people sought assistance from wherever possible. The temple is now renovated and we are all happy. The temple is essential for us as this is the only community lhakhang in Sampheling. Renovating the temple was difficult as there were many guidelines and restrictions for the gewog. However, the gup has been supportive. Elders said the temple was established in 1930s as an abode of Terton Dukda Dorji. For the residents, the restoration not only preserves the heritage but also strengthens their sense of unity and faith. The Phuentsholing Dungkhag spent over 700,000 ngultrum in re-roofing, painting, and carrying out woodworks. For Gelek Dem in Phuentsholing, this is Kinzang Lhaden, BBS News. A reminder of our top stories. Lhob community to embrace rural community tourism as Tarayana Foundation begins groundwork. DGPC and Adani Group sign MOU to develop several hydropower projects. And Bhutanese youth to take part in global humanitarian efforts through Bhutan Red Cross Society's youth volunteer policy. Now in the weather update, mostly cloudy weather conditions with light rain is expected over the country towards evening and night hours during the next 24 hours. Expect mostly cloudy to cloudy weather with light rain over the country on the weekend. Thunderstorms and gusty winds are likely over isolated places of the country during the same period. And that brings us to the end of tonight's bulletin. Thank you for being with us. For more stories, videos and updates, head over to our website, www.bbs.bt, and don't forget to follow us on Facebook, X, Instagram and TikTok. Until next time, stay informed and take care. We are privileged to have key leaders from the GMC authority share their insights on developments in the Special Administrative Region and launch an open recruitment drive to invite Bhutanese talent to participate in His Majesty the King's vision to build a mindfully prosperous and successful GMC. ཝེ་རྟ་མགྲིན། རང་གི་མི་ཚེ་ནང་ལུ་ག་ར་ཨིན་རུང་ག་ཅི་ར་ཨིན་རུང་ཧེ་མ་ལས་འཆར་གཞི་བརྩམས་བཞག་དགོ་པས་མས། ཤུལ་ལས་བང་ཐོག་མ་ག་ཅི་འབད་འོང་ག་ག་གིས་སླབ་མི་ཤེས་པས་ཏེ། ཡ་ཨིན་མས་ཏེ་སྨོ། ཏེ་བལྟ་མི་ཏེ། མ་འོངས་པའི་སྐོར་ལས་འཆར་གཞི་བརྩམ་དགོཔ་འདི་ཁག་ཆེ། དེ་ནང་དེ་ནང་ལས་བལྟ་མི་རང་ལོ་ན་རྒས་ཨང་རྒས་ཐལ། དེ་ལས་དགོངས་ཞུ་འབད་འགྱོ་བའི་སྐབས་ཀྱི་ཚ་གྱང་འདི་ལང་དགོ་པས་སྨོ། ཨོ་དེ་འབདཝ་ད་ང་བཅས་སྒེར་སྡེ་ནང་ལཱ་འབད་མི་འདི་ཚུ་འདི་གཞུང་གཡོག་ནང་ལཱ་འབད་མི་གོ་སྐབས་ག་ནི་ཡང་མིན་འདུག་སྟེ། གོ་སྐབས་ཟེར་རུང་རང་བེངཀ་ནང་འགྱོ་རེ་ཀོཌ་ཨོ་པཱན་འབད་སེམས་འབད་ནི་རྐྱངམ་ཅིག་མས་ཏེ། ཨིན་པས་ཏེ་སྨོ། ཝེ། དེ་འབདཝ་ད་ཁྱོད་ཀྱིས་NPPF Private Provident Fund གི་སྐོར་ལས་ཧ་གོ་ཡི་ག། མ་པ་ག་དེ་གོ་ཏེ་ང་ཡང་ད་ཅི་ཅིག་ཁར་ཧ་གོ་ཅི་ཟེར། ང་ནཱ་འཛུལ་ཞུགས་འབད་བ་ཨ་ནཱ་འབད་བ་ཅིན་ང་བཅས་སྒེར་སྡེ་དང་ངོ་རྐྱང་གི་ལཱ་འབད་མི་ཚུ་ལུ་གནམ་མེད་ས་མེད་ཕན་ཐོགས་སྦོམ་སྦེ་འདུག་མས། NPPF Private Provident Fund འདི་དམིགས་བསལ་གྱིས་ཏེ་ང་བཅས་ར་འབྲུག་གི་སྒེར་སྡེ་དང་ངོ་རྐྱང་ནང་ལུ་ཕྱག་ལཱ་གནང་མི་ཚུ་ལུ་ཕན་ཐོགས་ནི་གི་དོན་ལུ་དམིགས་པ་བསྐྱེད་དེ་བཟོ་བཟོཝ་ཨིན། NPPF Private Provident Fund འདི་སྟབས་བདེ་ཏོག་ཏོ་ཡོད་པའི་ཁར་ལུ་ཏེ་རང་གིས་བསགས་ཏེ་བཞག་ཡོད་པའི་གི་མ་དངུལ་འདི་ལོ་གྲངས་ཚང་སྟེ་དགོངས་ཞུ་འབད་འགྱོ་བའི་སྐབས་དང་ཡང་ན་ཏེ་ལོ་གྲངས་མ་ཚངམ་ལས་དགོངས་ཞུ་ཡི་གུ་བཙུགས་ཏེ་དགོངས་ཞུ་འབད་འགྱོ་བའི་སྐབས་ལུ་བཏོན་བཏུབ་ཨིན། NPPF Private Provident Fund གིས་རང་གི་མི་ཚེ་ནང་ལུ་སྟབས་མ་བདེཝ་རེ་ཐོན་ཡང་ན་རྐྱེན་ངན་རེ་བྱུང་སྟེ་འབད་བ་ཅིན་རང་གིས་བསགས་ཏེ་བཞག་ཡོད་པའི་གི་མ་དངུལ་འདི་ཕྱེད་ཀ་སྦེ་བཏོན་བཏུབ་མ་ཚད་ཏེ་རང་གི་བདེ་སྡུག་དང་འཁྲིལ་ཏེ་ཏེ་ནམ་ར་དགོ་རུང་བཏོན་བཏུབ་པའི་གི་ཞབས་ཏོག་ཚུ་ཕུལ་ཏེ་ཡོདཔ་ཨིན། མནོ་བསམ་བཏང་ད་རང་གི་མི་ཚེ་ནང་ལུ་ཧང་ཐོག་མ་རང་ལུ་སྟབས་མ་བདེཝ་སྦོམ་ཅིག་ཐོནམ་འདྲཝ་ཅིག་འབད་བ་ཅིན་NPPF Private Provident Fund དང་གཅིག་ཁར་བསགས་བཞག་ཡོད་པའི་མ་དངུལ་འདི་གིས་ཏེ་རང་ལུ་ཕན་ཐོགས་ག་དེམ་ཅིག་བྱུང་ནི་མས། སྒེར་སྡེ་ནང་ལཱ་གཡོག་འབད་མི་དང་ལཱ་གཡོག་བྱིན་མི་གཉིས་ཆ་ར་རང་གི་དངུལ་ཕོགས་ཀྱི་གནས་སྟངས་དང་འཁྲིལ་ཏེ་གིས་ཟླ་རིམ་བཞིན་དུ་གཞི་རྟེན་དངུལ་ཕོགས་ནང་ལས་ཏེ་བརྒྱ་ཆ་5་དངུལ་ཀྲམ་འབད་བ་ཅིན་1000ལས་25000ཚུན་ཚོད་ཏེ་བསག་ནི་གི་གོ་སྐབས་ཚུ་ཕུལཝ་ཨིན། ལོ་གྲངས་ཚང་སྟེ་དགོངས་ཞུ་འབད་འགྱོ་བའི་སྐབས་ཡང་ན་ལོ་གྲངས་མ་ཚངམ་ལས་དགོངས་ཞུ་ཡི་གུ་བཙུགས་ཏེ་དགོངས་ཞུ་འབད་འགྱོ་བའི་སྐབས་ཡང་ན་གློ་བུར་ཉེན་སྲུང་ཐོན་པའི་སྐབས་ལུ་ཏེ་བསགས་ཏེ་བཞག་ཡོད་པའི་གི་མ་དངུལ་ཚུ་ཕྱེད་ཀ་བཏོན་ཞིནམ་ལས་ལྷག་ལུས་ཚུ་བསག་ནི་གི་གོ་སྐབས་ཚུ་ཕུལཝ་ཨིན་ལགས། ཡ་ཨིན་ན། NPPF གི་པི་རའི་ཝེཊ་པོ་རོ་བི་ཌེནཊ་ཕཱནཌ་འདི་ཨེམ་ཅིག་ཕན་ཐོགས་ཟེར་ང་ཤེས་ར་མ་ཤེས་ཏེ། ཤུལ་ལས་རང་གི་མ་འོངས་པ་ནང་ལུ་སྟབས་མ་བདེཝ་ཐོན་པ་ཅིན་ག་དེ་ཅིག་ཕན་ཐོགས་ནི་མས་སྨོ། ཨ་ནི་ཟེར་ད་གི་ལས་རོགས་NPPF པི་རའི་ཝེཊ་པོ་རོ་བི་ཌེནཊ་ཕཱནཌ་གི་དམིགས་ཡུལ་ངོ་མ་འདི་ར་ང་བཅས་ར་དགོངས་ཞུ་འབད་ལོ་ན་རྒས་སྟབས་མ་བདེཝ་ཐོནམ་ད་ཕན་ཐོགས་ནི་གི་དོན་ལུ་ཨིན་མས་པ་ཏེ། རང་གི་མི་ཚེ་འདི་དགའ་སྐྱིད་ཀྱི་ངང་ལུ་སྐྱོང་དགོ་པ་ཅིན་སྟབས་བདེ་ཏོག་ཏོ་བློ་བདེ་ཏོག་ཏོ་སྦེ་སྡོད་དགོ་པ་ཅིན་ག་ར་གིས་ NPPF Private Provident Fund གི་འཐུས་མི་སྦེ་འཛུལ་ནི་གི་གོ་སྐབས་འདི་ལེན་གནང་། NPPF Private Provident Fund འདི་མ་འོངས་པ་གི་བློ་གཏད་ས་ཨིན། For more information, please visit our website nppf.org.bt. You can email us at thinley.choden@nppf.org.bt or contact +975 77 11 02 72 or visit our office located at Chubachu, Thimphu. The Druk Air Corporation Limited informs that the selection interview for the post of passenger service agent and stores associate will be held on 14th May 2025, and for the post of associate technical planning officer, it will be held on 15th May 2025. Candidates must bring their original citizenship identity card and relevant documents for verification at the time of selection interview. Failure to do so will result in disqualification from the interview. Please visit Druk Air website www.drukair.com.bt for venue, time, and other details. The Dzongkhag Administration in Paro, in collaboration with the Department of Human Settlement under the Ministry of Infrastructure and Transport, cordially invites all landowners and residents of the Lamgong and Shaba regions to attend a public consultation meeting on the draft local area plan. The consultation aims to present the draft local area plan for Lamgong and Shaba and to gather public feedback before finalization. This draft outlines proposed zoning, land use, infrastructure development, and urban planning initiatives for the area. Your participation is vital in ensuring the plan reflects the needs and aspirations of the community. For Lamgong LAP, it will be held at Lamgong Gewog office on 12th of May from 2 p.m. to 5:30 p.m. And for Shaba LAP, it will be held on 13th May from 9:30 a.m. to 1 p.m. at Shaba Gewog office. They look forward to an engaging public consultation and thank you for your continued support and cooperation in making Paro a better city for all. For further inquiries, please contact the Paro Dzongkhag Administration. The TashiCell announces the revision of its internet lease line services effective from 1st of May 2025. The upgraded ILL plans are tailored to provide enhanced high-speed connectivity, reliable performance, and greater flexibility for homes, businesses, and institutions. Further, the existing customers of broadband connection have been migrated to the new plans with effect from 1st of May 2025. The old packages will no longer be available, and the current ILL customers connected over 5G and 4G wishing to migrate to the revised plans are requested to visit your nearest TashiCell customer care center for smooth migration. This buzz of honeybee is an essential sound of spring and summer. Into the the garden, she meanders through flowers and winds on to plants and trees. This hard-working social insect is very crucial for our food supply and human livelihood. As the pollinators keep roving, agriculture pursues for better harvest. Even the fruit like papayas, pumpkins, cucumbers, apples, oranges, strawberries, vegetables, and animal fodder like clover depends on bees. Bees know how to handle the environmental conditions that take place inside our garden. Without pollinators, our planet would one day trigger a larger crisis than global warming. Around the world, the scientists who study about bees have already warned that the numbers of bees in the world is declining each year because of human threats, mainly through loss of habitat. Bees, like any other pollinators, forage for food. Meadows like this provide them plentiful supplies of nectar and pollen from wild flowers. But this meadow is slowly becoming a rare sight in the countrysides as the development taking place. Even with the growing population and the price of cereal crops increasing, more and more areas of land use will lead to monoculture farming, where only a single crop is grown. Bees usually don't feed on this food crop and eventually die from starvation. On the other hand, devoid of this tiny insect looking for flowers, many horticulturists will suffer from less fruiting. The fruit plants will not produce fruit suitably without the help of pollinators. Bees are vital even for the biodiversity and balanced ecosystem. ཐོག་ག་ཅི་ར་བཏབ་དོ་འབད་རུང་ལགས། And if these pollinators are not there, there will be fewer yields of crops. As the bee goes around the flower collecting nectars, the pollens on the bees from one flower to another flower get absorbed on sticky scent part of the flowers. Pollination is very crucial in the sexual reproductions of flowering plants. It is the only one way that male sexual insert the pollen is brought to the female sexual. In this way, bees are very important for our entire agriculture produce. It is the reality that the people have to take care of bees. To ensure sustainability of bees population in our surroundings, human being must establish measures to ensure pact between flowers and pollinators to stay intact. If we don't do that, the pollination process may collapse. Food supply will shrink and the world hunger will continue to mount. When we talk about bees and its value for humankind, the farmers in southern Bhutan seem to be very much aware of this social insect from the time memorial. Although they lack scientific evidence and approach, beekeeping is one of the legacies amongst people in southern Bhutan. The most unique bee reared by the farmers in the south is Trigona species of bees, which is locally known as putka in their dialect. This species of bees is commonly seen in villages of southern regions, but it will be available in some parts of the eastern Bhutan. These kinds of stingless bees are there in some parts of eastern Bhutan. People in eastern Bhutan do not understand whether these bees will produce honey or not. If they have the idea about these bees, I hope they will definitely rear for good purpose. It's very easy to rear. The only task that the farmer needs to perform is to provide them a simple hive. Putkas are stingless and harmless species of bees, usually come in two colors, black and yellow. The yellowish bees build a special entrance which looks like a tube, unlike the black one that distinguishes them. The senior research assistant, Mr. Game Thinley, while making a tour to several villages, made a detailed study on the ancient method of keeping the stingless bees. He said that the method they use to harvest honey is very rude. This method is very old and improper. Thereby, the Ardena Research is looking for possibility to improve this hive by introducing the new system, that is improved hive system. I'm still on the line to make the research about it and characteristics of these stingless bees. ད་ཨ་ནི་གི་ཞིབ་འཚོལ་འབད་བའི་སྒང་ཡོད་ཞུ་ནི་ལགས། Putkas are not only stingless, its honey is believed to have medicinal values. The honey from these stingless bees helps children suffering from illness like pneumonia, cough and wounds inside stomach. Its honey fetches a very good price if sold. Comparing the honeybee's honey, some farmers sell at the cost of Nu 2000 per liter and some sell it at cost of Nu 1000 per liter. It takes longer time to produce honey comparing to common honeybees. Unlike stingless bees, Apis cerana, locally known as honeybee, is also commonly reared by the farmers in Sarpang Dzongkhag. A farmer like Manilal Rai started to rear honeybees when he was 15. Now, Manilal is bold to open his beehive to see that what his honeybees are doing inside the hive. To home his honeybees, he normally use a piece of man-made wooden hollow log, and such beehive is used by many beekeepers to get a supply of honey in the past. हामीले देख्दा र थाहा पाउँदा चाहिँ बाबु I still remember the days when my father used to teach me how to handle honeybees in this kind of wooden hollow log. Today, most of our beekeepers here in Samkhara village try to shift for modern method of beekeeping. As a result, traditional way of beekeeping like this is disappearing. Only those farmers who do not know how to handle modern means of beekeeping use this kind of old method to rear honeybees. Use गरिरहेको छ, यही चलाइरहेको छ। Mr. Game Thinley not only visits the beekeepers in Jigmecholing Gewog, he went around several villages in the south central regions like Dagana, Tsirang and Sarpang to make out how farmers rear honeybees. As he travels across villages in the south central parts of Bhutan, he found out a similar kind of beekeeping method inspired by the forefathers. The Apis cerana ཟེར་ལགས། ང་བཅས་ནཱ་གི་ལོ་ཀཱལ། This is one of the domesticated local honeybees known as Apis cerana, generally found in southern central village of Bhutan. Before Ardena Research gave training for the farmers on improved methods of beekeeping, they have been using these methods to home honeybees. Not only that, they also keep honeybees on walls as well as in the boxes and log hives. ཏེ་ཧམ་པ་གསུམ་སྦེ་ཁོང་གིས་ཡང་ནི་གསོ་སྐྱོང་འབད་ནུག་ལགས། This long established method of beekeeping, according to Game Thinley, is one of the age-old trends that in fact serve them as a momentum towards preserving bees. However, this, he said, is not a standard method of beekeeping scientifically because it entails lots of problems and difficulties, especially when it comes to monitoring the honeybees inside their hives. ཨ་ནཱ་གསོ་སྐྱོང་འབདཝ་ད་ལུ་སྟབས་མ་བདེཝ་ཙོགས་ར། In this kind of beehive, firstly, the beekeepers will face series of difficulties. Beekeepers need to monitor their honeybees regularly in order to check the populations of bees, how do honeybees work, and what is the amount of honey accumulated inside the honeycomb. If they keep honeybees in the hives made out of hollow logs, honeybees will cover everything and cannot handle it properly. Moreover, when they extract honey, they remove whole things out and the honeycombs are squeezed by hands to take out the honey, which is also unhygienic. དེ་ལས་ཨ་ནཱ་ལུ་གཙང་སྦྲ་གི་གཙང་སྦྲ་ཡང་ལེགས་ཤོམ་སྦེ་མེད་ལགས། Knowing the facts and disadvantages, the Ardena Research had introduced an improved method of beekeeping that provides beekeepers an easy handling, convenience while monitoring, and proper harvesting standard without causing much damage to honeybees. ད་ལེགས་ཤོམ་བཟོ་ནི་གི་ཐབས་ལུ་ང་བཅས་ཞིབ་འཚོལ་གྱི་ཁ་ཐུག་ལས་སྦེ། The Ardena Research encourage those interested beekeepers to use modern ways of beekeeping by providing training and educations on modern beekeeping. The new methods of beekeeping introduced to our local beekeepers is very convenient and easy to get into the work of honeybees. In fact, I can show you how these modern methods of beekeeping works comparing to the traditional methods of beekeeping and make out what is all about modern methods of beekeeping in Samkhara village. In this beautiful valley of Jigmecholing Gewog, honeybees are in plenty, busy collecting nectars and pollinating flowers. Most of the farmers here rear honeybees for its medicinal values, pollination, and cash for the family livelihood. After the inception of Samkhara Sibjam Gongphel Tshogpa in 2006, many beekeepers in Samkhara village further encourages to improve their life more lively and comfortably by keeping honeybees in their farm. Welcome to Honey Valley. Why not you become a good beekeeper and make your living comfortable by starting a beekeeping business in your farm? Getting started in the beekeeping business is very simple. A basic thing that you need to keep in your mind is how to handle honeybees. Game Thinley, who has been dealing with honeybees, will explain you a few techniques of modern beekeeping. He will also show you some ways to handle and monitor honeybees to make yourself a better person to get into a beekeeping business. Game Thinley accepts beekeeping activity as a wonderful profession. It is really amazing an opportunity to experience his real life and to save our planet Earth in a small way. The beekeepers in Samkhara too loves honeybees, and they treated honeybees as valuable insect. They are now realized to keep their honeybees in a serene artificial hive. This artificial beehive serves them two purposes: production of honey and pollination of nearby crops. This is the box or movable beehives which we have introduced recently. Along with this beehive, we need to place the stand like this to keep the box upright. Then you have to put down the bottom board and create an entrance for honeybees to move it in and out. This bottom box is known as a brood box. In this brood box, you can see thousands of workers, hundreds of drones, and a queen. On the top of bottom box, you can also add super, where the honeybees used to store honey and pollen for their food. ބްރޫޑް་ބޮކްސް་ནང་འདི་ཏེ་སྒོང་རྡོག་ཡོད་རུང་དེ་ལས་ནང་ཁོ་ན་རོ་པོ་ལན་ཟེར་ད་ལགས་ལྟོ་འདི་ཚུ་ཁོང་བཟའ་ནི་ལྟོ་འདི་ཚུ་ག་ར་ཨ་ནཱ་འོག་ལུ་སྦེ་སྡོད་འོང་ལགས། ཏེ་ཨ་ནཱ་ལུ་ཏེ་ཡར་ལྟག་ལུ་ཏེ་གྱང་ཙམ་སྡོད་འོང་ལགས། When this super box is filled completely, then you can add another second super box on this and cover it with top covers. ཡར་ལས་ཡར་ནི་ཁ་ཐུག་འདི་ཅིག་ཡར་ནི་བཞག་ནི་ལགས། Such an enclosed structure of beehive is a man-made beehive, often kept in a proper bee yard. Sometimes this beehive is easily transported to another bee yard so that bees can pollinate crops in other areas. Therefore, the hive is designed in such a way that provides basic advantages to work comfortably with honeybees. ཧེ་མ་གི་ལུགས་སྲོལ་ནང་འབད་བ་ཅིན་ཏེ་ཨ་ནི་བཟུམ་ཕྲེམ་ཟེར་སླབ་མི་མེད་པ་ལགས། ཁྲམ་ཁྲམ་ས་ནང་སྦེ། You cannot see this type of frames in the beehives made of wooden hollow logs, whereas in modern methods we have eight frames like this in each box. In presence of these frames, beekeepers can easily check the general health of beehive, bee population, how bee performs their work over time, and the amount of honey collected inside the honeycombs. For instance, I hold a frame of honeycombs in my hand. Here you can see two types of color. The one which is brownish in color signifies a matured part of honeycombs, and the yellowish part of honeycomb is the one which they recently built. Likewise, what you can see here is a pollen. In other part attached to the cell that looks like a tiny grain of rice are all eggs. Very soon, these eggs will hatch into a tiny grub and the larva stage of honeybees. ཨ་ནཱ་ཡོད་མི་འདི་ཚུ་ག་ར་ཕྱུ་གུ་ཨིན་ལགས། ད་ལྟོ་ཅང་མིན་འདུག་པ་ལགས། ཕྱུ་གུ་ཙམ་ཅིག་མེན་ལགས། In a sunny day in Batase village, we came across a prominent beekeeper. He is busy cleaning beehives without recess, looking at each side of every frame in the hive. It looks unsafe surrounded by numbers of honeybees, but this particular visual instincts me to ask the question to Gem Thinley if there is any trick to handle honeybees like this. ཏེ་ང་བཅས་རྩིགཔ་ཅན་སོ་ད་ལག་ལེན་འཐབ་ཐངས་ཅིག་སེམས་འདྲོག་ནི་འདུག་པ་ལགས། Most of our people fear to handle honeybees, but there is nothing to scare about it. Honeybees will not sting if you don't get panic. When you handle honeybees, you should not stand in front of the entrance. If you happen to stand in front of the entrance, there is very chance to get stung. Instead, you should always remember to carry a walkout by the side of the hives so that in and out movement of honeybees will not be disturbed. Honeybees that live in artificial hives or colonies are not generally aggressive, but they become aggressive if we threaten them. Therefore, beekeepers sometimes use bee smoker to cover up pheromones that might result from working in the hive. If the sting of honeybees get pumped into your body, then you should not rub it roughly. What you need to do is to remove it like this with your fingernail or with the help of knife, so that you won't get soiled. I got stung just few seconds before, and that's why she's stinging me again. Apiculture. Apiculture means a scientific method of rearing insects that can produce honey and wax. After all, what beekeepers want is honey. But how do they extract honey? For Samkhara Tsipjam Gongphel Tshogpa, they use this kind of honey extraction machine to extract honey in a hygienic manner. This is a honey extraction machine. These machines have several chambers to place honeycomb separately like this after removing the entire honey cap. This machine can adjust eight frames of honeycomb. After putting all the frames of honeycomb in the machines separately, you have to spin each machine like this. By the pressure of very first spinning, honey will dip down into the machines and fill it. Once you have finished extracting all the honey, you can put the honey back into the same hive as usual. Then we place filter and open up this tap to let honey flow into the container. 500 ml को बोतल रहेछ। After that, the collected honey is then packaged into several 500 milliliter bottles and labels it as pure and natural local honey. 120 थियो, अब चाहिँ अलिकति यसको चाहिँ रेटमा अलिकति हाइस गर्नुपर्छ होला भन्ने विचार छ। अब 140 सम्म। हजुर, 140 सम्म चाहिँ। Samkhara Tsipjam Gongphel Tshogpa at present consisted of 120 households in five different villages. In each household, there are about 5 to 30 beehives. And this group of beekeepers sold around 1,500 kilograms of honey last year. यताउति हामीलाई घरको खर्च गर्नुको लागि नुनहरू। And this method of beekeeping is very easy and convenient for us. Bee give us cash to buy some needy items for my family. पुग्दैछ। I am very happy to be a well-known beekeeper since I know how to handle it properly, and this method of beekeeping is very easy, and bees give us cash to buy some needy item for my family. यसमै राम्रो रहेछ, हामीलाई चाहिँ राम्रो लाग्दछ। Today, a group of beekeepers in Samkhara works very hard to keep their beekeeping business growing successfully, and they are lucky to have a research person like Gem Thinley. Whenever the group faces some problems, Gem Thinley timely visits them to render services and monitors them instantly. म अहिले यहाँ आउनु कारण चाहिँ हाम्रो यो Reason why I came here today to meet you is whether your beekeeping works is going well or not. भनेर यो हेर्न आएको। अब पहिलाभन्दा धेरै नै प्रोग्रेस देखाइराखेको छ, बढाइराखेको छ मान्छेले। We are doing fine and showing progress in each year. पहिला त कति छोडिहाल्यो, छोड्नेले छोडे पनि। Even the beekeepers are now looking for advanced means to upgrade their business, and everybody is working hard. यता चाहिँ अब जुन चाहिँ आउने I hope we will have very good harvest by the end of November and December. राम्रै हुन्छ भन्ने मलाई चाहिँ एउटा विश्वास छ। आकाशको यो मौसम राम्रो नहुँदाखेरि Of course, this year we experienced very bad weather during summer season. We could not keep honey in stock, but I have full hope that the product will be better in coming months. जुन चाहिँ 2-3 महिना मात्रै छ पर्खिनुपर्ने, त्यो सिजनभित्रमा चाहिँ आउँछ भन्ने एउटा विश्वास मात्रै छ, सर। You said you had a problem of bad weather this year. You mean honeybees left this place or died because of bad weather? कस्तो भयो? नभागेकोहरू चाहिँ भाग्यो, बेसी प्रायमा भाग्यो। Some honeybees are migrated to other places. Suppose if I have 15 hives, about two to three beehives remained empty. What I noticed so far is honeybees tend to migrate because of unsuitable weather and food during wet and humid seasons. But I didn't see any death cases of honeybees this year. मरेको चाहिँ भेटेको छैन। Are you sure this is not because of disease? हजुर। Like teacher, like student. The chairman of Samkhara Sibjam Gongphel Tshogpa, Manilal Rai, too cares for honeybees. He listens to what his coach said and he always makes use of his knowledge given by his trainer. When the sun rays penetrate towards his bee yard, early morning he makes a visit to his bee yard and start taking care of his honeybees by maintaining well hygienic beehives. यो चाहिँ भर्खर आएको छ। Given the guidance and training by Arena Research, he gained confidence to deal with honeybees, and Manilal is even known as Master of Honeybees by his friends. He identifies his honeybees. एक साल बस्यो सर यसमा, अहिले 9 दिन मात्रै भएछ। अहिले नयाँ बनाएको? नयाँ बनाएको यो चाहिँ। यो जुन पहिलाकै नौरी हो सर, कलर पनि त्यही छ। कस्तोले चिन्छ अन्त? यो कलरबाट चिनिन्छ सर। हो? हजुर, साउन्डबाट पनि चिनिन्छ सर। यो पहिलाको र नयाँ र पुरानो। रानी चेक गर्नु पनि सकिन्छ। माउ। रानी छ, रानी छ? रानी पाउँछ सर। रानी पाउँछ। हेर्नु त। म रानी हेर्छु सर। यहाँ पायो, यही। को छ? कहाँ छ? देखाउनु। मेरो औँलाको टुप्पोमा छ। एकछिन। यहाँ। भेटेँ, भेटेँ। ठुलो, सबैभन्दा ठुलो लामो हुन्छ सर। आएर बस्छ सर। Beekeeping is very interesting, and if you take it, it is a part of your life. You may have never even considered a bee except for the fact that they sting. But bees, especially the honey bees, have very important jobs. If you happen to love honey, you can appreciate bees for that. Without bees and pollination, we would not have enough foods we eat today. Conserve bees, bees will definitely conserve your purpose. No bee equals no fruit and no honey. ཝེ་རྟ་མགྲིན། རང་གི་མི་ཚེ་ནང་ལུ་ག་ར་ཨིན་རུང་ག་ཅི་ར་ཨིན་རུང་ཧེ་མ་ལས་འཆར་གཞི་བརྩམས་བཞག་དགོ་པས་མས། ཤུལ་ལས་བང་ཐོག་མ་ག་ཅི་འབདཝ་ག་ག་གིས་སླབ་མི་ཤེས་པས་ཏེ། ཡ་ཨིན་མས་ཏེ་སྨོ། ཏེ་ལྟ་མི་ཏེ། མ་འོངས་པའི་སྐོར་ལས་འཆར་གཞི་བརྩམ་དགོཔ་འདི་ཁག་ཆེ། དེ་ནང་དེ་ནང་ལས་ལྟ་མི་རང་ལོ་ན་རྒས་ཨང་རྒས་ཐལ། དེ་ལས་དགོངས་ཞུ་འབད་འགྱོ་བའི་སྐབས་ཀྱི་ཚ་གྱང་འདི་ལང་དགོ་པས་སྨོ། ཨོ་དེ་འབདཝ་ད་ང་བཅས་རྒྱལ་སྡེ་ནང་ལཱ་འབད་མི་འདི་ཚུ་འདི་གཞུང་གཡོག་ནང་ལཱ་འབད་མི་གོ་སྐབས་ག་ནི་མིན་འདུག་སྟེ། གོ་སྐབས་ཟེར་རུང་བེངཀ་ནང་འགྱོ་རེ་ཀ་རིང་ཨོ་པཱན་འབད་སེམས་འབད་ནི་ཙམ་ཅིག་མས་ཏེ། ཨིན་པས་ཏེ་སྨོ། ཝེ། དེ་འབདཝ་ད་ཁྱོད་ཀྱིས་NPPF Private Provident Fund གི་སྐོར་ལས་ཧ་གོ་ཡི་ག། མ་པ་ག་དེ་གོ་ཏེ་ང་ཡང་ད་ཅི་ཅིག་ཁར་ཧ་གོ་ཅི་ཟེར། ང་ནཱ་འཛུལ་ཞུགས་འབད་བ་ཨ་ནཱ་འབད་བ་ཅིན་ང་བཅས་སྒེར་སྡེ་དང་ངོ་རྐྱང་གི་ལཱ་འབད་མི་ཚུ་ལུ་གནམ་མེད་ས་མེད་ཕན་ཐོགས་སྦོམ་སྦེ་འདུག་མས། NPPF Private Provident Fund འདི་དམིགས་བསལ་གྱིས་ཏེ་ང་བཅས་ར་འབྲུག་གི་སྒེར་སྡེ་དང་ངོ་རྐྱང་ནང་ལུ་ཕྱག་ལཱ་གནང་མི་ཚུ་ལུ་ཕན་ཐོགས་ནི་གི་དོན་ལུ་དམིགས་པ་བསྐྱེད་དེ་བཟོ་བཟོཝ་ཨིན། NPPF Private Provident Fund འདི་སྟབས་བདེ་ཏོག་ཏོ་ཡོད་པའི་ཁར་ལུ་ཏེ་རང་གིས་བསགས་ཏེ་བཞག་ཡོད་པའི་གི་མ་དངུལ་འདི་ལོ་གྲངས་ཚང་སྟེ་དགོངས་ཞུ་འབད་འགྱོ་བའི་སྐབས་དང་ཡང་ན་ཏེ་ལོ་གྲངས་མ་ཚངམ་ལས་དགོངས་ཞུ་ཡི་གུ་བཙུགས་ཏེ་དགོངས་ཞུ་འབད་འགྱོ་བའི་སྐབས་ལུ་བཏོན་བཏུབ་ཨིན། NPPF Private Provident Fund གིས་རང་གི་མི་ཚེ་ནང་ལུ་སྟབས་མ་བདེཝ་རེ་ཐོན་ཡང་ན་རྐྱེན་ངན་རེ་བྱུང་སྟེ་འབད་བ་ཅིན་རང་གིས་བསགས་ཏེ་བཞག་ཡོད་པའི་གི་མ་དངུལ་འདི་ཕྱེད་ཀ་སྦེ་བཏོན་བཏུབ་མ་ཚད་ཏེ་རང་གི་བདེ་སྡུག་དང་འཁྲིལ་ཏེ་ཏེ་ནམ་ར་དགོ་རུང་བཏོན་བཏུབ་པའི་གི་ཞབས་ཏོག་ཚུ་ཕུལ་ཏེ་ཡོདཔ་ཨིན། མནོ་བསམ་བཏང་ད། རང་གི་མི་ཚེ་ནང་ལུ་ཧང་ཐོག་མ་རང་ལུ་སྟབས་མ་བདེཝ་སྦོམ་ཅིག་ཐོནམ་འདྲཝ་ཅིག་འབད་བ་ཅིན་NPPF Private Provident Fund དང་གཅིག་ཁར་བསགས་བཞག་ཡོད་པའི་མ་དངུལ་འདི་གིས་ཏེ་རང་ལུ་ཕན་ཐོགས་ག་དེམ་ཅིག་བྱུང་ནི་མས། སྒེར་སྡེ་ནང་ལཱ་གཡོག་འབད་མི་དང་ལཱ་གཡོག་བྱིན་མི་གཉིས་ཆ་ར་རང་གི་དངུལ་ཕོགས་ཀྱི་གནས་སྟངས་དང་འཁྲིལ་ཏེ་གིས་ཟླ་རིམ་བཞིན་དུ་གཞི་རྟེན་དངུལ་ཕོགས་ནང་ལས་ཏེ་བརྒྱ་ཆ་5། དངུལ་ཀྲམ་འབད་བ་ཅིན་1000ལས་25000ཚུན་ཚོད་ཏེ་བསག་ནི་གི་གོ་སྐབས་ཚུ་ཕུལཝ་ཨིན། ལོ་གྲངས་ཚང་སྟེ་དགོངས་ཞུ་འབད་འགྱོ་བའི་སྐབས་ཡང་ན་ལོ་གྲངས་མ་ཚངམ་ལས་དགོངས་ཞུ་ཡི་གུ་བཙུགས་ཏེ་དགོངས་ཞུ་འབད་འགྱོ་བའི་སྐབས་ཡང་ན་གློ་བུར་ངན་སོང་ཐོན་པའི་སྐབས་ལུ་ཏེ་བསགས་ཏེ་བཞག་ཡོད་པའི་གི་མ་དངུལ་ཚུ་ཕྱེད་ཀ་བཏོན་ཞིནམ་ལས་ལྷག་ལུས་ཚུ་བསག་ནི་གི་གོ་སྐབས་ཚུ་ཕུལཝ་ཨིན་ལགས། ཡ་ཨིན་ན། NPPF གི་པི་རའི་ཝེཊ་པོ་རོ་བི་ཌེནཊ་ཕཱནཌ་འདི་ཨེམ་ཅིག་ཕན་ཐོགས་ཟེར་ང་ཤེས་ར་མ་ཤེས་ཏེ། ཤུལ་ལས་རང་གི་མ་འོངས་པ་ནང་ལུ་སྟབས་མ་བདེཝ་ཐོན་པ་ཅིན་ག་དེ་ཅིག་ཕན་ཐོགས་ནི་མས་སྨོ། ཨ་ནི་སྲིད་ད་གི་ལས་རུང་NPPF Private Provident Fund གི་དམིགས་ཡུལ་ངོ་མ་འདི་ར་ང་བཅས་ར་དགོངས་ཞུ་འབད་ལོ་ན་རྒས་སྟབས་མ་བདེཝ་ཐོནམ་ད་ཕན་ཐོགས་ནི་གི་དོན་ལུ་ཨིན་མས་པ་ཏེ། རང་གི་མི་ཚེ་འདི་དགའ་སྐྱིད་ཀྱི་ངང་ལུ་སྐྱོང་དགོ་པ་ཅིན་སྟབས་བདེ་ཏོག་ཏོ་བློ་བདེ་ཏོག་ཏོ་སྦེ་སྡོད་དགོ་པ་ཅིན་ག་ར་གིས་NPPF Private Provident Fund གི་འཐུས་མི་སྦེ་འཛུལ་ནི་གི་གོ་སྐབས་འདི་ལེན་གནང་། NPPF Private Provident Fund འདི་མ་འོངས་པ་གི་བློ་གཏད་ས་ཨིན། For more information, please visit our website nppf.org.bt. You can email us at thinley.choden@nppf.org.bt or contact +975 77 11 02 72 or visit our office located at Chubachu, Thimphu. The Druk Air Corporation Limited informs that the selection interview for the post of passenger service agent and stores associate will be held on 14th May 2025, and for the post of associate technical planning officer, it will be held on 15th May 2025. Candidates must bring their original citizenship identity card and relevant documents for verification at the time of selection interview. Failure to do so will result in disqualification from the interview. Please visit Druk Air website www.drukair.com.bt for venue, time, and other details. The Dzongkhag Administration in Paro, in collaboration with the Department of Human Settlement under the Ministry of Infrastructure and Transport, cordially invites all landowners and residents of the Lamgong and Shaba regions to attend a public consultation meeting on the draft local area plan. The consultation aims to present the draft local area plan for Lamgong and Shaba and to gather public feedback before finalization. This draft outlines proposed zoning, land use, infrastructure development, and urban planning initiatives for the area. Your participation is vital in ensuring the plan reflects the needs and aspirations of the community. For Lamgong LAP, it will be held at Lamgong Gewog office on 12th of May from 2 p.m. to 5:30 p.m. And for Shaba LAP, it will be held on 13th May from 9:30 a.m. to 1 p.m. at Shaba Gewog office. They look forward to an engaging public consultation and thank you for your continued support and cooperation in making Paro a better city for all. For further inquiries, please contact the Paro Dzongkhag Administration. The TashiCell announces the revision of its internet lease line services effective from 1st of May 2025. The upgraded ILL plans are tailored to provide enhanced high-speed connectivity, reliable performance, and greater flexibility for homes, businesses, and institutions. Further, the existing customers of broadband connection have been migrated to the new plans with effect from 1st of May 2025. The old packages will no longer be available, and the current ILL customers connected over 5G and 4G wishing to migrate to the revised plans are requested to visit your nearest TashiCell customer care center for smooth migration.